ཙན་དན་བཀོད་པའི་རྒྱལ་ཁང་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་ཞུ་མི་དང་སྙན་གསན་ཞུ་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲས་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། ཐིམ་ཕུ་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་ཁར་འབད་བ་ཅིན་ཅ་ཆས་དང་ཞབས་ཏོག་གི་ཁྲལ་འདི་བསྟར་སྤྱོད་མེདཔ་འབད་དོ་ཡོདཔ་ཨིན་རུང་བརྡ་དོན་བརྒྱུད་འབྲེལ་གྱི་ཞབས་ཏོག་དང་མི་མང་སྐྱེལ་འདྲེན་འདི་ཚུ་བརྩིས་ཏེ་སྦེ་ཅ་ཆས་དང་ཞབས་ཏོག་ལ་ལོ་གཅིག་གུ་ལུ་ཁྲལ་ཕོག་ནི་ཨིན་པས། དེ་དངུལ་རྩིས་བློན་པོ་གིས་གསུངས་མི་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་ལག་ལེན་གྱི་ཐད་ཁར་ལུ་དོགས་སེལ་འབད་ནི་གི་དོན་ལས་དགེ་ལེགས་ཕུག་དྲན་ཤེས་ཁྲོམ་དང་གཅིག་ཁར་ལུ་གོ་བརྡ་གི་མཆན་གུ་ལུ་མཚན་རྟགས་བཀོད་འོང་ཟེར་ཨིན་པས། དགེ་ལེགས་ཕུག་དྲན་ཤེས་ཁྲོམ་ཁར་ཚོང་ལཱ་འབད་མི་ཚུ་གིས་ད་ལྟོ་འབད་བ་ཅིན་ཅ་ཆས་དང་ཞབས་ཏོག་ཁྲལ་གྱི་དོན་ལུ་ཐོ་བཀོད་འབད་མི་དགོ་ནི་ཨིནམ་ད་སྔར་ག་ཨིནམ་སྦེ་ར་བཙོང་ཁྲལ་གྱི་ལམ་ལུགས་དེ་གུ་ར་གནས་ནི་ཨིན་མས། ཏེ་ཁྲོམ་ཚོགས་སྤྱི་ཁྱབ་ཀྱིས་ཚོང་ལཱ་འབད་མི་དང་ལུང་ཕྱོགས་འགོ་དཔོན་དེ་ལས་ས་གནས་ཀྱི་མི་སེར་ཚུ་དང་གཅིག་ཁར་ད་རེས་ཀྱི་ཅ་ཆས་དང་ཞབས་ཏོག་གི་ཁྲལ་དང་བཙོང་ཁྲལ་ལམ་ལུགས་གཉིས་ཀྱི་བསྟར་སྤྱོད་ཀྱི་ཐད་ཁར་ཞལ་འཛོམས་ལེ་ཤ་ཅིག་ར་ཚོགས་པའི་བསྒང་ར་འདུག། དེ་མ་ཚད་ཁྲོམ་ཚོགས་བདག་སྐྱོང་གིས་འབད་བ་ཅིན་ད་རེས་ཁྲོམ་གོང་འཕེལ་གྱི་ལཱ་ཚུ་རིམ་པ་བཞིན་དུ་ར་འགོ་བཙུགས་དོ་ཡོདཔ་ལས་མ་རྩ་གཞི་བཙུགས་འབད་མི་ཚུ་གི་དོན་ལུ་བཅའ་ཁྲིམས་འདི་ག་དེ་དྲག་དྲག་གུ་ཡངས་ཏོག་ཏོ་དང་ལེགས་ཤོམ་བཟོ་ནི་ནང་དམིགས་གཏད་བསྐྱེད་དོ་ཟེར་ཨིན་མས། We are not comparing with GST in Bhutan. BST དང་ GST compare འབདཝ་མེན་ལགས། Anywhere else, GST is a better tax system. Therefore, that's why all major, bigger, better performing economies are with GST. ཏེ་ང་བཅས་ནཱ་ལུ་ GMC ནང་ལུ, can we have a better one ཟེར, more efficient one ཟེར. And then as we talk, there are many companies that are registered or that are in the process of registering with GMC. And then suddenly we are changing GMC's tax law overnight may not make a lot of sense. ཏེ་དྲན་ཤེས་ཁྲོམ་ཁར་ཅ་ཆས་དང་ཞབས་ཏོག་ཁྲལ་འདི་བཀལ་དོ་མེད་རུང་བརྡ་དོན་བརྒྱུད་འབྲེལ་གྱི་ཞབས་ཏོག་ཚུ་གུ་ལུ་འདི་ཁྲལ་ཕོག་ནི་ཨིན་མས། GMC, they do not have their own telecommunication company with a different set of SIM card འབད་ནི་འདི་གིས་ differentiate འབད་མི་ཚུགས་པས་ལགས་ང་བཅས་ཀྱིས། ས་ཨ་ནི་འབདཝ་ད་ཨ་ནི་གུ་འདི་ཕོག། རེསི་གུ་འདི་རུང་མར་ sales tax ར་ཕོག་སྟེ་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ཏེ་འོང་འབབ་དང་ཅ་དམ་ལས་ཁུངས་ཀྱིས་འབད་བ་ཅིན་དགེ་ལེགས་ཕུག་ལུ་ཐོ་བཀོད་འབད་དེ་ཡོད་པའི་དངུལ་འབྲེལ་དང་ཉེན་བཅོལ་དེ་ལས་འབྲུག་གློག་མེ་ལས་འཛིན་བཟུམ་གྱི་གཞུང་གི་ཞབས་ཏོག་བྱིན་མི་ཚུ་ལུ་ཁྲལ་བཀལ་མ་ཆོག་པའི་ཁྱབ་བསྒྲགས་འབད་འོང་ཟེར་ཨིན་མས། ད་རུང་ལས་ཁུངས་དེ་གིས་ཁྲལ་གྱི་ལམ་ལུགས་རྙིངམ་དེ་གིས་འབྲུག་མི་ཚུ་ལུ་ཐོ་ཕོག་མི་བཅུག་ནིའི་དོན་ལུ་གསུང་གྲོས་ཚུ་གནང་བའི་བསྒང་ར་ཡོད་ཟེར་ཨིན་མས། If goods imported from Gelephu to RGOB, whether that can be construed as import. Import འབད་ཟེར་བ་ཅིན་ཏེ་ད་ GST ཕོག་པས། Then applicable customs duty འདུག། Excisable goods འབད་བ་ཅིན་ excise goods འདུག། སོ་ཨ་ནི་འབདཝ་ད་then Same commodity imported from Phuentsholing, same commodity imported from Gelephu ཟེར་བ་ཅིན་ཊེགསི་ཌིཕ་རེན་ཤལ་འོང་ནི་མས་པ་ལགས། This we will resolve ཟེར་ཞུ་ནི་སྦེ་ཨིན་ལགས། ཏེ་ཐིམ་ཕུག་ལུ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ལུ་དངུལ་རྩིས་བློན་པོ་གིས་གསུངས་མི་ནང་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀལ་ཚར་བའི་སྒང་ལས་གནད་དོན་འདི་ཧིང་སངས་ས་སྦེ་སེལ་ཚུགས་པའི་རེ་བ་ཡོད་ཟེར་ཨིན་མས། དེ་དང་གཅིག་ཁར་ཚོང་ལཱ་འབད་མི་དང་ས་གནས་འདི་ནང་གི་མི་སེར་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་ཞབས་ཏོག་ཚུ་གི་དོན་ལས་དགེ་ལེགས་ཕུག་ལུང་ཕྱོགས་འོང་འབབ་དང་ཅ་དམ་ཡིག་ཚང་ནང་འབྲེལ་ཏེ་གཞི་བཙུགས་འབད་དེ་འདུག། དེ་མ་ཚད་ཅ་ཆས་སྐྱེལ་འདྲེན་དང་འཛིན་སྐྱོང་འབད་ནི་གི་དོན་ལུ་ཡང་དབང་འཛིན་གྱི་ཅ་དམ་ལམ་ལུགས་ཚུ་ཡང་དེ་དུ་སྒྲིག་ཡོདཔ་མ་ཚད་ཤེལ་ལྕམ་ཐང་དང་གསེར་གཞོང་ལུ་ཅ་དམ་ཡིག་ཚང་ཐེབས་གཉིས་གཞི་བཙུགས་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་དང་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འདས་པའི་ལོ་གསུམ་གྱི་ནང་འཁོད་ལུ་སྨྱོ་རྫས་དང་འབྲེལ་བའི་གི་གནད་དོན་འདི་ཚུ་མར་ཕབ་སོང་ཡོདཔ་ཨིན་པས། ཏེ་དེ་ཁྲིམས་སྲུང་འགག་སྡེ་གིས་འབད་བ་ཅིན་མི་མང་ལུ་གོ་བརྡ་གི་ལས་རིམ་འདི་ཚུ་འགོ་འདྲེན་འཐབ་མི་དང་སྨྱོ་རྫས་བཀག་འཛིན་འབད་ནི་གི་དོན་ལས་ལཱ་རྩ་འགེངས་ཏེ་འབད་བའི་གི་གྲུབ་འབྲས་ཅིག་ཨིན་ཟེར་བཤད་ཅི། ན་ཧིང་སྨྱོ་རྫས་དང་འབྲེལ་བའི་གནད་དོན་1750སྙན་ཞུ་འབད་མི་དེ་སྤྱི་ལོ་2024དང་ཕྱདཔ་ད་གནད་དོན་100གིས་མར་ཕབ་སོང་ཡོདཔ་ཨིན་མས། དེ་བཟུམ་སྦེ་ར་སྤྱི་ལོ་2024ལུ་སྤྱི་ལོ་2023ཕྱདཔ་ད་གནད་དོན་དེ་ཅིག་ར་མ་ཐོནམ་ཨིན་མས། ཏེ་འདས་པའི་ལོ་གསུམ་གྱི་ནང་འཁོད་ཐིམ་ཕུག་ལུ་སྨྱོ་རྫས་དང་འབྲེལ་བའི་གནད་དོན་2000ལྷགཔ་ཅིག་སྙན་ཞུ་འབད་མི་དེ་མཐོ་ཤོས་ཅིག་ཨིནམ་ད་དམའ་ཤོས་ར་ཀྲོང་གསར་ལུ་སྙན་ཞུ་22འབད་མི་དེ་ཨིན་མས། དེ་མ་ཚད་སྤྱི་བསྡོམས་ལུ་རྒྱལ་ཁབ་ནང་འཁོད་ལས་སྙན་ཞུ་ཡོངས་བསྡོམས་5500ཐོ་བཀོད་འབད་ཡོདཔ་ཨིན་མས། ཏེ་སྨྱོ་རྫས་དང་འབྲེལ་བའི་གནད་དོན་དེ་མར་ཕབ་སོང་ཡོད་རུང་འགག་སྡེ་གིས་འབད་བ་ཅིན་ཀོ་ཀེན་དང་བྲའུན་ཤུ་གར་དེ་ལས་ཧེ་རོ་ཨིན་བཟུམ་གྱི་སྨྱོ་རྫས་ཤུགས་ཅན་ཚུ་ནག་ཚོང་འཐབ་དོ་ཡོདཔ་སྦེ་བཤད་ཅི། དེ་ལུ་ཁྲིམས་སྲུང་གཙོ་འཛིན་གོངམ་གིས་འབད་བ་ཅིན་འབྲུག་རྒྱལ་ཁབ་འདི་སྨྱོ་རྫས་སྐྱེལ་ལེན་འབད་ས་སྦེ་ལག་ལེན་འཐབ་སྟེ་འདུག་ཟེར་ཨིན་མས། ད་རུང་ཁོ་གིས་འབད་བ་ཅིན་སྨྱོ་རྫས་ཤུགས་ཅན་འདི་ཚུ་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་དོན་གཅོད་འབད་ནི་གི་དོན་ལུ་བཏང་དོ་ཡོདཔ་ཨིན་མས། ཏེ་སྨྱོ་རྫས་ལག་ལེན་འཐབ་མི་འདི་གིས་ཕྱིའི་གཟུགས་ཁམས་དང་ནང་སེམས་ཁམས་གཉིས་ཆ་ར་ལུ་གནོད་སྐྱོན་སྦོམ་སྦེ་ར་རྐྱབ་དོ་ཡོདཔ་ལས་དེ་ཚུ་བཀག་ནིའི་དོན་ལས་མི་མང་དང་འགག་སྡེ་གཉིས་མཐུན་འབྲེལ་གྱི་ཐོག་ལས་ལཱ་འབད་དགོཔ་འདི་ཁག་ཆེ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། ལོ་ལྟར་བཞིན་དུ་ཁྲོམ་ཚོགས་ས་ཁོངས་ཀྱི་སློབ་གྲྭ་འདི་ཚུ་ནང་ལུ་བློ་གསར་སློབ་རིམ་ནང་སློབ་ཕྲུག་འཛུལ་ཞུགས་འབད་མི་གི་གྱངས་ཁ་འདི་ཡར་སེང་འགྱོ་མི་དང་བསྟུན་ཏེ་སྦེ་སློབ་ཕྲུག་མ་ཤོང་པའི་དཀའ་ངལ་འདི་བྱུང་སྟེ་ར་ཡོདཔ་ཨིན་མས། ཏེ་དུས་ཅི་འབད་རུང་སློབ་ཕྲུག་མ་ཤོང་པའི་དཀའ་ངལ་འདི་དེ་སྦེ་ར་ཡོདཔ་ལས་ཕུན་ཚོགས་གླིང་ཁྲོམ་སྡེ་གིས་ཏེ་སློབ་ཐོན་སྐོར་རྒྱག་སྦེ་འབད་ནི་གི་འཆར་གཞི་ཅིག་བརྩམས་དོ་ཡོདཔ་ཨིན་པས། ཕུན་ཚོགས་གླིང་ཁྲོམ་ཁར་ལོ་གཅིག་བ་ལོ་གཅིག་མི་རློབས་ཀྱི་གྱངས་ཁ་ཡར་སེང་འགྱོ་མི་དང་གཞི་རྟེན་མཐུན་རྐྱེན་མ་ལང་མི་ལུ་བརྟེན་སློབ་ཕྲུག་མ་ཤོང་པའི་དཀའ་ངལ་འདི་བྱུང་སྟེ་ར་ཡོདཔ་ཨིན་མས། ཏེ་སློབ་ཕྲུག་འཛུལ་ཞུགས་ཀྱི་གྱངས་ཁ་ལེ་ཤ་སྦེ་ཐོན་དོ་ཡོད་རུང་ཁྲོམ་སྡེ་ནང་བསོད་ནམས་སྒང་དང་ཕུན་ཚོགས་གླིང་སློབ་གྲྭ་བརྩིས་ཏེ་སློབ་གྲྭ་ཆུང་བ་གཉིས་ལས་བརྒལ་མེདཔ་ལས་སློབ་གྲྭ་འདི་གཉིས་ནང་སློབ་ཕྲུག་150ལྷགཔ་ཅིག་ལས་བརྒལ་ལེན་མི་ཚུགས་དོ་ཡོདཔ་ཨིན། དུས་ཅི་ལོ་གཅིག་གི་ནང་ར་བློ་གསར་སློབ་རིམ་ནང་སློབ་ཕྲུག་འཛུལ་ཞུགས་ཀྱི་ཞུ་ཡིག་500དེ་ཅིག་ལྷོད་དེ་ཡོདཔ་ཨིན་མས། ང་བཅས་ཀྱི་མི་རློབས་འདི་ཚུ་དོ་རུང་དེ་ནི་མའི་གི་རེ་ཤཱན་རུ་རལ་ཊུ་ཨར་བཱན་མའི་གི་རེ་ཤཱན་གནམ་མེད་ས་མེད་དེ་མངམ་འགྱོ་མི་ག་ལས་ལོ་གཅིག་བ་ལོ་གཅིག་གནམ་མེད་ས་མེད་ཨེཌ་མི་ཤཱན་གྱི་པེ་རེ་ཤར་གནམ་མེད་ས་མེད་ཐོནམ་མས་པ་ལགས། ཏེ་ང་བཅས་ཀྱི་ད་ལྟོ་156དེ་ཅིག་རྐྱངམ་ཅིག་ང་བཅས་ཀྱི་ཏེ་ཨ་ནི་ལགས་པི་པི་གི་ཨེཌ་མི་ཤཱན་བྱིན་ཚུགས་ནི་མེན་པ་ལགས། དེ་འབདཝ་ད་ལུ་དོ་རུང་ཏེ་ང་བཅས་ཀྱི་ནཱ་ཕུན་ཚོགས་གླིང་ཁྲོམ་སྡེ་བཟུམ་མའི་ནང་འབད་བ་ཅིན་ག་ར་ཉམ་ཆུང་སང་སང་མངམ་འདུག། དོ་རུང་སྒེར་སྡེ་ནང་ལས་ཕར་དེ་ལས་སོ་སོ་ནང་ལས་ཕར་འབདཝ་ད་ར་འགྲོ་སོང་གནམ་མེད་ས་མེད་མངམ་འགྱོཝ་མས་པ་ལགས། ད་རུང་ཁོ་གིས་སླབ་མིའི་ནང་སློབ་ཐོན་སྐོར་རྒྱག་སྦེ་འབད་ནིའི་ལམ་ལུགས་གཞི་བཙུགས་འབད་ད་པ་ཅིན་སློབ་ཕྲུག་300དེ་ཅིག་ལེན་ཚུགས་ནི་མས་ཟེར་བཤད་ཅི། ཏེ་ཕུན་ཚོགས་གླིང་ཁྲོམ་སྡེ་གིས་ལམ་ལུགས་འདི་ཆ་འཇོག་གནང་ནི་གི་དོན་ལུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལུ་གྲོས་འཆར་གྱི་ཞུ་ཡིག་ཕུལ་ཡོདཔ་ཨིན་མས། ཨིན་རུང་ཁྲོམ་དཔོན་གྱིས་འབད་བ་ཅིན་དཀའ་ངལ་འདི་སེལ་ནི་གི་དོན་ལུ་སློབ་གྲྭའི་གཞི་རྟེན་མཐུན་རྐྱེན་གསརཔ་རྐྱབ་ནི་བཟུམ་གྱི་ཡུན་བརྟན་གྱི་ཐབས་ལམ་ཅིག་མགྱོགས་སུ་ཅིག་སྦེ་ར་བཏོན་དགོཔ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་གནམ་གང་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟང་བའི་གི་ཁར་མར་ངོ་གི་དུས་བཟང་ཡང་ཕོག་མི་ལུ་བརྟེན་ཏེ་སྦེ་རྣམ་དཀར་དགེ་བའི་གི་ལཱ་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་རྒྱལ་བའི་གི་གསུང་རབ་ལྷག་ནི། གནམ་གྱི་སྟོང་མཆོད་བཏང་ནི་དང་སྐར་མའི་སྟོང་མཆོད་ཕུལ་ནི། ཆོས་བཤད་ནི་དང་ཉན་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི། དེ་ལས་རྟེན་འབྲེལ་རྩིས་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་སྦྱིན་སྲེག་རྐྱབ་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་12པའི་ཚེས་1གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཚུ་ཉམས་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་དེ་བཞིན་ལྷ་ཚོགས་གསོལ་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་ཐོག་བཀབ་ནི་བཤད་གྲྭ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གསོན་གཤིན་གྱི་མོ་རྩིས་བལྟ་ནི་མགྱོནམ་སྐྱེལ་ལེན་འབད་ནི་དང་ས་དང་བ་དན་ཡོདཔ་ལས་དར་འཕྱར་ནི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། བཀྲ་ཤིས་སྒང་ཁ་གླིང་བར་གཞུང་ཀརྨ་ཐེག་གསུམ་བདེ་ཆེན་གླིང་དགོན་པ་ལུ་བཟོ་རིག་རིན་པོ་ཆེ་དབུ་བཞུགས་ཀྱི་ཐོག་ལས་དགེ་འདུན་ཞལ་གྲངས་100ལྷགཔ་ཅིག་གིས་སྤྱི་ཟླ་དང་པའི་སྤྱི་ཚེས་23ལས་ཉིན་གྲངས་བདུན་གྱི་རིང་ལུ་སྤྱིར་འཛམ་གླིང་དང་ལྷག་པར་མི་དབང་ཡབ་སྲས་སྐུ་འཁོར་ལྷན་རྒྱས་རྣམས་དང་སྐྱབས་རྗེ་རིན་པོ་ཆེ་སྐུ་ཚེ་ཞབས་པད་བརྟན་ནི་དང་མཛད་འཕྲིན་རྒྱས་ཐབས་ལུ་མགོན་པོ་མ་ཧཱ་ཀཱ་ལའི་སྒྲུབ་ཆེན་གནང་ནི་དང་སྤྱི་ཚེས་30ལུ་སྐུ་འཆམ་དང་སྤྱི་ཚེས་31ལུ་བཟོ་རིག་རིན་པོ་ཆེ་གིས་སྒོ་མའི་སྐུ་འཆམ་འཁྲབ་གནང་ནི་དང་བཀའ་བརྒྱུད་ཚོགས་ཞིང་གི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་མི་སེར་ཕོ་མོ་རྣམས་མཇལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་ཁབ་ནང་ཏམ་ཁུ་གི་རིགས་འདི་ཚུ་གསོ་བའི་འཕྲོད་བསྟེན་ལུ་ཉེན་ཁ་ཅན་ཅིག་སྦེ་ཐོན་ཏེ་ཡོདཔ་ཨིན། རྒྱལ་ཁབ་ནང་ལོ་ལྟར་བཞིན་དུ་ཏམ་ཁུ་ལས་བརྟེན་མི་400ལྷགཔ་ཅིག་ལུ་ཤི་རྐྱེན་བྱུངམ་ཨིནམ་ད་འདི་གི་ནང་ལས་ཕྱེད་ཀ་དེ་ཅིག་ར་སྐྱེས་ལོ་70མ་ལང་པའི་ཧེ་མ་ཤི་དོ་ཨིན་མས། དེ་མ་ཚད་ཤི་རྐྱེན་བྱུང་མི་ཚུ་གི་གྲས་ལས་བརྒྱ་ཆ་16དེ་ཅིག་གཞན་ཏམ་ཁུ་འཐུང་མི་ཚུ་གིས་ཏམ་ཁུའི་དུ་པ་ལས་བརྟེན་ཤི་དོ་ཡོདཔ་ཨིན་མས། ཏམ་ཁུ་འཐུང་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོདཔ་ད་ཚ་གྱང་ཆེ་ཤོས་ཅིག་ན་གཞོན་ཚུ་གིས་ལོ་18དེ་ཅིག་ལས་ཏམ་ཁུ་འཐུང་ནི་འགོ་བཙུགས་དོ་ཡོདཔ་ཨིན་མས། ཏམ་ཁུ་ལག་ལེན་འཐབ་མི་ལས་བརྟེན་འབུ་སྙིང་མེད་པའི་ནད་གཞི་ཐོབ་ནིའི་ཉེན་ཁ་ཡང་ལོ་ལྟར་བཞིན་དུ་ཡར་སེང་འགྱོ་སྟེ་ར་ཡོདཔ་ཨིན། ནད་གཞི་གི་སྐོར་ལས་ཏེ་ད་མི་སེར་ཡོངས་ལུ་ཞུ་བ་ཅིན་གནམ་ལོ་2025ལས་དབྱིན་ཟླ་2པ་ལས་ང་གི་ཨ་ནི་ཁ་ནང་ལས་ཨ་ཙུ་ཅིག་ཆུ་བུར་བཟུམ་ཅིག་ཐོནམ་སྦེ་སྦེ། ཏེ་ཨ་ནི་ཐོནམ་ད་ཡང་གནམ་མེད་ས་མེད་ན་ནི་ཡང་མེད་ཚ་ནི་ཡང་མེད། ཏེ་དེ་སྦེ་ཡོདཔ་ཅིག་ཟླཝ་གཉིས་དེ་ཅིག་ང་གིས་ནཱ་ར་སྡོད་ད། ཁ་ལས་དེམ་ཐོན་ཞིནམ་ལས་ཟླཝ་གསུམ་དེ་ཅིག་ཡར་སྨན་ཁང་གོངམ་ལུ་བཅར་ཅི་ཟེར་ཞུ་ནི། དྲུང་འཚོ་གིས་དྲིཝ་ཨིན་མས། ཏེ་ཁྱོད་ཆང་འཐུང་དོ་ག་ཟེར་དྲིས་ཏེ་ཆང་འཐུང་ནི་མེད་ཟེར་ཞུ་ཡི། ཏེ་རྡོག་མ་སྤང་བཟའ་དོ་ག་ཟེར་གསུངས་ཏེ་རྡོག་མ་སྤང་ཡང་བཟའ་ནི་མེད་ཟེར་ཞུ་ཡི། ཏེ་ཏམ་ཁུ་འཐུང་དོ་ག་ཟེར་གསུངས་ཏེ་ཏམ་ཁུ་འབདན་འཐུང་དོ་ལགས་ཟེར་ཞུ་ཡི། ད་ཏམ་ཁུ་དང་དེ་ལས་ང་བཅས་ཀྱི་སེ་ཀེནཌ་ཧེནཌ་སི་མོ་ཀིང་ཟེར་མི་འདི་ཏེ་དཔེ་འབད་བ་ཅིན་ང་འཐུང་ནི་མེད། དེ་འབདཝ་ད་ངེའི་ཆ་རོགས་ཀྱིས་འཐུང་སྟེ་ཡོད་པ་ཅིན་ཡང་ཅིན་བཟའ་ཚང་ནང་ལུ་ད་རྨགཔ་གིས་འཐུང་ཨམ་སྲུ་གིས་མ་འཐུང་། ཡང་ཅིན་ཨ་ལུ་འདི་ཚུ་གིས་མ་འཐུང་། དེ་འབདཝ་ད་ཨ་པ་གིས་འཐུང་འབད་བ་ཅིན་ཨ་ནི་གི་གནོད་པ་ག་ཅི་ར་ཡོད་ག། ཨ་ནི་གི་སྐོར་ལས་ཅིག་འབད་བ་ཅིན་དང་པ་དང་པ་འདི་ར་ང་བཅས་ཀྱི་ཀེན་སར་ཐོབ་ནི་གི་ཉེན་ཁ་འདི་ལགས། གློ་གི་ཀེན་སར། ཁ་གི་ཀེན་སར། དེ་བཟུམ་སྦེ་ར་ང་བཅས་ཀྱི་ལྐོདམ་གི་ཀེན་སར་དང་དེ་ལས་ཨེ་སོ་ཕེ་གཱས་ཀིཌ་ནི་འདི་ཚུ་གི་ཀེན་སར་ཐོབ་ནི་གི་ཉེན་ཁ་ཡོད་ཨིན་ན། དང་པ་འདི། ཏེ་གནོད་པ་ཟེརཝ་ད་ལུ་ང་བཅས་ཀྱི་དོན་ཧིང་གི་ན་ཚ་ཀར་ཌི་ཡོ་ཝཱས་ཀུ་ལར་ཌི་ཟིས་ཟེར་སླབ་སྦེ་དོན་ཧིང་གི་ན་ཚ་ཐོབ་ནི་གི་ཅཱནསི། ཏེ་ཨ་ནི་ནང་ལུ་ང་བཅས་ཀྱི་དོན་ཧིང་གི་ཨ་ནི་ཨར་ཊ་རི་འདི་ཚུ་འདི་ཐུང་ཀུ་འགྱོ་ནི་གི་ཀོན་སི་ཊིཀ་འགྱོ་སྦེ་ཆུང་ཀུ་འགྱོ་ནི་གི་ཅིག། དེ་ལས་ཧཱརཊ་ཨེ་ཊེཀ་འདི་ཚུ་ཐོབ་ནི་གི་ཉེན་ཁ་འདི་ཚུ་ཡོད་པས། དེ་ལས་ཧཱརཊ་ཨེ་ཊེཀ་སི་ཊོཀ་ཟེར་སླབ་སྦེ་ཀར་ཌི་ཡེཀ་སི་ཊོཀ་ཐོབ་ནི་གི་ཅཱནསི་ལགས། ཏེ་གསུམ་པ་ཟེརཝ་ད་ལུ་ང་བཅས་ཀྱི་རེསི་པི་རེ་ཊ་རི་ ལྦུ་ལེན་མ་ཚུགས་པར་ཏེ་ཨ་ནི་སྦེ་འཐུང་མི་ཡོད་པ་ཅིན་ང་བཅས་ཀྱི་གློ་གི་ན་ཚ་ respiratory disease, bronchitis or bronchiectasis སླབ་སྦེ་ཨ་ནི་བཟུམ་ཐོབ་ནི་གི་ཡོད་ཟེར་དེ་སྦེ་ཞུ་ནི་ལགས། ཏེ་ཕེ་མི་ལི་གི་སྦོ་ལོགས་ཁར་ཡང་འཐུང་ཡི། ད་ཤུལ་ལས་ང་གི་བཟའ་ཚང་ནང་ལུ་ཡང་ཨ་ནི་བཟུམ་མི་འབྱུང་ག་ཟེར་ད་ལྟོ་བློ་གིས་གནམ་མེད་ས་མེད་སྦོམ་བསྐྱེད་དོ་ལགས། ཏེ་ང་གིས་ཨ་ནི་གཤག་བཅོས་འབད་ཚར་ཞིནམ་ལས་ཨ་རྟག་ཧ་ལམ་བཟུམ་ཅིག་ག་དེ་སྦེ་འོངམ་སྨོ་ལགས། ནད་གཞི་ཟིན་ཚར་མི་འདི་ཨིན་ཅི་མིན་ཅི་རོགས་དྲུང་འཚོ་འདི་ཚུ་གིས་བཀོ་ར་བཀོ་དགོ་པས། ལྟོ་ཟ་རུང་ཆུ་འཐུང་རུང་ཏེ་སྟབས་མ་བདེ་ཁག་ཁ་ཏེ་མ་ཤི་ག་ཨ་ནི་བཟུམ་འདི་འབྱུང་ནི་ཨིན་པས་ཟེར་ཞུ་ནི་ལགས། ཏེ་སྲོག་གི་ཚབ་བྱེད་མ་ཚུགས་པ་ཅིན་བློ་ཡང་འཐེན་མི་ཚུགས་པས་ལགས། དཀའ་ངལ་ལས་ཨ་ནི་བཟུམ་འདུག་ཟེར་ཞུ་ནི་ལགས། ཨོ་པ་རེ་ཤཱན་རྐྱབ་ནི་གི་དུས་ལས་འགོ་བཟུང་སྟེ་སྦེ་ང་ཨ་ནཱ་ལུ་དྲན་པ་བཏང་ཡི་ཟེར་མནོ་ཡི་ལགས། ཏམ་ཁུ་འདི་བཞག་དགོ་པས། ད་འདི་མ་པ་ལས་མི་བཏུབ་པས། ཏམ་ཁུ་གི་དོན་ལས་རང་གི་དབང་པོ་འདི་ཚུ་ག་ར་བཏོག་དགོ་པས། ཨ་ནི་བཏོགཔ་ད་ལུ་ཕྱེད་ཀ་འདི་ཤི་ནི་གི་གདོང་ཁར་འདུག། ཕྱེད་ཀ་འདི་རང་ལོག་དྲག་ནི་གི་གདོང་ཁར་འདུག། ཏེ་ང་གིས་འདི་ཨ་ནཱ་ལས་ཕར་ཚུར་འབདན་ཏམ་ཁུ་ཟེར་མི་འདི་ཏེ་ནམ་རྒྱུན་ར་མ་དགོ་པར་བཀོ་བཞག་ད་ཡི་ཟེར་ཞུ་ནི་ལགས། ཏེ་ཏམ་ཁུ་འདི་འཐུངམ་ད་ལུ་ལོ་ཨ་ནེམ་ཅིག་འགྱོ་རུང་ང་ག་ནི་ཡང་མི་འབད་ཟེར་ཐུགས་བསམ་མ་བཞེས་པར་འབད་ཞིནམ་ལས་མཚམས་ཚིག་འདི་རང་གི་སེམས་ཁར་བཞག་དགོ་པས། ང་ཨ་ནེམ་ཅིག་གིས་བཏུབ་པས། ད་ང་ལུ་ནད་གཞི་ཅིག་ཕོག་འོང་ག་མི་ཤེས་ཟེར་མནོ་བསམ་བཏང་སྟེ་གིས་སྦེ་རང་གིས་བཞག་ཚུགས་པ་ཅིན་འདི་གནམ་མེད་ས་མེད་ལེགས་ཤོམ་ཨིན་མས། ཨ་ནི་བཞག་ཚུགས་མི་འདི་མི་ཡང་ར་མི་ཡང་ཏེ་འབད་རུང་འདི་གནམ་མེད་ས་མེད་སྐལ་བ་བཟངམ་ཨིན་པས་ཟེར་ཞུ་ནི་ལགས། ཀེན་སར་འདི་ག་ཅི་གི་ཀེན་སར་འབད་རུང་ང་བཅས་ཀྱིས་འགོ་དང་འགོ་ལས་ར་ཐོབ་ས་ཅིག་ང་བཅས་ཀྱིས་བདའ་ཟུན་པ་ཅིན་ཨར་ལི་སི་ཊེཇ་ནང་ར་བདའ་ཟུན་པ་ཅིན་ཏེ་ང་བཅས་ཀྱིས་ལེགས་ཤོམ་སྦེ་སྨན་བཅོས་འབད་ཚུགས། ཏེ་པེ་ཤེནཊ་ནདཔ་ཁོ་ར་གི་ལུ་འབད་རུང་ར་ལེགས་ཤོམ་ཨིན། ག་ཅི་སྨོ་ཟེར་བ་ཅིན་ཏེ་ཧིང་སངས་ས་སྦེ་དྲག་ཚུགས་ཀིའུར་འབད་ཚུགས་ཟེར་ཞུ་ནི། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2026ལོའི་དོན་ལུ་ལོ་ལྟར་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་16དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་procurement.mailinglist@bdb.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་གི་འགོ་འདྲེན་ཐོག་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་10སྦེ་སི་རི་ལང་ཀ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིན་གྲངས་དགུ་གི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་21སྦེ་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་འདས་པའི་ལོའི་ནང་འབྲུག་ནང་འཁོད་དང་ཡང་ན་ཤེས་ཚད་འདི་དང་མཉམ་པའི་ཕྱི་རྒྱལ་ཁབ་ལས་སློབ་རིམ་12པ་མཐར་འཁྱོལ་མི་ཚུ་གིས་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་མ་བརྩི་བར་གཞན་མི་མཐོ་རིམ་སློབ་གྲྭ་ནང་ཤེས་ཡོན་སྦྱང་ནི་གི་དོན་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་སློབ་རིམ་12པའི་སྐུགས་ཚད་ལག་ཁྱེར་དང་མཐར་འཁྱོལ་ཡོད་པའི་ལག་ཁྱེར་དེ་ལས་མི་ཁུངས་ངོ་སྤྲོད་ལག་ཁྱེར་ཚུ་སི་ཀེན་འབད་དེ་http://register.rub.edu.bt ནང་ལུ་སྤྱི་ཟླ་དང་པའི་སྤྱི་ཚེས་30གི་ནང་འཁོད་བཏང་དགོ་ཟེར་ཨིན་མས། དེ་བཟུམ་སྦེ་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་ལུ་འཛུལ་ཞུགས་འབད་ནི་གི་དང་འདོད་ཡོད་པ་ཅིན་ཐད་ཀར་དུ་མཐོ་རིམ་སློབ་གྲྭ་དེ་གཉིས་ནང་ལུ་ཞུ་ཡིག་ཚུ་བཙུགས་དགོཔ་དང་དེ་གི་དོན་ལུ་ཞུ་ཡིག་བཙུགས་ནི་གི་ཚེས་གྲངས་ཚུ་ཤུལ་ལས་གསལ་བསྒྲགས་འབད་འོང་ཟེར་ཨིན་མས། ག་དེམ་ཅིག་སྦེ་སློབ་ཕྲུག་ཚུ་གིས་ཧེ་མའི་འཛུལ་ཞུགས་ནང་ལུ་གོ་སྐབས་ལེན་ཏེ་མཐོ་རིམ་སློབ་གྲྭ་ནང་ལུ་སྙན་ཞུ་འབད་མ་ཚུགས་མི་དང་དེ་བཟུམ་སྦེ་ར་སློབ་ཕྲུག་ལ་ལུ་ཅིག་ལས་རིམ་ལུ་བརྩི་བཀུར་མེད་པར་ཕྱིར་འཐེན་འགྱོ་མི་ཚུ་ཨིན་པ་ཅིན་གཙུག་ལག་གཙོ་འཛིན་ཡིག་ཚང་ནང་ལུ་འཐུས་དངུལ་ཀྲམ་སྟོང་ཕྲག་ལྔ་སྤྲོད་དེ་ལོག་ཞུ་ཡིག་ཚུ་བཙུགས་ནི་གི་གོ་སྐབས་བྱིན་འོང་ཟེར་ཨིན་མས། ཞུ་ཡིག་བཙུགས་ནི་གི་ཚེས་གྲངས་ལས་ཕྱིས་སོང་པ་ཅིན་ངོས་ལེན་མི་འབད་ཟེར་ཨིནམ་ད་ཁ་གསལ་གྱི་དོན་ལུ་པདྨ་རྡོ་རྗེ་དང་གཅིག་ཁར་17576485དང་བཟང་ཆུ་སྒྲོལ་མ་དང་གཅིག་ཁར་1789689887དེ་ལས་ཀླད་ཀོར་2336454གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མི་ན་གཞོན་ཚུ་གིས་ཝེབ་ལག་ལེན་འཐབ་ནི་དེ་ཡོངས་གྲགས་ཅན་ཅིག་སྦེ་གྱུར་ཏེ་འདུག། རྒྱལ་ཡོངས་འཕྲོད་བསྟེན་བརྟག་ཞིབ་ཀྱི་གྲུབ་འབྲས་དང་འཁྲིལ་བ་ཅིན་འབྲུག་མི་བརྒྱ་ཆ་གཉིས་ལྷགཔ་ཅིག་གིས་ཨི་སི་ག་རེཊ་དེ་ལག་ལེན་འཐབ་དོ་ཡོདཔ་སྦེ་ཐོན་ཏེ་འདུག། ངེའི་མིང་སྐྱིད་རྡོ་རྗེ་ཨིན། ཨ་ནི་ཝེབ་ལག་ལེན་འཐབ་སྦེ་ལོ་ལྔ་ཡར་སོ་ཡི། ང་ལོ་21ལང་ཡི། ཏེ་2020ལས་འགོ་བཙུགས་བཙུགསཔ་ཨིན། ད་ཨ་ནི་ཝེབ་ལག་ལེན་འཐབ་སྦེ་གནོད་པ་ག་ཅི་འདུག་ཟེར་བ་ཅིན་ཏམ་ཁུ་དང་ཕྱདཔ་ད་ནི་ཀོ་ཊིན་ཨ་ནི་ནང་མང་པས་ཟེར་ཞུ་ནི་ཨིན་ལགས། ཝེ་པིང་འབད་ཞིནམ་ལས་ཧེ་མ་2019དང་21གི་བར་ན་ཡོད་ཅི་མི་ཧ་ལམ་ཤི་ཤི་གི་ལོ་རྒྱུས་ལགས། ཡོད་ཅི་མི་65དེ་ཅིག་སའིཌ་ཨི་ཕེཀཊ་ལས་བརྟེན་ཏེ་གིས་མི་ཤི་ཤི་གི་ཨ་ནི་སྦེ་ལོ་རྒྱུས་འདུག། དེ་མ་ཚད་ཝེ་པིང་དང་འབྲེལ་བའི་ནད་གཞི་ཡང་ཐོན་ཏེ་འདུག་ལགས། དཔེ་འབད་བ་ཅིན་ཝེ་པིང་གིས་ང་བཅས་ཀྱི་གཙོ་བོ་དེ་ར་ང་བཅས་གློ་རུ་ནང་ཚུད་སྐྱོན་རྐྱབ་མས། ཏེ་ད་ཨིང་སྐད་ནང་འབད་བ་ཅིན་ཨི་ཝ་ལི་ཟེར་ད་ནང་པ་ནད་གཞི་ཅིག་ར་འདུག་ལགས། E-cigarette or vaping associated lung injury ཟེར་མི་འདི་ང་བཅས་ར་ཝེ་པིང་གིས་སྦེ་ཧུབ་ཞིནམ་ལས་ཏེ་ནཱ་གློཝ་ནང་སྐྱོན་རྐྱབ་ཞིནམ་ལས་གློཝ་མེདཔ་ཅིག་འགྱོ་གི་ལོ་རྒྱུས་འདུག། ཏེ་ཝེ་པིང་ནང་ན་ལས་རྫས་སྦྱོར་འདི་ནི་ཀོ་ཊིན་ཟེར་མི་འདི། ཏེ་ཨ་ནི་འབད་ནི་འདི་གིས་ང་བཅས་ར་ཏེ་ཨིང་སྐད་ནང་འབད་བ་ཅིན་ཨེ་ཌིག་ཤཱན་ཟེར་སྨོ་ལགས། འདི་ལུ་ཨེ་ཌིག་ཤཱན་འགྱོ་ནི་འགྱོ་མི་འདི་ཝེ་པིང་ནང་ཡང་འགྱོ་མི་ བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱིས་སྤྱི་ལོ་2026སྤྱི་ཟླ་ལྔ་པ་དང་བདུན་པའི་ནང་ལུ་སློབ་ཕྲུག་ཚུ་གི་འཛུལ་ཞུགས་ལེན་དོ་ཟེར་ཨིནམ་ད་དང་འདོད་ཡོད་མི་ཚུ་གིས་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཨིང་སྐད་བརྟག་ཞིབ་ཆོས་རྒྱུགས་ཀྱི་དམིགས་བསལ་ཞབས་ཏོག་དང་PTE་དེ་ལས་IELTS་ཆོས་རྒྱུགས་ཀྱི་འཐུས་བརྒྱ་ཆ་50་མར་ཕབ་ཐོབ་ཚུགས་ཟེར་ཨིན་མས། དེ་བཟུམ་སྦེ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་འདི་ཨོསི་ཊེ་ལི་ཡ་ལུ་ཡོད་པའི་ཡོངས་གྲགས་ཅན་གྱི་Curtin University་དང་Edith Cowan University, Murdoch University, The University of Adelaide, Charles Darwin University་ཚུ་གི་ཐད་ཀར་གྱི་ངོ་ཚབ་སྦེ་ངོས་འཛིན་འབད་དེ་ཡོད་ཟེར་ཨིན་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ནང་ལུ་བློ་གཏད་དང་མཁས་རིག་ཅན་གྱི་གྲོས་སྟོན་པ་དྭངས་གསལ་དང་ཟད་འགྲོ་འཇམ་སྦེ་ཡོདཔ་མ་ཚད་གནས་སྟངས་ག་ཅི་བཟུམ་ནང་ཡང་གྲོགས་རམ་དང་ཞབས་ཏོག་ཚུ་དུས་དང་དུས་སུ་ཕུལ་དོ་ཟེར་ཨིན་མས། ཁ་གསལ་གྱི་དོན་ལུ་ཐིམ་ཕུག་པ་ལ་ཛ་གི་སྒྲིང་ཁྱིམ་ཐོག་གསུམ་པའི་ཁང་མིག་3-1་ནང་འབྱོན་ནི་དང་ཡང་ན་ཀླད་ཀོར་2341335་དང་77173527་དེ་ལས་tenzin.ecpf@gmail.com དང་www.tenzinecpf.com་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གི་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་དེ་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་དེ་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་དེ་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་དེ་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་པའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་པའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཆང་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཆང་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཆང་སྙིགས་ཚུ་མེ་བཏང་པའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། ཨ་ནི་གསུམ་གྱིས་ཏེ་ད་ལྟོ་གཟིམ་ཅུང་ར་ནགས་བྲག་ཤང་དགོན་པ་ལུ་ཏེ་ཨ་ནི་སྦེ་འདུག་ལགས། ནགས་བྲག་ཤང་དགོན་པ་འདི་མ་པ་རྩ་ཆེ་ཏོག་ཏོ་སྦེ་དེ་སྦེ་བརྩི་དགོ་མི་འདི་ཏེ་ང་བཅས་ར་ནཱ་ལུ་ད་སྐྱབས་རྗེ་རིན་པོ་ཆེ་གི་ཡང་མ་ཁྲི་རབས་ད་70་སོང་སོང་འབདཝ་ད་ལུ་ཏེ་ཨ་ནི་ཁྲི་རབས་བྱོན་མི་ནང་ལས་ཏེ་ཁྲི་རབས་12པ་ཏེ་ཀུན་དགའ་རྒྱ་མཚོ་ཁོ་ར་གིས་སྦེ་ཕྱག་བཏབ་གནང་ཡོདཔ་ཨིན་པས་ལགས། ཏེ་ཨ་ནི་ཀུན་དགའ་རྒྱ་མཚོ་འདི་ཏེ་ང་བཅས་ར་ནཱ་ལུ་ད་འབྲུག་ལུ་རྒྱལ་པོ་ཡབ་སྲས་གསུམ་ཟེར་ཨ་ནི་སྦེ་ཞུཝ་མས་པ་ལགས། ཏེ་ཨ་ནི་ལས་ཡར་ད་ཕ་ཇོ་སྡིངས་ལུ་ཏེ་རྒྱལ་པོ་ཤཱཀྱ་དེ་ལས་ཡར་མདོ་སྡེ་བྲག་ལུ་རྗེ་ཡོན་ཏན་མཐའ་ཡས་ཏེ་ནཱ་གི་ཀུན་དགའ་རྒྱ་མཚོ་འབདཝ་ད་རྒྱལ་པོ་ཡབ་སྲས་གསུམ་ཟེར། ཏེ་ཀུན་དགའ་རྒྱ་མཚོ་འདི་དང་ཡོན་ཏན་མཐའ་ཡས་གཉིས་ཆ་ར་ཏེ་རྒྱལ་པོ་ཤཱཀྱ་གི་སློབ་མ་སྦེ་འབད་འབད་ནི་དེ་གིས་ཏེ་ཨ་ནི་སྦེ་ད་ལྟོ་ང་བཅས་ར་ཏེ་བླ་མའི་གི་ཁྲི་ཐོག་ཁ་ལས་ར་ཏེ་ཨ་ནི་སྦེ་ད་གདན་ས་བཅགས་གནང་སྦེ་ཏེ་དེ་སྦེ་མཛད་མི་གནམ་མེད་ས་མེད་ཅིག་མིན་ནུག་པ་ལགས། ཏེ་ཨ་ནི་ལས་ནཱ་གི་འདི་བཟུམ་ཅིག་འབད་བ་ཅིན་ད་ཀུན་དགའ་རྒྱ་མཚོ་ཁོ་ར་གིས་ར་ཏེ་ང་བཅས་ར་ཁྲི་ཐོག་གི་སྐྱབས་རྗེ་ཅིག་གིས་ར་ཏེ་ཨ་ནི་སྦེ་ཏེ་གདན་ས་ཕྱག་བཏབ་གནང་འདི་ཚུ་གཙུག་ལག་ཁང་ག་ར་ཏེ་ཕྱི་སྒྲུབ་ནང་སྒྲུབ་སྦེ་ཨ་ནི་སྦེ་མཛད་གནང་མི་ཅིག་འབདཝ་ལས་བརྟེན་ཏེ་སྦེ་ཏེ་ཨ་ནི་གནམ་མེད་ས་མེད་རྩ་ཆེ་དྲགས་སྦེ་བརྩི་མི་ཅིག་ཨ་ནི་ཨིན་པས་ཟེར་ཞུ་དོ་ལགས། དེ་ལས་ང་བཅས་ར་ནཱ་ལུ་ད་གདན་ས་བཅགས་གནང་སྟེ་སྦེ་ཏེ་མི་ལོ་270་དེ་ཅིག་ཡར་སོང་ནུག་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་ཨ་ནི་ད་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ལྷ་ཁང་འདི་ལུ་ཏེ་ཨ་ནི་སྦེ་ཉམས་བཅོས་ཞུ་ར་མ་ཚུགས་པས་ལགས། ཏེ་ཐོག་ཆ་ཅིག་འདི་སོར་ནུག་ལགས། ཐོག་ཆ་ཅིག་སོར་ཏེ་ཧེ་མ་གི་ཤིང་ལས་ཕབ་སྦེ་ཏེ་ལྕགས་ཤོག་ཅིག་བཀབ་སྟེ་ཨ་ནེམ་ཅིག་འབདཝ་མ་གཏོགས་གཞན་གྱི་ཏེ་སྤྱིར་བཏང་གི་རིམ་པ་སྦེ་ཏེ་ཉམས་བཅོས་འབད་མ་ཚུགས་པར་ཨ་ནི་ལུས་ནུག་ལགས། ཏེ་ཨིན་ས་ཅིག་རུང་ར་ང་བཅས་ར་ད་བསོད་ནམས་བྲེ་གིས་བཟོ་རུང་ཕུད་ཀྱིས་མ་བཟོ་ཟེར་དོ་བཟུམ་སྦེ་ རྒྱལ་ཡུམ་རིན་པོ་ཆེ་ཏེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་ད་གདན་ས་འདི་ནང་ལུ་གནམ་ལོ་2008ལུ་ཏེ་བྱོན་གནང་ནུག་ལགས། ཏེ་ཨ་ནི་གི་སྐབས་འདི་ལུ་ཏེ་ལན་ཐེངས་གཉིས་གསུམ་དེ་ཅིག་ར་ནཱ་བྱོན་སྦེ་ཏེ་ཡུམ་རིན་པོ་ཆེ་མོ་ར་གིས་ཏེ་ད་ལྷ་ཁང་འདི་གནམ་མེད་ས་མེད་རྩ་ཆེ་དྲགས་ཅིག་ཨིན་པས། ཏེ་ཧ་ལམ་ཅིག་ར་ཨ་ནི་སྦེ་ཉམས་ཆག་ཤོར་ཡར་སོ་ནུག། དེ་ལས་ཏེ་ཨ་ནི་ཚར་གཅིག་ཏེ་ཉམས་གསོ་གནང་དགོ་པས་ཟེར་ཏེ་ཐུགས་བཞེད་གནང་སྦེ་ཨ་ནི་བཞུགས་པའི་མཐའ་མ་ར་ཏེ་གནམ་ལོ་2011ལུ་ཏེ་ཨ་ནི་ས་ཡོམ་འདི་སྦོམ་སྦེ་རྐྱབ་པའི་སྐབས་འདི་ལུ་ཏེ་ཨ་ནི་གུ་ཕར་ནང་ཁོངས་ནང་གི་ཏེ་ལྡེབས་རིས་དེ་ལས་ཕྱི་ཁ་ལས་མར་གྱི་ཏེ་གྱང་འདི་ཚུ་ག་ར་ཏེ་ཨ་ནི་ག་རམ་ཞུ་སྦེ་ཨ་ནི་སྦེ་ཡར་སོ་ནུག་ལགས། ཏེ་ཨ་ནི་འབད་ཞིནམ་ལས་སྦེ་དེ་ལས་དེ་ཤུལ་ད་ཏེ་2017དེ་ཅིག་ཁར་ང་ར་བཟུམ་ཅིག་སྦེ་ར་ནཱ་ལྷོད་འབད་ཞིནམ་ལས་སྦེ་ཏེ་ང་བཅས་ཀྱིས་ཏེ་དེ་ལས་ཏེ་ནཱ་ལས་ཡི་གུ་ཅིག་བཏོན་སྦེ་ཏེ་མར་རྫོང་ཁག་ལུ་གོང་མ་ལུ་ཞུ་ཡིག་ཕུལ། ཏེ་གཞུང་ལུ་ག་ར་སྙན་སེང་ཕབ་བཏོན་འབད་ཞིནམ་ལས་སྦེ་ཏེ་མར་ལས་རོགས་མ་དངུལ་ཆུང་ཀུ་ཅིག་གནང་། ཏེ་དེ་ལས་ཁ་ང་བཅས་ར་ནཱ་སློབ་གྲྭ་ཁ་ཐུག་ལས་དེ་སྦེ་འབད་བལྟ་འབདཝ་ད་ལུ་ཏེ་ལཱ་འདི་ད་ལྷ་ཁང་ཐོག་གསུམ་སྦེ་གནམ་མེད་ས་མེད་ཏེ་ལོ་ངོ་མང་ཤོས་ཅིག་ཡར་སོང་སྦེ་འབད་ནི་འདི་གིས་ཏེ་ཉམས་ཆག་སྦོམ་སྦེ་ར་ཤོར་ཤོར་སྦེ་འབད་ནི་འདི་གིས་ཏེ་འདི་ད་ཉམས་ཆག་སྦོམ་སྦེ་ར་རྐྱབ་དགོཔ་ལྷོད་སོ་ནུག་ལགས། ཏེ་ཨ་ནི་འབད་ནི་འདི་གིས་ཏེ་ལོག་སྟེ་ར་ཧེ་མ་ལས་ར་ཡུམ་མོ་ར་ཨ་ནི་སྦེ་ཐུགས་བཞེད་གནང་ཡོད་པའི་ཁར་ལུ་དེ་ལས་ཏེ་ད་དེ་གུ་ང་བཅས་ར་གིས་སྙན་སེང་ཕབ་སྟེ་ཡུམ་གྱིས་རིན་པོ་ཆེ་ཡར་ལས་ཏེ་ད་འདི་ག་ར་མོ་ར་གིས་སྦེ་དེ་སྦེ་མཛད་གནང་གེ་ཟེར་ཏེ་ཨ་ནི་སྦེ་བཀའ་འཁྲོལ་ཞུ་དོ་ལགས། ལྷ་སྲུང་བཀྲ་ཤིས་སྒང་དགོན་པ་འདི་རྒྱལ་ཡུམ་སྐལ་བཟང་གིས་ཏེ་ང་བཅས་པྲོ་ཇེཀཊ་ཅིག་གཞི་བཙུགས་འབད་ཟེར་བཀའ་གནང་ཡི་ལགས། ཏེ་ཨ་ནི་པྲོ་ཇེཀཊ་ནང་ལུ་ཏེ་རྒྱལ་ཡུམ་གྱི་ངོ་ཚབ་སྦེ་ཨ་ཞེ་སྦས་པའི་སྐལ་བཟང་གིས་དབུ་ཁྲིད་ཐོག་ལུ་ལགས། ང་ར་གིས་ཅིག་དེ་ལས་ང་བཅས་ར་གཞུང་གྲྭ་ཚང་དང་གཅིག་ཁར་ཐང་ཀ་ཉམས་གསོ་ལུ་འབད་ཡིག་ཚང་ཅིག་ཡོད་ལགས། ཏེ་ཨ་ནི་དེ་ལས་ང་བཅས་སྲོལ་འཛིན་ལྷན་ཁག་དེ་ལས་ང་བཅས་ཐིམ་ཕུག་རྫོང་ཁག་དེ་ལས་ང་བཅས་ར་DNPལགས། ཏེ་ཨ་ནི་འདི་ཚུ་ནང་ལས་ལཱ་འབད་མི་འདི་ཚུ་ག་ར་ཚུད། ཏེ་ཨ་ནི་སྦེ་ང་བཅས་ཡར་གྱི་ལས་འགུལ་འདི་འགོ་བཙུགས་ཅི་ཟེར་ཞུ་དོ་ལགས། ཏེ་ལས་འགུལ་འདི་འབད་བ་ཅིན་ཏེ་ང་བཅས་དབྱིན་ཟླ་11པའི་ཏ་རིག་17གནམ་ལོ་2021ལུ་འགོ་བཙུགས་ཡི་ལགས། ཏེ་ལས་འགུལ་འདི་འགོ་བཙུགས་སྦེ་ཏེ་ང་བཅས་ཡར་ས་གོ་ནང་ཞིབ་དཔྱད་རྐྱབ་ཨ་ནི་སྦེ་ག་ར་བལྟ་སྦེ་འབདཝ་ད་མང་སུ་ས་ཅིག་ཏེ་ང་བཅས་ར་ཏེ་དང་ཕུ་གི་གྱང་འདི་ཚུ་ག་ར་མེདཔ་ཐལ་སོ་ནུག་ལགས། ཏེ་ང་བཅས་ཀྱིས་གྱང་མེདཔ་ཐལ་དགོ་མི་གནད་དོན་འདི་ག་ར་ཞིབ་དཔྱད་རྐྱབ་སྦེ་འབདཝ་ད་ལུ་ཏེ་ང་བཅས་ལྷ་ཁང་འདི་འགོ་དང་པ་བཞེངསམ་ད་ཐོག་གཉིས་སྦེ་བཞེངས་ནུག་ལགས། དེ་ལས་ང་བཅས་སྐྱབས་རྗེ་འདི་ཚུ་གི་གདན་ས་བཟུམ་སྦེ་སྐྱབས་རྗེ་སོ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 ་བྱོནམ་ད་ཏེ་ལྷ་ཁང་འདི་ཆུང་ཀུ་རེ་ཆུང་ཀུ་རེ་སྦེ་རྒྱ་སྐྱེད་འབད་དེ། ཏེ་ཨ་ནི་འབད་ནི་འདི་གིས་ཏེ་རྒྱ་སྐྱེད་ཧེ་མ་རྐྱབ་རྐྱབ་དང་ཤུལ་ལས་རྐྱབ་རྐྱབ་ཀྱི་བར་ན་ལུ་རྩིགཔ་སྒྲིང་སྒྲིང་སྦེ་རྐྱབ་མ་ཚུགས་པའི་ཁྱད་པར་ཅིག་ལགས། ཏེ་ཨ་ནི་སྦེ་འབདཝ་ད་ཏེ་བཅོས་ཁ་མངམ་སྦེ་ར་རྐྱབ་དགོཔ་འདུག་ལགས། ཏེ་གཅིག་འདི་གནམ་ལོ་2011གི་ས་ཡོམ་འདི་གིས་ཏེ་གྱང་འདི་ཚུ་ཤུགས་སྦེ་ར་མེདཔ་ཐལ་སོ་ནུག་ལགས། མང་སུ་ས་ཅིག་ནང་ལུ་ཏེ་ང་བཅས་སྒོ་དང་ཏེ་ང་བཅས་སྒོ་འདི་སྒེར་ཁ་འདི་ཚུ་ཁ་ཐུག་ལུ་འབད་འབད་བ་ཅིན་ཏེ་ང་བཅས་ཤིང་འདི་ཚུ་རུལ་འགྱོཝ་ལས་བརྟེན་ཏེ་ཏེ་ང་བཅས་རྩིགཔ་འདི་ཚུ་དང་ཏེ་ཟངས་ཤིང་འདི་ཚུ་མེདཔ་འགྱོ་སྟེ་ཏེ་ག་ར་བབ་རྐྱབ་ནུག་ལགས། ཏེ་ཨ་ནི་བབ་རྐྱབ་སའི་ས་གོ་ནང་ཡང་ཏེ་ང་བཅས་ཀྱིས་ཤིང་འདི་ཚུ་ཡང་ག་ར་བསོགས། གྱང་དང་རྩིགཔ་འདི་ཚུ་ཡང་ག་ར་ལོག་སྟེ་ར་གསརཔ་རྐྱབ། དེ་ལས་ང་བཅས་ཀྱིས་ད་རྩིགཔ་གནམ་མེད་ས་མེད་ས་ཡོམ་ལས་བརྟེན་ཏེ་ཤུགས་སྦེ་ག་འགྱོ་མི་ཡོད་སའི་ས་གོ་འདི་ཚུ་ནང་ལུ་ཕར་འབད་འབད་བ་ཅིན་ཚེམ་རྐྱབ་ནི་ཟེར་འདུག་ལགས། རྩིགཔ་ནང་ལུ་དོང་བཅོ་ཞིནམ་ལས་ཏེ་ཨ་ནཱ་ལུ་ཤིང་གཉིས་ཤིང་བཟུམ་སྦེ་བཟོ་ཞིནམ་ལས་ཚེམ་རྐྱབ། དེ་ལས་ལོག་སྟེ་ས་དང་རྡོ་གིས་ལོག་བསུབ། ཏེ་ཧེ་མ་སྔར་ག་ཨིནམ་བཟུམ་སྦེ་བཟོ་ཡི་ཟེར་ཞུ་དོ་ལགས། ཏེ་ཤིང་ཆ་འདི་ཚུ་འབད་བ་ཅིན་ཏེ་ཤིང་འདི་ཚུ་མང་སུ་ས་ཅིག་ག་ར་རུལ་ཡར་སོ་ནུག་ལགས། ཏེ་ཤིང་ཆ་སླབ་ད་ཏེ་ང་བཅས་ཀྱིས་ཏེ་ཤིང་ག་ར་སྦེ་བསོགས་མ་བཏང་ལགས། ཤིང་ནང་ལུ་འབད་བ་ཅིན་ང་བཅས་ཀྱིས་ལྕམ་ཏིང་བཞི་དེ་ལས་རྣམ་པ་དེ་ལས་སྒོ་འདི་སྒོ་རབ་གསལ་འདི་ཚུ་ཏེ་ག་ར་བསོགས་ཡི་ལགས། ཏེ་ཀ་ཆེན་འདི་ཚུ་ཡང་བསོགས་ཡི་ལགས། དེ་འབདཝ་ད་བསོགས་ད་ག་ར་མ་བསོགས་ལགས། ཏེ་ང་བཅས་ཀྱིས་ཤིང་རུལ་ཡོད་མི་འདི་ཚུ་ག་ར་བཏོག་བཏང་། དེ་ལས་ཨ་ནི་གུ་མཐུད་གསརཔ་སྦེ་རྐྱབ་ལགས། དེ་ལས་གསུམ་པ་སླབ་ད་ཏེ་ཡར་ལྷ་ཁང་ནང་ཁོངས་ནང་གི་ལྡེབས་རིས་འདི་ཚུ་ཏེ་གྱང་འདི་ཚུ་ག་འགྱོཝ་ལས་བརྟེན་ཏེ་གིས་སྦེ་ཏེ་ལྡེབས་རིས་འདི་ཚུ་ག་ར་ལ་ལུ་ཕར་འདི་ཚུ་དོག་འགྱོ་ཨ་ནི་སྦེ་གནམ་མེད་ས་མེད་སྐྱོན་ཤུགས་སྦེ་ར་ཕོག་ནུག་ལགས། ཏེ་ང་བཅས་ཏེ་ལྡེབས་རིས་འདི་ཚུ་ག་ར་ཐང་ཀ་ཉམས་གསོ་གིས་སྦེ་ཉམས་གསོ་ཞུ་ཡི་ལགས། ཏེ་བཞི་པ་ཚུ་ད་ཏེ་གཅིག་འདི་ད་ང་བཅས་ལྷ་ཁང་གི་མཐའ་འཁོར་འདི་ཏེ་དཀོན་གཉེར་ཁྱིམ་ཅིག་དང་དེ་ལས་གཏོར་བཞེངས་ཁང་ཅིག་འདུག་ལགས། ཏེ་ཨ་ནི་ང་བཅས་དཀོན་གཉེར་གྱི་ཁྱིམ་འདི་དང་གཏོར་ཁྱིམ་འདི་ཕྱི་ཁར་བཏོན་བཏང་ཡི་ལགས། རྡོ་ཤ་ནང་ལས་ཨེ་མ་གི་ཁྱིམ་ཏེ་འཆམ་འཆམ་ཡོད་མི་ཚུ་ག་ར་ཕྱིར་བཏོན་ཏེ་ལྷ་ཁང་གི་གདོང་ཁ་ལས་ཏེ་རྡོ་ཤ་ཡོངས་འཁྲིལ་སྦེ་ཨ་ནི་ཚུ་ག་ར་བཙུགས་བཏང་ཡི་ཞུ་དོ་ལགས། དེ་ལས་མར་ལྷ་ཁང་མགོན་ཁང་གི་རྒྱ་ཁ་ལས་ཕར་ཧེ་མ་ཨ་ནི་སྦེ་ཅ་ལ་ཏེ་ཧ་རོ་བཞག་སྦེ་ཨ་ནི་ཡོད་མི་འདི་ཚུ་ཏེ་ཨ་ནི་ག་ར་ཅ་ལ་ཨིནམ་ཚུ་བཏོན་ཞིནམ་ལས་ཏེ་དེ་ནང་ལུ་ག་ར་ཏེ་རྡོ་ཤ་མ་བཏུབ་བཏུབ་སྦེ་ཏེ་རྡོ་ལེབ་སྒྲིག་གནང་ཡི་ཞུ་དོ་ལགས། དེ་ལས་ང་བཅས་ཡར་ལྷ་རྫོང་བཀྲ་ཤིས་སྒང་དགོན་པ་ལུ་ཡར་གྱི་གློག་མེ་འདི་འབད་བ་ཅིན་རྫོང་ཁག་དང་སྲིད་འཛིན་ལྷན་ཁག་མཉམ་རུབ་ཀྱི་ཐོག་ལས་སྦེ་ཡར་གྱི་གློག་མེ་འདི་ཨ་ནི་སྦེ་བཙུགས་གནང་ཡི་ཟེར་ཞུ་དོ་ལགས། དེ་ལས་ཐོག་གཉིས་པ་ནང་བཟུམ་ཅིག་འབད་བ་ཅིན་ཏེ་དེ་ནང་གི་རྣམ་པ་དེ་ལས་ཡར་ལས་མར་གྱི་ཏེ་ཐིམ་གཞི་ཏེ་ཨ་ནི་ཚུ་ག་ར་ཏེ་ད་ཤིང་ཆ་མེདཔ་ཐལ་ཧེ་མ་སྤོས་ཀྱིས་ཟ་སྦེ་ཏེ་ལྟ་བུ་ར་ཐལཝ་ཟ་ཨ་ནི་ལུས་མི་ཆ་ཁྱབ་འདི་ཏེ་དེ་ཚུ་ག་ར་ཏེ་ད་གསརཔ་སྦེ་ར་ཏེ་ཨ་ནི་སྦེ་བཟོ་གནང་ཡི་ཞུ་དོ་ལགས། ཏེ་ཐོག་གསུམ་པ་ནང་བཟུམ་ཅིག་འབད་རུང་ཐོག་གསུམ་པ་ནང་ལས་ཏེ་ཨ་ནི་སྦེ་ད་ཤིང་ཆ་འདི་ཚུ་ཏེ་ལྕམ་དེ་ལས་ཐིམ་གཞི་ཨེ་ད་འདི་ཚུ་ག་ར་མེདཔ་འགྱོ་མི་ཚུ་ཨ་ནི་ཚུ་ག་ར་ཏེ་གསརཔ་སྦེ་ཏེ་བཟོ་གནང་ཡི་ཞུ་དོ་ལགས། ནང་ཁོངས་ནང་ཤིང་ཆ་འདི་ཚུ་གསརཔ་སྦེ་བཟོ་སྟེ་འབད་རུང་ད་ད་རེས་ནངས་པ་ང་བཅས་ར་ཨ་ནི་མཇལ་བ་ཅིན་དེ་ལས་ཏེ་ཤིང་ཆ་ག་ནི་ཡང་མ་སོརཝ་བཟུམ་སྦེ་ར་ཏེ་ཨེ་མ་གི་སྔར་སྲོལ་ག་རྙིངམ་གི་ཏེ་ཨ་ནི་ལམ་ལུགས་ཨ་ནི་གུ་ཐོག་ཏུ་སྦེ་ར་ཏེ་ཚོན་གྱི་ཁ་དོག་ཨ་ནི་ཚུ་འབད་འབད་རུང་ཏེ་ཉམས་བཅོས་མ་རྐྱབ་བཟུམ་སྦེ་ར་ཏེ་མཐོང་སྦེ་ཏེ་ད་ཨ་ནི་ཚུ་ག་ར་ད་རེས་ནངས་པ་གི་ད་ཏེ་ཁྱད་ཆོས་ཀྱི་ཐོག་ལས་འབད་ཞིནམ་ལས་ཏེ་ཨ་ནི་སྦེ་ཏེ་མ་བཏུབ་སྦེ་མཛད་གནང་ཡི་ཞུ་དོ་ལགས། ཏེ་ཕར་ད་ཨ་ནི་གནས་བརྟན་16གི་ལྷ་ཁང་ནང་བཟུམ་ཅིག་འབད་རུང་ཏེ་ཨ་ནཱ་ལས་ག་ར་ལྕམ་ཏེ་ཅིག་ཕི་ཊི་18དེ་ར་ཨིན་མས་ལགས། ཏེ་ཨ་ནི་ཚུ་ག་ར་ད་ སྤོས་ཀྱི་ས་མེདཔ་ཐལ། ཨ་ནི་ལུས་མི་འདི་ཚུ་ཏེ་འདི་ཚུ་ག་ར་ཏེ་གསརཔ་སྦེ་བཟོ། ཏེ་དེ་ནང་ལས་ཐོན་གཞི་ཨེམ་ཏ་འདི་ཚུ་ཏེ་མཆོད་བཤམ་གྱི་ཡལ་བ་ཨ་ནི་སྦེ་མཆོད་བཤམ་སྤོས་ཀྱི་ས་ཨ་ནི་འབད་མི་འདི་ཚུ་ཏེ་མཆོད་ཁྲི་ཏེ་ཨ་ནི་ཚུ་ག་ར་ཏེ་ད་མ་བཏུབ་སྦེ་ར་ཏེ་ཨ་ནི་གསརཔ་བཟོ་གནང་ཡི་ལགས། ལྷ་ཁང་གི་གསེར་ཏོག་ཏེ་ཧེ་མ་ག་ཡོད་མི་འདི་ར་ཏེ་ཨ་ནི་ཚུ་ད་བཅོ་ཁ་མ་བཏུབ་བཏུབ་སྦེ་རྐྱབ་གནང་སྦེ་ཏེ་གསེར་འདི་ཚུ་བཏོན་ཏེ་གསེར་ཏོག་ཨ་ནི་སྦེ་ཏེ་བཀལ་གནང་ཡི་ཟེར་ཞུ་དོ་ལགས། ཨ་ནི་ཡུམ་རིན་པོ་ཆེ་མོ་ར་གིས་ར་ཨ་ནི་སྦེ་ཏེ་ག་ར་ཕྱག་ལེན་ལེན་གནང་སྦེ་བཟོ་གནང་ཡི་ཟེར། ཏེ་ད་ལྟོ་གསེར་ཏོག་གི་ལོ་རྒྱུས་སླབ་དོ་ཅིག་ར་བཏང་མི་མེད་ལགས། ང་བཅས་ར་ནཱ་རྐྱངམ་ཅིག་མེན་པར་ཞིནམ་ལས་ཏེ་ཕར་སྤ་རོ་ལུ་ཏེ་གནམ་ལོ་2022ལུ་ཡང་ཏེ་ཕར་སྐྱིད་ཆུ་ཇོ་བོའི་གི་ཏེ་སྐུ་མདུན་གྱི་གསེར་ཏོག་འདི་ཏེ་ག་ར་གསེར་བཏོན་ཏེ་ཏེ་མ་བཏུབ་བཏུབ་སྦེ་ཏེ་ཡུམ་རིན་པོ་ཆེ་གིས་ཨ་ནི་སྦེ་ཏེ་མཛད་གནང་ནུག་ཞུ་དོ་ལགས། ཏེ་དེ་བཟུམ་སྦེ་དེ་ལས་གནམ་ལོ་དུས་ཅི་གནམ་ལོ་2023ལུ་སྤ་རོ་རྫོང་ནང་ལས་ཏེ་གསེར་ཏོག་ཁག་གཉིས་འབད་མི་ཅིག་གསར་སྒྲུབ་གནང་སྦེ་ཏེ་ཨ་ནི་སྦེ་ག་ར་མ་དངུལ་འདི་ཚུ་ག་ར་ཡུམ་རིན་པོ་ཆེ་མོ་ར་གིས་གནང་སྟེ་སྦེ་ཏེ་ཕར་སྤ་རོ་རྫོང་གི་གསེར་ཏོག་ཏེ་ཨ་ནི་སྦེ་བཀལ་གནང་ནུག་ཞུ་དོ་ལགས། ཏེ་དེ་ལས་ང་བཅས་ར་བཀྲ་ཤིས་སྒང་དགོན་པ་གི་ཏེ་གསེར་ཏོག་བཟུམ་ཅིག་འབད་རུང་དུས་ཅི་ཏེ་ཟླཝ་ལྔ་པའི་གི་ཏེ་སྤྲེལ་ཟླ་ཚེས་10དང་འཁྲིལ་སྦེ་རྡོ་རྗེ་སློབ་དཔོན་རིན་པོ་ཆེ་བྱོན་གནང་། ཏེ་སློབ་དཔོན་རིན་པོ་ཆེ་ཁ་ཐུག་ལས་དེ་ལས་ཏེ་མདོ་ལུགས་རབ་གནས་འདི་ཚུ་ག་ར་གནང་སྦེ་ཏེ་རྟགས་དང་རྟེན་འབྲེལ་གནམ་མེད་ས་མེད་ལེགས་ཤོམ་སྦེ་འགྲིག་སྦེ་ཏེ་ང་བཅས་ར་ཆ་ཁྱབ་ལུ་ཏེ་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི་ཨིན་ལགས། ཏེ་ཐུགས་ཀྱི་བརྩེ་བ་གིས་ཏེ་མ་ཕོག་པར་ཏེ་དགོན་པ་འདི་ནང་ལུ་ཞབས་ཀྱིས་བཅགས་ཏེ་སྦེ་ཏེ་ཡུམ་རིན་པོ་ཆེ་མོ་ར་བྱོན་གནངམ་མ་ཚད་ཏེ་སྲསམོ་བཞི་པདྨ་ལྷ་སྒྲོན་དང་དེ་ལས་ཨ་ཞེ་སྐལ་བཟང་ཏེ་གཞན་ཡང་སྐུ་འཁོར་འདི་ཚུ་ཏེ་དེ་སྦེ་བྱོན་གནང་སྦེ་ཏེ་ཁོང་གིས་གནམ་མེད་ས་མེད་ད་ཐུགས་སྨོན་མ་བཏུབ་བཏུབ་སྦེ་གནང་། ཏེ་འདི་ཚུ་ཉིནམ་གཅིག་གི་ གང་དེ་ལ་རབ་ཏུ་གནས་པར་བྱ་ཡི་གང་སུ་ཡང་རུང་། ས་ཕྱོགས་དེ་ན་གནས་པའི་ལྷ་དང་ཀླུ་དང་ལྷ་མ་ཡིན་དང་གནོད་སྦྱིན་དང་སྲིན་པོ་དང་ཡི་དྭགས་དང་ཤ་ཟ་དང་འཇིགས་བྱེད་དང་འབྱུང་པོ་དང་ནམ་མཁའ་ལྡིང་དང་མིའམ་ཅི་དང་རིམ་པ་རྣམས། དེ་ལས་ད་བཀྲ་ཤིས་སྒང་གསར་རྒེད་འོག་ལྷོདཔ་ད་ལུ་ཏེ་དེ་ལས་ཏེ་རྒྱལ་ཡུམ་རིན་པོ་ཆེ་ཐུགས་ཀྱི་བརྩེ་བ་གཟིགས་གནང་སྟེ་སྦེ་ཏེ་དེ་ནང་ལུ་ཏེ་ཡུམ་རིན་པོ་ཆེ་ཏེ་ཕྱག་ཕེབས། ཏེ་དེ་བཞིན་དུ་དེ་ལས་ཨ་ཞེ་བསོད་ནམས་ཆོས་སྒྲོན་ཏེ་དེ་ལས་ཨ་ཞེ་པདྨ་ལྷ་སྒྲོན་དེ་ལས་ཨ་ཞེ་སྐལ་བཟང་དེ་གཞན་ཡང་སྐུ་འཁོར་དེ་ལས་ང་བཅས་ར་གི་བླམ་ཆོསཔ་ཏེ་ཐད་ཁར་ལས་ཀྱི་ཏེ་མི་སེར་དེ་ལས་ད་ང་བཅས་ར་ནཱ་གི་རྒེད་འོག་རྫོང་ཁག་ཏེ་དེ་ཚུ་ག་ར་གི་མི་སེར་ཚུ་གཅིག་ཁར་འཛོམས་ཏེ་སྦེ་ཏེ་ཨ་ནི་རབ་གནས་ཀྱི་ཏེ་ལས་རིམ་འདི་དེ་སྦེ་བརྩི་སྲུང་ཞུ་ཞིནམ་ལས་ཏེ་གནམ་མེད་ས་མེད་ད་ང་བཅས་ར་སྐལ་བ་བཟང་ཡི་ཟེར་ཞུ་ནི་ལགས། ཏེ་རབ་གནས་ཀྱི་སྐབས་འདི་ལུ་ཏེ་རྟགས་དང་རྟེན་འབྲེལ་འདི་ཚུ་ག་ར་མ་ཐུབ་ཐུབ་སྦེ་བྱུངམ་མ་ཚད་གནམ་གཤིས་གནས་སྟངས་འདི་ཚུ་ག་ཏེ་ལས་འབད་རུང་ཏེ་གནམ་མེད་ས་མེད་ག་ཅི་དེ་ཅིག་ཏེ་ཡ་མཚན་ཆེ་ཏོག་ཏོ་སྦེ་ཨ་ནི་སྦེ་འོངམ་འབད་ནི་འདི་གིས་ཏེ་ད་ང་བཅས་ཀྱིས་དེ་གི་ད་རྟེན་འབྲེལ་ལས་བརྟེན་ཏེ་སྦེ་ཏེ་ཡུམ་རིན་པོ་ཆེ་གི་མཛད་འཕྲིན་འདི་ཚུ་ཏེ་གོང་ནས་གོང་དུ་སྦེ་ཏེ་དེ་སྦེ་འཕེལ་ཚུགས་པའི་གི་ཏེ་རེ་བ་དང་སྨོན་ལམ་ཏེ་ང་བཅས་ག་ཏེ་ལས་ཨ་ནི་སྦེ་ཏེ་གཅིག་ཁར་སྦེ་འཛོམས་བཏབ་ཚུགས་ནི་འདི་གིས་ཏེ་གནམ་མེད་ས་མེད་སྐལ་བ་བཟང་ནུག་ཟེར་ཞུ་ནི་ཨིན་ལགས། འགྲོ་བ་སེམས་ཅན་ཐམས་ཅད་ཀྱི་ཕྱག་བགྱིས་ཏེ། མཆོད་པའི་དོན་དུ་འབྱུང་བའི་སྤྲུལ་པ་སྐུ་ཡི་མཛད་པ་མངོན་སུམ་དུ་མཛད་པར་གྱུར་ཅིག། བླ་མ་མཉེས་པའི་ལྷ་ཆོས་སྐྱོང་སྲུང་མ་རྣམས་ཀྱི་བཀྲ་ཤིས་ཤོག། ནོར་གྱི་དབང་ཕྱུག་རིན་ཆེན་གཏེར་བདག་རྗེ། གནོད་སྦྱིན་ནོར་ཞགས་མང་པོ་ཀུན་གྱི་རྗེ། བྱང་ཆུབ་སྤྱོད་ཡི་མགོན་པོ་བཟང་པོ་དང་། དངོས་གྲུབ་མཆོག་སྩོལ་རྣམ་པའི་བཀྲ་ཤིས་འཁོར་བ་ཇི་སྲིད་དུ་འགྲོ་བའི་དོན། ཁྱབ་པ་ཆེན་པོ་འབྱུང་བ་དང་། ལྷག་པར་ཡོན་གྱི་བདག་པོ་མི་དབང་རྒྱལ་ཡུམ་རིན་པོ་ཆེ་སྐུ་ཚེ་ཞབས་པད་བརྟན་ཅིང་མཛད་འཕྲིན་ཕྱོགས་བཅུར་རྒྱས་པའི་སླད་དུ་ཡུངས་ཀར་གྱི་རྫས་ཕུལ་བ་ལ་བརྟེན་ནས་བཀྲ་ཤིས་པར་གྱུར། དེ་ལས་ང་བཅས་ར་ཡུམ་རིན་པོ་ཆེ་གིས་ཏེ་ང་བཅས་ར་ད་ནཱ་གི་དགོན་སྡེ་འདི་རྐྱངམ་ཅིག་མེན་པར་ཞིནམ་ལས་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་མཐའ་དབུས་མེད་པའི་གི་ཏེ་ཆོས་སྡེ་ཐེམ་ཐེ་ཁ་ལས་ཕར་ཏེ་མ་བཏུབ་བཏུབ་སྦེ་ཏེ་ད་ཕྱག་ལཱ་དེ་སྦེ་མཛད་གནང་མི་གི་ཏེ་བཀའ་དྲིན་དགའ་ཚོར་བཟུམ་ཅིག་སྦེ་ཏེ་ང་བཅས་ར་ད་ཆོས་སྡེ་གི་ཁ་ཐུག་ལས་འབད་སྦེ་ཏེ་རྡོ་རྗེ་སློབ་དཔོན་རིན་པོ་ཆེ་གིས་ ཏེ་ཡུམ་གྱི་སྐུ་གསུང་ཐུགས་ལུ་འགྱུར་བ་ག་ནི་ཡང་མེད་པར་སྦེ་ཏེ་ཇི་སྲིད་ནམ་གནས་ཀྱི་བར་དུ་ལུ་ཏེ་བཞུགས་ཚུགས་པའི་གི་ཏེ་རྟེན་འབྲེལ་ལུ་དམིགས་ཏེ་སྦེ་ཏེ་སྐུ་གསུང་ཐུགས་ཀྱི་མཎྜལ་འདི་ཚུ་ཏེ་ཕུལ་གནང་ཡི་ཟེར་ཞུ་ནི་ཨིན་ལགས། ཏེ་ད་ཡུམ་རིན་པོ་ཆེ་གིས་ཏེ་ཕྱག་ལཱ་ཏེ་ནེ་མཛད་གནངམ་མ་ཚད་ཏེ་ལྷག་པར་དུ་ག་ད་ང་བཅས་ནཱ་ལཱ་འབད་མི་ཏེ་ད་ལགས་ང་ར་ལས་འགོ་བཙུགས་ཏེ་སྦེ་ནཱ་གི་ལྷ་ཁང་ཉམས་བཅོས་ནང་ལུ་ཏེ་འབྲེལ་གཏོགས་མེན་པར་ཡོད་རིགས་ཡོད་ཚད་ཏེ་རྒེད་འོག་རྫོང་ཁག་འདི་ཚུ་ག་ར་ལུ་དེ་ལས་ལས་བྱེད་པ་མི་མང་ཧེང་དེམ་ལུ་ཏེ་གསོལ་རས་འདི་ཚུ་འབོར་ཆེ་ཏོག་ཏོ་སྦེ་ཏེ་མ་ཏོག་ཏོ་སྦེ་དེ་སྦེ་གནང་ཡི་ཟེར་ཞུ་དོ་ལགས། ཏེ་ངོ་མ་ར་ཨིན་པ་ཅིན་འདི་ད་དེ་བཟུམ་སྦེ་གསོལ་རས་འདི་ཏེ་ང་བཅས་ལུ་གནང་ནི་མེན་པ་ཅིན་ཏེ་ང་བཅས་རའི་ཁ་ཐུག་ལས་ཏེ་ག་དེ་དེ་སྦེ་སོ་སོ་ཏེ་ཕར་ཕྱག་ཞུ་ནི་གི་ཏེ་མེན་པས། ཨིན་ས་ཅི་རུང་ཡུམ་རིན་པོ་ཆེ་ཁ་ཐུག་ལས་ཏེ་ང་བཅས་ག་ར་ལུ་ཏེ་ད་གསོལ་རས་འདི་ཚུ་ཏེ་ཨ་ནི་མ་ཏོག་ཏོ་སྦེ་ཏེ་གནང་ཡི་ཟེར་ཞུ་ནི་ཨིན་ལགས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2026ལོའི་དོན་ལུ་ལོ་ལྟར་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་16དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་procurement.mailinglist@bdb.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་གི་འགོ་འདྲེན་ཐོག་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་10སྦེ་སི་རི་ལང་ཀ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིན་གྲངས་དགུ་གི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་20སྦེ་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3སི་ཊར་དང་4སི་ཊར་གྱི་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་འདས་པའི་ལོའི་ནང་འབྲུག་ནང་འཁོད་དང་ཡང་ན་ཤེས་ཚད་འདི་དང་མཉམ་པའི་ཕྱི་རྒྱལ་ཁབ་ལས་སློབ་རིམ་12པ་མཐར་འཁྱོལ་མི་ཚུ་གིས་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་མ་བརྩི་བར་གཞན་མི་མཐོ་རིམ་སློབ་གྲྭ་ནང་ཤེས་ཡོན་སྦྱང་ནི་གི་དོན་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་སློབ་རིམ་12པའི་སྐུགས་ཚད་ལག་ཁྱེར་དང་མཐར་འཁྱོལ་ཡོད་པའི་ལག་ཁྱེར་དེ་ལས་མི་ཁུངས་ངོ་སྤྲོད་ལག་ཁྱེར་ཚུ་སི་ཀེན་འབད་དེ་ http://register.rub.edu.bt ནང་ལུ་སྤྱི་ཟླ་དང་པའི་སྤྱི་ཚེས་30གི་ནང་འཁོད་གཏང་དགོ་ཟེར་ཨིན་མས། དེ་བཟུམ་སྦེ་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་ལུ་འཛུལ་ཞུགས་འབད་ནི་གི་དང་འདོད་ཡོད་པ་ཅིན་ཐད་ཀར་དུ་མཐོ་རིམ་སློབ་གྲྭ་འདི་གཉིས་ནང་ལུ་ཞུ་ཡིག་ཚུ་བཙུགས་དགོཔ་དང་དེ་གི་དོན་ལུ་ཞུ་ཡིག་བཙུགས་ནི་གི་ཚེས་གྲངས་ཚུ་ཤུལ་ལས་གསལ་བསྒྲགས་འབད་འོང་ཟེར་ཨིན་མས། ག་དེམ་ཅིག་སྦེ་སློབ་ཕྲུག་ཚུ་གིས་ཧེ་མའི་འཛུལ་ཞུགས་ནང་ལུ་གོ་སྐབས་ལེན་ཏེ་མཐོ་རིམ་སློབ་གྲྭ་ནང་ལུ་སྙན་ཞུ་འབད་མ་ཚུགས་མི་དང་དེ་བཟུམ་སྦེ་ར་སློབ་ཕྲུག་ལ་ལུ་ཅིག་ལས་རིམ་ལུ་བརྩི་བཀུར་མེད་པར་ཕྱིར་འཐེན་འགྱོ་མི་ཚུ་ཨིན་པ་ཅིན་གཙུག་ལག་གཙོ་འཛིན་ཡིག་ཚང་ནང་ལུ་ཏི་རུ་དངུལ་ཀྲམ་5000སྤྲོད་དེ་ལོག་ཞུ་ཡིག་ཚུ་བཙུགས་ནི་གི་གོ་སྐབས་བྱིན་འོང་ཟེར་ཨིན་མས། ཞུ་ཡིག་བཙུགས་ནི་གི་ཚེས་གྲངས་ལས་ཕྱིས་སོང་པ་ཅིན་ངོས་ལེན་མི་འབད་ཟེར་ཨིནམ་ད་ཁ་གསལ་གྱི་དོན་ལུ་པདྨ་རྡོ་རྗེ་དང་གཅིག་ཁར་17568685དང་བཟང་ཆུ་སྒྲོལ་མ་དང་གཅིག་ཁར་17896887དེ་ལས་ཀླད་ཀོར་2336454གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མི་ན་གཞོན་ཚུ་གིས་ཝེབ་ལག་ལེན་འཐབ་ནི་དེ་ཡོངས་གྲགས་ཅན་ཅིག་སྦེ་གྱུར་ཏེ་འདུག། རྒྱལ་ཡོངས་འཕྲོད་བསྟེན་བརྟག་ཞིབ་ཀྱི་གྲུབ་འབྲས་དང་འཁྲིལ་བ་ཅིན་འབྲུག་མི་བརྒྱ་ཆ་2ལྷགཔ་ཅིག་གིས་ཨི་སི་ག་རེཊ་དེ་ལག་ལེན་འཐབ་དོ་ཡོདཔ་སྦེ་ཐོན་ཏེ་འདུག། ངེའི་མིང་ཀིར་རྡོ་རྗེ་ཨིན། ཨ་ནི་ཝེབ་ལག་ལེན་འཐབ་སྦེ་ལོ་ལྔ་ཡར་སོ་ཡི། ང་ལོ་21ལང་ཡི། ཏེ་2020ལས་འགོ་བཙུགས་བཙུགསཔ་ཨིན། ད་ཨ་ནི་ཝེབ་ལག་ལེན་འཐབ་སྦེ་གནོད་པ་ག་ཅི་འདུག་ཟེར་བ་ཅིན་ཏམ་ཁུ་དང་ཕྱདཔ་ད་ནི་ཀོ་ཊིན་ཨ་ནི་ནང་མངམ་སྦེ་ཟེར་ཞུ་ནི་ཨིན་ལགས། ཝེ་པིང་འབད་ཞིནམ་ལས་ཧེ་མ་2019དང་20གི་བར་ན་ཡོད་ཅི་མི་ཧ་ལམ་ཤི་ཤི་ལོ་རྒྱུས་ལགས། ཡོད་ཅི་མི་60རེ་མ་དེ་ཅིག་སའིཌ་ཨི་ཕེཀཊ་ལས་བརྟེན་ཏེ་གིས་སྦེ་མི་ཤི་ཤི་གི་ཨ་ནི་སྦེ་ལོ་རྒྱུས་འདུག། དེ་མ་ཚད་ཝེ་པིང་དང་འདྲ་བའི་ནད་གཞི་ཡང་ཐོན་ཏེ་འདུག་ལགས། དཔེ་འབད་བ་ཅིན་ཝེ་པིང་གིས་ང་བཅས་ཀྱི་གཙོ་བོ་དེ་ར་ང་བཅས་གློ་རུ་ནང་ཚུ་སྐྱོན་རྐྱབ་ལགས། ཏེ་ད་ཨིང་སྐད་ནང་འབད་བ་ཅིན་ཨི་ཝ་ལི་ཟེར་ད་ནང་པ་ནད་གཞི་ཅིག་ར་འདུག་ལགས། E-cigarette or vaping associated lung injury ཟེར་མི་འདི་ང་བཅས་ར་ཝེ་པིང་གིས་སྦེ་ཧུབ་ཞིནམ་ལས་ཏེ་ནཱ་གློ་ནང་སྐྱོན་རྐྱབ་ཞིནམ་ལས་གློ་མེདཔ་ཅིག་འགྱོ་གི་འདུག་ཅེ། ཏེ་ཝེ་པིང་ནང་ན་ལས་རྫས་སྦྱོར་འདི་ནི་ཀོ་ཊིན་ཟེར་མི་འདི། ཏེ་ཨ་ནི་འབད་ནི་འདི་གིས་ང་བཅས་ར་ཏེ་ཨིང་སྐད་ནང་འབད་བ་ཅིན་ཨེ་ཌིག་ཤཱན་ཟེར་སྨོ་ལགས། འདི་ལུ་ཨེ་ཌིག་ཤཱན་འགྱོ་ནི་འགྱོ་མི་འདི་ཝེ་པིང་ནང་ཡང་འགྱོ་མི་གི་ཉེན་ཁ་འདི་དེ་སྦེ་ར་འདུག། ཏམ་ཁུ་ནང་ཡང་དེ་སྦེ་ར་འདུག། ཨ་ནི་འབད་ནི་འདི་གཉིས་ཀྱི་བར་ན་ཟེར་མི་ཁྱད་པར་མིན་འདུག་ཟེར་ཨ་ནི་སྦེ་ཚོརཝ་མས་ལགས། ཏེ་ཏམ་ཁུ་དང་ཕྱདཔ་ད་འདི་མ་པ་ཨི་ཕེཀཊ་མངམ་ཨ་ནི་ཨིན་རུང་རྩེདམོ་རྩེ་ནི་ལག་ལེན་འཐབ་སྦེ་ཨ་ཙི་རིམ་འགྱོ་ད་མཇུག་ནང་ལྷོདཔ་ད་ང་བཅས་ར་གིས་ཨ་ནི་ཚུ་གནོདཔ་མས་ཟེར་ཞུ་ནི་སྦེ་ཨིན་ལགས། ད་ད་ལས་ཕར་ན་གཞོན་དང་ན་ཆུང་གཞོནམ་མི་ག་ར་ཨ་ནི་བཟུམ་ལག་ལེན་མ་འཐབ་ཟེར་ཞུ་ནི། འདི་གིས་རང་ བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱིས་སྤྱི་ལོ་2026སྤྱི་ཟླ་ལྔ་པ་དང་བདུན་པའི་ནང་ལུ་སློབ་ཕྲུག་ཚུ་གི་འཛུལ་ཞུགས་ལེན་དོ་ཟེར་ཨིནམ་ད་དང་འདོད་ཡོད་མི་ཚུ་གིས་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཨིང་སྐད་བརྟག་ཞིབ་ཆོས་རྒྱུགས་ཀྱི་དམིགས་བསལ་ཞབས་ཏོག་དང་PTE་དེ་ལས་IELTS་ཆོས་རྒྱུགས་ཀྱི་འཐུས་བརྒྱ་ཆ་50་མར་ཕབ་ཐོབ་ཚུགས་ཟེར་ཨིན་མས། དེ་བཟུམ་སྦེ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་འདི་ཨོསི་ཊེ་ལི་ཡ་ལུ་ཡོད་པའི་ཡོངས་གྲགས་ཅན་གྱི་Curtin University་དང་Edith Cowan University, Murdoch University, the University of Adelaide, Charles Darwin University་ཚུ་གི་ཐད་ཀར་གྱི་ངོ་ཚབ་སྦེ་ངོས་འཛིན་འབད་དེ་ཡོད་ཟེར་ཨིན་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ནང་ལུ་བློ་གཏད་དང་མཁས་རིག་ཅན་གྱི་གྲོས་སྟོན་པ་དྭངས་གསལ་དང་ཟད་འགྲོ་འཇམ་སྦེ་ཡོདཔ་མ་ཚད་གནས་སྟངས་ག་ཅི་བཟུམ་ནང་ཡང་གྲོགས་རམ་དང་ཞབས་ཏོག་ཚུ་དུས་དང་དུས་སུ་ཕུལ་དོ་ཟེར་ཨིན་མས། ཁ་གསལ་གྱི་དོན་ལུ་ཐིམ་ཕུག་པ་ལ་ཛ་གི་སྒྲིང་ཁྱིམ་ཐོག་གསུམ་པའི་ཁང་མིག་301ནང་འགྱོ་ནི་དང་ཡང་ན་ཀླད་ཀོར་2341335དང་77173527་དེ་ལས་tenzin.ecpf@gmail.com་དང་www.tenzinecpf.com་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་ མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་ཐང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡུལ་ཁག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649་ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968་ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000་ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲས་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། དགེ་ལེགས་ཕུག་དྲན་ཤེས་ཁྲོམ་ཁར་འབད་བ་ཅིན་ཅ་ཆས་དང་ཞབས་ཏོག་གི་ཁྲལ་འདི་བསྟར་སྤྱོད་མི་འབད་དོ་ཡོདཔ་ཨིན་རུང་བརྡ་དོན་བརྒྱུད་འབྲེལ་གྱི་ཞབས་ཏོག་དང་མི་མང་སྐྱེལ་འདྲེན་འདི་ཚུ་རྩིས་ཏེ་སྦེ་ཅ་ཆས་དང་ཞབས་ཏོག་ལ་ལུ་ཅིག་གུ་ལུ་ཁྲལ་ཕོག་ནི་ཨིན་མས། རྒྱལ་ཁབ་ནང་ད་རེས་ཀྱི་ཟླཝ་ནང་ལས་འབྲུག་གི་འབབ་ཁོངས་ཁྲལ་གྱི་བཅའ་ཁྲིམས་2025་ཅན་མ་འདི་ལག་ལེན་འཐབ་མི་དང་བསྟུན་ཞི་གཡོགཔ་དང་སྤྱི་གཡོགཔ་འདི་ཚུ་གི་ལག་པར་ལུ་དངུལ་ཕོགས་མང་སུ་ཅིག་ཐོབ་ནི་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་འབད་བ་ཅིན་དངུལ་ལོ་གསརཔ་བཏོན་མི་དེ་ཚུ་ཧེ་མ་གི་དངུལ་ལོ་དེ་ཚུ་བཟུམ་སྦེ་མེན་པར་ལགཔ་གིས་བཟློག་པའི་གི་སྐབས་ལུ་ངོས་འཛིན་འབད་ཚུགས་དོ་ཡོདཔ་ཨིན་པས། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་ཁར་འབད་བ་ཅིན་ཅ་ཆས་དང་ཞབས་ཏོག་གི་ཁྲལ་དེ་བསྟར་སྤྱོད་མི་འབད་དོ་ཡོདཔ་ཨིན་རུང་བརྡ་དོན་བརྒྱུད་འབྲེལ་གྱི་ཞབས་ཏོག་དང་མི་མང་སྐྱེལ་འདྲེན་དེ་ཚུ་རྩིས་ཏེ་སྦེ་ཅ་ཆས་དང་ཞབས་ཏོག་ལ་ལུ་ཅིག་གུ་ལུ་ཁྲལ་ཕོག་ནི་ཨིན་པས། ཏེ་དངུལ་རྩིས་བློན་པོ་གིས་གསུངས་མི་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་ལག་ལེན་གྱི་ཐད་ཁར་དོགས་སེལ་འབད་ནི་གི་དོན་ལས་དགེ་ལེགས་ཕུག་དྲན་ཤེས་ཁྲོམ་དང་གཅིག་ཁར་ལུ་གོ་བརྡ་གི་ཆིངས་ཡིག་གུ་ལུ་མཚན་རྟགས་བཀོད་འོང་ཟེར་ཨིན་པས། དགེ་ལེགས་ཕུག་དྲན་ཤེས་ཁྲོམ་ཁར་ཚོང་ལཱ་འབད་མི་ཚུ་གིས་ད་ལྟོ་འབད་བ་ཅིན་ཅ་ཆས་དང་ཞབས་ཏོག་ཁྲལ་གྱི་དོན་ལུ་ཐོ་བཀོད་འབད་མི་དགོ་ནི་ཨིནམ་ད་སྔར་ག་ཨིནམ་སྦེ་ར་བཙོང་ཁྲལ་གྱི་ལམ་ལུགས་དེ་གུ་ར་གནས་ནི་ཨིན་མས། ཏེ་ཁྲོམ་ཚོགས་སྤྱི་ཁྱབ་ཀྱིས་ཚོང་ལཱ་འབད་མི་དང་ལུང་ཕྱོགས་འགོ་དཔོན་དེ་ལས་ས་གནས་ཀྱི་མི་སེར་ཚུ་དང་གཅིག་ཁར་ད་རེས་ཀྱི་ཅ་ཆས་དང་ཞབས་ཏོག་གི་ཁྲལ་དང་བཙོང་ཁྲལ་ལམ་ལུགས་གཉིས་ཀྱི་བསྟར་སྤྱོད་ཀྱི་ཐད་ཁར་ཞལ་འཛོམས་ལེ་ཤ་ཅིག་ར་ཚོགས་པའི་བསྒང་ར་འདུག། དེ་མ་ཚད་ཁྲོམ་ཚོགས་བདག་སྐྱོང་གིས་འབད་བ་ཅིན་ད་རེས་ཁྲོམ་གོང་འཕེལ་གྱི་ལཱ་ཚུ་རིམ་པ་བཞིན་དུ་ར་འགོ་བཙུགས་དོ་ཡོདཔ་ལས་མ་རྩ་གཞི་བཙུགས་འབད་མི་ཚུ་གི་དོན་ལུ་བཅའ་ཁྲིམས་འདི་ག་དེ་དྲག་དྲག་གུ་ཡངས་ཏོག་ཏོ་དང་ལེགས་ཤོམ་བཟོ་ནི་ནང་དམིགས་གཏད་བསྐྱེད་དོ་ཟེར་ཨིན་མས། We are not comparing with GST in Bhutan. BST དང་ GST compare འབདཝ་མེན་ལགས། Anywhere else, GST is a better tax system. Therefore, that's why all major, bigger, better performing economies are with GST. ཏེ་ང་བཅས་ནཱ་ལུ་ GMC ནང་ལུ can we have a better one ཟེར, more efficient one ཟེར. And then as we talk, there are many companies that are registered or that are in the process of registering with GMC. And then suddenly we are changing GMC's tax law overnight may not make a lot of sense. ཏེ་དྲན་ཤེས་ཁྲོམ་ཁར་ཅ་ཆས་དང་ཞབས་ཏོག་ཁྲལ་འདི་བཀལ་དོ་མེད་རུང་བརྡ་དོན་བརྒྱུད་འབྲེལ་གྱི་ཞབས་ཏོག་ཚུ་གུ་ལུ་འདི་ཁྲལ་ཕོག་ནི་ཨིན་མས། GMC, they do not have their own telecommunication company with a different set of SIM card འབད་ནི་གི་ differentiate འབད་མི་ཚུགས་པས་ལགས་ང་བཅས་ཀྱིས། ས་ཨ་ནི་འབདཝ་ད་ཨ་ནི་གུ་འདི་ཕོག། རེསཊ་གུ་འདི་རུང་མར་སེལསི་ཊེགསི་ར་ཕོག་སྟེ་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ཏེ་འོང་འབབ་དང་ཅ་དམ་ལས་ཁུངས་ཀྱིས་འབད་བ་ཅིན་དགེ་ལེགས་ཕུག་ལུ་ཐོ་བཀོད་འབད་དེ་ཡོད་པའི་དངུལ་འབྲེལ་དང་མཉེན་ཆས་དེ་ལས་འབྲུག་གློག་མེ་ལས་འཛིན་བཟུམ་གྱི་གཞུང་གི་ཞབས་ཏོག་བྱིན་མི་ཚུ་ལུ་ཁྲལ་བཀལ་མ་ཆོག་པའི་ཁྱབ་བསྒྲགས་འབད་འོང་ཟེར་ཨིན་མས། ད་རུང་ལས་ཁུངས་དེ་གིས་ཁྲལ་གྱི་ལམ་ལུགས་གཉིསཔ་དེ་གིས་འབྲུག་མི་ཚུ་ལུ་ཐོ་ཕོག་མི་བཅུག་ནིའི་དོན་ལུ་གསུང་གྲོས་ཚུ་གནང་བའི་བསྒང་ར་ཡོད་ཟེར་ཨིན་མས། If goods imported from Gelephu to RGOB, whether that can be construed as import. Import འབད་ཟེར་བ་ཅིན་ཏེ་ད་ GST ཕོག་པས། Then applicable customs duty འདུག། Excisable goods འབད་བ་ཅིན་ excise goods འདུག། So ཨ་ནི་འབདཝ་ད then same commodity imported from Phuentsholing, same commodity imported from Gelephu ཟེར་བ་ཅིན་ tax differential འོང་ནི་མས་པ་ལགས། This we will resolve ཟེར་ཞུ་ནི་སྦེ་ཨིན་ལགས། ཏེ་ཐིམ་ཕུག་ལུ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ལུ་དངུལ་རྩིས་བློན་པོ་གིས་གསུངས་མི་ནང་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀོད་ཚར་བའི་སྒང་ལས་གནད་དོན་འདི་ཧིང་སངས་ས་སྦེ་སེལ་ཚུགས་པའི་རེ་བ་ཡོད་ཟེར་ཨིན་མས། དེ་དང་གཅིག་ཁར་ཚོང་ལཱ་འབད་མི་དང་ས་གནས་འདི་ནང་གི་མི་སེར་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་ཞབས་ཏོག་ཚུ་གི་དོན་ལས་དགེ་ལེགས་ཕུག་ལུང་ཕྱོགས་འོང་འབབ་དང་ཅ་དམ་ཡིག་ཚང་ནང་འབྲེལ་གཏད་གཞི་བཙུགས་འབད་དེ་འདུག། དེ་མ་ཚད་ཅ་ཆས་སྐྱེལ་འདྲེན་དང་འཛིན་སྐྱོང་འབད་ནི་གི་དོན་ལུ་ཡང་དབང་འཛིན་གྱི་ཅ་དམ་ལམ་ལུགས་ཚུ་ཡང་བདེ་སྡུག་སྒྲིག་ཡོདཔ་མ་ཚད་ཤེལ་ལྕམ་ཐང་དང་གསེར་གཞོང་ལུ་ཅ་དམ་ཡིག་ཚང་ཐེབས་གཉིས་གཞི་བཙུགས་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་དང་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ད་རེས་ཀྱི་ཟླཝ་ནང་ལས་འབྲུག་གི་འབབ་ཁོངས་ཁྲལ་གྱི་བཅའ་ཁྲིམས་2025ཅན་མ་འདི་ལག་ལེན་འཐབ་མི་དང་བསྟུན་ཞི་གཡོགཔ་དང་སྤྱི་གཡོགཔ་དེ་ཚུ་གི་ལག་པར་ལུ་དངུལ་ཕོགས་མང་སུ་ཅིག་ཐོབ་ནི་ཨིན་མས། ཏེ་དེ་ཁྲལ་གྱི་ལམ་ལུགས་དེ་དྲང་བདེན་དང་དྭངས་གསལ་དེ་ལས་ལཱ་གཡོགཔ་དེ་ཚུ་དང་མཐུནམ་སྦེ་བཟོ་ནི་གི་དོན་ལས་ཁྲལ་གྱི་ཚད་གཞི་གི་ལམ་ལུགས་དེ་ཡར་དྲག་བཏང་མི་ལུ་བརྟེན་ཏེ་སྦེ་ཨིན་པས། གཞི་བསྒྱུར་འདི་གི་ནང་གསེས་ཁྱད་ཆོས་གཙོ་ཅིག་འདི་ཁྲལ་འདི་རྩིས་མ་རྐྱབ་པའི་ཧེ་མ་ཞི་གཡོགཔ་ཚུ་གི་དངུལ་ཕོགས་ཡོངས་བསྡོམས་ལས་བརྒྱ་ཆ་15བཏོག་མི་འདི་ཨིན་མས། འདི་ཡང་ཁྲལ་ཕབ་ཆ་འབད་དེ་དངུལ་ཕོགས་མཐོ་སུ་སྦེ་ཐོབ་ནི་ནང་ལྷན་ཐབས་འབདཝ་ཨིན་མས། ཧེ་མ་འབད་བ་ཅིན་འཚོ་རྟེན་མ་དངུལ་དང་སྔོན་སྤྱོད་ལས་རིམ་ལུ་རྐྱངམ་ཅིག་ཁྲལ་མི་ཕོག་དོ་ཡོདཔ་ལས་དངུལ་ཕོགས་ཡོངས་བསྡོམས་ལས་བརྒྱ་ཆ་6དེ་ཅིག་བཏོག་སྲོལ་ཡོདཔ་ཨིན་མས། དེ་ལས་ཟླ་རིམ་གྱི་དངུལ་ཕོགས་ཡོངས་བསྡོམས་དངུལ་ཀྲམ་25000ཚུན་ཐོབ་མི་ལུ་ཁྲལ་མི་ཕོག་དོ་ཡོདཔ་ཨིན་མས། ཏེ་འོང་འབབ་དང་ཅ་དམ་ལས་ཁུངས་ཀྱི་འགོ་དཔོན་ཚུ་དང་འཁྲིལཝ་ད་ཧེ་མའི་ལམ་ལུགས་ནང་ཟླ་རིམ་གྱི་དངུལ་ཕོགས་དངུལ་ཀྲམ་50000ཐོབ་མི་ཚུ་ལུ་དངུལ་ཀྲམ་3000ལྷགཔ་ཅིག་བཏོག་ནི་ཡོད་རུང་ད་རེས་ཀྱི་ལམ་ལུགས་ནང་དངུལ་ཀྲམ་1700དེ་ཅིག་ལས་བརྒལ་མི་བཏོག་ཟེར་བཤད་ཅི། འབྲུག་གི་འབབ་ཁུངས་ཁྲལ་གྱི་བཅའ་ཁྲིམས་དང་འཁྲིལཝ་ད་ལོ་ལྟར་གྱི་འོང་འབབ་དངུལ་ཀྲམ་འབུམ་གསུམ་ལས་མ་ལྷག་པ་ཅིན་ཁྲལ་བཏབ་མི་དགོ་ཟེར་ཨིན་མས། དེ་ལས་འོང་འབབ་དངུལ་ཀྲམ་འབུམ་གསུམ་དང་འབུམ་ལྔ་གི་བར་ན་འབད་མི་ཚུ་ལུ་ཁྲལ་བརྒྱ་ཆ་5་དང་འབུམ་ལྔ་དང་འབུམ་ཕྱེད་དང་བརྒྱད་ཀྱི་བར་ན་འབད་མི་ཚུ་ལུ་ཁྲལ་བརྒྱ་ཆ་10་བཀལ་ནི་ཨིན་མས། དེ་བཟུམ་སྦེ་ཁྲལ་འདི་འོང་འབབ་ཀྱི་ཚད་གཞི་མ་འདྲཝ་ལྔ་ནང་ཡར་སེང་འགྱོ་ནི་ཨིན་མི་དང་བསྟུན་མཐོ་ཤོས་ར་འོང་འབབ་དངུལ་ཀྲམ་ཕྱེད་དང་བཞི་ལས་ལྷག་མི་ཚུ་ལུ་ཁྲལ་བརྒྱ་ཆ་30་ཕོག་ནི་ཨིན་མས། ཏེ་རྒྱལ་ཡོངས་འོང་འབབ་ཀྱི་སྙན་ཞུ་དང་འཁྲིལ་བ་ཅིན་རྩིས་ལོ་2024དང་2025ནང་རང་སོའི་འབབ་ཁུངས་ཀྱི་ཁྲལ་སྦེ་དངུལ་ཀྲམ་ཐེར་འབུམ་གསུམ་དང་ས་ཡ་900་བསྡུ་ཡོདཔ་ཨིན་མས། དེ་ཡང་ཧེ་མའི་ལོ་དང་ཕྱདཔ་ད་དངུལ་ཀྲམ་ས་ཡ་600་དེ་ཅིག་གི་ཡར་སེང་སོང་སྟེ་འདུག། ཏེ་རང་སོའི་འབབ་ཁུངས་ཁྲལ་ལས་བརྟེན་ནང་འཁོད་ཀྱི་འོང་འབབ་ལུ་བརྒྱ་ཆ་6་ལྷགཔ་ཅིག་ལྷན་ཐབས་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འདས་པའི་ལོ་ངོ་གསུམ་དེ་ཅིག་གི་ནང་འཁོད་ལུ་སྨྱོ་རྫས་དང་འབྲེལ་བའི་གི་གནད་དོན་དེ་ཚུ་མར་ཕབ་སོང་ཡོདཔ་ཨིན་པས། ཏེ་དེ་ཁྲིམས་སྲུང་འགག་སྡེ་གིས་འབད་བ་ཅིན་མི་མང་ལུ་གོ་བརྡ་གི་ལས་རིམ་དེ་ཚུ་འགོ་འདྲེན་འཐབ་མི་དང་སྨྱོ་རྫས་བཀག་འཛིན་གྱི་དོན་ལས་ལཱ་རྩ་འགེངས་འབད་མི་གི་གྲུབ་འབྲས་ཅིག་ཨིན་ཟེར་བཤད་ཅི། ན་ཧིང་སྨྱོ་རྫས་དང་འབྲེལ་བའི་གནད་དོན་1750སྙན་ཞུ་འབད་མི་དེ་སྤྱི་ལོ་2024དང་ཕྱདཔ་ད་གནད་དོན་100་གིས་མར་ཕབ་སོང་ཡོདཔ་ཨིན་མས། དེ་བཟུམ་སྦེ་ར་སྤྱི་ལོ་2024ལུ་སྤྱི་ལོ་2023ཕྱདཔ་ད་གནད་དོན་དེ་ཅིག་ར་མ་ཐོནམ་ཨིན་མས། ཏེ་འདས་པའི་ལོ་གསུམ་གྱི་ནང་འཁོད་ཐིམ་ཕུག་ལུ་སྨྱོ་རྫས་དང་འབྲེལ་བའི་གནད་དོན་2000ལྷགཔ་ཅིག་སྙན་ཞུ་འབད་མི་དེ་མཐོ་ཤོས་ཅིག་ཨིནམ་ད་དམའ་ཤོས་ར་ཀྲོང་གསར་ལུ་སྙན་ཞུ་22འབད་མི་དེ་ཨིན་མས། དེ་མ་ཚད་སྤྱི་བསྡོམས་ལུ་རྒྱལ་ཁབ་ནང་འཁོད་ལས་སྙན་ཞུ་ཡོངས་བསྡོམས་5500ཐོ་བཀོད་འབད་ཡོདཔ་ཨིན་མས། ཏེ་སྨྱོ་རྫས་དང་འབྲེལ་བའི་གནད་དོན་དེ་མར་ཕབ་སོང་ཡོད་རུང་འགག་སྡེ་གིས་འབད་བ་ཅིན་ཀོ་ཀེན་དང་བྲའུན་ཤུ་གར་དེ་ལས་ཧེ་རོ་ཨིན་བཟུམ་གྱི་སྨྱོ་རྫས་ཤུགས་ཅན་ཚུ་ནག་ཚོང་འཐབ་དོ་ཡོདཔ་སྦེ་བཤད་ཅི། དེ་ལུ་ཁྲིམས་སྲུང་གཙོ་འཛིན་འོགམ་གིས་འབད་བ་ཅིན་འབྲུག་རྒྱལ་ཁབ་དེ་སྨྱོ་རྫས་སྐྱེལ་ལེན་འབད་ས་སྦེ་ལག་ལེན་འཐབ་སྟེ་འདུག་ཟེར་ཨིན་མས། ད་རུང་ཁོ་གིས་འབད་བ་ཅིན་སྨྱོ་རྫས་ཤུགས་ཅན་དེ་ཚུ་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་དོན་གཅོད་འབད་ནི་གི་དོན་ལུ་བཏང་དོ་ཡོདཔ་ཨིན་མས། ཏེ་སྨྱོ་རྫས་ལག་ལེན་འཐབ་མི་དེ་གིས་ཕྱིའི་གཟུགས་ཁམས་དང་ནང་སེམས་ཁམས་གཉིས་ཆ་ར་ལུ་གནོད་སྐྱོན་སྦོམ་སྦེ་ར་རྐྱབ་དོ་ཡོདཔ་ལས་དེ་ཚུ་བཀག་ནིའི་དོན་ལས་མི་མང་དང་འགག་སྡེ་གཉིས་མཐུན་འབྲེལ་གྱི་ཐོག་ལས་ལཱ་འབད་དགོཔ་དེ་ཁག་ཆེ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་དེ་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། ལོ་ལྟར་བཞིན་དུ་ཁྲོམ་ཚོགས་ས་གོ་གི་སློབ་གྲྭ་དེ་ཚུ་ནང་ལུ་ལོ་གསར་སློབ་རིམ་ནང་སློབ་ཕྲུག་འཛུལ་ཞུགས་འབད་མི་གི་གྱངས་ཁ་དེ་ཡར་སེང་འགྱོ་མི་དང་བསྟུན་སློབ་ཕྲུག་མ་ཤོང་པའི་དཀའ་ངལ་དེ་བྱུང་སྟེ་ར་ཡོདཔ་ཨིན་མས། ཏེ་དུས་ཅི་འབད་རུང་སློབ་ཕྲུག་མ་ཤོང་པའི་དཀའ་ངལ་དེ་དེ་སྦེ་ར་ཡོདཔ་ལས་ཕུན་ཚོགས་གླིང་ཁྲོམ་སྡེ་གིས་སློབ་སྟོན་དེ་ཚུ་བཀོ་རྒྱ་སྦེ་འབད་ནི་གི་འཆར་གཞི་དེ་ཚུ་བརྩམས་དོ་ཡོདཔ་ཨིན་པས། ཕུན་ཚོགས་གླིང་ཁྲོམ་ཁར་ལོ་གཅིག་བ་ལོ་གཅིག་མི་རློབས་ཀྱི་གྱངས་ཁ་ཡར་སེང་འགྱོ་མི་དང་གཞི་རྟེན་མཐུན་རྐྱེན་མ་ལང་མི་ལུ་བརྟེན་སློབ་ཕྲུག་མ་ཤོང་པའི་དཀའ་ངལ་དེ་བྱུང་སྟེ་ར་ཡོདཔ་ཨིན་མས། ཏེ་སློབ་ཕྲུག་འཛུལ་ཞུགས་ཀྱི་གྱངས་ཁ་ལེ་ཤ་སྦེ་ཐོན་དོ་ཡོད་རུང་ཁྲོམ་སྡེ་ནང་བསོད་ནམས་སྒང་དང་ཕུན་ཚོགས་གླིང་སློབ་གྲྭ་བརྩིས་ཏེ་སློབ་གྲྭ་ཆུང་བ་གཉིས་ལས་བརྒལ་མེདཔ་ལས་སློབ་གྲྭ་དེ་གཉིས་ནང་སློབ་ཕྲུག་150ལྷགཔ་ཅིག་ལས་བརྒལ་ལེན་མི་ཚུགས་དོ་ཡོདཔ་ཨིན། དུས་ཅི་ལོ་གཅིག་གི་ནང་ར་ལོ་གསར་སློབ་རིམ་ནང་སློབ་ཕྲུག་འཛུལ་ཞུགས་ཀྱི་ཞུ་ཡིག་500དེ་ཅིག་ལྷོད་དེ་ཡོདཔ་ཨིན་མས། ང་བཅས་ཀྱི་མི་རློབས་འདི་ཚུ་དོ་རུང་དེ་ནི་མའི་གི་རེ་ཤཱན་རུ་རལ་ཊུ་ཨར་བཱན་མའི་གི་རེ་ཤཱན་གནམ་མེད་ས་མེད་དེ་མངམ་འགྱོ་མི་ག་ལས་ལོ་གཅིག་བ་ལོ་གཅིག་གནམ་མེད་ས་མེད་ཨེཌ་མི་ཤཱན་གྱི་པེ་རེ་ཤར་གནམ་མེད་ས་མེད་ཐོནམ་མས་པ་ལགས། དེ་ང་བཅས་ཀྱི་ད་ལྟོ་156དེ་ཅིག་རྐྱངམ་ཅིག་ང་བཅས་ཀྱི་དེ་ཨ་ནི་ལགས་པི་པི་གི་ཨེཌ་མི་ཤཱན་བྱིན་ཚུགས་ནི་མེན་པ་ལགས། དེ་འབདཝ་ད་ལུ་དོ་རུང་དེ་ང་བཅས་ཀྱི་ནཱ་ཕུན་ཚོགས་གླིང་ཁྲོམ་སྡེ་བཟུམ་མའི་ནང་འབད་བ་ཅིན་ག་ར་ཉམ་ཆུང་ཙང་ཙང་མངམ་འདུག། དོ་རུང་སྒེར་སྡེ་ནང་ལས་ཕར་དེ་ལས་སོ་སོ་ནང་ལས་ཕར་འབདཝ་ད་ར་འགྲོ་སོང་གནམ་མེད་ས་མེད་མངམ་འགྱོཝ་མེན་པ་ལགས། ད་རུང་ཁོ་གིས་སླབ་མིའི་ནང་སློབ་སྟོན་སྐོར་རྒྱབ་སྦེ་འབད་ནིའི་ལམ་ལུགས་གཞི་བཙུགས་འབད་ད་པ་ཅིན་སློབ་ཕྲུག་300དེ་ཅིག་ལེན་ཚུགས་ནི་མས་ཟེར་བཤད་ཅི། ཏེ་ཕུན་ཚོགས་གླིང་ཁྲོམ་སྡེ་གིས་ལམ་ལུགས་འདི་ཆ་འཇོག་གནང་ནི་གི་དོན་ལུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལུ་གྲོས་འཆར་གྱི་ཞུ་ཡིག་ཕུལ་ཡོདཔ་ཨིན་མས། ཨིན་རུང་ཁྲོམ་དཔོན་གྱིས་འབད་བ་ཅིན་དཀའ་ངལ་འདི་སེལ་ནི་གི་དོན་ལུ་སློབ་གྲྭའི་གཞི་རྟེན་མཐུན་རྐྱེན་གསརཔ་རྐྱབ་ནི་བཟུམ་གྱི་ཡུན་བརྟན་གྱི་ཐབས་ལམ་ཅིག་མགྱོགས་སུ་ཅིག་སྦེ་ར་བཏོན་དགོཔ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་གཞུང་དངུལ་ལས་དབང་འཛིན་གྱིས་དངུལ་ལོ་གསརཔ་བཏོན་མི་དེ་ཚུ་ཧེ་མ་གི་དངུལ་ལོ་དེ་ཚུ་བཟུམ་སྦེ་མེན་པར་ལགཔ་གིས་བཟློག་པའི་གི་སྐབས་ལུ་ངོས་འཛིན་འབད་ཚུགས་དོ་ཡོདཔ་ཨིན་པས། ཏེ་དེ་དངུལ་ལོ་གསརཔ་དེ་ཚུ་གུ་ལུ་འབུར་ཡིག་དང་གཞན་མི་ཁྱད་ཆོས་དེ་ཚུ་བཙུགས་ཏེ་ཡོདཔ་ལས་མིག་གི་དབང་པོ་ལུ་ཐོ་ཕོག་མི་དེ་ཚུ་གིས་ངོས་འཛིན་འབད་ཚུགས་ནི་མས། མ་གཞི་རྒྱལ་གཞུང་དངུལ་ལས་དབང་འཛིན་གྱིས་དངུལ་ལོར་གསརཔ་ཚུ་ན་ཧིང་སྤྱི་ཟླ་11པའི་ནང་སྒོ་འབྱེད་འབད་ཡོད་རུང་མི་མང་ལུ་སྤྱི་ཟླ་འདི་གི་སྤྱི་ཚེས་1ལས་བཀྲམ་སྤེལ་འབད་ནི་འགོ་བཙུགས་ནུག། ཏེ་དངུལ་ལོར་གསརཔ་ཚུ་གུ་ལུ་ངོས་འཛིན་འབད་ཚུགས་པའི་ཁྱད་ཆོས་ཚུ་ཡང་དངུལ་ལོར་གྱི་རྒྱབ་ཁར་གཡས་ཁ་ཐུག་གི་མཇུག་ལུ་བཙུགས་ཏེ་ཡོདཔ་ཨིན་མས། ཨ་ནི་ཏི་རུ་གི་མཇུག་ལུ་ཨ་ནི་མཐའ་མ་ཨ་ནི་ཅིག་འདུག་པ་ལགས། བྲེལ་གྱི་ཤེབ་ནང་སྦེ་ཨ་ནི་ཊ་རི་ཡེང་གཱལ་སྦེ་ཟུར་གསུམ་སྦེ་འདུག་པ་ལགས། ད་ཨ་ནི་གིས་ང་བཅས་ཏི་རུ་100ཨིན་ཟེར་མི་འདི་ཨ་ནི་གི་བརྡ་མཚོན་སྟོནམ་མས་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་ཨ་ནི་འདི་འབད་བ་ཅིན་འདི་ཨ་ནཱ་ལུ་བྲེལ་གྱི་ཨ་ནི་ཨེལ་ཤེབ་ཅིག་འདུག་ལགས། མ་པ་སའིཌ་གི་ཨེལ་ཤེབ་ཅིག་ཨིན་པས་ལགས། ཨིན་ནི་འདི་ཏེ་དེ་འབདཝ་ད་བྲེལ་གྱི་ཌོཊ་ནང་སྦེ་བྲིས་ཏེ་གི་སྦེ་འདུག་པ་ལགས། འབུར་རིས་ཀྱི་ཨ་ནི་ཅིག་འདུག་པ་ལགས། ད་ཨ་ནི་གིས་འབད་བ་ཅིན་འདི་ཏི་རུ་500འདི་ད་ཨ་ནི་གིས་ངོ་ཤེས་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ཏེ་རྒྱལ་གཞུང་དངུལ་ལས་དབང་འཛིན་དང་འཁྲིལཝ་ད་ངོས་འཛིན་འབད་ཚུགས་པའི་ཁྱད་ཆོས་ཚུ་ལཱ་ཁག་སྦེ་ས་གོ་འདི་ནང་བཙུགས་དགོ་མི་འདི་འཇམ་ཏོང་ཏོ་སྦེ་ངོས་འཛིན་འབད་ཚུགས་ནི་གི་དོན་ལུ་ཨིན་ཟེར་བཤད་ཅི། ད་རུང་དབང་འཛིན་འདི་གིས་བཀོད་མི་ནང་ཧེ་མའི་དངུལ་ལོར་ཚུ་གུ་ལུ་ཡང་དེ་བཟུམ་གྱི་ཁྱད་ཆོས་ཚུ་ཡོད་རུང་རྒྱུ་ཆ་འདི་ཤོག་གུ་འབདཝ་ལས་དུས་ཚོད་མངམ་འགྱོ་བའི་སྒང་ལས་ཡལ་འགྱོཝ་མས་ཟེར་ཨིན་མས། ཨིན་རུང་དངུལ་ལོར་གསརཔ་གི་རྒྱུ་ཆ་འདི་འགྱིབ་ཤོག་འབདཝ་ལས་ངོས་འཛིན་འབད་ཚུགས་པའི་ཁྱད་ཆོས་ཚུ་ཡལ་མི་འགྱོ་ནི་ཨིན་མས། ཏི་རུ་ངོ་ཕྱེ་ནི་གི་ངོ་རྟགས་འདི་ཧེ་མ་ལས་ར་འདུག་ནི་འདི་འདུག་པ་ལགས། ཨ་ནཱ་ཏི་རུ་100གི་ཨ་ནི་ནང་ཨ་ནཱ་ལས་ཕར་འདུག། ངོ་རྟགས་བཀོད་དེ་གི་སྦེ་འདུག། དེ་འབདཝ་ད་ཨ་ནི་གིས་ང་བཅས་གནམ་མེད་ས་མེད་ཅིག་ཕིལ་འབད་མི་ཚུགས་པས་ལགས། ང་བཅས་ཀྱིས་གནམ་མེད་ས་མེད་ཅིག་ཨ་ནི་ལག་པ་གིས་སྣུམ་འདི་བཏབ་རུང་བདའ་མི་ཟུན་པས། ཏེ་ཨིན་རུང་ད་ནཱ་ད་ཏི་རུ་གསརཔ་འདི་འབད་བ་ཅིན་ལགས། ད་ཨ་ནཱ་ལུ་རོགས་ཨ་ནི་ངོ་རྟགས་གསལ་རི་རི་སྦེ་ཨ་ནི་འབུར་རིས་ཀྱི་མཛུབ་གནོན་རྐྱབ་སྟེ་གི་སྦེ་ར་ད་ཨ་ནི་བྲེལ་གྱི་ཌོཊ་འདི་འདུག་ལགས། ཧེ་མ་འདི་ད་ང་བཅས་ཨ་ནི་ཏི་རུ་ངོ་ཤེས་ནི་གི་དོན་ལུ་འདི་མིག་ཏོ་མཐོང་མི་མི་འདི་ཚུ་ལུ་ར་དྲིས་སྦེ་སྦེ་དེ་ལས་ང་བཅས་ཨ་ནི་སྦེ་ངོ་ཤེས་སྦེ་སོ་སོ་སྦེ་ཕྱེ་ཨ་ནི་སྦེ་ངོ་ཤེས་སྦེ་སྦེ་བཞག་དགོ་པས་པ། ད་མར་ཀེཊ་ནང་འདི་ད་ཏི་རུ་རྙིངམ་ར་མངམ་འདུག་པ་ལགས། ད་ཨ་ནི་འབདཝ་ད་ང་བཅས་ཀྱིས་ཏི་རུ་གསརཔ་འདི་ད་ཚོང་པ་ལུ་ཕར་ད་སྤྲོད་རུང་ད་ལོག་སྟེ་ང་བཅས་ཀྱིས་ད་ཐོབ་ནི་གི་ཏི་རུ་འདི་ཚུ་འདི་ཏི་རུ་རྙིངམ་ནང་ར་ཐོབ་ནི་གི་ཉེན་ཁ་ཡང་འདུག་པ་ལགས་ད་ལྟོ། ད་ཨ་ནི་འབདཝ་ད་ལུ་ད་ཏི་རུ་རྙིངམ་འདི་ཚུ་ག་ར་ཚར་གཅིག་ད་བསྡུ་སྦེ་སྦེ་དེ་ལས་ཏི་རུ་གསརཔ་ག་ར་ལུ་ཏི་རུ་གསརཔ་ཡོདཔ་སྦེ། མ་གཞི་ད་རེས་ངོས་འཛིན་འབད་ཚུགས་པའི་ཁྱད་ཆོས་ཚུ་100ལོར་དང་500ལོར་དེ་ལས་1000ལོར་ཚུ་གུ་ལུ་རྐྱངམ་ཅིག་བཙུགས་ཏེ་ཡོད་རུང་དབང་འཛིན་འདི་གིས་མ་འོངས་པའི་ནང་ལྔ་ལོར་དང་10ལོར་དེ་ལས་ཁལ་ལོར་དང་50ཚུ་གུ་ལུ་ཡང་བཙུགས་ནི་གི་འཆར་གཞི་ཡོད་ཟེར་བཤད་ཅི། དེ་དང་གཅིག་ཁར་ཧེ་མའི་དངུལ་ལོར་ཚུ་ཡང་དངུལ་ལོར་གསརཔ་བཟུམ་སྦེ་ར་ལག་ལེན་འཐབ་བཏུབ་ནི་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་འབྲེལ་ཡོད་ལས་སྡེ་ཚུ་དང་མཉམ་འབྲེལ་འབད་དེ་མིག་གི་དབང་པོ་ལུ་ཐོ་ཕོག་མི་ཚུ་ལུ་ཁྱད་ཆོས་གསརཔ་གི་སྐོར་ལས་གོ་བརྡ་ཚུ་སྤེལ་དོ་ཡོདཔ་ཨིན་མས། ཏེ་སྤྱི་ལོ་2023ཚུན་འབྲུག་ལུ་མིག་གི་དབང་པོ་ལུ་ཐོ་ཕོག་མི་3400དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། ཐའི་ལེནཌ་ལུ་ལྷོ་ཨེ་ཤི་ཡ་ཨམ་སྲུ་གི་ཕུཊ་སཱལ་གྱི་རྐང་རྩེད་འགྲན་བསྡུར་ནང་ལུ་ད་རེས་འབྲུག་པའི་སྡེ་ཚན་དང་བང་ལ་དེཤ་གི་བར་ན་ལུ་རྩེད་འགྲན་འབད་ཡི། ཏེ་རྩེད་འགྲན་གྱི་སྐབས་ལུ་སྡེ་ཚན་གཉིས་ཆ་ར་གིས་གོལ་གསུམ་གསུམ་འདྲ་འདྲ་བཙུགས་ཏེ་སྦེ་རྒྱལ་ཕམ་ཕྱེ་མ་ཚུགསཔ་ལས་འབྲུག་པའི་སྡེ་ཚན་གྱིས་ད་ལྟོ་ཚུན་གྱི་རིང་ལུ་སྐུགས་གཉིས་ཐོབ་སྟེ་སྦེ་གནས་རིམ་ལྔ་པའི་གི་ནང་ལུ་ཡོདཔ་ཨིན་མས། ཨིན་རུང་ཏེ་ཤུལ་མའི་གི་རྩེད་འགྲན་འདི་གཟའ་མིག་དམར་གྱི་ཚེ་སི་རི་ལང་ཀ་དང་གཅིག་ཁར་ལུ་རྩེད་འགྲན་འབད་ནི་ཨིན་པས། ཏེ་འགྲན་བསྡུར་འདི་ནང་ལུ་འབྲུག་དང་རྒྱ་གར་བལ་པོ་དང་བང་ལ་དེཤ་དེ་ལས་མཱལ་དིབསི་དང་པ་ཀི་སི་ཐཱན་དེ་བཟུམ་སྦེ་སི་རི་ལང་ཀ་རྒྱལ་ཁབ་བདུན་གྱིས་སྦེ་དོ་འགྲན་འབད་བའི་བསྒང་ར་འདུག། དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་གནམ་གྲུ་ཐང་བཟོ་སྐྲུན་གྱི་ལཱ་འབད་མི་རིག་གསར་བཛྲ་སྒེར་སྡེ་ཚད་འཛིན་གྱིས་ད་རེས་ལཱ་འབད་བའི་གི་སྐབས་ལུ་ལས་མི་འདི་ཚུ་ལུ་རྨ་སྐྱོན་དང་ཚེ་སྲོག་ལུ་བར་ཆད་ག་ནི་ཡང་མ་བྱུང་བར་དུས་ཡུན་ཆུ་ཚོད་ས་ཡ་1འགྱོ་བའི་གི་དུས་སྟོན་བརྩི་སྲུང་འབད་ཡོདཔ་ཨིན། ཏེ་གྲུབ་འབྲས་དེ་སྦེ་སྟོན་ཚུགས་མི་དེ་གིས་ལས་འགུལ་སྦོམ་དེ་བཟུམ་ནང་ལུ་ལཱ་འབད་ས་གི་ས་གོ་དེ་ཚུ་ཉེན་སྲུང་དང་ལྡན་སྦེ་ཡོད་པའི་གི་བརྡ་མཚོན་ཅིག་ཨིན་པས། ཏེ་དེ་མ་ཚད་བརྩི་སྲུང་གི་སྐབས་ལུ་འཛིན་སྐྱོང་གིས་ཅང་གི་ཨེར་པོརཊ་དང་MQDCལས་ཏེ་རྒྱལ་སྤྱི་གི་ཁྱད་ཆོས་དེ་ཚུ་གི་ལམ་སྟོན་དང་རྒྱབ་སྐྱོར་གང་དྲག་འབད་མི་དང་ལཱ་འབད་མི་དེ་ཚུ་གིས་མཉམ་འབྲེལ་དང་ཉེན་སྲུང་གི་སྒྲིག་གཞི་ལུ་གནས་མི་ལུ་བསྟུན་ཏེ་ཨིན་ཟེར་བཤད་ཅི། ད་རེས་ལས་སྡེ་དེ་གིས་ངོས་འཛིན་ཅན་གྱི་མི་ངོམ་དེ་ཚུ་ལུ་ལག་ཁྱེར་དང་གསོལ་རས་དེ་ཚུ་བྱིན་ཡོདཔ་ད་ད་རེས་ས་གནས་དེ་ཁར་ལུ་ལས་མི་1700ལྷགཔ་ཅིག་གིས་རྩིས་ཡོདཔ་ཨིན་མས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཁ་གསལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་དེ་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་ཁར་འབད་བ་ཅིན་ཅ་ཆས་དང་ཞབས་ཏོག་གི་ཁྲལ་འདི་བསྟར་སྤྱོད་མི་འབད་དོ་ཡོད་རུང་བརྡ་དོན་བརྒྱུད་འབྲེལ་གྱི་ཞབས་ཏོག་དང་མི་མང་སྐྱེལ་འདྲེན་འདི་ཚུ་རྩིས་ཏེ་སྦེ་ཅ་ཆས་དང་ཞབས་ཏོག་གི་ཁྲལ་ལ་ལུ་ཅིག་གུ་ལུ་ཁྲལ་ཕོག་ནི་ཨིན་མས། རྒྱལ་ཁབ་ནང་ད་རེས་ཀྱི་ཟླཝ་ནང་ལས་འབྲུག་གི་འབབ་ཁུངས་ཁྲལ་གྱི་བཅའ་ཁྲིམས་2025ཅན་མ་འདི་ལག་ལེན་འཐབ་མི་དང་བསྟུན་ཞི་གཡོགཔ་དང་སྤྱི་གཡོགཔ་འདི་ཚུ་གི་ལག་པར་ལུ་དངུལ་ཕོགས་མང་སུ་ཅིག་ཐོབ་ནི་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་དངུལ་ལོ་གསརཔ་བཏོན་མི་འདི་ཚུ་ཧེ་མ་གི་དངུལ་ལོ་བཟུམ་སྦེ་མེན་པར་ལགཔ་གིས་བཟློག་པའི་གི་སྐབས་ལུ་ངོས་འཛིན་འབད་ཚུགས་དོ་ཡོདཔ་ཨིན་པས། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་གནམ་གང་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟང་བའི་གི་ཁར་མར་ངོ་གི་དུས་གཟའ་ཡང་ཕོག་མི་ལུ་བསྟུན་ཏེ་སྦེ་རྣམ་དཀར་དགེ་བའི་གི་ལཱ་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་དགེ་བའི་གི་གསུང་རབ་ལྷག་ནི། རྣམ་རྒྱལ་དུང་ཆེན་བཏང་ནི་དང་དཀར་མེ་དུང་ཆེན་ཕུལ་ནི། ཆོས་བཤད་ནི་དང་ཉན་ནི། གོ་གནས་གསརཔ་བཀོད་ནི། ཡིག་ཚང་རྩིས་སྤྲོད་ལེན་འབད་ནི། དེ་ལས་རྟེན་འབྲེལ་རྩིས་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་སྦྱིན་སྲེག་རྐྱབ་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་12པའི་ཚེས་1གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་རབ་གནས་འབད་ནི། གོ་གནས་གསརཔ་བཀོད་ནི། སྡོད་གནས་སྤོ་ནི། རིག་གནས་ཡིག་རྩིས་ལྷབ་ནི། ཁྱིམ་ཐོག་བཀབ་ནི། བཤད་གྲྭ་གསརཔ་འགོ་བཙུགས་ནི། དེ་བཟུམ་སྦེ་ཡིག་ཚང་རྩིས་སྤྲོད་ལེན་འབད་ནི། ཁྱིམ་གསར་པའི་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། གསོན་གཤིན་གྱི་མོ་རྩིས་བལྟ་ནི། མགྱོནམ་སྐྱེལ་ལེན་འབད་ནི་དང་ས་དང་བ་དན་ཕོག་མི་ལུ་བསྟུན་ཏེ་སྦེ་དར་འཕྱར་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་སྙན་གསན་གནང་མི་དང་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། ནགས་ཚལ་དང་གླིང་ཁ་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། བཀྲ་ཤིས་སྒང་ཁ་གླིང་བར་གཞུང་ཀརྨ་ཐེག་གསུམ་བདེ་སྐྱིད་གླིང་དགོན་པ་ལུ་བཟོ་རིག་རིན་པོ་ཆེ་དབུ་བཞུགས་ཀྱི་ཐོག་ལས་དགེ་འདུན་ཞལ་གྲངས་100ལྷགཔ་ཅིག་གིས་སྤྱི་ཟླ་དང་པའི་སྤྱི་ཚེས་23ལས་ཉིན་གྲངས་བདུན་གྱི་རིང་ལུ་སྤྱིར་འཛམ་གླིང་དང་ལྷག་པར་མི་དབང་ཡབ་སྲས་སྐུ་འཁོར་ལྷན་རྒྱས་རྣམས་དང་སྐྱབས་རྗེ་རིན་པོ་ཆེ་སྐུ་ཚེ་ཞབས་པད་བརྟན་ནི་དང་མཛད་འཕྲིན་རྒྱས་ཐབས་ལུ་མགོན་པོ་མ་ཧཱ་ཀཱ་ལའི་སྒྲུབ་ཆེན་གནང་ནི་དང་སྤྱི་ཚེས་30ལུ་སྐུ་འཆམ་དང་སྤྱི་ཚེས་31ལུ་བཟོ་རིག་རིན་པོ་ཆེ་གིས་སྒོ་མའི་སྐུ་འཆམ་འཁྲབ་གནང་ནི་དང་བཀའ་བརྒྱུད་ཚོགས་ཞིང་གི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་མི་སེར་ཕོ་མོ་རྣམས་མཇལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་ཁབ་ནང་ཏམ་ཁུ་གི་རིགས་འདི་ཚུ་གསོ་བའི་འཕྲོད་བསྟེན་ལུ་ཉེན་ཁ་ཅན་ཅིག་སྦེ་ཐོན་ཏེ་ཡོདཔ་ཨིན། རྒྱལ་ཁབ་ནང་ལོ་ལྟར་བཞིན་དུ་ཏམ་ཁུ་ལས་བརྟེན་མི་400ལྷགཔ་ཅིག་ལུ་ཤི་རྐྱེན་བྱུངམ་ཨིནམ་ད་དེ་གི་ནང་ལས་ཕྱེད་ཀ་དེ་ཅིག་ར་སྐྱེས་ལོ་70མ་ལང་པའི་ཧེ་མ་ཤི་དོ་ཨིན་མས། དེ་མ་ཚད་ཤི་རྐྱེན་བྱུང་མི་ཚུ་གི་གྲས་ལས་བརྒྱ་ཆ་16་དེ་ཅིག་གཞན་ཏམ་ཁུ་འཐུང་མི་ཚུ་གིས་ཏམ་ཁུའི་དུ་པ་ལས་བརྟེན་ཤི་དོ་ཡོདཔ་ཨིན་མས། ཏམ་ཁུ་འཐུང་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོདཔ་ད་ཚ་གྱང་ཆེ་ཤོས་ཅིག་ན་གཞོན་ཚུ་གིས་ལོ་18་དེ་ཅིག་ལས་ཏམ་ཁུ་འཐུང་ནི་འགོ་བཙུགས་དོ་ཡོདཔ་ཨིན་མས། ཏམ་ཁུ་ལག་ལེན་འཐབ་མི་ལས་བརྟེན་འབུ་ནི་མེད་པའི་ནད་གཞི་ཐོབ་ནིའི་ཉེན་ཁ་ཡང་ལོ་ལྟར་བཞིན་དུ་ཡར་སེང་འགྱོ་སྟེ་ར་ཡོདཔ་ཨིན། ནད་གཞི་གི་སྐོར་ལས་ཏེ་མི་སེར་ཡོངས་ལུ་ཞུ་བ་ཅིན་གནམ་ལོ་2025་ལས་དབྱིན་ཟླ་2་པ་ལས་ང་གིས་ཨ་ནི་ཁ་ནང་ལས་ཨ་ཙི་ཅིག་ཆུ་བུ་བཟུམ་ཅིག་ཐོནམ་སྦེ་སྦེ། ཏེ་ཨ་ནི་ཐོནམ་ད་ཡང་གནམ་མེད་ས་མེད་ན་ནི་ཡང་མེད་ཚ་ནི་ཡང་མེད། ཏེ་དེ་སྦེ་ཡོདཔ་ཅིག་ཟླཝ་གཉིས་དེ་ཅིག་ང་གིས་ནཱ་ར་སྡོད་ད་ཁ་ལས་དེམ་ཐོན་ཞིནམ་ལས་ཟླཝ་གསུམ་དེ་ཅིག་ཁར་ཡར་སྨན་ཁང་གོང་མ་ལུ་བཅར་ཅི་ཟེར་ཞུ་ནི། དྲུང་འཚོ་གིས་དྲིཝ་ཨིན་མས། ཏེ་ཁྱོད་ཆང་འཐུང་དོ་ག་ཟེར་དྲིས་ཏེ་ཆང་འཐུང་ནི་མེད་ཟེར་ཞུ་ཡི། ཏེ་རྡོག་མ་སྤང་བཟའ་དོ་ག་ཟེར་གསུངས་ཏེ་རྡོག་མ་སྤང་ཡང་བཟའ་ནི་མེད་ཟེར་ཞུ་ཡི། ཏེ་ཏམ་ཁུ་འཐུང་དོ་ག་ཟེར་གསུངས་ཏེ་ཏམ་ཁུ་འབདན་འཐུང་དོ་ལགས་ཟེར་ཞུ་ཡི། ད་ཏམ་ཁུ་དང་དེ་ལས་ང་བཅས་ཀྱི་སེ་ཀེནཌ་ཧེནཌ་སི་མོ་ཀིང་ཟེར་མི་འདི་ཏེ་དཔེ་འབད་བ་ཅིན་ང་འཐུང་ནི་མེད། དེ་འབདཝ་ད་ངེའི་ཆ་རོགས་ཀྱིས་འཐུང་སྟེ་ཡོད་པ་ཅིན་ཡང་ཅིན་བཟའ་ཚང་ནང་ལུ་ད་རྨགཔ་གིས་འཐུང་ཨམ་སྲུ་གིས་མ་འཐུང་ཡང་ཅིན་ཨ་ལོ་འདི་ཚུ་གིས་ཡང་མ་འཐུང་དེ་འབདཝ་ད་ཨ་པ་གིས་འཐུང་འབད་བ་ཅིན་ཨ་ནི་གི་གནོད་པ་ག་ཅི་རེ་ཡོད་ག། ཨ་ནི་གི་སྐོར་ལས་ཅིག་འབད་བ་ཅིན་དང་པ་དང་པ་འདི་ར་ང་བཅས་ཀྱི་ཀེན་སར་ཐོབ་ནི་གི་ཉེན་ཁ་འདི་ལགས། གློ་གི་ཀེན་སར། ཁ་གི་ཀེན་སར། དེ་བཟུམ་སྦེ་ར་ང་བཅས་ཀྱི་སྐོམ་གྱི་ཀེན་སར་དང་དེ་ལས་ཨེ་སོ་ཕེ་གཱས་ཀིཌ་ནི་འདི་ཚུ་གི་ཀེན་སར་ཐོབ་ནི་གི་ཉེན་ཁ་ཡོད་ཨིན་ན། དང་པ་འདི། དེ་གནོད་པ་ཟེརཝ་ད་ལུ་ང་བཅས་ཀྱི་དོན་ཧིང་གི་ན་ཚ་ཀར་ཌི་ཡོ་ཝཱས་ཀུ་ལར་ཌི་ཟིས་ཟེར་སླབ་སྦེ་དོན་ཧིང་གི་ན་ཚ་ཐོབ་ནི་གི་ཅཱནས། ཏེ་ཨ་ནི་ནང་ལུ་ང་བཅས་ཀྱི་དོན་ཧིང་གི་ཨ་ནི་ཨར་ཊ་རི་འདི་ཚུ་འདི་ཐུང་ཀུ་འགྱོ་ནི་གི་ཀོན་སི་ཊིཀ་འགྱོ་སྦེ་ཆུང་ཀུ་འགྱོ་ནི་གི་ཅིག། དེ་ལས་ཧཱརཊ་ཨེ་ཊེཀ་འདི་ཚུ་ཐོབ་ནི་གི་ཉེན་ཁ་འདི་ཚུ་ཡོད་པས། དེ་ལས་ཧཱརཊ་ཨེ་ཊེཀ་སི་ཊོཀ་ཟེར་སླབ་སྦེ་ཀར་ཌི་ཡེཀ་སི་ཊོཀ་ཐོབ་ནི་གི་ཅཱནས་ལགས། ཏེ་གསུམ་པ་ཟེརཝ་ད་ལུ་ང་བཅས་ཀྱི་རེསི་པི་རེ་ཊ་རི་ལྦུ་ལེན་མ་ཚུགས་པར་ཏེ་ཨ་ནི་སྦེ་འཐུང་མི་ཡོད་པ་ཅིན་ང་བཅས་ཀྱི་གློ་གི་ན་ཚ་ respiratory disease, bronchitis or bronchiectasis སླབ་སྦེ་ཨ་ནི་བཟུམ་ཐོབ་ནི་གི་ཡོད་ཟེར་དེ་སྦེ་ཞུ་ནི་ལགས། ཏེ་ཕེ་མི་ལི་གི་སྦོ་ལོགས་ཁར་ཡང་འཐུང་ཡི། ད་ཤུལ་ལས་ང་གི་བཟའ་ཚང་ནང་ལུ་ཡང་ཨ་ནི་བཟུམ་མི་འབྱུང་ག་ཟེར་ད་ལྟོ་བློ་གིས་གནམ་མེད་ས་མེད་སྦོམ་བསྐྱེད་དོ་ལགས། ཏེ་ང་གིས་ཨ་ནི་གཤག་བཅོས་འབད་ཚར་ཞིནམ་ལས་ཨ་རྟག་ཧ་ལམ་བཟུམ་ཅིག་ག་དེ་སྦེ་འོང་མས་ལགས། ནད་གཞི་ཟིན་ཚར་མི་འདི་ཨིན་ཅི་མིན་ཅི་རོགས་དྲུང་འཚོ་འདི་ཚུ་གིས་སྐོར་ར་བསྐོར་དགོ་པས། ལྟོ་ཟ་རུང་ཆུ་འཐུང་རུང་ཏེ་སྟབས་མ་བདེ་ཁག་ཁ་འདི་ཏེ་མ་ཤི་ག་ཨ་ནི་བཟུམ་འདི་འབྱུང་ནི་ཨིན་པས་ཟེར་ཞུ་ནི་ལགས། ཏེ་སྲོག་གི་ཚབ་ཅིག་མ་བཙུགས་པ་ཅིན་བློ་ཡང་འཐེན་མི་ཚུགས་པས་ལགས། དཀའ་ངལ་ལས་ཨ་ནི་བཟུམ་འདུག་ཟེར་ཞུ་ནི་ལགས། ཨོ་པ་རེ་ཤཱན་རྐྱབ་ནི་གི་དུས་ལས་འགོ་བཟུང་སྟེ་སྦེ་ང་ཨ་ནཱ་ལུ་དྲན་པ་བཏང་ཡི་ཟེར་མནོ་ཡི་ལགས། ཏམ་ཁུ་འདི་བཞག་དགོ་པས། ད་འདི་མ་པ་ལས་མི་བཏུབ་པས། ཏམ་ཁུ་གི་དོན་ལས་རང་གི་དབང་པོ་འདི་ཚུ་ག་ར་བཏོག་དགོ་པས། ཨ་ནི་བཏོགཔ་ད་ལུ་ཕྱེད་ཀ་འདི་ཤི་ནི་གི་གདོང་ཁར་འདུག། ཕྱེད་ཀ་འདི་རང་ལོག་དྲག་ནི་གི་གདོང་ཁར་འདུག། ཏེ་ང་གིས་འདི་ཨ་ནཱ་ལས་ཕར་ཚུར་འབདན་ཏམ་ཁུ་ཟེར་མི་འདི་ཏེ་ནམ་རྒྱུན་ར་མ་དགོ་པའི་བཀོ་བཞག་ད་ཡི་ཟེར་ཞུ་ནི་ལགས། ཏེ་ཏམ་ཁུ་འདི་འཐུངམ་ད་ལུ་ལོ་ཨ་ནེམ་ཅིག་འགྱོ་རུང་ང་ག་ནི་ཡང་མི་འབད་ཟེར་ཐུགས་བསམ་མ་བཞེས་པར་འབད་ཞིནམ་ལས་མཚམས་ཚིག་འདི་རང་གི་སེམས་ཁར་བཞག་དགོ་པས། ང་ཨ་ནེམ་ཅིག་གིས་བཏུབ་པས། ད་ང་ལུ་ནད་གཞི་ཅིག་ཕོག་འོང་ག་མི་ཤེས་ཟེར་མནོ་བསམ་བཏང་སྟེ་གི་སྦེ་རང་གིས་བཞག་ཚུགས་པ་ཅིན་འདི་གནམ་མེད་ས་མེད་ལེགས་ཤོམ་ཨིན་མས། ཨ་ནི་བཞག་ཚུགས་མི་འདི་མི་ཡང་ར་མི་ཡང་ཏེ་འབད་རུང་འདི་གནམ་མེད་ས་མེད་སྐལ་བ་བཟངམ་ཨིན་པས་ཟེར་ཞུ་ནི། ཀེན་སར་འདི་ག་ཅི་གི་ཀེན་སར་འབད་རུང་ང་བཅས་ཀྱིས་འགོ་དང་འགོ་ལས་ར་ཐོབ་ཚརཝ་ཅིག་ང་བཅས་ཀྱིས་བདའ་ཟུན་པ་ཅིན་ཨར་ལི་སི་ཊེཇ་ནང་ར་བདའ་ཟུན་པ་ཅིན་ཏེ་ང་བཅས་ཀྱིས་ལེགས་ཤོམ་སྦེ་སྨན་བཅོས་འབད་ཚུགས། ཏེ་པེ་ཤེནཊ་ནདཔ་ཁོ་ར་གི་ལུ་འབད་རུང་ར་ལེགས་ཤོམ་ཨིན། ག་ཅི་སྨོ་ཟེར་བ་ཅིན་འདི་ཧིང་སངས་ས་སྦེ་དྲག་ཚུགས་ཀིའོར་འབད་ཚུགས་ཟེར་ཞུ་ནི། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་ སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་སྦེ་ཏེ་བརྡ་བརྒྱུད་ཚུ་དང་གཅིག་ཁར་ལུ་གནས་ཚད་ཞལ་འཛོམས་ཅིག་ཚོགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་དེ་ཡང་ཏེ་ང་བཅས་ར་གནས་ཚད་ཞལ་འཛོམས་འདི་ཚོགས་དགོ་མི་གི་རྒྱུ་མཚན་འདི་ག་ཅི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་འདི་ཏེ་གཞི་བཙུགས་འབད་ནི་འགོ་བཙུགས་པའི་གི་ཉིནམ་ལས་འགོ་བཙུགས་ཏེ་གི་སྦེ་བསྟར་སྤྱོད་འབད་ནི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ཏེ་ད་རིས་ཁྲོམ་ཁ་ལུ་གནས་སྟངས་ཅིག་བལྟཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཚོང་གི་གོང་འདི་ཚུ་ག་ར་ཏེ་ཡར་སེང་འགྱོ་སྟེ་ཡོད་པ་ལས་བརྟེན་ཏེ་གི་སྦེ་ད་དེ་ནང་ལུ་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་འབད་རུང་ཏེ་ད་རིས་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་འདི་ལས་བརྟེན་ཏེ་གི་སྦེ་ཏེ་ད་ལྟོ་གོང་ཚད་འདི་ཚུ་ཡར་སེང་འགྱོ་མི་འདི་ཚུ་ག་ཅི་ལས་བརྟེན་ཏེ་གི་སྦེ་ཨིན་ན། ཏེ་མ་འོངས་པ་ནང་ལུ་བཟུམ་ཅིག་འབད་བ་ཅིན་ད་རིས་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་ལས་བརྟེན་ཏེ་གི་སྦེ་སྤྱིར་བཏང་མི་སེར་དང་རྒྱལ་ཁབ་ལུ་ག་དེ་སྦེ་ར་ཕན་ཐོགས་ནི་ཨིན་ན། ད་དེ་ཚུ་གུ་ཏེ་ད་རིས་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་ཅིག་ཏེ་ནཱ་ཏེ་ཁ་ཙ་ཁ་ཉིནམ་ང་བཅས་ར་ཏེ་གནས་ཚད་ཞལ་འཛོམས་ཚོགས་མི་གི་ནང་ལུ་ཁོང་གི་ཁ་ཐུག་ལས་འདི་ཚུ་ཧིང་སངས་ས་སྦེ་ཏེ་ཁ་གསལ་སྦེ་གསུངས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ལ་ལུ་ཅིག་གིས་སོ་ཤལ་མི་ཌི་ཡ་ལུ་ལ་ལུ་ཅིག་ཞུ་དེས་པ། ང་བཅས་པེ་ཊོལ་ཌི་ཟལ་འདི་ཚུ་ཡང་གནམ་མེད་ས་མེད་གོང་ཚད་ད་ཡི་ཟེར། ད་ཊེགསི་ཨོན་ཊེགསི་ཟེར་ཏེ་ཌ་བཱལ་ཊེགསི་ཟེར་འདི་ནང་ལུ་ཁྲལ་གུ་ཁྲལ་སྤྲོད་དགོ་པས་ཟེར་མི་སེར་གྱི་དོགས་པ་འདི་འདི་ར་ཨིན་མས་ཟེར། ཏེ་འོང་འབབ་དང་ཅ་དམ་ལས་ཁུངས་ཀྱི་ཏེ་ཡོངས་ཁྱབ་མདོ་ཆེན་ལུ་ཏེ་བསྐྱལ་ཡི་ཟེར་ཞུ་ནི་ལགས། ང་བཅས་ད་གྲ་སྒྲིག་ག་ནི་ཡང་མེད་པར་ཚར་གཅིག་གུ་ང་བཅས་བསྟར་སྤྱོད་འབད་འབདཝ་བཟུམ་སྦེ། ལགས། ད་དྲི་བ་ཚུ་གི་གྲས་ལས་དང་པ་ར་ཏེ་ད་རིས་ཏེ་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཏེ་གཞི་བཙུགས་མ་འབད་བའི་གི་ཧེ་མ་ལས་ཏེ་འདི་ནང་ལུ་ཏེ་ད་རིས་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་འབད་རུང་ཏེ་ང་བཅས་ར་ཅིག་གོ་བ་བརྡ་སྤྲོད་འདི་ཨིན་མས་ཟེར། ད་ཨ་ནི་འབདཝ་ད་ལུ་ཏེ་ཚོང་བཙོང་མི་དང་ཚོང་ཉོ་མི་ཏེ་ག་ར་ལུ་ཏེ་ད་རིས་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ཏེ་ག་དེ་སྦེ་འགོ་འདྲེན་འཐབ་ཅི་ག་ཟེར། ཏེ་གཞན་དེ་ཅིག་གིས་འབད་བ་ཅིན་ཏེ་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ལེགས་ཤོམ་སྦེ་ཧིང་སངས་ས་སྦེ་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་མི་སེར་ཆ་ཁྱབ་ཀྱིས་ཧ་གོ་དགོ་འོང་ཟེར། ཏེ་དྲི་བ་འདི་དང་པ་ར་ཏེ་ད་རིས་ཏེ་འོང་འབབ་དང་ཅ་དམ་ལས་ཁུངས་ཀྱི་ཏེ་ཡོངས་ཁྱབ་མདོ་ཆེན་ལུ་ཏེ་བསྐྱལ་ཡི་ཟེར་ཞུ་ནི་ལགས། ང་བཅས་ད་གྲ་སྒྲིག་ག་ནི་ཡང་མེད་པར་ཚར་གཅིག་གུ་ང་བཅས་བསྟར་སྤྱོད་འབད་འབདཝ་བཟུམ་སྦེ་ཏེ་མི་སེར་མངམ་གིས་ར་ཏེ་དེ་སྦེ་ར་ཚོར་བ་འདི་དེ་སྦེ་བྱུང་མི་ཨིན་པས། འདི་རྩ་དང་སྤུ་ལས་མི་བདེན་ཟེར་ཞུ་ནི། ཏེ་མ་པ་བཅའ་ཁྲིམས་འདི་གནམ་ལོ་2021ལུ་ཆ་འཇོག་གྲུབ་གྲུབ་ཀྱི་བཅའ་ཁྲིམས་ཨིན་པས། དེ་འབདཝ་ད་ལུ་ང་བཅས་ཀྱི་ད་སོཕཊ་ཝེར་སིས་ཊམ་འདི་ཏེ་གྲ་སྒྲིག་མེད་ནི་དེ་གིས་ཏེ་ཕར་འཕུལ་འབད་འབད་ཏེ་ལོ་ལྔ་དེམ་ཅིག་ཡར་སོ་ནུག། ཏེ་གནམ་ལོ་2025འབདཝ་ད་ལུ་ཏེ་འདི་ནང་ལུ་ཏེ་ང་བཅས་ཀྱི་བཅའ་ཁྲིམས་ཀྱི་འཕྲིན་ལན་འདི་ཡང་ཏེ་ཆ་འཇོག་གྲུབ་སྦེ་ཏེ་གྲུབ་ཚརཝ་ཅིག་ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་ཉིནམ་གཅིག་ཡང་འཕྲོ་བརླག་མ་བཏང་པར་ཏེ་གྲ་སྒྲིག་འབད་ཡི་ཟེར་ཞུ་ནི། ཏེ་གྲ་སྒྲིག་གི་ཐད་ཁར་ལུ་ལྷོདཔ་ད་ལུ་ཏེ་གཙོ་མི་གཙོ་འདི་ང་བཅས་ཏེ་འོང་འབབ་དང་ཅ་དམ་ཡིག་ཚང་ནང་ལུ་ཏེ་ལཱ་འབད་མི་འགོ་དཔོན་དང་ལས་བྱེདཔ་འདི་ཚུ་སྦྱོང་བརྡར་འབད་ནི་འདི་ཏེ་དང་པ་ར་ཁག་ཆེཝ་འདི་འདི་མཇལ་ཡི་ཟེར་ཞུ་ནི། ཏེ་ཨ་ནི་འབད་ནི་འདི་གིས་ཉིནམ་གཅིག་ཡང་འཕྲོ་བརླག་མ་བཏང་པར་ཉིནམ་དང་པ་ལས་ར་ང་བཅས་ར་འོང་འབབ་དང་ཅ་དམ་ལས་ཁུངས་ཀྱིས་ཏེ་འདི་ནང་ལུ་ཏེ་ལག་ལེན་འཐབ་མི་འབྲེལ་བ་ཡོད་པའི་གི་འགོ་དཔོན་དང་ལས་བྱེདཔ་འདི་ཚུ་ང་བཅས་རྒྱས་ཤིང་རྒྱསཔ་སྦེ་ར་ཏེ་ལུང་ཕྱོགས་ཡིག་ཚང་བརྒྱད་ནང་ག་ར་ལུ་ཁྱབ་སྦེ་ང་བཅས་ཏེ་སྦྱོང་བརྡར་ཕུལ་ཡི་ཟེར་ཞུ་ནི། འདི་ལྟ་དྲངས་ཏེ་གི་སྦེ་ད་རུང་ཏེ་ང་བཅས་ལུ་ཏེ་མེན་སི་ཊེཀ་ཧོལ་ཌར་འདི་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཏེ་ལག་ལེན་འཐབ་ད་ལུ་ག་ད་རུང་ཏེ་ཁག་ཆེཝ་སྨོ་ཟེར་བ་ཅིན་ང་བཅས་ཀྱི་ཚོང་པ་འདི་ཚུ་ཨིན་ལགས། ཁོང་གིས་ཤེས་དགོ་ལགས་ལེགས་ཤོམ་སྦེ། ཏེ་ཁོང་གིས་ལེགས་ཤོམ་སྦེ་ཤེས་ནི་གི་དོན་ལུ་ཏེ་ཨེ་ཝེར་ནེསི་ཀེམ་པེན་འདི་ང་བཅས་ད་བ་ཇེཊ་འབད་བ་ཅིན་མ་པ་ད་ཅི་ངེའི་ཆ་རོགས་ཀྱིས་ཡང་ཞུ་ཡི། ཏེ་ས་ཡ་15དེམ་ཅིག་ང་བཅས་ཟད་འགྲོ་བཏང་ཡི་ཟེར་ཞུ་ནི། འདི་ནང་ལུ་ང་བཅས་ཀྱིས་ཟླཝ་གཅིག་གི་དུས་ཚོད་བྱིན་སྦེ་པབ་ལིཀ་ནོ་ཊི་ཕི་ཀེ་ཤཱན་བཟུམ་ཅིག་སྦེ་བཏང་ཡི་ལགས། ཚོང་པ་འདི་ཚུ་བིཛ་ནེསི་ཀོ་མིའུ་ནི་ཊི་ག་ཏེ་སྤྲོ་བ་ཡོད་མི་འདི་ཚུ་ཐོ་བཀོད་མཛད་གནང་ཟེར་ང་བཅས་ཀྱིས་གོ་བ་བརྡ་སྤྲོད་འདི་ལེགས་ཤོམ་སྦེ་ར་ཕུལ་གེ་ཟེར། ཏེ་འདི་ནང་ལུ་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ཧེ་མ་གནམ་ལོ་2024གི་ཨིན་ཀམ་ཊེགསི་གི་ཕའི་ལིང་གི་རི་ཊཱན་དང་འཁྲིལཝ་ད་ལུ་ཏེ་ཊརན་ཨོ་ཝར་འདི་ས་ཡ་ལྔ་ལས་ལྷག་སྟེ་གི་སྦེ་ཡོད་མི་ཧ་ལམ་3500དེམ་ཅིག་འདུག་ལགས། ང་བཅས་ཀྱི་ཏེ་ང་བཅས་ཀྱི་ཕོ་ཚོད་དང་འཁྲིལཝ་ད་ལུ་3500དེམ་ཅིག་འདི་ང་བཅས་ཀྱིས་འགོ་དང་པ་ཅ་ཆས་དང་ཞབས་ཏོག་གི་ཁྲལ་འདི་ལག་ལེན་འཐབ་ནི་འགོ་བཙུགསཔ་ད་ལུ་ 3500དེམ་ཅིག་འོང་ནི་མས། ཏེ་ཨ་ནི་3500འདི་ལུ་ཏེ་ང་བཅས་གཙོ་བཏོན་ཏེ་གིས་སྦེ་ཏེ་སྦྱོང་བརྡར་འདི་ཕུལ་གེ་ཟེར་དེ་སྦེ་ང་བཅས་དམིགས་གཏད་བསྐྱེད་ཡི་ཟེར་ཞུ་ནི། ཏེ་ཨ་ནི་3500གི་ནང་ན་ལས་ཏེ་ང་བཅས་ཀྱིས་ཟླཝ་གཅིག་གི་དུས་ཚོད་བྱིན་སྦེ་ཏེ་ཁོང་ཐོ་བཀོད་འབད་བཅུག་སྦེ་ང་བཅས་སྦྱོང་བརྡར་ཕུལཝ་ད་ལུ་ཧ་ལམ་2600ལྷགཔ་ཅིག་ལུ་ང་བཅས་སྦྱོང་བརྡར་འདི་རྒྱས་ཤིང་རྒྱསཔ་སྦེ་ར་ཕུལ་ཡི་ལགས། ཏེ་ཨ་ནི་འབད་ནི་འདི་ངོ་མ་ར་ང་བཅས་ཁྲལ་གསརཔ་འདི་ལག་ལེན་འཐབ་ད་ལུ་ཁག་ཆེཝ་འདི་དང་པ་ར་ང་བཅས་ར་འོང་འབབ་དང་ཅ་དམ་ཡིག་ཚང་གི་འགོ་དཔོན་དང་ལས་བྱེདཔ་ཁོང་འདི་ཚུ་ལུ་སྦྱོང་བརྡར་ལེགས་ཤོམ་སྦེ་ཕུལ། ཏེ་གཉིས་པ་ཟེརཝ་ད་ལུ་ང་བཅས་བིཛ་ནེསི་ཀོ་མིའུ་ནི་ཊི་ཚོང་པ་འདི་ཚུ་ཏེ་ཨ་ནི་འདི་བརྒྱ་ཆ་ང་བཅས་དམིགས་གཏད་བསྐྱེད་མི་ལས་བརྒྱ་ཆ་74དེམ་ཅིག་ལུ་ཀ་བ་རེཇ་འབད་སྦེ་ང་བཅས་སྦྱོང་བརྡར་འདི་ལེགས་ཤོམ་སྦེ་ར་ཕུལ་ཡི་ཟེར་ཞུ་ནི། དེ་འབདཝ་ད་ལུ་ང་བཅས་ད་ལྟོ་མི་སྡེ་བརྡ་བརྒྱུད་དང་ཏེ་སོ་ཤལ་མི་ཌི་ཡ་འདི་ཚུ་ནང་ལས་ཕར་ཏེ་ཧ་མ་གོ་བར་ལེགས་ཤོམ་སྦེ་གནམ་མེད་ས་མེད་ཏེ་ཌིསི་ཀ་ཤཱན་བྱུང་མི་འདི་ངོ་མ་ར་ང་བཅས་ཀོན་སུ་མར་འདི་ཚུ་ཨིན་པས་ཟེར་ཞུ་ནི། ཏེ་ཇེ་ནེ་རལ་པབ་ལིཀ། ཏེ་ཇེ་ནེ་རལ་པབ་ལིཀ་གི་ཐད་ཁར་ལུ་ལྷོདཔ་ད་འདི་གཙོ་བོ་ར་ཏེ་ཁོང་ལུ་how do we reach them? ད་མི་ཌི་ཡ་འདི་གཅིག་འདི་སོ་ཤལ་མི་ཌི་ཡ་ཨིན་པས། ད་རེས་ནངས་པ་ང་བཅས་ཊིཀ་ཊོཀ་དང་དེ་ལས་ཕེསི་བུཀ་འདི་གནམ་མེད་ས་མེད་དར་ཁྱབ་ཡར་སོ་ནུག། འདི་ཚུ་whatever available media we used it completely ལགས། ང་བཅས་ཊིཀ་ཊོཀ་འདི་ཚུ་མ་པ་གྲོང་གསེབ་ནང་ལས་ཕར་འདི་ག་དེ་སྦེ་ལྷོད་འོང་ག་མ་ཤེས། མ་པ་ང་བཅས་ཁྲོམ་ཁ་ལུ་སྡོད་མི་ཇེ་ནེ་རལ་པབ་ལིཀ་འདི་ཚུ་གིས་འདི་ཏེ་ཊིཀ་ཊོཀ་ཨེ་ཀའུནཊ་མེད་མི་འདི་གནམ་མེད་ས་མེད་མི་འོང་ལགས། ཏེ་ང་བཅས་ཀྱི་པྲོ་ཇེཀཊ་མེ་ནེ་ཇར་ཀུན་བཟང་འདི་ཚར་ལེ་ཤ་ཐོན་ཡི་ལགས། ཊིཀ་ཊོཀ་ནང་ལས་ཕར་ད་ཅ་ཆས་དང་ཞབས་ཏོག་གི་ཁྲལ་ཟེར་མི་འདི་ག་ཅི་ཨིན་ན། འདི་ཅོག་ར་འཐདཔ་སྦེ་ང་བཅས་ཀྱི་རེ་ཌི་ཡོ་གི་པྲོ་གརམ་འདི་ཚུ་དེ་ལས་ངོ་མ་ར་ང་བཅས་འདི་ད་རེས་ནངས་པ་ཏེ་ཇེ་ནེ་རལ་པབ་ལིཀ་ནང་ལུ་འགྱོ་བ་ཅིན་ཏེ་སོ་ཤལ་མི་ཌི་ཡ་ར་ཏེ་ཁག་ཆེཝ་ཨིན་པས་ཟེར་ཏེ་ཨ་ནཱ་ལས་ཏེ་ང་བཅས་ཀྱིས་གོ་བ་དར་ཁྱབ་འདི་དེ་སྦེ་འབད་ཡི་ཟེར་ཞུ་ནི། ལགས་ལགས། ད་དྲི་བ་གཉིས་པ་བཟུམ་ཅིག་འབད་བ་ཅིན་ད་རེས་སྤྱིར་བཏང་ད་ང་བཅས་ར་མི་སེར་ཆ་ཁྱབ་ཀྱི་ཁ་ཐུག་ལས་དོགས་པ་འདི་ག་ཅི་བཀོདཔ་སྨོ་ཟེར་བ་ཅིན་ད་ད་རེས་ཁྲལ་གུ་ཁྲལ་བཀོདཔ་མས་ཟེར། ད་ང་བཅས་ར་ཏེ་ད་རེས་ཅ་ཆས་དང་ཞབས་ཏོག་གི་ཁྲལ་འདི་གཞི་བཙུགས་འབད་བའི་གི་ནམ་དུས་ལུ་ད་tax on tax ཟེར་ཏེ་ཌ་བཱལ་ཊེགསི་ཟེར་འདི་ནང་ལུ་ཁྲལ་གུ་ཁྲལ་སྤྲོད་དགོ་པས་ཟེར་མི་སེར་གྱི་དོགས་པ་འདི་འདི་ར་ཨིན་མས་ཟེར། ད་ཨ་ནི་འབདཝ་ད་ལུ་ད་འདི་གི་སྐོར་ལས་ཏེ་ནཱ་ཏེ་ང་བཅས་ར་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་སྦེ་ཏེ་ཁ་གསལ་སྦེ་གསུངས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ཌ་བཱལ་ཊེགསི་གི་ཐད་ཁར་ལྷོདཔ་ད་ལགས་མ་པ་མི་མང་ཤོས་ཅིག་གིས་ར་ཌ་བཱལ་ཊེགསི་འདུག་ཟེར་ར་ཏེ་ད་མི་སྡེ་བརྡ་བརྒྱུད་འབད་རུང་ག་ཏེ་ར་འབད་རུང་ཡང་དེ་སྦེ་ར་འདུག། ཏེ་གཞུང་གི་ཁ་ཐུག་ཟེར་རུང་ཡང་ད་DRC སྦེ་བཞག་ད་ལགས། DRC གི་ཁ་ཐུག་ལས་ཌ་བཱལ་ཊེགསི་ར་འདི་མེད་ཟེར་ར་འདི་མེད་ཟེར་ཞུ་ནི་སྦེ་ཨིན་ལགས། Yes, there is a double taxation ལགས། At a technical level ལགས། ན་ཧིང་གི་ཚོང་གུ་ལགས་ན་ཧིང་ནང་འདྲེན་འབད་འབདཝ་གུ་སེལསི་ཊེགསི་བཏབ་སྦེ་འབད་སྦེ་འདི་གུ་ད་cost of the goods ནང་སེལསི་ཊེགསི་ཨེམ་བེཌ་འབད་སྦེ་བཞག་བཞགཔ་མས་པ་ལགས། Then when this same consignment is sold this year ལགས, and by law that same goods are subjected to GST ལགས། GST ཕོག་དགོཔ་སྦེ་མས་པ་ལགས། སོ་ཨ་ནི་འབདཝ་ད་ཊེཀ་ནི་ཀཱལ་ལེ་བཱལ་ནང་འབད་བ་ཅིན་ཌ་བཱལ་ཊེག་སེ་ཤཱན་བཟུམ་སྦེ་ཨིན། It is very much debatable ལགས། ད་ང་བཅས་ཀྱིས་འདི་ཌ་བཱལ་ཊེགསི་མ་ཕོགཔ་སྦེ་སྦེ་ཏེ་ད་ཨེས་པེ་ཤ་ལི་ཧཱརཌ་ཝེར་གྱི་ཚོང་རྐྱབ་མི་འདི་ཚུ་ལུ་ལགས། ཁོང་གི་སི་ཊོག་གི་པོ་ཟི་ཤཱན་འདི་ཚུ་ག་དེ་སྦེ་ཡོད་ག་ཟེར་ཏེ་ང་བཅས་ཀྱི་ཁ་ཐུག་ལས་ཡི་གུ་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཕར་ལས་སི་ཊོག་འདི་ད་སྒྲིང་སྒྲིང་ཅིག་སྦེ་ང་བཅས་ལུ་ཏེ་25ནང་ཏེ་ནང་འདྲེན་ལམ་ཅིག་འཐབ་ཅི། འདི་ནང་ལས་ཚོང་འདི་ད་དེ་ཅིག་སོང་ཚར་ཡི། ད་ངེ་གི་ནང་བེ་ལེནསི་ཙམ་ཅིག་ཡོད་ཟེར་མི་འདི་ཏེ་ཧིང་སངས་ས་སྦེ་ཏེ་ཁོང་གི་ཁ་ཐུག་ལས་བྱིན་ནི་མིན་འདུག། ཏེ་འདི་སི་ཊོག་བེ་ལེནསི་འདི་ཧིང་སངས་ས་སྦེ་བྱིན་མ་ཚུགས་པ་ཅིན་ཊེགསི་ག་འདི་གུ་བཀལ་ཡི་ག་དེ་སྦེ་ཨེཌ་ཇསཊ་མེནཊ་བྱིན་ག་འདི་བྱིན་ནི་ཨིན་ན་འདི་འབད་མི་ཚུགས་པས་ལགས། སི་ཊོག་བེ་ལེནསི་ར་དགོ་ཟེར་ཞུ་ནི་སྦེ་ཨིན་ལགས། ད་ཌ་བཱལ་ཊེགསི་གི་ཐད་ཁར་ཞུ་བ་ཅིན་ལགས། Once a goods had already been imported, all the taxes under sales tax regime have crystallized and exhausted at the point of entry. These taxes will get embedded with the cost of the goods. Once it gets embedded with the cost of the goods, the legal character of that tax ceases ལགས། It is the cost of the goods. Loading གི་འདི་འོང་, transportation གི་འདི་འོང་, tax གི་འདི་འོང་, ག་ར་འབད་བ་ལས་it is a sales value. And GST is what? On the sales value ལགས. These are all part of the valuation. So technical ནང་བལྟ་བ་ཅིན་it might seem like a double tax ལགས. But the ན་ ནཱ་བུ་གི་ཁ་ཐུག་ལས་ཌབ་བཱལ་ཊེགསི་ཨིན་ཟེར་སླབ་ང་བཅས་ཁ་ཐུག་ལས་མེན་ཟེར་སླབ་མི་འདི let us not debate on that ལགས། But I would like to explain that double tax ཟེརཝ་ད that it is a cost of the goods སྦེ་ཡར་སོ་ཡི་པ་ལགས། ཨ་ནི་འབདཝ་ད་ཏེ་འདི་ཨེཌ་ཇསཊ་མེནཊ་མི་བྱིན་ཟེར་གཞུང་གིས་ཐད་རི་བ་རི་ད་འདི་ད་བྱིན་ཡང་མི་བྱིན་ང་བཅས་བྱིན་མི་ཚུགས་ཟེར་ར་འདི་མ་ཞུ་ཟེར་ཞུ་ནི་ཨིན་ལགས། ཏེ་བྱིན་དགོ་པ་ཅིན་ཁྱོད་ར་ཁ་ཐུག་ལས་ར་སི་ཊོག་གི་པོ་ཟི་ཤཱན་འབག་ཤོག་ཟེར་ལགས། འདི་སྒྲིང་སྒྲིང་ཅིག་སྦེ་ག་གིས་བྱིན་ནི་མིན་འདུག། ཏེ་དེ་བྱིན་ནི་མེད་པ་ཅིན་ཏེ་how do we adjust ཏེ་ལགས། ཨེཌ་ཇསཊ་མེནཊ་ཅིག་རྐྱབ་དགོ་ཡོད་པ་ཏེ་ལགས། ན་ཧིང་གི་ཚོང་ང་གིས་ཡ་འབུམ་ལྔ་གི་ཚོང་འབག་འོང་ཡི། འབུམ་གསུམ་ཚོང་ཚར་ཡི། འབུམ་གཉིས་བེ་ལེནསི་ཡོད། འབུམ་གཉིས་ནང་ལས་ཊེགསི་ཀོམ་པོ་ནེནཊ་སེལསི་ཊེགསི་ཨ་ནེམ་ཅིག་ཡོད་ཟེར། ད་ཨ་ནི་འབུམ་གཉིས་ཀྱི་ཅ་ལ་འདི་GST གི་རེ་ཇིམ་ནང་ལྷོད་པའི་སྒང་ལས་GST བཀལཝ་ད་སེལསི་ཊེགསི་ཀོམ་པོ་ནེནཊ་འདི་ཕར་ཕུལ་བཞག་སྦེ་སྦེ་ལགས། ཨེཌ་ཇསཊ་མེནཊ་ཡང་ཀེ་རེ་ཌིཊ་ར་བྱིན་ཡང་རི་ཕཱནཌ་ར་འབད་དགོ་ཡོད་པ་ལགས། འདི་ཁོང་གི་ཁ་ཐུག་ལས་ཏེ་སི་ཊོག་གི་པོ་ཟི་ཤཱན་བྱིན་ནི་མེད་པ་ཅིན་ཏེ་ང་བཅས་ཁ་ཐུག་ལས་ཨེཌ་ཇསཊ་མེནཊ་རྐྱབ་ས་མིན་འདུག་པ་ལགས། སོ་ཨ་ནི་འབདཝ་ད་that debate is there ལགས། བཊ་དེ་ད་དུས་གཏན་འཇགས་སྦེ་མི་སྡོད་ཟེར་ཞུ་ནི་ཨིན་ལགས། ན་ཧིང་གི་སི་ཊོག་སྒམ་ཅིག་ཚུན་ཚོད་འདི་འོང་ད་ལགས་ཟླཝ་གཉིས་གསུམ་ད་པེ་རི་ཤེ་བཱལ་འདི་ཚུ་འགྱོ་ར་བཙོང་དགོ་མ་བཙོང་ཏེ་ཌེཊ་ཨེགསི་པ་ཡར་འགྱོ་སྦེ་བཙོང་ཡང་མི་ཚུགས་སྨོ་ཤིག་ལགས། སོ་ཨ་ནི་འབདཝ་ད་ཟླཝ་གཅིག་གཉིས་གསུམ་དེ་ཅིག་གི་ནང་འཁོད་ནང་ཏེ་དེ་ན་ཧིང་གི་སི་ཊོག་འདི་བཙོང་ཚར་བའི་སྒང་ལས་ཕེ་རེཤ་སི་ཊོག་འདི་ཚུ་པ་རའིསི་སི་ཊེ་བི་ལའིཛ་འགྱོ་འོང་ཟེར་ར་ཞུ་ནི་ཨིན་ལགས། ལགས་སོ། ད་ད་རིས་དྲི་བ་ཅིག་ཏེ་བརྡ་བརྒྱུདཔ་ཚུ་གི་ཁ་ཐུག་ལས་ག་ཅི་བཀོདཔ་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཏེ་བསྟར་སྤྱོད་འབད་བའི་གི་སྐབས་ལུ་གཞི་འཛུགས་འབད་བའི་གི་ནམ་དུས་ལུ་ད་ད་ལྟོ་གནས་སྟངས་ལུ་བལྟ་བ་ཅིན་ཏེ་ང་བཅས་ར་ཚོང་གི་གོང་ཚད་འདི་ཚུ་ག་ར་ཡར་སེང་འགྱོ་སྟེ་གི་སྦེ་འདུག་ཟེར། ད་ཨ་ནི་འབདཝ་ད་ལུ་ཏེ་ད་རིས་འོང་འབབ་དང་ཏེ་ཅ་དམ་ལས་ཁུངས་ཀྱི་ཁ་ཐུག་ལས་ག་ཅི་གསུངམ་སྨོ་ཟེར་བ་ཅིན་ཏེ་ཟླ་ངོ་གསུམ་དེ་ཅིག་གི་ཏེ་ཤུལ་ལས་འབད་བ་ཅིན་གོང་ཚད་འདི་ཚུ་ག་སྔོན་མ་ག་ཨིན་མི་འདི་ཏེ་དེ་སྦེ་མར་ཕབ་འབབ་སྟེ་གི་སྦེ་ར་འགྱོ་འོང་ཟེར་ཏེ་ཁོང་གི་ཁ་ཐུག་ལས་དེ་སྦེ་སླབ་ཨིན་མས་ཟེར། ཨིན་རུང་ཏེ་ད་རིས་དྲི་བ་ནང་ལུ་ག་ཅི་བཀོདཔ་སྨོ་ཟེར་བ་ཅིན་གོང་ཚད་འདི་ཚར་གཅིག་ཡར་སེང་འགྱོ་ཞིནམ་ལས་ཏེ་ཤུལ་ལས་འདི་ནང་ལུ་ཏེ་གོང་ཚད་འདི་མར་འབབ་འགྱོ་ས་མ་མཐོང་འོང་ཟེར་ཏེ་དྲི་བ་འདི་དེ་སྦེ་བཀོདཔ་ཨིན་མས་ཟེར་ཞུ་ནི་ལགས། གོང་ཚད་འདི་ཡར་ལྷོད་ཞིནམ་ལས་ལོག་སྟེ་ནམ་ཡང་མི་འབབ་ཟེར་མི་འདི་རྩ་དང་ཕུ་ལས་མི་བདེན་ཟེར་ཞུ་ནི། In a open and free market, because ད་ཅི་ཞུ་ཡི་པ། Buyers will decide who stays in the game. Open market ནང་ལུ་ཀམ་པི་ཊི་ཤཱན་འབད་འབདཝ་ཨིན་པ། ཏེ་ཨོལཌ་སི་ཊོག་ཡོད་མི་འདི་ཚུ་གིས་ཁོང་གིས་ཨ་ནི་ད་གོང་ཚད་འདི་མཐོ་ཤོས་སྦེ་བཙོང་སྦེ་འབད་བ་ཅིན་ད་ནིའུ་ཨོལཌ་སི་ཊོག་མེད་མི་འདི་ཚུ་གིས་ཏེ་ཁོང་གིས་ཨ་ནི་ཚོང་གསརཔ་འདི་ཚུ་ལུ་འདི་གོང་ཚད་ཨ་ནེམ་ཅིག་འདི་ཁོང་གིས་མི་བཀལ་བར་ག་ཅི་སྦེ་ཟེར། The competition ནང་ལུ་it is, you know, survival of the fittest. So everybody will try to, you know, be more competitive. ཨ་ནི་འབདཝ་ད་ལུ་ཏེ་ཨོལཌ་སི་ཊོག་མེད་མི་འདི་ཚུ་གིས་གོང་ཚད་འདི་ཉུང་སུ་སྦེ་བཙོང་ནི་འགོ་བཙུགསཔ་ད་ལུ་ཨོལཌ་སི་ཊོག་ཡོད་མི་འདི་ཚུ་གིས་ངེའི་ཨོལཌ་སི་ཊོག་འདི་བཙོང་མ་ཚུགས། གོང་འདི་ཕབ་མི་ཚུགས་ཟེར་སྡོད་པ་ཅིན་he will be out of the market. So market will take care of that ཟེར་ཨ་ནི་སྦེ་ར་ཏེ་ང་བཅས་ཀྱི་རེ་བ་འདི་དེ་སྦེ་ར་བསྐྱེད་དོ་ཟེར་ཞུ་ནི། མོ་ནོ་པོ་ལི་ནང་འབད་བ་ཅིན་འདི་བདེན་ལགས། ནཱ་གིས་ཞུ་མི་འདི་ཅ་ཆས་ཨ་ནི་མི་ནེ་རལ་ཝ་ཊར་གྱི་ཌི་ལར་འདི་ང་ར་རྐྱངམ་གཅིག་རྒྱལ་ཁབ་ནང་ལུ་འབད་བ་ཅིན་འདི་ངེའི་ལག་པར་ཨིན་མས་པ། གོང་ཚད་འདི་ག་དེམ་ཅིག་སྦེ་བཞག་ན། But in case of common goods ནང་ལུ་nobody has the, you know, control. It depends on the market. ཏེ་ཨ་ནི་འབད་ནི་འདི་གིས་གཅིག་གིས་གོང་ཚད་ཉུང་སུ་སྦེ་བཙོང་ནི་འགོ་བཙུགསཔ་ད་ལུ་others will be forced to reduce their price ཟེར། ད་ད་རིས་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་གཞི་བཙུགས་འབད་བའི་གི་ནམ་དུས་ལུ་ཏེ་གཅིག་ང་བཅས་ར་ཏེ་ད་རིས་ནད་པར་མཁོ་བའི་གི་ཅ་ཆས་འདི་ཚུ་ཏེ་ཁྲལ་ཡངས་ཆག་གི་ཐོག་ལས་ཐོབ་ཨིན་མས་ཟེར། དཔྱེ་བཟུམ་ཅིག་འབད་བ་ཅིན་ད་ཆུམ་དང་ཏེ་ང་བཅས་ར་གི་མར་ཁུ་དང་ཧུམ་གྱི་རིགས་འདི་ཚུ་ཨིན་མས་ཟེར་ཞུ་ནི་ལགས། ཨིནམ་ད་ལུ་ད་རིས་ཆུམ་ཟེར་བའི་སྒང་ལས་ཏེ་ང་བཅས་ཀྱིས་མནོ་བསམ་ག་ཅི་བཏངམ་སྨོ་ཟེར་བ་ཅིན་ཆུམ་གྱི་རིགས་ཡོད་རེ་ཡོད་ཚད་ཅིག་ཏེ་འདི་ཁྲལ་ཡངས་ཆག་གི་ཐོག་ལུ་ཨིནམ་འདྲས་ཟེར་ཏེ་མནོ་བསམ་དེ་སྦེ་བཏངམ་ཨིན་མས་ཟེར། ད་མར་ཁུ་གི་ཐད་ལུ་ད་ང་བཅས་ར་ཧུམ་གྱི་རིགས་འབད་བ་ཅིན་འདི་ཚུ་ཡང་ཏེ་ཧུམ་གྱི་རིགས་ཏེ་ཡོད་རེ་ཡོད་ཚད་ཅིག་འདི་ནང་ལུ་ཏེ་ཁྲལ་ཡངས་ཆག་ཡོདཔ་འདྲས་ཟེར་ང་བཅས་ཀྱིས་དེ་སྦེ་མནོ་བསམ་བཏངམ་ཨིན་མས་ཟེར། ད་ཨ་ནི་འབདཝ་ད་ལུ་ད་རིས་ཏེ་ཁོང་ཏེ་ང་བཅས་ར་ཏེ་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་བཟུམ་ཅིག་འབད་བ་ཅིན་ཏེ་ད་རིས་ཁྲལ་ཡངས་ཆག་འདི་ཆུམ་ཟེརཝ་ད་ལུ་ཆུམ་ག་ར་གི་རིགས་ནང་ལུ་མེད་ཟེར། ད་ང་བཅས་ར་མར་ཁུ་ཧུམ་གྱི་རིགས་འབད་དེ་འབད་ཟེར་རུང་ཧུམ་ག་ར་གི་རིགས་ཡོད་རེ་ཡོད་ཚད་ཅིག་ནང་ལུ་ཏེ་ཁྲལ་ཡངས་ཆག་མེད་ཟེར་ཁོང་གི་ཁ་ཐུག་ལས་ཏེ་ཁ་གསལ་སྦེ་ཏེ་ཞུ་ཡི་མས་ཟེར་ཞུ་ནི་ལགས། ཕབ་ཆ་གི་ཐད་ཁར་ལྷོདཔ་ད་ལུ་ང་བཅས་ཀྱི་ཞབས་ཏོག་གི་ཅ་ཆས་དང་ཞབས་ཏོག་གི་ཁྲལ་གྱི་ཁྲིམས་ནང་ལུ་གཟིགས་པ་ཅིན་ཁག་གསུམ་སྦེ་ཡོད་ཟེར་ཞུ་ནི་ལགས། Schedule 4A, Schedule 4B, Schedule 4C ཟེར། ཏེ་ད་ལྟོ་ནཱ་གི་དྲི་བ་འདི་ཤེ་ཌུལ་4C་གི་ཨིན་པས། སི་གི་ནང་ལུ་འདི་གནམ་མེད་ས་མེད་མགུ་འཐོམ་དགོཔ་ག་ཅི་ཡང་མེད་ཟེར་ཞུ་ནི་ལགས། ཅ་ལ་དགུ་དགུ་བ་གིས་ཨ་ནི་ཕབ་ཆ་མི་ཐོབ་ཟེར། འདི་ཡང་ག་ཅི་སྨོ་ཟེར་བ་ཅིན་ཆུམ། ཆུམ་གྱི་ཆུམ་ཟེར་སླབ་ད་ལུ་དེ་ལས་ང་བཅས་མི་མང་གི་ཁ་ཐུག་ལས་སྤྱིར་བཏང་ཆུམ་ག་ར་ཚུད་དོ་བཟུམ་སྦེ་འགྱོཝ་མས་ཟེར། ཏེ་དེ་འབདཝ་ད་ལུ་ང་བཅས་ཀྱི་གཞུང་སྐྱོང་གི་ལེགས་ལྡན་གྱི་ཁ་ཐུག་ལས་འོངམ་ད་ལུ་འདི་ང་བཅས་ཀྱི་ཅ་ཆས་དང་ཞབས་ཏོག་གི་ག་ཅི་ལོ་ལགས། ད་ཅ་དམ་གྱི་རིང་ལུགས་དང་འཁྲིལཝ་ད་ལུ་ང་བཅས་ཀྱི་ཚོང་འདྲེན་འཐབ་མི་གི་ཅ་ལ་ག་ར་གུ་ཏེ་ཀོཌ་རེ་རེ་ཡོད་ཟེར། ནམ་བར་རེ་རེ་ཡོད་ཟེར། ད་རིས་ཨ་ནི་མཁྱེན་དགོ་ཟེར་ཞུ་ནི་ལགས། ཏེ་ནམ་བར་ང་བཅས་ཀྱི་ཆུམ་ཧམ་པ་ལེ་ཤ་ཡོད་པའི་གི་ནང་ལས་ཡོདཔ་ད་ལུ་ཆུམ་ག་དེམ་ཅིག་ཧམ་པ་མ་འདྲཝ་ཡོད། ཨ་ནི་གུ་ཏེ་ནམ་བར་ཡོད་ཟེར་ཞུ་ནི་ལགས། ང་བཅས་ཀྱི་རྒྱལ་སྤྱི་གི་གནས་ཚད་ནང་ལུ་ཚོང་སྒྱུར་འཐབ་ད་ལུ་ཨ་ནི་སྦེ་ར་འཐབ་དགོ་ཟེར། ཏེ་ང་ཆུམ་འབག་འོང་དོ་ཟེར་ཅིག་ཆུམ། ང་མ་ཧོ་འབག་འོང་དོ་ཟེར་མ་ཧོ་ཟེར་ཅིག་བཙུགས་ནི་མེད་ལགས། དེ་སྦེ་ཆུམ་ག་ཅི་ཟེར་མི་འབག་འོང་དོ་ཨ་ནི་གི་ཀོཌ་བཙུགས་དགོ། མ་ཧོ་ག་ཅི་ཟེར་མི་འབག་འོང་དོ་ཨ་ནི་གི་ཀོཌ་བཙུགས་ཏེ་གི་ཚོང་རྐྱབ་དགོ། ཏེ་ད་ལྟོ་ཨ་ནི་འདི་ཚོང་པ་འདི་ཚུ་གི་དྲི་བ་ཨིན་མས། ང་བཅས་མི་སེར་སྤྱིར་བཏང་གི་དྲི་བ་མེན་མས་ཟེར་ཞུ་ནི། ཏེ་ཚོང་སྦོམ་རྐྱབ་མི་འདི་ཚུ་གིས་འདི་ཏེ་ད་ལྟོ་མ་མཁྱེན་པར་ཡོདཔ་འདྲཝ་ཅིག་འབད་བ་ཅིན་ད་རིས་ལས་འདི་ང་བཅས་ཀྱི་Bhutan Trade Classification Schedule ཟེར་མི་ཅིག་ཡོད་ལགས། ཨ་ནི་ཡང་ནཱ་བུ་གིས་གཟིགས་དགོ་ཟེར་ཞུ་ནི་ལགས། ཚོང་པ་འདི་ཚུ་གི་ཁ་ཐུག་ལས་ཨ་ནི་གཟིགས་དགོ་ཟེར། ཨ་ནི་མ་མཁྱེནམ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ནང་ལུ་ཏེ་ཀོཌ་ཡར་དང་མར་འགྱོ་བ་ཅིན་ཏེ་ཁྲལ་གྱི་ཨ་ནི་ཚད་གཞི་འདི་ཚུ་ཡར་མར་འགྱོ་སྦེ་འཛོལ་ནི་གི་ཉེན་ཁ་ཡོད། ཏེ་ཅ་ལ་ག་ར་གུ་ཀོཌ་བཏགས་ཏེ་གི་སྦེ་ཏེ་ཚོང་རྐྱབ་དགོ་ཟེར། ཨ་ནི་འབདཝ་ད་ལུ་ང་བཅས་ཆུམ་གྱི་ཐད་ཁར་ལྷོདཔ་ད་ལུ་ཆུམ་ཧམ་པ་གཅིག་བ་གིས་ང་བཅས་ཀྱི་ཕབ་ཆ་ནང་མེད་ཟེར་ཞུ་ནི། ཀོཌ་འདི་ག་ཅི་སྨོ་ཟེར་བ་ཅིན་1006300། ཨ་ནི་ནང་ལུ་ཀོཌ་གཅིག་ནང་ལུ་ཆུམ་གཅིག་རྐྱངམ་གཅིག་ཚུད་དོ་བཟུམ་མཐོང་མི། དེ་འབདཝ་ད་ལུ་ངོ་མ་ནང་ལུ་འདི་ང་བཅས་ར་གི་མི་གིས་བཟའ་སྤྱོད་འབད་བཏུབ་མི་གི་ཆུམ་ག་ར་ཨ་ནི་ནང་ཚུད་པས་ཟེར་ཞུ་ནི་ལགས། Semi milled or milled rice ཟེར་མི་འདི་ག་ར་ཨ་ནི་ནང་ཚུད་འོང་ཟེར་ཞུ་ནི་ལགས། ཨ་ནི་ལུ་བ་གིས་ཕབ་ཆ་མི་ཐོབ་ཟེར་ཞུ་ནི། གཅིག་དང་དོགས་སེལ་གཅིག་ཨ་ནི་ཞུ་ནི་ལགས། དེ་ལས་མ་ཧོ་གི་ཐད་ཁར་ལྷོདཔ་ད་ལུ་མ་ཧོ་ཧམ་པ་ལེ་ཤ་ཡོད་ལགས། ད་ཅི་མི་རྗེ་བློན་པོ་གིས་གསུངས་ཡི། ཏེ་གསུངས་མི་ནང་ལས་ཁྱབ་ཆེ་དྲགས་སྦེ་ང་བཅས་ཀྱི་མི་སེར་གྱིས་ལག་ལེན་འཐབ་མི་བཟའ་འཐུང་གི་དོན་ལས་ལག་ལེན་འཐབ་མི་ང་བཅས་ཀྱི་ཀོཌ་གཉིས་བ་གིས་མེད་ཟེར་ཞུ་ནི། ཏེ་ཀོཌ་གཉིས་ཡང་རོགས་ཧེ་མ་གནམ་ལོ་2021གི་ཁྲིམས་ནང་ར་ཀོཌ་གཉིས་བ་གིས་མེད་ལགས། མ་ཧོ་གི་ཀོཌ་གཉིས་ར་ཨིན། ཆུམ་གྱི་ཀོཌ་གཉིས་ར་ཨིན། གཅིག་ར་ཨིན། འདི་ང་བཅས་ཀྱིས་རང་ཁྱབ་འབད་རུང་ད་རུང་ཡ་སྤྱི་ཚོགས་ཀྱི་འགྲུལ་ཆེན་ཨིན་ལགས། སྤྱི་ཚོགས་ཀྱི་འགྲུལ་ཆེན། བ་དམ་མ་ཧོ་ཟེར་སྨོ། སན་ཕ་ལ་ཝར་ཨོའིལ་ཟེར། སོ་སན་ཕ་ལ་ཝར་ཨོའིལ་གྱི་ཕེ་མི་ལི་ལེ་ཤ་འདུག་པ་ལགས། ཨ་ནི་སན་ཕ་ལ་ཝར་ཨོའིལ་གྱི་ཕེ་མི་ལི་ག་ར་ཏེ་ཕབ་ཆ་གི་ནང་ན་ཚུད་དེ་ཡོད་ཟེར་ཞུ་ནི། ཏེ་གཅིག་འདི་ང་བཅས་ཀྱི་པད་ཁ་མ་ཧོ། པད་ཁ་མ་ཧོ་གི་ནང་ལུ་ག་ར་ཨ་ནི་པད་ཁ་མ་ཧོ་གི་འོག་ལུ་ཕེ་མི་ལི་ཡོད་པ་ལགས་ནི། ཏེ་ཨ་ནི་འདི་གཅིག་འདི་སན་ཕ་ལ་ཝར་ཨོའིལ་གྱི་ཕེ་མི་ལི་ག་ར་ཨེག་ཛེམ་ཤཱན་ཐོབ། གཉིས་པ་འདི་ང་བཅས་ཀྱི་པད་ཁ་མ་ཧོ་གི་ཕེ་མི་ལི་ག་ར་ཨེག་ཛེམ་ཤཱན་ཐོབ་ཟེར་ལགས། ཏེ་གཞན་རིགས་རྣམས་འདི་ང་བཅས་ཀྱི་སོ་ཡ་བིན་ཨོའིལ་ལོ་ཨོ་ལིབ་ཨོའིལ་ལོ་དེ་ལས་ང་བཅས་ཀྱི་ཌཱལ་ཌ་ལོ་མར་ཊིན་འདུག་སྨོ་ལགས། ཏེ་དེ་ལས་ང་བཅས་ད་རེས་ནངས་པ་ཡོངས་གྲགས་ལུ་ང་བཅས་ཀྱི་དཀར་མེ་ཕུལ་མི་གི་མ་ཧོ་འདི་ཚུ་འདུག། འདི་ཚུ་ཅ་ཨ་ནི་ཕབ་ཆ་གི་ནང་ན་མི་ཚུད་ཟེར། ཏེ་ཨ་ནི་ཅིག་ང་བཅས་ཚོང་པ་འདི་ཚུ་གིས་མཁྱེན་དགོ་ཟེར་ཞུ་ནི་ལགས། ཏེ་ཚྭ་གི་ཐད་ཁར་ལྷོདཔ་ད་ལུ་ང་བཅས་ཀྱི་ཨ་ནི་ཀོཌ་གི་ཤེ་ཌུལ་ནང་ལུ་ཚྭ་ཧམ་པ་བཞི་བ་གིས་མེད། ཧམ་པ་བཞི་ཆ་ག་ར་ཕབ་ཆ་ཐོབ་སྦེ་ཚུད་དེ་འདུག་ཟེར་ལགས། ཚྭ་འདི་ག་བཟུམ་འབག་འོང་སྟེ་འབད་རུང་ཏེ་ཅ་ཆས་དང་ཞབས་ཏོག་ཕོག་དགོཔ་མེད། ཏེ་ནི་ལས་བརྒལ་བ་ཅིན་དེ་ལས་ང་བཅས་ར་གི་སྨོ་ལགས། ད་ང་བཅས་ཀྱི་གཙང་རས་ཨིན་མས། ཨམ་སྲུ་གི་པེཌ་ཨིན་མས། ཨ་ལུ་གི་ཧ་གིས་ཨིན་མས། ཏེ་ང་བཅས་ཀྱི་མི་རྒན་ཤོས་འདི་ཚུ་གི་ཧ་གིས་འདུག་སྨོ་ལགས། ཨེ་ཌལཊ་ཧ་གིས། ཧ་གིས་ཀྱི་རིགས་རྣམས་ག་ར་ཏེ་ཨ་ནི་ག་ཅི་ལོ་ལགས། ད་ང་བཅས་ཀྱི་གཙང་རས་ཀྱི་རིགས་རྣམས་ག་ར་ཨ་ནི་ནང་ཚུད་པས་ཟེར་ཞུ་ནི། ཏེ་ཨ་ནི་ཕབ་ཆ་ཐོབ། དེ་ལས་མཇུག་ར་ང་བཅས་ཀྱི་ད་ཨ་ནི་མས་ལགས། ད་ཌི་སེ་བི་ལི་ཊི་ང་བཅས་སྨོ་ལགས། མི་ད་ཨ་ནི་དབང་པོ་ལུ་ཐོ་ཕོག་མི་ང་བཅས་ལམ་འགྱོ་མ་ཚུགས་མི་འདི་ཚུ་གི་དོན་ལས་ཨིན་མས། སྨན་ཁང་ནང་འགྱོཝ་ད་ལུ་ཏེ་ཨ་ནི་གི་རྐང་ཁྲི་འཁོར་ལོ་ཅིག་ཝིལ་ཅེར། ཏེ་ཨ་ནི་ཅིག་ཧིང་སངས་ས་སྦེ་བཙུགས་ཏེ་ཡོད་ལགས། ལགས་སོ། ད་དྲི་བ་ཅིག་འདི་ཏེ་ད་རིས་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་འབདཝ་ད་ལུ་ད་ཞབས་ཏོག་གི་ཁྲལ་གྱི་སྐོར་ལས་ཅིག་ཏེ་དྲི་བ་ཅིག་བཀོད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་དེ་ཡང་ག་ཅི་སྨོ་ཟེར་བ་ཅིན་ཏེ་ད་རིས་ཏེ་ང་བཅས་ར་རེ་མི་ཊེནསི་ཟེར་ཏེ་ཕྱི་ཁ་ལས་ཏེ་ང་བཅས་ར་ཏེ་དངུལ་ཁང་འདི་ཚུ་ལུ་བརྒྱུད་དེ་གི་སྦེ་ཏེ་མ་དངུལ་འདི་ཚུ་ཏེ་བསྐྱལ་བའི་གི་སྐབས་ལུ་དེ་ནང་ལུ་ཞབས་ཏོག་གི་ཁྲལ་འདི་ཚུ་བཀལ་ནི་གི་རིམ་ལུགས་འདི་ཚུ་ག་དེ་སྦེ་སྨོ་ཟེར་ཏེ་དྲི་བ་ཅིག་བཀོད་དེ་གི་སྦེ་ཡོད་ཟེར་ཞུ་ནི་ལགས། རེ་མི་ཊེནསི་ཨེ་མའུནཊ་གུ་འདི་མི་ཕོག་ཟེར་ཞུ་ནི་མེད། ད་ངོ་མ་ར་ད་ཅ་ཆས་དང་ཞབས་ཏོག་གི་ཁྲལ་ཟེར་ག་ལས་ཞབས་ཏོག་གི་མེན་པ། ཞབས་ཏོག་སྤྱོད་མི་གུ་ཞབས་ཏོག་གི་སྤྱོད་མི་གུ་གི་ཁོང་གིས་རོགས་ཁ་ཐུག་ལས་ཅཱརཇ་འབད་ད་པ་ཅིན་རེ་མི་ཊེནསི་གུ་རེ་མི་ཊེནསི་ཟེར་སཔོ་ཟི་ད་ཌོ་ལར་10000་དེ་ཅིག་ཊཱནསི་ཕར་འབད་འབདཝ་ད་ལུ་ཡང་ཌོ་ལར་50་དེ་ཅིག་གུ་གི་སར་བིསི་ཅཱརཇ་ཕོག་པ་ཅིན་ཨ་ནི་གུ་རྐྱངམ་ཅིག་ཇི་ཨེསི་ཊི་འདི་ཕོག་ཟེར་ཞུ་ནི་སྦེ་ཨིན་ལགས། རེ་མི་ཊེནསི་ཨེ་མའུནཊ་གུ་འདི་མི་ཕོག་ལགས། ལགས། ད་ཅི་ད་རིས་དྲི་བ་ནང་ལུ་ག་ཅི་ཚུད་དེ་ཡོད་ཟེར་བ་ཅིན་ཏེ་སོ་སྣུམ་པེ་ཊོལ་དང་ཌི་ཟེལ་གུ་ཡང་ཏེ་ད་རིས་ང་བཅས་ར་ད་GST་འདི་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་བཀལ་ནི་ཨིན་མས་ཟེར་ཏེ་མི་སེར་འདི་ཚུ་གི་ཁ་ཐུག་ལས་དེ་སྦེ་བརྡ་ཁྱབ་འགྱོ་སྟེ་ཡོདཔ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ཏེ་སོ་སྣུམ་པེ་ཊོལ་དང་ཌི་ཟེལ་གུ་ཏེ་GST་འདི་བཀལ་ནི་མེད་ཟེར་ཏེ་ང་བཅས་ར་ཏེ་དངུལ་རྩིས་བློན་པོ་གི་ཁ་ཐུག་ལས་སྦེ་ཏེ་ཁ་གསལ་སྦེ་ཏེ་ཞུ་སྟེ་གི་སྦེ་ཡོད་ཟེར་ཞུ་ནི་ལགས། ལ་ལུ་ཅིག་གིས་སོ་ཤལ་མི་ཌི་ཡ་ལུ་ཕར་ལ་ལུ་ཅིག་ཞུ་དེས་པ། ང་བཅས་པེ་ཊོལ་ཌི་ཟེལ་འདི་ཚུ་ཡང་གནམ་མེད་ས་མེད་གོང་ཚད་ད་ཡི་ཟེར། ད་ལྟོ་ནཱ་DG་གི་ཡོངས་ཁྱབ་མདོ་ཆེན་གྱི་ད་ཅི་ཨོ་རྒྱན་དཔལ་འབྱོར་གྱིས་ཞུ་དོ་བཟུམ་སྦེ་ཨ་ནི་འདི་ད་ལྟོ་པེ་ཊོལ་དང་ཌི་ཟེལ་གྱི་པ་རའིསི་འདི་ང་བཅས་ཀྱིས་ཨ་ནི་འདི་བསྒྱུར་བཅོས་ག་ནི་ཡང་མ་འབད་ལགས། སྔོན་མ་འབད་བ་ཅིན་འདི་ང་བཅས་གི་རིན་ཊེགསི་འདི་སྔོ་ལྗང་གི་ཁྲལ་ཟེར་མི་བརྒྱ་ཆ་5་བཀལ་ཏེ་སྨོ་ལགས། དེ་ལས་སེལསི་ཊེགསི་བརྒྱ་ཆ་5་འབད་དེ་བསྡོམས་ཀྱིས་བརྒྱ་ཆ་10་ཨིན་པས་ལགས། ད་ལྟོ་འབད་རུང་ཡང་ད་ཁོང་གིས་སྔོ་ལྗང་གི་ཁྲལ་འདི་མ་པ་ར་མེདཔ་བཟོ་ཡི་པ་ཏེ་སྨོ། ནཱ་བུ་མཁྱེན་སྨོ་ལགས། ཨ་ནི་གི་པི་ལེསི་ནང་ལུ་ང་བཅས་ཨེག་སའིཛ་ཊེགསི་ཟེར། ཨེག་སའིཛ་ཊེགསི་འདི་5%, GST་5%འབདཝ་ད་ལུ་10%. We have consciously kept the same because the tax ཨ་ནི་ཌི་ཟེལ་དང་པེ་ཊོལ་གྱི་པ་རའིསི, although it's ང་བཅས་ཀྱི་ནང་འདི་a lot more cheaper than in India. ལ་ལུ་ཅིག་ཐུགས་བསམ་བཞེས་མས་པ། ང་བཅས་ཁོང་གིས་སྦེ་སབ་སི་ཌའིཛ་འབད་སབ་སི་ཌའིཛ་འབད་མེན་ལགས། It's because of the tax system. ཁོ་མར་འབད་བ་ཅིན་རོགས་ཀྱིས་ཁོ་ར་ནཱ་ཨེག་སའིཛ་ཊེགསི་སོ་སོ་འབད་འདུག་སྟེཊ་ཊེགསི་ཇི་སེན་ཊྲལ་གོ་བར་མེནཊ་ཊེགསི་འབད་ནི་འདི་གིས་the price difference between a liter of diesel in Phuentsholing and in the neighboring is as high as 32དེ་ཅིག་འདུག་ཏེ་རེས་སྐབས། We have consciously kept it ལགས། ཏེ་སྔོན་མ་འབད་བ་ཅིན་འདི་ང་བཅས་ར་གི་2017 when I was the བསྟན་རྒྱས་བློན་པོ་སྦེ་སྡོད་པའི་སྐབས་ལུ་ཨ་ནི་སྒང་ལུ་ང་བཅས་ཁོང་གིས་མར་GST་འདི་སྦེ་སྔོན་མ་འབད་བ་ཅིན་ཨེག་སའིཛ་ཊེགསི་འདི་ང་བཅས་ཀྱིས་སྤྲོད། དེ་ལས་ཤུལ་མ་ང་གཞུང་ལུ་སྦེ་ཁོང་གིས་ང་བཅས་རི་ཕཱནཌ་ཐོབ་དོ་བ་ལགས། We used to get about 3 to 4 billion every year. So དེ་ལས་ཨ་ནི་སྒང་མེདཔ་སྦེ་སྡོད་པའི་སྐབས་ལུ་འདི་we consciously pass it to the ཨ་ནི་ང་བཅས་ཀོན་སུ་མརསི། ཨ་ནི་འབད་ནི་ང་བཅས་ཨེག་སའིཛ་ཊེགསི་ང་བཅས་ནཱ་ག་ནི་ཡང་མ་བཀལ་བར་ཨ་ནི་སྦེ་ར་བཟོ་མི་འདི་ཨ་ནི་སྦེ་ཨིན་ཞུ་དེ་ལགས། But we know that because of this tax difference, I think ང་བཅས་མར་ལྷོ་མཚམས་ཁ་ཐུག་ཡོད་མི་དཀའ་ངལ་ཡོད་མི་ནཱ་བུ་ག་ར་མཁྱེན་སྨོ་ལགས། Just to ཨ་ནི་ཀི་ལེ་རི་ཕའི་ལགས། On diesel དང་པེ་ཊོལ་ལ་ལུ་ཅིག་གིས་རུང་ཨ་ནི་མིས་ཨན་ཌར་སི་ཊེནཌ་འདུག་ལགས། They think petrol and diesel prices have also gone up because of GST. ཨ་ནི་མེད་དེ་ཞུ་ནི་ལགས། ལགས་སོ། ད་ད་རིས་དྲི་བ་ཅིག་བརྡ་བརྒྱུད་འདི་ཚུ་གི་ཁ་ཐུག་ལས་ག་ཅི་དྲིས་ཡི་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་གྱི་ད་འདི་ནང་ལུ་ཏེ་ཚོང་ཉོ་མི་འདི་ཚུ་ལུ་བཀལ་དགོ་པ་ཅིན་འདི་ག་གིས་བཀལ་ནི་ཨིན་ན། ཏེ་ང་བཅས་ར་ཐོ་བཀོད་གྲུབ་མི་འདི་ཚུ་གིས་རྐྱངམ་ཅིག་བཀལ་ནི་ཨིན་ན། ཡང་ཏེ་ང་བཅས་ར་འདི་ནང་ལུ་ཐོ་བཀོད་མ་གྲུབ་མི་འདི་ཚུ་གི་ཁ་ཐུག་ལས་ཡང་ཏེ་ང་བཅས་ར་གི་ཅ་ཆས་དང་ཞབས་ཏོག་གི་ཁྲལ་འདི་བཀལ་ནི་ཨིན་ན། ད་དེ་ལས་ཏེ་ག་དེམ་ཅིག་སྦེ་འདི་ནང་ལུ་ཏེ་ང་བཅས་ར་གི་ལམ་ལུགས་དང་མ་འཁྲིལ་བར་སྦེ་ཐོ་བཀོད་འབད་དེ་མེད་པའི་གི་ཚོང་པ་ཆ་ཁྱབ་ཀྱི་ཁ་ཐུག་ལས་སྦེ་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཚུ་བཀལ་འདྲཝ་ཅིག་འབད་བ་ཅིན་ཏེ་ད་རིས་ཁོང་ཏེ་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་འབད་དེ་འབད་ཟེར་རུང་ཏེ་ཉེས་བྱ་དང་ཉེས་ཁྲིམས་འདི་ཚུ་ཡང་ཏེ་ག་དེ་སྦེ་ཡོདཔ་ཨིན་ན་ཏེ་འདི་ཚུ་གི་སྐོར་ལས་ཏེ་དྲི་བ་ཅིག་བཀོད་དེ་གི་སྦེ་ཡོད་ཟེར་ཞུ་ནི་ལགས། གཅིག་འདི་ཏེ་ང་བཅས་ཨ་ནི་ཐོ་བཀོད་མ་གྲུབ་མི་འདི་ཚུ་གིས་ལ་ལུ་ཅིག་གིས་ལན་ལེནམ་གྱི་ཨ་ནི་འདུག་ལགས། ཏེ་ཨ་ནི་བཟུམ་འབདཝ་ད་ལུ་ང་བཅས་ཀྱིས་ཡང་བསྐྱར་དུ་ཞུ་དོ་ལགས། ད་ཨ་ནི་འདི་རྩ་ལས་ར་དེ་སྦེ་མཛད་མ་ད་ཟེར། རང་ཐོ་བཀོད་གྲུབ་ཅི་ག་མ་གྲུབ་ཅི་ག་འདི་རང་བ་ལྷག་པའི་ག་གིས་ཡང་མི་ཤེས་ལགས། ཏེ་ཨ་ནི་བཟུམ་འབདཝ་ད་ལུ་རང་ཐོ་བཀོད་གྲུབ་གྲུབ་མེད་པ་ཅིན་རོགས་མི་སེར་གྱི་ཁ་ཐུག་ལས་ཁྲལ་བསྡུ་ལེན་འདི་འབད་མི་ཆོག་ཟེར། ཏེ་ད་ལྟོ་ང་བཅས་ཀྱིས་ད་སིས་ཊེམ་རྙིངམ་ནང་ལས་གསརཔ་ནང་ལུ་སྤོ་སོར་འབད་སྦེ་ད་ཊེན་སི་ཤཱན་ཟེར་སླབ་མི་སྨོ་ལགས། ཏེ་ཊེན་སི་ཤཱན་གྱི་དུས་ཡུན་ནང་ལུ་ང་བཅས་ཀྱི་ཁ་ཐུག་ལས་གོ་བ་བརྡ་སྤྲོད་དང་ཏེ་ད་ཨ་ནི་སྦེ་ད་ཆ་རོགས་འབད་དེ་སྨོ་ལགས། ད་མ་ཤེས་པ་ཅིན་ང་བཅས་ཀྱིས་ཨ་ནི་ད་གསལ་ཏེ་གི་ཞུ་སྟེ་གི་སྦེ་སྨོ་ནཱ་བུ་ལུ་གོ་བརྡ་སྤྲོད་ཕུལ་དོ། ཏེ་ནངས་པ་གནངས་ཚེ་གི་ཁ་ཐུག་ལས་འདི་ད་ང་བཅས་ཀྱིས་ཨ་ནི་འགོ་བཙུགས་ནི་ལགས། ད་ཨོལ་རེ་ཌི་ང་བཅས་ཀྱིས་འགོ་བཙུགས་ཏེ་ཡོད། ཏེ་རོགས་མི་སེར་གྱིས་བཀོད་མས་པ་ལགས། རི་སིཊ་ཨ་ནི་ཚོང་ཁང་ནང་ལས་ང་ལུ་ཅ་ཆས་ཨ་ནི་GST་ཨ་ནེམ་ཅིག་གི་རི་སིཊ་ཨ་ནི་བཟུམ་བྱིན་མས། ལ་ལུ་མཇུག་མ་པི་ལེཊ་ཅིག་ལུ་ཡང་བརྒྱ་ཆ་ག་ཅི་ལོ་5%་བཀལ་སྦེ་ཨ་ནི་བཟུམ་འབད་མི་འདི་ཚུ་ཡང་ལྷོད་དེ། ཏེ་ང་བཅས་ཀྱི་ཁ་ཐུག་ལས་ད་ཨ་ནི་འདི་ཚུ་ག་ར་བསྡུ་ལེན་འབད་ཞིནམ་ལས་དེ་ལས་ད་ང་བཅས་ཀྱིས་བལྟ་ནི་ལགས་ཚར་ཅིག། ཏེ་ཨ་ནི་འབད་ཞིནམ་ལས་ད་ལོག་ཅི་ལོག་ཅི་ཞུཝ་ད་ཉེན་ཁ་མེད་པ་ཅིན་དེ་ལས་ཏེ་ད་འབད་ཐབས་གཞན་མིན་འདུག་པ་ལགས། ཏེ་ང་བཅས་ཀྱིས་ཁྲིམས་དང་འཁྲིལ་ཏེ་གི་སྦེ་ར་ཉེས་ཆད་དང་ཏེ་ཨ་ནི་འདི་ཚུ་བཀལ་དགོཔ་ཐོན་འོང་ཟེར་ཞུ་ནི། ཏེ་ཉེས་ཆད་ཏེ་སྒོར་ར་5000་ལས་བཙུགས་དོ་བཟུམ་ཅིག་སྟོང་ཕྲག་5། དེ་ལས་སབ་སི་ཀུꯋེནཊ་གི་ཨ་ནི་ཨོ་ཕེན་སེསི་ལགས། ད་ག་དེམ་ཅིག་བཞེས་དོ་འབདཝ་ཅིག་ཏེ་སྟོང་ཕྲག་10་10་10་10་སྦེ་འགྱོ་འོང་། ཏེ་ཡུདཔ་ཅིག་ཁ་ལས་འདི་ཏེ་དེ་ལས་རོགས་ཁྲིམས་གཞན་དང་གཞན་ཡང་ཡོད་དོ། ཏེ་གནམ་མེད་ས་མེད་ཉེན་ཁ་མ་བཏང་མི་མི་ལུ་ཏེ་ཁྲིམས་བཀལ་ཐངས་སོ་སོ་ཡོད་དོ། ཏེ་ང་བཅས་GST་གི་ཁ་ཐུག་ལས་འབད་བ་ཅིན་ཏེ་ཉེས་ཆད་འདི་ཚུ་ཨ་ནི་སྦེ་ཕོག་འོང་ཟེར། ཏེ་ང་བཅས་ཁ་ཐུག་ལས་གོ་བ་བརྡ་སྤྲོད་ལེགས་ཤོམ་སྦེ་ར་ཕུལ་དོ། ཏེ་ནཱ་བུ་གི་ཁ་ཐུག་ལས་འབད་དེ་འབད་རུང་ཨ་ཙི་ཙི་ད་ང་བཅས་ཀྱིས་ཞུ་ཤེས་མེད་རུང་གསན་ཞིབ་ཅིག་འབད་དེ་གི་སྦེ་དེ་སྦེ་མཛད་མ་གནང་ཟེར། ལོག་ཅི་ལོག་ཅི་ར་ཨ་ནི་ཨིན་ལགས། ད་ཐོ་བཀོད་མ་གྲུབ་མི་ཚོང་པ་འདི་ཚུ་ལུ་དེ་སྦེ་མཛད་མ་གནང་ཟེར། ལགས་སོ། ད་ད་རིས་ལས་རིམ་ནང་ལུ་ཏེ་གཙོ་བོ་ར་ཏེ་ད་རིས་ང་བཅས་ར་ཏེ་གནས་ཚུལ་ཞལ་འཛོམས་ཅིག་ཏེ་ཚོགས་མི་གི་ནང་ལུ་ཏེ་ད་རིས་ ཏེ་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་འབད་དེ་འབད་ཟེར་རུང་ཏེ་GST་འདི་ཏེ་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་འདི་ཏེ་ད་རེས་གཞི་བཙུགས་འབད་བའི་གི་ཏེ་ནམ་དུས་ལུ་ཏེ་ཨ་ཙི་རེ་འདི་ནང་ལུ་གོང་ཚད་ཡར་སེང་འགྱོ་སྟེ་ཡོད་མི་འདི་ཚུ་སྟབས་བདེཝ་མ་བདེཝ་ཏེ་ཐོན་མི་འདི་ཚུ་ཏེ་འདི་ཨ་རྟག་དེ་སྦེ་ར་མི་སྡོད་ཟེར་ཏེ་དུས་ཡུན་ཏེ་ཐུང་ཀུ་ཅིག་གི་ནང་འཁོད་ནང་ལུ་ཏེ་ཟླཝ་གསུམ་དེ་ཅིག་གི་ནང་འཁོད་ནང་ལུ་འདི་ཚུ་ག་ར་ཏེ་སྔོན་མ་བཟུམ་སྦེ་འདི་ག་ད་འདི་ཨ་རྟག་ག་དེ་སྦེ་སྡོད་ག་ཏེ་གོང་ཚད་འདི་ཚུ་ཡང་དེ་སྦེ་འབབ་འགྱོ་འོང་ཟེར། དེ་གིས་མ་དོ་བར་ཏེ་སྤྱིར་བཏང་ཏེ་མ་འོངས་པ་ནང་ལུ་བཟུམ་ཅིག་འབད་བ་ཅིན་ད་རེས་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་ལས་ཏེ་བརྟེན་ཏེ་གིས་སྦེ་ཏེ་རྒྱལ་ཁབ་དང་མི་སེར་ལུ་ཏེ་གནམ་མེད་ས་མེད་ལེགས་ཤོམ་སྦེ་འགྱོ་འོང་ཟེར་ཏེ་ཁོང་གི་ཁ་ཐུག་ལས་འབད་རུང་དེ་སྦེ་ར་སླབ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་རྐྱེན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་དེ་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25འི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། དགེ་ལེགས་ཕུག་དྲན་ཤེས་ཁྲོམ་ཁར་འབད་བ་ཅིན་ཅ་ཆས་དང་ཞབས་ཏོག་གི་ཁྲལ་འདི་བསྟར་སྤྱོད་མི་འབད་དོ་ཡོདཔ་ཨིན་རུང་བརྡ་དོན་བརྒྱུད་འབྲེལ་གྱི་ཞབས་ཏོག་དང་མི་མང་སྐྱེལ་འདྲེན་འདི་ཚུ་རྩིས་ཏེ་སྦེ་ཅ་ཆས་དང་ཞབས་ཏོག་ལ་ལུ་ཅིག་གུ་ལུ་ཁྲལ་ཕོག་ནི་ཨིན་མས། རྒྱལ་ཁབ་ནང་ད་རེས་ཀྱི་ཟླཝ་ནང་ལས་འབྲུག་གི་འབབ་ཁོངས་ཁྲལ་གྱི་བཅའ་ཁྲིམས་2025ཅན་མ་འདི་ལག་ལེན་འཐབ་མི་དང་བསྟུན་ཞི་གཡོགཔ་དང་སྤྱི་གཡོགཔ་འདི་ཚུ་གི་ལག་པར་ལུ་དངུལ་ཕོགས་མང་སུ་ཅིག་ཐོབ་ནི་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་འབད་བ་ཅིན་དངུལ་ལོ་གསརཔ་བཏོན་མི་འདི་ཚུ་ཧེ་མ་གི་དངུལ་ལོ་འདི་ཚུ་བཟུམ་སྦེ་མེན་པར་ལགཔ་གིས་བཟློག་པའི་གི་སྐབས་ལུ་ངོས་འཛིན་འབད་ཚུགས་དོ་ཡོདཔ་ཨིན་པས། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་ཁར་འབད་བ་ཅིན་ཅ་ཆས་དང་ཞབས་ཏོག་གི་ཁྲལ་འདི་བསྟར་སྤྱོད་མི་འབད་དོ་ཡོདཔ་ཨིན་རུང་བརྡ་དོན་བརྒྱུད་འབྲེལ་གྱི་ཞབས་ཏོག་དང་མི་མང་སྐྱེལ་འདྲེན་འདི་ཚུ་རྩིས་ཏེ་སྦེ་ཅ་ཆས་དང་ཞབས་ཏོག་ལ་ལུ་ཅིག་གུ་ལུ་ཁྲལ་ཕོག་ནི་ཨིན་པས། ཏེ་དངུལ་རྩིས་བློན་པོ་གིས་གསུངས་མི་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་ལག་ལེན་གྱི་ཐད་ཁར་དོགས་སེལ་འབད་ནི་གི་དོན་ལས་དགེ་ལེགས་ཕུག་དྲན་ཤེས་ཁྲོམ་དང་གཅིག་ཁར་ལུ་གོ་བརྡ་གི་ཆིངས་ཡིག་གུ་ལུ་མཚན་རྟགས་བཀོད་འོང་ཟེར་ཨིན་པས། དགེ་ལེགས་ཕུག་དྲན་ཤེས་ཁྲོམ་ཁར་ཚོང་ལཱ་འབད་མི་ཚུ་གིས་ད་ལྟོ་འབད་བ་ཅིན་ཅ་ཆས་དང་ཞབས་ཏོག་ཁྲལ་གྱི་དོན་ལུ་ཐོ་བཀོད་འབད་མི་དགོ་ནི་ཨིནམ་ད་སྔར་ག་ཨིནམ་སྦེ་ར་བཙོང་ཁྲལ་གྱི་ལམ་ལུགས་དེ་གུ་ར་གནས་ནི་ཨིན་མས། ཏེ་ཁྲོམ་ཚོགས་སྤྱི་ཁྱབ་ཀྱིས་ཚོང་ལཱ་འབད་མི་དང་ལུང་ཕྱོགས་འགོ་དཔོན་དེ་ལས་ས་གནས་ཀྱི་མི་སེར་ཚུ་དང་གཅིག་ཁར་ད་རེས་ཀྱི་ཅ་ཆས་དང་ཞབས་ཏོག་གི་ཁྲལ་དང་བཙོང་ཁྲལ་ལམ་ལུགས་གཉིས་ཀྱི་བསྟར་སྤྱོད་ཀྱི་ཐད་ཁར་ཞལ་འཛོམས་ལེ་ཤ་ཅིག་ར་ཚོགས་པའི་བསྒང་ར་འདུག། དེ་མ་ཚད་ཁྲོམ་ཚོགས་བདག་སྐྱོང་གིས་འབད་བ་ཅིན་ད་རེས་ཁྲོམ་གོང་འཕེལ་གྱི་ལཱ་ཚུ་རིམ་པ་བཞིན་དུ་ར་འགོ་བཙུགས་དོ་ཡོདཔ་ལས་མ་རྩ་གཞི་བཙུགས་འབད་མི་ཚུ་གི་དོན་ལུ་བཅའ་ཁྲིམས་འདི་ག་དེ་དྲག་དྲག་གུ་ཡངས་ཏོག་ཏོ་དང་ལེགས་ཤོམ་བཟོ་ནི་ནང་དམིགས་གཏད་བསྐྱེད་དོ་ཟེར་ཨིན་མས། We are not comparing with GST in Bhutan. BST དང་ GST compare འབདཝ་མེན་ལགས། Anywhere else, GST is a better tax system. Therefore, that's why all major, bigger, better performing economies are with GST. ཏེ་ང་བཅས་ནཱ་ལུ་GMC ནང་ལུ, can we have a better one ཟེར, more efficient one ཟེར. And then as we talk, there are many companies that are registered or that are in the process of registering with GMC. And then suddenly we are changing GMC's tax law overnight may not make a lot of sense. ཏེ་དྲན་ཤེས་ཁྲོམ་ཁར་ཅ་ཆས་དང་ཞབས་ཏོག་ཁྲལ་འདི་བཀལ་དོ་མེད་རུང་བརྡ་དོན་བརྒྱུད་འབྲེལ་གྱི་ཞབས་ཏོག་ཚུ་གུ་ལུ་འདི་ཁྲལ་ཕོག་ནི་ཨིན་མས། GMC, they do not have their own telecommunication company with a different set of SIM card འབད་ནི་འདི་གིས་ differentiate འབད་མི་ཚུགས་པས་ལགས་ང་བཅས་ཀྱིས། ས་གནས་ད་ཨ་ནི་གུ་འདི་ཕོག་རེས་གུ་འདི་རུང་མར་ sales tax ར་ཕོག་སྟེ་འདི་འོང་ཟེར་ཞུ་ནི་སྦེ་ཨིན་ལགས། ཏེ་འོང་འབབ་དང་ཅ་དམ་ལས་ཁུངས་ཀྱིས་འབད་བ་ཅིན་དགེ་ལེགས་ཕུག་ལུ་ཐོ་བཀོད་འབད་དེ་ཡོད་པའི་དངུལ་འབྲེལ་དང་ཉེན་ཆེ་དེ་ལས་འབྲུག་གློག་མེ་ལས་འཛིན་བཟུམ་གྱི་གཞུང་གི་ཞབས་ཏོག་བྱིན་མི་ཚུ་ལུ་ཁྲལ་བཀལ་མ་ཆོག་པའི་ཁྱབ་བསྒྲགས་འབད་འོང་ཟེར་ཨིན་མས། ད་རུང་ལས་ཁུངས་དེ་གིས་ཁྲལ་གྱི་ལམ་ལུགས་རྙིངམ་དེ་གིས་འབྲུག་མི་ཚུ་ལུ་ཐོ་ཕོག་མི་བཅུག་ནིའི་དོན་ལུ་གསུང་གྲོས་ཚུ་གནང་བའི་བསྒང་ར་ཡོད་ཟེར་ཨིན་མས། If goods imported from Gelephu to Arjobi, whether that can be construed as import. Import འབད་ཟེར་བ་ཅིན་ཏེ་ད་ GST ཕོག་པས། Then applicable customs duty འདུག། Excisable goods འབད་བ་ཅིན་ excise goods འདུག། སོ་ཨ་ནི་འབདཝ་ད་ then same commodity imported from Phuentsholing, same commodity imported from Gelephu ཟེར་བ་ཅིན་ tax differential འོང་ནི་མས་པ་ལགས། This we will resolve ཟེར་ཞུ་ནི་སྦེ་ཨིན་ལགས། ཏེ་ཐིམ་ཕུག་ལུ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ལུ་དངུལ་རྩིས་བློན་པོ་གིས་གསུངས་མི་ནང་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀལ་ཚར་བའི་སྒང་ལས་གནད་དོན་འདི་ཧིང་སངས་ས་སྦེ་སེལ་ཚུགས་པའི་རེ་བ་ཡོད་ཟེར་ཨིན་མས། དེ་དང་གཅིག་ཁར་ཚོང་ལཱ་འབད་མི་དང་ས་གནས་འདི་ནང་གི་མི་སེར་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་ཞབས་ཏོག་ཚུ་གི་དོན་ལས་དགེ་ལེགས་ཕུག་ལུང་ཕྱོགས་འོང་འབབ་དང་ཅ་དམ་ཡིག་ཚང་ནང་འབྲེལ་གཏད་གཞི་བཙུགས་འབད་དེ་འདུག། དེ་མ་ཚད་ཅ་ཆས་སྐྱེལ་འདྲེན་དང་འཛིན་སྐྱོང་འབད་ནི་གི་དོན་ལུ་ཡང་དབང་འཛིན་གྱི་ཅ་དམ་ལམ་ལུགས་ཚུ་ཡང་དེ་དུ་སྒྲིག་ཡོདཔ་མ་ཚད་ཤེལ་ལྕམ་ཐང་དང་གསེར་གཞོང་ལུ་ཅ་དམ་ཡིག་ཚང་ཐེབས་གཉིས་གཞི་བཙུགས་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་དང་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ད་རེས་ཀྱི་ཟླཝ་ནང་ལས་འབྲུག་གི་འབབ་ཁོངས་ཁྲལ་གྱི་བཅའ་ཁྲིམས་2025ཅན་མ་འདི་ལག་ལེན་འཐབ་མི་དང་བསྟུན་ཞི་གཡོགཔ་དང་སྤྱི་གཡོགཔ་འདི་ཚུ་གི་ལག་པར་ལུ་དངུལ་ཕོགས་མང་སུ་ཅིག་ཐོབ་ནི་ཨིན་མས། ཏེ་དེ་ཁྲལ་གྱི་ལམ་ལུགས་འདི་དྲང་བདེན་དང་དྭངས་གསལ་དེ་ལས་ལཱ་གཡོགཔ་འདི་ཚུ་དང་མཐུནམ་སྦེ་བཟོ་ནི་གི་དོན་ལས་ཁྲལ་གྱི་ཚད་གཞི་གི་ལམ་ལུགས་འདི་ཡར་དྲག་བཏང་མི་ལུ་བརྟེན་ཏེ་སྦེ་ཨིན་པས། གཞི་བསྒྱུར་འདི་གིས་ནང་སྲིད་ཁྱད་ཆོས་གཙོ་བཅུ་འདི་ཁྲལ་འདི་རྩིས་མ་རྐྱབ་པའི་ཧེ་མ་ཞི་གཡོགཔ་ཚུ་གི་དངུལ་ཕོགས་ཡོངས་བསྡོམས་ལས་བརྒྱ་ཆ་15་གཏོགས་མི་འདི་ཨིན་མས། འདི་ཡང་ཁྲལ་ཕབ་ཆ་འབད་དེ་དངུལ་ཕོགས་མཐོ་སུ་སྦེ་ཐོབ་ནི་ནང་ལྷན་ཐབས་འབདཝ་ཨིན་མས། ཧེ་མ་འབད་བ་ཅིན་འཚོ་རྟེན་མ་དངུལ་དང་སྔོན་སྤྱོད་ལས་རིམ་ལུ་རྐྱངམ་ཅིག་ཁྲལ་མི་ཕོག་དོ་ཡོདཔ་ལས་དངུལ་ཕོགས་ཡོངས་བསྡོམས་ལས་བརྒྱ་ཆ་6་དེ་ཅིག་གཏོགས་སྲོལ་ཡོདཔ་ཨིན་མས། དེ་ལས་ཟླ་རིམ་གྱི་དངུལ་ཕོགས་ཡོངས་བསྡོམས་དངུལ་ཀྲམ་སྟོང་ཕྲག་25་ཚུན་ཐོབ་མི་ལུ་ཁྲལ་མི་ཕོག་དོ་ཡོདཔ་ཨིན་མས། ཏེ་འོང་འབབ་དང་ཅ་དམ་ལས་ཁུངས་ཀྱི་འགོ་དཔོན་ཚུ་དང་འཁྲིལཝ་ད་ཧེ་མའི་ལམ་ལུགས་ནང་ཟླ་རིམ་གྱི་དངུལ་ཕོགས་དངུལ་ཀྲམ་སྟོང་ཕྲག་50་ཐོབ་མི་ཚུ་ལུ་དངུལ་ཀྲམ་སྟོང་ཕྲག་3་ལྷགཔ་ཅིག་གཏོགས་ནི་ཡོད་རུང་ད་རེས་ཀྱི་ལམ་ལུགས་ནང་དངུལ་ཀྲམ་སྟོང་ཕྲག་1700་དེ་ཅིག་ལས་བརྒལ་མི་གཏོགས་ཟེར་བཤད་ཅི། འབྲུག་གི་འབབ་ཁུངས་ཁྲལ་གྱི་བཅའ་ཁྲིམས་དང་འཁྲིལཝ་ད་ལོ་ལྟར་གྱི་འོང་འབབ་དངུལ་ཀྲམ་འབུམ་3་ལས་མ་ལྷག་པ་ཅིན་ཁྲལ་བཏབ་མི་དགོ་ཟེར་ཨིན་མས། དེ་ལས་འོང་འབབ་དངུལ་ཀྲམ་འབུམ་3་དང་འབུམ་5་གི་བར་ན་འབད་མི་ཚུ་ལུ་ཁྲལ་བརྒྱ་ཆ་5་དང་འབུམ་5་དང་འབུམ་ཕྱེད་དང་བརྒྱད་ཀྱི་བར་ན་འབད་མི་ཚུ་ལུ་ཁྲལ་བརྒྱ་ཆ་10་བཀལ་ནི་ཨིན་མས། དེ་བཟུམ་སྦེ་ཁྲལ་འདི་འོང་འབབ་ཀྱི་ཚད་གཞི་མ་འདྲཝ་ལྔ་ནང་ཡར་སེང་འགྱོ་ནི་ཨིན་མི་དང་བསྟུན་མཐོ་ཤོས་ར་འོང་འབབ་དངུལ་ཀྲམ་ཕྱེད་དང་བཞི་ལས་ལྷག་མི་ཚུ་ལུ་ཁྲལ་བརྒྱ་ཆ་30་ཕོག་ནི་ཨིན་མས། ཏེ་རྒྱལ་ཡོངས་འོང་འབབ་ཀྱི་སྙན་ཞུ་དང་འཁྲིལ་བ་ཅིན་རྩིས་ལོ་2024་དང་2025་ནང་རང་སོའི་འབབ་ཁུངས་ཀྱི་ཁྲལ་སྦེ་དངུལ་ཀྲམ་ཐེར་འབུམ་གསུམ་དང་ས་ཡ་900་བསྡུ་ཡོདཔ་ཨིན་མས། དེ་ཡང་ཧེ་མའི་ལོ་དང་ཕྱདཔ་ད་དངུལ་ཀྲམ་ས་ཡ་600་དེ་ཅིག་གིས་ཡར་སེང་སོང་སྟེ་འདུག། ཏེ་རང་སོའི་འབབ་ཁུངས་ཁྲལ་ལས་བརྟེན་ནང་འཁོད་ཀྱི་འོང་འབབ་ལུ་བརྒྱ་ཆ་6་ལྷགཔ་ཅིག་ལྷན་ཐབས་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འདས་པའི་ལོ་ངོ་གསུམ་དེ་ཅིག་གི་ནང་འཁོད་ལུ་སྨྱོ་རྫས་དང་འབྲེལ་བའི་གི་གནད་དོན་དེ་ཚུ་མར་བབས་སོང་ཡོདཔ་ཨིན་པས། ཏེ་དེ་ཁྲིམས་སྲུང་འགག་སྡེ་གིས་འབད་བ་ཅིན་མི་མང་ལུ་གོ་བརྡ་གི་ལས་རིམ་དེ་ཚུ་འགོ་འདྲེན་འཐབ་མི་དང་སྨྱོ་རྫས་བཀག་འཛིན་གྱི་དོན་ལས་ལཱ་རྩ་འགེངས་འབད་མི་གི་གྲུབ་འབྲས་ཅིག་ཨིན་ཟེར་བཤད་ཅི། ན་ཧིང་སྨྱོ་རྫས་དང་འབྲེལ་བའི་གནད་དོན་1750་སྙན་ཞུ་འབད་མི་དེ་སྤྱི་ལོ་2024་དང་ཕྱདཔ་ད་གནད་དོན་100་གིས་མར་བབས་སོང་ཡོདཔ་ཨིན་མས། དེ་བཟུམ་སྦེ་ར་སྤྱི་ལོ་2024་ལུ་སྤྱི་ལོ་2023་ཕྱདཔ་ད་གནད་དོན་དེ་ཅིག་ར་མ་ཐོནམ་ཨིན་མས། ཏེ་འདས་པའི་ལོ་གསུམ་གྱི་ནང་འཁོད་ཐིམ་ཕུག་ལུ་སྨྱོ་རྫས་དང་འབྲེལ་བའི་གནད་དོན་2000་ལྷགཔ་ཅིག་སྙན་ཞུ་འབད་མི་དེ་མཐོ་ཤོས་ཅིག་ཨིནམ་ད་དམའ་ཤོས་ར་ཀྲོང་གསར་ལུ་སྙན་ཞུ་22་འབད་མི་དེ་ཨིན་མས། དེ་མ་ཚད་སྤྱི་བསྡོམས་ལུ་རྒྱལ་ཁབ་ནང་འཁོད་ལས་སྙན་ཞུ་ཡོངས་བསྡོམས་5500་ཐོ་བཀོད་འབད་ཡོདཔ་ཨིན་མས། ཏེ་སྨྱོ་རྫས་དང་འབྲེལ་བའི་གནད་དོན་དེ་མར་བབས་སོང་ཡོད་རུང་འགག་སྡེ་གིས་འབད་བ་ཅིན་ཀོ་ཀེན་དང་བྲའུན་ཤུ་གར་དེ་ལས་ཧེ་རོ་ཨིན་བཟུམ་གྱི་སྨྱོ་རྫས་ཤུགས་ཅན་ཚུ་ནག་ཚོང་འཐབ་དོ་ཡོདཔ་སྦེ་བཤད་ཅི། དེ་ལུ་ཁྲིམས་སྲུང་གཙོ་འཛིན་འོགམ་གིས་འབད་བ་ཅིན་འབྲུག་རྒྱལ་ཁབ་འདི་སྨྱོ་རྫས་སྐྱེལ་འདྲེན་འབད་ས་སྦེ་ལག་ལེན་འཐབ་སྟེ་འདུག་ཟེར་ཨིན་མས། ད་རུང་ཁོ་གིས་འབད་བ་ཅིན་སྨྱོ་རྫས་ཤུགས་ཅན་འདི་ཚུ་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་དོན་གཅོད་འབད་ནི་གི་དོན་ལུ་བཏང་དོ་ཡོདཔ་ཨིན་མས། ཏེ་སྨྱོ་རྫས་ལག་ལེན་འཐབ་མི་འདི་གིས་ཕྱིའི་གཟུགས་ཁམས་དང་ནང་སེམས་ཁམས་གཉིས་ཆ་ར་ལུ་གནོད་སྐྱོན་སྦོམ་སྦེ་ར་རྐྱབ་དོ་ཡོདཔ་ལས་འདི་ཚུ་བཀག་ནིའི་དོན་ལས་མི་མང་དང་འགག་སྡེ་གཉིས་མཐུན་འབྲེལ་གྱི་ཐོག་ལས་ལཱ་འབད་དགོཔ་འདི་ཁག་ཆེ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། ལོ་ལྟར་བཞིན་དུ་ཁྲོམ་ཚོགས་ས་གོ་གི་སློབ་གྲྭ་འདི་ཚུ་ནང་ལུ་བློ་གསར་སློབ་རིམ་ནང་སློབ་ཕྲུག་འཛུལ་ཞུགས་འབད་མི་གི་གྱངས་ཁ་འདི་ཡར་སེང་འགྱོ་མི་དང་བསྟུན་སློབ་ཕྲུག་མ་ཤོང་པའི་དཀའ་ངལ་འདི་བྱུང་སྟེ་ར་ཡོདཔ་ཨིན་མས། ཏེ་དུས་ཅི་འབད་རུང་སློབ་ཕྲུག་མ་ཤོང་པའི་དཀའ་ངལ་འདི་དེ་སྦེ་ར་ཡོདཔ་ལས་ཕུན་ཚོགས་གླིང་ཁྲོམ་སྡེ་གིས་སློབ་སྟོན་འདི་ཚུ་བཀོད་རྒྱ་འབད་འབད་ནི་གི་འཆར་གཞི་འདི་ཚུ་བརྩམས་དོ་ཡོདཔ་ཨིན་པས། ཕུན་ཚོགས་གླིང་ཁྲོམ་ཁར་ལོ་གཅིག་བ་ལོ་གཅིག་མི་རློབས་ཀྱི་གྱངས་ཁ་ཡར་སེང་འགྱོ་མི་དང་གཞི་རྟེན་མཐུན་རྐྱེན་མ་ལང་མི་ལུ་བརྟེན་སློབ་ཕྲུག་མ་ཤོང་པའི་དཀའ་ངལ་འདི་བྱུང་སྟེ་ར་ཡོདཔ་ཨིན་མས། ཏེ་སློབ་ཕྲུག་འཛུལ་ཞུགས་ཀྱི་གྱངས་ཁ་ལེ་ཤ་སྦེ་ཐོན་དོ་ཡོད་རུང་ཁྲོམ་སྡེ་ནང་བསོད་ནམས་སྒང་དང་ཕུན་ཚོགས་གླིང་སློབ་གྲྭ་བརྩིས་ཏེ་སློབ་གྲྭ་ཆུང་བ་གཉིས་ལས་བརྒལ་མེདཔ་ལས་སློབ་གྲྭ་འདི་གཉིས་ནང་སློབ་ཕྲུག་150་ལྷགཔ་ཅིག་ལས་བརྒལ་ལེན་མི་ཚུགས་དོ་ཡོདཔ་ཨིན། དུས་ཅི་ལོ་གཅིག་གི་ནང་ར་བློ་གསར་སློབ་རིམ་ནང་སློབ་ཕྲུག་འཛུལ་ཞུགས་ཀྱི་ཞུ་ཡིག་500་དེ་ཅིག་ལྷོད་དེ་ཡོདཔ་ཨིན་མས། ང་བཅས་ཀྱི་མི་རློབས་འདི་ཚུ་དོ་རུང་དེ་ནི་མའི་གི་རེ་ཤཱན་རུ་རལ་ཊུ་ཨར་བཱན་མའི་གི་རེ་ཤཱན་གནམ་མེད་ས་མེད་དེ་མངམ་འགྱོ་མི་ག་ལས་ལོ་གཅིག་བ་ལོ་གཅིག་གནམ་མེད་ས་མེད་ཨེཌ་མི་ཤཱན་གྱི་པེ་རེ་ཤར་གནམ་མེད་ས་མེད་ཐོནམ་མས་པ་ལགས། ཏེ་ང་བཅས་ཀྱི་ད་ལྟོ་156་དེ་ཅིག་རྐྱངམ་ཅིག་ང་བཅས་ཀྱི་ཏེ་ཨ་ནི་ལགས་པི་པི་གི་ཨེཌ་མི་ཤཱན་བྱིན་ཚུགས་ནི་མེད་པ་ལགས། དེ་འབདཝ་ད་ལུ་དོ་རུང་ཏེ་ང་བཅས་ནཱ་ཕུན་ཚོགས་གླིང་ཁྲོམ་སྡེ་བཟུམ་མའི་ནང་འབད་བ་ཅིན་ག་ར་ཉམ་ཆུང་ཙང་ཙང་མངམ་འདུག། དོ་རུང་སྒེར་སྡེ་ནང་ལས་ཕར་དེ་ལས་སོ་སོ་ནང་ལས་ཕར་འབདཝ་ད་ར་འགྲོ་སོང་གནམ་མེད་ས་མེད་མངམ་འགྱོཝ་མས་པ་ལགས། ད་རུང་ཁོ་གིས་སླབ་མི་ནང་སློབ་སྟོན་སྐོར་རྒྱབ་སྦེ་འབད་ནིའི་ལམ་ལུགས་གཞི་བཙུགས་འབད་ད་པ་ཅིན་སློབ་ཕྲུག་300་དེ་ཅིག་ལེན་ཚུགས་ནི་མས་ཟེར་བཤད་ཅི། ཏེ་ཕུན་ཚོགས་གླིང་ཁྲོམ་སྡེ་གིས་ལམ་ལུགས་འདི་ཆ་འཇོག་གནང་ནི་གི་དོན་ལུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལུ་གྲོས་འཆར་གྱི་ཞུ་ཡིག་ཕུལ་ཡོདཔ་ཨིན་མས། ཨིན་རུང་ཁྲོམ་དཔོན་གྱིས་འབད་བ་ཅིན་དཀའ་ངལ་འདི་སེལ་ནི་གི་དོན་ལུ་སློབ་གྲྭའི་གཞི་རྟེན་མཐུན་རྐྱེན་གསརཔ་རྐྱབ་ནི་བཟུམ་གྱི་ཡུན་བརྟན་གྱི་ཐབས་ལམ་ཅིག་མགྱོགས་སུ་ཅིག་སྦེ་ར་བཏོན་དགོཔ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་གཞུང་དངུལ་ལས་དབང་འཛིན་གྱིས་དངུལ་ལོ་གསརཔ་བཏོན་མི་འདི་ཚུ་ཧེ་མ་གི་དངུལ་ལོ་འདི་ཚུ་བཟུམ་སྦེ་མེན་པར་ལགཔ་གིས་བཟློག་པའི་གི་སྐབས་ལུ་ངོས་འཛིན་འབད་ཚུགས་དོ་ཡོདཔ་ཨིན་པས། ཏེ་དེ་དངུལ་ལོ་གསརཔ་འདི་ཚུ་གུ་ལུ་འབུར་ཡིག་དང་གཞན་མི་ཁྱད་ཆོས་འདི་ཚུ་བཙུགས་ཏེ་ཡོདཔ་ལས་མིག་གི་དབང་པོ་ལུ་ཐོ་ཕོག་མི་འདི་ཚུ་གིས་ངོས་འཛིན་འབད་ཚུགས་ནི་མས། མ་གཞི་རྒྱལ་གཞུང་དངུལ་ལས་དབང་འཛིན་གྱིས་དངུལ་ལོ་གསརཔ་ཚུ་ན་ཧིང་སྤྱི་ཟླ་11པའི་ནང་སྒོ་འབྱེད་འབད་ཡོད་རུང་མི་མང་ལུ་སྤྱི་ཟླ་འདི་གི་སྤྱི་ཚེས་1ལས་བཀྲམ་སྤེལ་འབད་ནི་འགོ་བཙུགས་ནུག། ཏེ་དངུལ་ལོ་གསརཔ་ཚུ་གུ་ལུ་ངོས་འཛིན་འབད་ཚུགས་པའི་ཁྱད་ཆོས་ཚུ་ཡང་དངུལ་ལོ་གི་རྒྱབ་ཁར་གཡས་ཁ་ཐུག་གི་མཇུག་ལུ་བཙུགས་ཏེ་ཡོདཔ་ཨིན་མས། ཨ་ནི་ཏི་རུ་གི་མཇུག་ལུ་ཨ་ནི་མཐའ་མ་ཨ་ནི་ཅིག་འདུག་པ་ལགས། བྲེལ་གྱི་ཤེབ་ནང་སྦེ་ཨ་ནི་ཊ་རའེང་གཱལ་སྦེ་ཟུར་གསུམ་སྦེ་འདུག་པ་ལགས། ད་ཨ་ནི་གིས་ང་བཅས་ཏི་རུ་100ཨིན་ཟེར་མི་འདི་ཨ་ནི་གི་བརྡ་མཚོན་སྟོནམ་མས་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་ཨ་ནི་འདི་འབད་བ་ཅིན་འདི་ཨ་ནཱ་ལུ་བྲེལ་གྱི་ཨ་ནི་ཨེལ་ཤེབ་ཅིག་འདུག་ལགས། མ་པ་སའིཊ་ཊེཌ་གི་ཨེལ་ཤེབ་ཅིག་ཨིན་མས་ལགས། ཨིན་ནི་འདི་ཏེ་དེ་འབདཝ་ད་བྲེལ་གྱི་ཌོཊ་ནང་སྦེ་བྲིས་ཏེ་གི་སྦེ་འདུག་པ་ལགས། འབུར་ཡིག་གི་ཨ་ནི་ཅིག་འདུག་པ་ལགས། ད་ཨ་ནི་གིས་འབད་བ་ཅིན་འདི་ཏི་རུ་500འདི་ད་ཨ་ནི་གིས་ངོ་ཤེས་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ཏེ་རྒྱལ་གཞུང་དངུལ་ལས་དབང་འཛིན་དང་འཁྲིལཝ་ད་ངོས་འཛིན་འབད་ཚུགས་པའི་ཁྱད་ཆོས་ཚུ་ལཱ་ཁག་སྦེ་ས་གོ་འདི་ནང་བཙུགས་དགོ་མི་འདི་འཇམ་ཏོང་ཏོ་སྦེ་ངོས་འཛིན་འབད་ཚུགས་ནི་གི་དོན་ལུ་ཨིན་ཟེར་བཤད་ཅི། ད་རུང་དབང་འཛིན་འདི་གིས་བཀོད་མི་ནང་ཧེ་མའི་དངུལ་ལོར་ཚུ་གུ་ལུ་ཡང་དེ་བཟུམ་གྱི་ཁྱད་ཆོས་ཚུ་ཡོད་རུང་རྒྱུ་ཆ་འདི་ཤོག་གུ་འབདཝ་ལས་དུས་ཚོད་མངམ་འགྱོ་བའི་སྒང་ལས་ཡལ་འགྱོཝ་མས་ཟེར་ཨིན་མས། ཨིན་རུང་དངུལ་ལོར་གསརཔ་གི་རྒྱུ་ཆ་འདི་འགྱིབ་ཤོག་འབདཝ་ལས་ངོས་འཛིན་འབད་ཚུགས་པའི་ཁྱད་ཆོས་ཚུ་ཡལ་མི་འགྱོ་ནི་ཨིན་མས། ཏི་རུ་ངོ་ཕྱེ་ནི་གི་ངོ་རྟགས་འདི་ཧེ་མ་ལས་ར་འདུག་ནི་འདི་འདུག་པ་ལགས། ཨ་ནཱ་ཏི་རུ་100གི་ཨ་ནི་ནང་ཨ་ནཱ་ལས་ཕར་འདུག། ངོ་རྟགས་བཀོད་དེ་གི་སྦེ་འདུག། དེ་འབདཝ་ད་ཨ་ནི་གིས་ང་བཅས་གནམ་མེད་ས་མེད་ཅིག་ཕིལ་འབད་མི་ཚུགས་པས་ལགས། ང་བཅས་ཀྱིས་གནམ་མེད་ས་མེད་ཅིག་ཨ་ནི་ལག་པ་གིས་སྣུམ་འདི་བཏབ་རུང་བདའ་མི་ཟུན་པས། ཏེ་ཨིན་རུང་ད་ནཱ་ད་ཏི་རུ་གསརཔ་འདི་འབད་བ་ཅིན་ལགས། ད་ཨ་ནཱ་ལུ་རོགས་ཨ་ནི་ངོ་རྟགས་གསལ་རི་རི་སྦེ་ཨ་ནི་འབུར་ཡིག་གི་མཛུབ་གནོན་རྐྱབ་སྟེ་གི་སྦེ་ར་ད་ཨ་ནི་བྲེལ་གྱི་ཌོཊ་འདི་འདུག་ལགས། སྔོན་མ་འདི་ད་ང་བཅས་ཨ་ནི་ཏི་རུ་ངོ་ཤེས་ནི་གི་དོན་ལུ་འདི་མིག་ཏོ་མཐོང་མི་མི་འདི་ཚུ་ལུ་ར་དྲིས་སྦེ་སྦེ་དེ་ལས་ང་བཅས་ཨ་ནི་སྦེ་ངོ་ཤེས་སྦེ་སོ་སོ་སྦེ་ཕྱེ་ཨ་ནི་སྦེ་ངོ་ཤེས་སྦེ་སྦེ་བཞག་དགོ་པས་པ། ད་མར་ཀེཊ་ནང་འདི་ད་ཏི་རུ་རྙིངམ་ར་མངམ་འདུག་པ་ལགས། ད་ཨ་ནི་འབདཝ་ད་ང་བཅས་ཀྱིས་ཏི་རུ་གསརཔ་འདི་ད་ཚོང་པ་ལུ་ཕར་ད་སྤྲོད་རུང་ད་ལོག་སྟེ་ང་བཅས་ཀྱིས་ད་ཐོབ་ནི་གི་ཏི་རུ་འདི་ཚུ་འདི་ཏི་རུ་རྙིངམ་ནང་ར་ཐོབ་ནི་གི་ཉེན་ཁ་ཡང་འདུག་པ་ལགས་ད་ལྟོ། ད་ཨ་ནི་འབདཝ་ད་ལུ་ད་ཏི་རུ་རྙིངམ་འདི་ཚུ་ག་ར་ཚར་གཅིག་ད་བསྡུ་སྦེ་སྦེ་དེ་ལས་ཏི་རུ་གསརཔ་ག་ར་ལུ་ཏི་རུ་གསརཔ་ཡོདཔ་སྦེ། མ་གཞི་ད་རེས་ངོས་འཛིན་འབད་ཚུགས་པའི་ཁྱད་ཆོས་ཚུ་100ལོར་དང་500ལོར་དེ་ལས་1000ལོར་ཚུ་གུ་ལུ་རྐྱངམ་ཅིག་བཙུགས་ཏེ་ཡོད་རུང་དབང་འཛིན་འདི་གིས་མ་འོངས་པའི་ནང་5ལོར་དང་10ལོར་དེ་ལས་20ལོར་དང་50ཚུ་གུ་ལུ་ཡང་བཙུགས་ནི་གི་འཆར་གཞི་ཡོད་ཟེར་བཤད་ཅི། དེ་དང་གཅིག་ཁར་ཧེ་མའི་དངུལ་ལོར་ཚུ་ཡང་དངུལ་ལོར་གསརཔ་བཟུམ་སྦེ་ར་ལག་ལེན་འཐབ་བཏུབ་ནི་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་འབྲེལ་ཡོད་ལས་སྡེ་ཚུ་དང་མཉམ་འབྲེལ་འབད་དེ་མིག་གི་དབང་པོ་ལུ་ཐོ་ཕོག་མི་ཚུ་ལུ་ཁྱད་ཆོས་གསརཔ་གི་སྐོར་ལས་གོ་བརྡ་ཚུ་སྤེལ་དོ་ཡོདཔ་ཨིན་མས། ཏེ་སྤྱི་ལོ་2023ཚུན་འབྲུག་ལུ་མིག་གི་དབང་པོ་ལུ་ཐོ་ཕོག་མི་3400དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། ཐའི་ལེནཌ་ལུ་ལྷོ་ཨེ་ཤི་ཡ་ཨམ་སྲུ་གི་ཕུཊ་སཱལ་གྱི་རྐང་རྩེད་འགྲན་བསྡུར་ནང་ལུ་ད་རེས་འབྲུག་པའི་སྡེ་ཚན་དང་བང་ལ་དེཤ་གི་བར་ན་ལུ་རྩེད་འགྲན་འབད་ཡི། ཏེ་རྩེད་འགྲན་གྱི་སྐབས་ལུ་སྡེ་ཚན་གཉིས་ཆ་ར་གིས་གོལ་གསུམ་གསུམ་འདྲ་འདྲ་བཙུགས་ཏེ་སྦེ་རྒྱལ་ཕམ་ཕྱེ་མ་ཚུགསཔ་ལས་འབྲུག་པའི་སྡེ་ཚན་གྱིས་ད་ལྟོ་ཚུན་གྱི་རིང་ལུ་སྐུགས་གཉིས་ཐོབ་སྟེ་སྦེ་གནས་རིམ་ལྔ་པའི་གི་ནང་ལུ་ཡོདཔ་ཨིན་མས། ཨིན་རུང་ཏེ་ཤུལ་མའི་གི་རྩེད་འགྲན་འདི་གཟའ་མིག་དམར་གྱི་ཚེ་སི་རི་ལང་ཀ་དང་གཅིག་ཁར་ལུ་རྩེད་འགྲན་འབད་ནི་ཨིན་པས། ཏེ་འགྲན་བསྡུར་འདི་ནང་ལུ་འབྲུག་དང་རྒྱ་གར་བལ་པོ་དང་བང་ལ་དེཤ་དེ་ལས་མཱལ་དིབས་དང་པ་ཀི་སི་ཐན་དེ་བཟུམ་སྦེ་སི་རི་ལང་ཀ་རྒྱལ་ཁབ་བདུན་གྱིས་སྦེ་དོ་འགྲན་འབད་བའི་བསྒང་ར་འདུག། དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་གནམ་གྲུ་ཐང་བཟོ་སྐྲུན་གྱི་ལཱ་འབད་མི་རིག་གསར་བཛྲ་སྒེར་སྡེ་ཚད་འཛིན་གྱིས་ད་རེས་ལཱ་འབད་བའི་གི་སྐབས་ལུ་ལས་མི་འདི་ཚུ་ལུ་རྨ་སྐྱོན་དང་ཚེ་སྲོག་ལུ་བར་ཆད་ག་ནི་ཡང་མ་བྱུང་བར་དུས་ཡུན་ཆུ་ཚོད་ས་ཡ་1འགྱོ་བའི་གི་དུས་སྟོན་བརྩི་སྲུང་འབད་ཡོདཔ་ཨིན། ཏེ་གྲུབ་འབྲས་དེ་སྦེ་སྟོན་ཚུགས་མི་དེ་གིས་ལས་འགུལ་སྦོམ་དེ་བཟུམ་ནང་ལུ་ལཱ་འབད་ས་གི་ས་གོ་དེ་ཚུ་ཉེན་སྲུང་དང་ལྡན་པའི་ཡོད་པའི་གི་བརྡ་མཚོན་ཅིག་ཨིན་པས། ཏེ་དེ་མ་ཚད་བརྩི་སྲུང་གི་སྐབས་ལུ་འཛིན་སྐྱོང་གིས་ཅང་གི་ཨེར་པོརཊ་དང་MQDC་ལས་ཏེ་རྒྱལ་སྤྱི་གི་མཁས་མཆོག་དེ་ཚུ་གིས་ལམ་སྟོན་དང་རྒྱབ་སྐྱོར་གང་དྲག་འབད་མི་དང་ལཱ་འབད་མི་དེ་ཚུ་གིས་མཉམ་འབྲེལ་དང་ཉེན་སྲུང་གི་སྒྲིག་གཞི་ལུ་གནས་མི་ལུ་བསྟུན་ཏེ་ཨིན་ཟེར་བཤད་ཅི། ད་རུང་ལས་སྡེ་དེ་གིས་ངོས་འཛིན་ཅན་གྱི་མི་ངོམ་དེ་ཚུ་ལུ་ལག་ཁྱེར་དང་གསོལ་རས་དེ་ཚུ་བྱིན་ཡོདཔ་ད་ད་རེས་ས་གནས་དེ་ཁར་ལུ་ལས་མི་1700་ལྷགཔ་ཅིག་གི་རྩིས་ཡོདཔ་ཨིན་མས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཁ་གསལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་དེ་ཚུ་ད་རུང་ཚར་གཅིག་ལོག་སྟེ་སྦེ་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་ཁར་འབད་བ་ཅིན་ཅ་ཆས་དང་ཞབས་ཏོག་གི་ཁྲལ་དེ་བསྟར་སྤྱོད་མི་འབད་དོ་ཡོད་རུང་བརྡ་དོན་བརྒྱུད་འབྲེལ་གྱི་ཞབས་ཏོག་དང་མི་མང་སྐྱེལ་འདྲེན་དེ་ཚུ་རྩིས་ཏེ་སྦེ་ཅ་ཆས་དང་ཞབས་ཏོག་གི་ཁྲལ་ལ་ལུ་ཅིག་གུ་ལུ་ཁྲལ་ཕོག་ནི་ཨིན་མས། རྒྱལ་ཁབ་ནང་ད་རེས་ཀྱི་ཟླཝ་ནང་ལས་འབྲུག་གི་འབབ་ཁུངས་ཁྲལ་གྱི་བཅའ་ཁྲིམས་2025་ཅན་མ་དེ་ལག་ལེན་འཐབ་མི་དང་བསྟུན་ཞི་གཡོགཔ་དང་སྤྱི་གཡོགཔ་དེ་ཚུ་གི་ལག་པར་ལུ་དངུལ་ཕོགས་མང་སུ་ཅིག་ཐོབ་ནི་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་དངུལ་ལོ་གསརཔ་བཏོན་མི་དེ་ཚུ་ཧེ་མ་གི་དངུལ་ལོ་བཟུམ་སྦེ་མེན་པར་ལགཔ་གི་རྡོག་པའི་གི་སྐབས་ལུ་ངོས་འཛིན་འབད་ཚུགས་དོ་ཡོདཔ་ཨིན་པས། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་དེ་ཞུ་གེ། ནངས་པ་གནམ་གང་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་དེ་ཚུ་བཟང་བའི་གི་ཁར་མར་ངོ་གི་དུས་གཟའ་ཡང་ཕོག་མི་ལུ་བསྟུན་ཏེ་སྦེ་རྣམ་དཀར་དགེ་བའི་གི་ལཱ་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་དགེ་བའི་གི་གསུང་རབ་ལྷག་ནི། རྣམ་རྒྱལ་དུང་ཕྱག་བཏང་ནི་དང་དཀར་མེ་དུང་ཕྱག་ཕུལ་ནི། ཆོས་བཤད་ནི་དང་ཉན་ནི། གོ་གནས་གསརཔ་བསྐོ་ནི། ཡིག་ཚང་རྩིས་སྤྲོད་ལེན་འབད་ནི། དེ་ལས་རྟེན་འབྲེལ་རྩིས་ནི་དེ་ཚུ་ལེགས་ཤོམ་འདུག། ཨིན་རུང་ཏེ་སྦྱིན་སྲེག་རྐྱབ་ནི་དེ་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་12་པའི་ཚེས་1་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་དེ་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་དེ་ཚུ་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་རབ་གནས་འབད་ནི། གོ་གནས་གསརཔ་བསྐོ་ནི། སྡོད་གནས་སྤོ་ནི། རིག་གནས་ཡིག་རྩིས་ལྷབ་ནི། ཁྱིམ་ཐོག་བཀབ་ནི། བཤད་གྲྭ་གསརཔ་འགོ་བཙུགས་ནི། དེ་བཟུམ་སྦེ་ཡིག་ཚང་རྩིས་སྤྲོད་ལེན་འབད་ནི། ཁྱིམ་གསར་པའི་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། གསོན་གཤིན་གྱི་མོ་རྩིས་བལྟ་ནི། མགྱོནམ་སྐྱེལ་ལེན་འབད་ནི་དང་ས་དང་བ་དན་ཕོག་མི་ལུ་བསྟུན་ཏེ་སྦེ་དར་འཕྱར་ནི་དེ་ཚུ་མི་བཏུབ་པས། ཏེ་ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་སྙན་གསན་གནང་མི་དང་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2026་ལོའི་དོན་ལུ་ལོ་ལྟར་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2་པའི་སྤྱི་ཚེས་16་དྲོ་པ་ཆུ་ཚོད་11་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་དང་སྐར་མ་30་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་procurement.mailinglist@bdb.bt་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་གི་འགོ་འདྲེན་ཐོག་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་10་སྦེ་སི་རི་ལང་ཀ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིན་གྲངས་དགུ་གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་20་སྦེ་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་འདས་པའི་ལོའི་ནང་འབྲུག་ནང་འཁོད་དང་ཡང་ན་ཤེས་ཚད་འདི་དང་མཉམ་པའི་ཕྱི་རྒྱལ་ཁབ་ལས་སློབ་རིམ་12པ་མཐར་འཁྱོལ་མི་ཚུ་གིས་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་མ་བརྩི་བར་གཞན་མི་མཐོ་རིམ་སློབ་གྲྭ་ནང་ཤེས་ཡོན་སྦྱང་ནི་གི་དོན་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་སློབ་རིམ་12པའི་སྐུ་ཚེ་ལག་ཁྱེར་དང་མཐར་འཁྱོལ་ཡོད་པའི་ལག་ཁྱེར་དེ་ལས་མི་ཁུངས་ངོ་སྤྲོད་ལག་ཁྱེར་ཚུ་སི་ཀེན་འབད་དེ་ http://register.rub.edu.bt ནང་ལུ་སྤྱི་ཟླ་དང་པའི་སྤྱི་ཚེས་30གི་ནང་འཁོད་གཏང་དགོ་ཟེར་ཨིན་མས། དེ་བཟུམ་སྦེ་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་ལུ་འཛུལ་ཞུགས་འབད་ནི་གི་དང་འདོད་ཡོད་པ་ཅིན་ཐད་ཀར་དུ་མཐོ་རིམ་སློབ་གྲྭ་དེ་གཉིས་ནང་ལུ་ཞུ་ཡིག་ཚུ་བཙུགས་དགོཔ་ད་དེ་གི་དོན་ལུ་ཞུ་ཡིག་བཙུགས་ནི་གི་ཚེས་གྲངས་ཚུ་ཤུལ་ལས་གསལ་བསྒྲགས་འབད་འོང་ཟེར་ཨིན་མས། ག་དེམ་ཅིག་སྦེ་སློབ་ཕྲུག་ཚུ་གིས་ཧེ་མའི་འཛུལ་ཞུགས་ནང་ལུ་གོ་སྐབས་ལེན་ཏེ་མཐོ་རིམ་སློབ་གྲྭ་ནང་ལུ་སྙན་ཞུ་འབད་མ་ཚུགས་མི་དང་དེ་བཟུམ་སྦེ་ར་སློབ་ཕྲུག་ལ་ལུ་ཅིག་ལས་རིམ་ལུ་བརྩི་བཀུར་མེད་པར་ཕྱིར་འཐེན་འགྱོ་མི་ཚུ་ཨིན་པ་ཅིན་གཙུག་ལག་གཙོ་འཛིན་ཡིག་ཚང་ནང་ལུ་འཐུས་དངུལ་ཀྲམ་5000སྤྲོད་དེ་ལོག་ཞུ་ཡིག་ཚུ་བཙུགས་ནི་གི་གོ་སྐབས་བྱིན་འོང་ཟེར་ཨིན་མས། ཞུ་ཡིག་བཙུགས་ནི་གི་ཚེས་གྲངས་ལས་ཕྱིས་སོང་པ་ཅིན་ངོས་ལེན་མི་འབད་ཟེར་ཨིནམ་ད་ཁ་གསལ་གྱི་དོན་ལུ་པདྨ་རྡོ་རྗེ་དང་གཅིག་ཁར་ 17576085 དང་བཟང་ཆུ་སྒྲོལ་མ་དང་གཅིག་ཁར་ 1789689887 དེ་ལས་ཀླད་ཀོར་2336454གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མི་ན་གཞོན་ཚུ་གིས་ཝེབ་ལག་ལེན་འཐབ་ནི་དེ་ཡོངས་གྲགས་ཅན་ཅིག་སྦེ་འགྱུར་ཏེ་འདུག། རྒྱལ་ཡོངས་འཕྲོད་བསྟེན་བརྟག་ཞིབ་ཀྱི་གྲུབ་འབྲས་དང་འཁྲིལ་བ་ཅིན་འབྲུག་མི་བརྒྱ་ཆ་གཉིས་ལྷགཔ་ཅིག་གིས་ཨི་སི་ག་རེཊ་དེ་ལག་ལེན་འཐབ་དོ་ཡོདཔ་སྦེ་ཐོན་ཏེ་འདུག། ངེའི་མིང་ཀིལ་རྡོ་རྗེ་ཨིན། ཨ་ནི་ཝེབ་ལག་ལེན་འཐབ་སྦེ་ལོ་ལྔ་ཡར་སོ་ཡི། ང་ལོ་21ལང་ཡི། དེ་2020ལས་འགོ་བཙུགས་བཙུགསཔ་ཨིན། ད་ཨ་ནི་ཝེབ་ལག་ལེན་འཐབ་སྦེ་གནོད་པ་ག་ཅི་འདུག་ཟེར་བ་ཅིན་ཏམ་ཁུ་དང་ཕྱདཔ་ད་ནི་ཀོ་ཊིན་ཨ་ནི་ནང་མངམ་སྦེ་ཟེར་ཞུ་ནི་ཨིན་ལགས། ཝེ་པིང་འབད་ཞིནམ་ལས་ཧེ་མ་2019དང་21གི་བར་ན་ཡོད་ཅི་མི་ཧ་ལམ་ཆེ་ཤོས་ཀྱི་ལོ་རྒྱུས་ལགས། ཡོད་ཅི་མི་65དེ་ཅིག་སའིཌ་ཨི་ཕེཀཊ་ལས་བརྟེན་ཏེ་གིས་མི་ཤི་ཤོས་ཀྱི་ཨ་ནི་སྦེ་ལོ་རྒྱུས་འདུག། དེ་མ་ཚད་ཝེ་པིང་དང་འབྲེལ་བའི་ནད་གཞི་ཡང་ཐོན་ཏེ་འདུག་ལགས། དཔེ་འབད་བ་ཅིན་ཝེ་པིང་གིས་ང་བཅས་ཀྱི་གཙོ་བོ་དེ་ར་ང་བཅས་གློ་ལུ་གནོད་སྐྱོན་རྐྱབ་མས། ཏེ་ད་ཨིང་སྐད་ནང་འབད་བ་ཅིན་ཨི་ཝ་ལི་ཟེར་ད་ནང་པ་ནད་གཞི་ཅིག་ར་འདུག་ལགས། E-cigarette or vaping associated lung injury ཟེར་མི་འདི་ང་བཅས་ར་ཝེ་པིང་གིས་སྦེ་ཧུབ་ཞིནམ་ལས་ཏེ་ནཱ་གློ་ཡི་ནང་སྐྱོན་རྐྱབ་ཞིནམ་ལས་གློ་མེདཔ་ཅིག་འགྱོ་གི་ལོ་རྒྱུས་འདུག། ཏེ་ཝེ་པིང་ནང་ན་ལས་རྫས་སྦྱོར་འདི་ནི་ཀོ་ཊིན་ཟེར་མི་འདི། ཏེ་ཨ་ནི་འབད་ནི་འདི་གིས་ང་བཅས་ར་ཏེ་ཨིང་སྐད་ནང་འབད་བ་ཅིན་ཨེ་ཌིག་ཤཱན་ཟེར་སྨོ་ལགས། འདི་ལུ་ཨེ་ཌིག་ཤཱན་འགྱོ་ནི་འགྱོ་མི་འདི་ཝེ་པིང་ནང་ཡང་འགྱོ་མི་གི་ཉེན་ཁ་འདི་ནི་མེད་པ་ར་འདུག། ཏམ་ཁུ་ནང་ཡང་དེ་སྦེ། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱིས་སྤྱི་ལོ་2026སྤྱི་ཟླ་ལྔ་པ་དང་བདུན་པའི་ནང་ལུ་སློབ་ཕྲུག་ཚུ་གི་འཛུལ་ཞུགས་ལེན་དོ་ཟེར་ཨིནམ་ད་དང་འདོད་ཡོད་མི་ཚུ་གིས་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཨིང་སྐད་བརྟག་ཞིབ་ཆོས་རྒྱུགས་ཀྱི་དམིགས་བསལ་ཞབས་ཏོག་དང་PTE དེ་ལས་ཨའི་ཨེལསི་ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་ཐོབ་ཚུགས་ཟེར་ཨིན་མས། དེ་བཟུམ་སྦེ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་འདི་ཨོསི་ཊེ་ལི་ཡ་ལུ་ཡོད་པའི་ཡོངས་གྲགས་ཅན་གྱི་ཀར་ཊིན་ཡུ་ནི་ཝར་སི་ཊི་དང་ཨེ་ཌིཐ་ཀོ་ཝན་ཡུ་ནི་ཝར་སི་ཊི། མར་ཌོག་ཡུ་ནི་ཝར་སི་ཊི། The University of Adelaide། Charles Darwin University ཚུ་གི་ཐད་ཀར་གྱི་ངོ་ཚབ་སྦེ་ངོས་འཛིན་འབད་དེ་ཡོད་ཟེར་ཨིན་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ནང་ལུ་བློ་གཏད་དང་མཁས་རིག་ཅན་གྱི་གྲོས་སྟོན་པ་དྭངས་གསལ་དང་ཟད་འགྲོ་འཇམ་སྦེ་ཡོདཔ་མ་ཚད་གནས་སྟངས་ག་ཅི་བཟུམ་ནང་ཡང་གྲོགས་རམ་དང་ཞབས་ཏོག་ཚུ་དུས་དང་དུས་སུ་ཕུལ་དོ་ཟེར་ཨིན་མས། ཁ་གསལ་གྱི་དོན་ལུ་ཐིམ་ཕུག་པ་ལ་ཛ་གི་སྒྲིང་ཁྱིམ་ཐོག་གསུམ་པའི་ཁང་མིག་3/1ནང་འགྱོ་ནི་དང་ཡང་ན་ཀླད་ཀོར་2341335 དང་77172757དེ་ལས་tenzin.ecpf@gmail.com དང་www.tenzinecpf.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླངས་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་འདི་ཚུ་ཡང་ཉམས། ས་རུད་འདི་ཚུ་གིས་འཐེན། ས་གི་བཅུད་འདི་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་འདི་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་འདི་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་འདི་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་བའི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་བའི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་སེལ་གྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་སེལ་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་དང་སྤ་རོ་དབང་གསལ་སྤེལ་ཁང་ལས་སློབ་དཔོན་ཚེ་རིང་དབང་མོ་ང་བཅས་གཉིས་ཀྱིས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། དགེ་ལེགས་ཕུག་དྲན་ཤེས་ཁྲོམ་ཁར་ཆོས་ཕྱོགས་ཀྱི་ལས་འགུལ་སྦོམ་ཤོས་ཅིག་ཨིན་མི་ཤམ་བྷ་ལའི་རྫོང་བཞེངས་ནི་གི་ལཱ་ཚུ་འགོ་བཙུགས་ཏེ་ཡོདཔ་ཨིན་མས། གློག་ཤུགས་མེ་ག་ཝཊ་570འབད་མི་དབང་ཆུ་གློག་མེ་ལས་འགུལ་རྐྱབ་ནི་གི་ལཱ་ཚུ་འགོ་བཙུགས་ནི་སྦེ་ཡོདཔ་ལས་ད་རེས་འགོ་དཔོན་ཚུ་གིས་ས་གནས་ཀྱི་མི་ཚུ་དང་གཅིག་ཁར་འབྲེལ་བ་འཐབ་པའི་བསྒང་ར་འདུག། མོང་སྒར་རྫོང་ཁག་ཡངས་པ་རི་འདི་གསེར་ཉ་དང་འབྲེལ་བའི་རྩེདམོ་རྩེ་ས་དང་མཐའ་འཁོར་དང་མཐུན་པའི་ལྟ་བཤལ་གྱི་ས་གོ་ཅིག་སྦེ་འོང་ནི་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་ཁར་ཆོས་ཕྱོགས་ཀྱི་ལས་འགུལ་སྦོམ་ཤོས་ཅིག་ཤམ་བྷ་ལའི་རྫོང་བཞེངས་ནི་འདི་ཨིནམ་ད་རྫོང་འདི་བཞེངས་ནི་གི་དོན་ལུ་ལཱ་ཚུ་འགོ་བཙུགས་ཡོདཔ་ཨིན་མས། ཏེ་གཞུང་གྲྭ་ཚང་གིས་བཞེངས་མི་རྫོང་འདི་གསང་སྔགས་རྡོ་རྗེ་ཐེག་པའི་ཉམས་ལེན་དང་ཆོས་ཕྱོགས་ཀྱི་ལམ་ལུགས་ཚུ་ཉམས་སྲུང་འབད་སའི་ལྟེ་བ་གཙོ་བོ་ཅིག་ལུ་འགྱུར་ཚུགས་པའི་རེ་བ་འདུག། དགེ་ལེགས་ཕུག་དྲན་ཤེས་ཁྲོམ་ཁར་ཆོས་ཕྱོགས་ཀྱི་ལས་འགུལ་14ཡོད་ས་ལས་ཤམ་བྷ་ལ་རྫོང་གི་དོན་ལུ་ལཱ་ཚུ་འབད་དོ་ཡོདཔ་ཨིན་མས། ཏེ་ལས་འགུལ་འཛིན་སྐྱོང་གི་སྡེ་ཚན་དང་འཁྲིལ་བ་ཅིན་རྫོང་གི་ཕྱིའི་བཟོ་བཀོད་ཚུ་ཧ་ལམ་མཇུག་བསྡུ་ཚར་ཏེ་ཡོད་རུང་ནང་ནའི་བཟོ་བཀོད་ཀྱི་ལཱ་ཚུ་འབད་བའི་བསྒང་ཡོད་ཟེར་ཨིན་མས། དེ་བཟུམ་སྦེ་རྫོང་བཞེངས་ས་ལུ་ལགཔ་གིས་སྒར་རྐྱབ་ནི་དང་ས་གོ་བསལ་ནི་གི་ལཱ་ཚུ་ཡང་འབད་ནི་འགོ་བཙུགས་ནུག། མི་དབང་མངའ་བདག་རིན་པོ་ཆེ་གིས་ཏེ་རྒྱལ་ཡོངས་དུས་ཆེན་ནང་ལུ་ཏེ་ཤམ་བྷ་ལ་རྫོང་ཟེར་མཚན་བཀའ་གནང་ཡི་ཟེར་ཞུ་ནི་ཨིན་ལགས། ཏེ་ད་ལཱ་གི་ཐད་ཁར་སོངམ་ད་འདི་ད་ལྟོ་ང་བཅས་ཕྱི་གི་བཟོ་བཀོད་འདི་ཡོདཔ་ཅིག་ཧ་ལམ་རྐྱབ་ཚར་ཡི། ཏེ་ནང་གི་བཟོ་བཀོད་འདི་ཚུ་ཡང་རྐྱབ་པའི་བསྒང་ཡོད་ཟེར་ཞུ་ནི་ཨིན་ལགས། ཏེ་དེ་ལས་ད་ལྟོ་ནཱ་ས་གོ་ནང་བཟུམ་ཅིག་འབད་བ་ཅིན་ཏེ་ང་བཅས་ད་རྫོང་གི་ཚད་གཞི་དང་འཁྲིལ་ཏེ་གིས་སྦེ་ལས་མི་མི་400བཙུགས་དགོཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ལས་མི་མི་200ལྷགཔ་ཅིག་གི་ཏེ་བཞུགས་ས་གི་ཏེ་ཁྱིམ་དང་བཟོ་གྲྭ་འདི་ཚུ་ག་ར་བཟོ་ཚར་ཡི་ཟེར་ཞུ་ནི་ཨིན། ཏེ་ད་ལྟོ་གི་འདི་ང་བཅས་ལས་འགུལ་མི་200ད་རུང་ཐེབས་འོང་ནི་འདི་གིས་སྦེ་ཏེ་ད་ལྟོ་ཨ་ནི་གི་ལཱ་འདི་ཚུ་ཏེ་འབད་དོ་ཟེར་ཞུ་ནི་ཨིན་ལགས། རྫོང་གཞི་དེ་གི་དོན་ལུ་ས་ཆ་ཨེ་ཀར་50ཁྱབ་སྟེ་ཡོད་ས་ལས་ཨེ་ཀར་7གུ་བཞེངས་ནི་ཨིན་མས། ཏེ་རྫོང་འདི་ཧེ་མ་ཚར་གཅིག་ཕུ་ལ་རི་གུ་བཞེངས་ནི་སྦེ་འཆར་གཞི་བརྩམས་ཡོད་རུང་ཤུལ་ལས་ཕུ་ལ་རི་གི་མཇུག་ལུ་ས་གོ་རྒྱ་སྦོམ་སྦེ་ཡོདཔ་ལས་དེ་ནང་བཞེངས་ནི་སྦེ་བསྒྱུར་བཅོས་འབད་ནུག། དེ་དང་གཅིག་ཁར་རྫོང་བཞེངས་ནི་གི་མཐའ་དཔྱད་ཀྱི་མ་དངུལ་ག་དེམ་ཅིག་གནས་འོང་ག་ཏན་ཏན་སྦེ་བཟོ་མ་ཚུགས་རུང་ཧེ་མའི་རྩིས་སྟོན་མི་དང་འཁྲིལ་བ་ཅིན་རྫོང་གཞི་དེ་གི་ཕྱིའི་བཟོ་བཀོད་བཞེངས་ནི་གི་དོན་ལུ་ཟད་འགྲོ་དངུལ་ཀྲམ་ཐེར་འབུམ་གསུམ་དེ་ཅིག་གནས་ནི་བཟུམ་ཅིག་ཡོདཔ་སྦེ་རྩིས་སྟོན་ཏེ་ཡོད་ཟེར་ཨིན་མས། ཅིག་གི་སྔོན་རྩིས་ཐེར་འབའ་རི་ཨ་ནེམ་ཅིག་ཨིན་ཟེར་འདི་ད་ལྟོ་ང་བཅས་ཁོང་བཟོ་བཀོད་པའི་ཁ་ཐུག་ལས་ཏེ་གནང་མ་ཚུགས་ཟེར་ཞུ་ནི་སྦེ། ཏེ་མཇུག་ཁར་ར་གནང་འོང་ཟེར་ཞུ་ནི་སྦེ། ཨིན་དེ་འབད་ས་ཅིག་རུང་ད་བཟོ་བཀོད་པའི་ཁ་ཐུག་ལས་ད་ཕོ་ཚོད་གུ་བཀལ་འབདཝ་ད་ལུ་ཏེ་ང་བཅས་མ་དངུལ་འདི་རྫོང་གི་དོན་ལུ་ཐེར་འབུམ་གསུམ་ལྷགཔ་ཅིག་ད་ལྟོ་ང་བཅས་གྲ་སྒྲིག་རྐྱབ་དོ་ཟེར་ཞུ་ནི་སྦེ་ཨིན་ལགས། ད་རུང་ཤམ་བྷ་ལ་རྫོང་གི་ལས་འགུལ་གྱི་འཆར་གཞི་ནང་ལུ་རྫོང་གཞི་ངོ་མ་གུ་ད་རུང་གཞན་མི་ཆོས་དང་འབྲེལ་བའི་བཟོ་བཀོད་ལེ་ཤ་ཅིག་ར་ཚུད་དེ་ཡོད་ཟེར་ཨིན་མས། ཤམ་བྷ་ལའི་རྫོང་གི་ལས་འགུལ་འདི་བཟུམ་ཅིག་འབདཝ་འདྲཝ་ཅིག་འབད་བ་ཅིན་ང་བཅས་ལས་འགུལ་གསུམ་ཏེ་མི་དབང་མངའ་བདག་རིན་པོ་ཆེ་གི་ལས་འགུལ་གྱི་གྲངས་སུ་སྦེ་ཏེ་ཕྱག་ལཱ་དེ་སྦེ་གནང་དོ་ཟེར་ཞུ་ནི་ལགས། ད་བྱ་རུང་ཁ་ཤོར་གྱི་མཆོད་རྟེན་འདི་གིས་གཅིག། ཏེ་ཕུ་ལ་ཧ་རི་གི་དགེ་བསྙེན་གྱི་གནས་ཁང་འདི་གིས་གཉིས། ཤམ་བྷ་ལའི་རྫོང་འདི་གིས་གསུམ་སྦེ་འབད་ཏེ་ཨ་ནི་གསུམ་འདི་མི་དབང་མངའ་བདག་རིན་པོ་ཆེ་གི་ལས་འགུལ་ད་རེས་ཀྱི་ཨིན་ད་དང་ནཱ་ལས་ར་ད་ནཱ་གི་ལས་འགུལ་གྱི་ལཱ་འདི་ཚུ་ཡང་འགོ་བཙུགས་ནི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཤམ་བྷ་ལ་རྫོང་འདི་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་དང་གཅིག་ཁར་མཇུག་བསྡུ་ཚུགས་པའི་རེ་བ་ཡོདཔ་སྦེ་ཨིནམ་ད་རྫོང་གཞི་དེ་གིས་གསང་སྔགས་རྡོ་རྗེ་ཐེག་པའི་ཉམས་ལེན་དང་འགྲེམས་སྟོན་ལྟེ་བ་སྦེ་ཕྱག་ཞུ་ནི་ཨིནམ་མ་ཚད་ཆོས་ཕྱོགས་ཀྱི་ལམ་ལུགས་ཚུ་ཉམས་སྲུང་འབད་ནི་གི་དམིགས་གཏད་བསྐྱེད་དོ་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་ཕུལཝ་ཨིན། སྤྱི་ལོ་གསརཔ་ཚེས་ཏེ་བདུན་ཕྲག་གཉིས་ཀྱི་ནང་འཁོད་ཁྲིམས་སྲུང་འགག་སྡེ་ནང་གཡོ་སྒྱུ་གི་བྱ་ངན་ཁག་བཞི་སྙན་ཞུ་འབད་ནུག། ཏེ་ཁྲིམས་སྲུང་འགག་སྡེ་དང་འཁྲིལཝ་ད་མི་ཚུ་ཡང་བྱ་ངན་འབད་མི་ཚུ་གི་གྲོགས་རམ་དང་གསོལ་རས་ཚུ་སེམས་ཤོར་སི་སི་དང་འབོར་ཆེ་ཏོག་ཏོ་ཡོད་ཟེར་སླབ་སྟེ་གཡོ་སྒྱུ་ཚུ་ནང་ཚུདཔ་མས་ཟེར་ཨིན་མས། དེ་དང་གཅིག་ཁར་སྤྱི་ལོ་2024ལས་ཚུར་དངུལ་ཀྲམ་ས་ཡ་40མ་ལངམ་ཅིག་གཡོ་སྒྱུ་གི་བྱ་ངན་ནང་ཚུད་ས་ལས་ད་ལྟོ་ཚུན་ཚོད་མ་དངུལ་ཕྱེད་ཀ་དེ་ཅིག་ལོག་ཐོབ་ནུག། སྤྱི་ལོ་2024ལུ་གཡོ་སྒྱུ་གི་བྱ་ངན་150དེ་ཅིག་སྙན་ཞུ་འབད་ས་ལས་ན་ཧིང་170ལྷགཔ་ཅིག་ལུ་ཡར་སེང་སོང་ནུག། ཏེ་ཁྲིམས་སྲུང་འགག་སྡེ་གིས་དངུལ་ཀྲམ་ས་ཡ་12ལྷགཔ་ཅིག་ལོག་ཐོབ་ཡོདཔ་ཨིན་མས། ན་ཧིང་གཡོ་སྒྱུ་གི་བྱ་ངན་མཐོ་ཤོས་ར་ཁ་རྗེ་རྒྱན་ཤོག་གི་གསོལ་རས་50ལྷགཔ་ཅིག་སྙན་ཞུ་འབད་མི་འདི་ཨིནམ་ད་དེ་གི་འོག་ལས་ར་ཕྱི་དངུལ་བརྗེ་སོར་གྱི་གནད་དོན་འདི་ཨིན་མས། ཏེ་གཞན་མི་གཡོ་སྒྱུ་ཚུ་ཡང་ཀྲིབ་ཊོ་ཀ་རེན་སི་གི་ལས་རིམ་དང་ཁྱིམ་ཁང་ལཱ་ཁག་ཡོད་པའི་གསལ་བསྒྲགས་འབད་མི་མ་རྩ་གཞི་བཙུགས་ཀྱི་གོ་སྐབས་དང་ཡོངས་འབྲེལ་ཐོག་གི་ཉོ་ཚོང་རྐྱབ་མི་དེ་ལས་གསང་ཨང་བརྗེ་སོར་འབད་མི་ཚུ་ཡོདཔ་ཨིན་མས། དེ་ཚུ་གི་གྲས་ལས་གཡོ་སྒྱུ་གི་བྱ་ངན་ཉུང་ཤོས་ར་ཁྱིམ་ཁང་ལཱ་ཁག་ཡོད་པའི་གསལ་བསྒྲགས་འབད་མི་འདི་ཨིན་མས། ཏེ་ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་གཡོ་སྒྱུ་གི་བྱ་ངན་ཚུ་ཡང་ཊེ་ལི་གརམ་དང་ཝཊས་ཨེཔ་དེ་ལས་ཝི་ཅེཊ་བཟུམ་གྱི་མི་སྡེ་བརྡ་བརྒྱུད་ཚུ་བརྒྱུད་དེ་འབདཝ་མས་ཟེར་བཤད་ཅི། ད་རུང་ཁྲིམས་སྲུང་འགག་སྡེ་གིས་བཀོད་མི་ནང་ད་རེས་འབྲུག་ལུ་སི་པུ་ཕིང་ཟེར་མི་གཡོ་སྒྱུ་གི་བྱ་ངན་འབད་མི་འདི་ཡར་སེང་འགྱོཝ་མས་ཟེར་ཨིན་མས། ཏེ་གཡོ་སྒྱུ་འདི་ནང་ཕྱིའི་མི་ཁུངས་ཚུ་གིས་འབྲུག་པའི་འགྲུལ་འཕྲིན་ཨང་ཨིནམ་བཟོ་སྟེ་འབྲུག་མི་ཚུ་ལུ་བརྒྱུད་འཕྲིན་བཏང་པའི་ཤུལ་མ་གསང་ཨང་དང་རང་སོའི་ཁ་གསལ་ཚུ་ལེན་ཞིནམ་ལས་རྩིས་ཁྲ་ནང་ལས་ཏི་རུ་ཚུ་བཏོན་འབག་དོ་ཡོདཔ་ཨིན་མས། དུས་ཅི་ཁྲིམས་སྲུང་འགག་སྡེ་ལུ་དེ་བཟུམ་གྱི་གནད་དོན་ཅིག་སྙན་ཞུ་འབད་དེ་ཡོདཔ་ད་གཞན་མི་གཡོ་སྒྱུ་ཚུ་འབད་བ་ཅིན་ཨོསི་ཊྲེ་ལི་ཡ་གི་ཌོ་ལར་བརྗེ་སོར་དང་ཁ་རྗེ་རྒྱན་ཤོག་གི་གསོལ་ར་ཐོབ་མི་ཚུ་ཨིན་མས། དེ་གིས་སྦེ་གཡོ་སྒྱུ་གི་བྱ་ངན་ནང་མི་ཚུད་ནི་གི་དོན་ལས་མི་ཚུ་ལུ་འགྲེམས་སྟོན་དགོ་པའི་ཁར་ཁྲིམས་སྲུང་འགག་སྡེ་དང་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དགོ་པའི་ནན་སྐུལ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་དང་བཀྲ་ཤིས་སྒྲོལ་དཀར་གྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། དོ་འགྲན་དང་ཉོ་སྤྱོད་དབང་འཛིན་གྱི་སྙན་ཞུ་དང་འཁྲིལ་བ་ཅིན་ན་ཧིང་སྤྱི་ཟླ་7པ་ལས་12པའི་བར་ན་ཚོང་མགྲོན་པ་ཚུ་ལུ་དངུལ་ཀྲམ་ས་ཡ་ཕྱེད་དང་གཉིས་མ་ལངམ་ཅིག་ལོག་སྤྲོད་ཡོདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་བཏོན་མི་སྙན་ཞུ་དང་འཁྲིལཝ་ད་མ་དངུལ་ཚུ་ཡང་ཚོང་མགྲོན་པ་ཚུ་གིས་ཚོང་ཚུ་སྐྱོན་ཕོག་ཡོད་མེད་དང་སྤུས་ཚད་མེད་པའི་སྐོར་ལས་ཉོགས་བཤད་བཀལ་བའི་ཤུལ་མ་ལོག་སྤྲོད་ཡོདཔ་ཨིན་མས། སྙན་ཞུ་དང་འཁྲིལ་བ་ཅིན་ཤེས་རིག་གྲོས་བསྟུན་དང་གཡོག་བཙུགས་ལས་སྡེ་གཅིག་གིས་ཞབས་ཏོག་ལེན་མི་དོན་ལུ་དངུལ་ཀྲམ་འབུམ་དགུ་དང་སྟོང་ཕྲག་56ལྷགཔ་ཅིག་ཁ་སྐོང་སྤྲོད་དགོཔ་ཨིནམ་ད་མ་དངུལ་ཚུ་ཡང་ད་རེས་ཀྱི་ཟླཝ་ནང་ར་སྤྲོད་དགོཔ་ཨིན་མས། དེ་ཡང་དོ་འགྲན་དང་ཉོ་སྤྱོད་དབང་འཛིན་གྱིས་ཤེས་རིག་གྲོས་བསྟུན་དང་གཡོག་བཙུགས་ལས་སྡེ་དེ་གིས་ཞབས་ཏོག་ལེན་མི་ཚུ་ལས་འཐུས་ཚུ་ལེན་ཏེ་ཡོད་རུང་ལས་སྡེ་གིས་ཁས་བླངས་འབད་མི་ཞབས་ཏོག་ཚུ་བྱིན་མ་ཚུགས་པས་ཟེར་ཨིན་མས། ཏེ་དབང་འཛིན་གྱིས་ན་ཧིང་སྤྱི་ཟླ་8པ་ལས་12པའི་བར་ན་ཚོང་མགྲོན་པའི་ཉོགས་བཤད་བསྡོམས་215ཐོ་བཀོད་འབད་ས་ལས་གནད་དོན་129དེ་སེལ་ཚར་ཏེ་ཡོདཔ་སྦེ་བཤད་ཅི། ཨིན་རུང་གནད་དོན་ཁག་86དེ་ད་ལྟོ་ཞིབ་དཔྱད་ཚུ་འབད་དོ་ཡོདཔ་ཨིནམ་ད་ཉོགས་བཤད་72དེ་པེན་ཌོ་ར་བིས་ལས་སྡེ་དང་འབྲེལ་བ་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལ་བ་ཅིན་ཉོགས་བཤད་མང་ཤོས་ར་ཚོང་པ་ཚུ་གིས་ཚོང་ཉོ་མི་ཚུ་ལུ་ཚོང་སྐྱོན་ཕོག་མི་དང་སྤུས་ཚད་ལེགས་ཤོམ་མེད་མི་ཚུ་གི་དོན་ལུ་ཏི་རུ་ལོག་སྤྲོད་མ་བཏུབ་མི་དང་འབྲེལ་བ་ཡོདཔ་སྦེ་བཀོད་ནུག། དེ་བཟུམ་སྦེ་ཏི་རུ་ཚུ་སྤྲོད་དེ་ཡོད་རུང་ཅ་ཆས་ཚུ་སྤྲོད་མ་བཏུབ་མི་ལུ་བརྟེན་ཏེ་ཨིན་མས། ཏེ་ཉོགས་བཤད་མང་ཤོས་ཅིག་ར་ན་ཧིང་སྤྱི་ཟླ་10པའི་ནང་སྙན་ཞུ་ཁག་74ཐོན་ཏེ་ཡོད་རུང་སྤྱི་ཟླ་8པ་ལས་9པ་ཚུན་ཉོགས་བཤད་དེ་ཅིག་ར་མ་ཐོན་མས། དེ་ཡང་སྤྱི་ཟླ་7པའི་ནང་ཉོགས་བཤད་ཁག་17དང་སྤྱི་ཟླ་8པའི་ནང་24དེ་ལས་སྤྱི་ཟླ་9པའི་ནང་ཉོགས་བཤད་15ལས་བརྒལ་ཐོ་བཀོད་མ་འབདཝ་ཨིན་མས། ཏེ་ཚོང་འབྲེལ་ཚུ་གི་ཁྲིམས་ལུགས་བསྟར་སྤྱོད་ཀྱི་ཐད་ཁར་དབང་འཛིན་གྱིས་ན་ཧིང་ཚོང་པ་སྟོང་ཕྲག་གསུམ་ཞིབ་དཔྱད་འབད་ནི་སྦེ་དམིགས་གཏད་བསྐྱེད་ས་ལས་བརྒྱ་ཆ་60དེ་ཅིག་ལས་ཞིབ་དཔྱད་འབད་མ་ཚུགས་པས། ཞིབ་དཔྱད་ཚུ་ཡང་ལམ་ལུགས་དང་འཁྲིལ་ཏེ་གོང་ཚད་བཏོན་ཏེ་བཙོང་དགོ་མི་དང་སྦྱོར་རྟ་བྱིན་ནི་དེ་ལས་ཐོན་སྐྱེད་ཚུ་གུ་ཁ་ཡིག་བལྟ་ནི་དང་སྒམ་རྐྱབ་ཐངས་ཚུ་གུ་བལྟ་ནུག། ཏེ་ད་རེས་ཀྱི་རྩིས་ལོ་ནང་ཚོང་པ་དང་ཚོང་ཉོ་མི་སྟོང་ཕྲག་ཕྱེད་དང་དྲུག་ལུ་གོ་བརྡ་སྤེལ་ནི་སྦེ་ཡོད་ས་ལས་ད་ལྟོ་ཚུན་བརྒྱ་ཆ་43དེ་ཅིག་ཁྱབ་ཚུགས་ཏེ་ཡོདཔ་ཨིན་མས། གོ་བརྡའི་ལས་རིམ་ཚུ་ཡང་དར་དཀར་ན་དང་རྩི་རང་ཐིམ་ཕུག་དང་མོང་སྒར་དེ་ལས་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་དེ་བཟུམ་སྦེ་བསམ་གྲུབ་ལྗོངས་མཁར་ཚུ་ནང་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ཕུན་ཚོགས་གླིང་དྲུང་ཁག་ཁྲིམས་ཀྱི་འདུན་ས་ལས་བིག་ཨིན་ཌསི་ཊི་རི་ཡལ་གེསི་ཟེར་མི་མེ་རླུང་འཇའ་གཟིགས་ལས་སྡེ་ལུང་ཕྱོགས་འཛིན་སྐྱོང་པ་བགྲེསཔ་དེ་མ་དངུལ་ལོག་སྤྱོད་འབད་ཡོད་པའི་ཉེས་པ་ལུ་བརྟེན་བཙོན་ཁྲིམས་ལོ་དགུ་བཀལ་ནུག། དེ་ཡང་ཉེས་ཅན་འབུམ་པ་དབང་མོ་གིས་ལོ་ལྔའི་རིང་ལུ་ལས་སྡེ་དེ་གི་མ་དངུལ་དངུལ་ཀྲམ་ས་ཡ་ཕྱེད་དང་བཞི་དེ་ཅིག་མོ་རའི་དངུལ་ཁང་གི་རྩིས་ཁྲ་ནང་བཙུགས་ཡོདཔ་ཨིན་མས། འཁྲུན་ཆོད་དང་འཁྲིལ་བ་ཅིན་སྤྱི་ལོ་2018སྤྱི་ཟླ་11པའི་ནང་འབུམ་པ་དབང་མོ་གིས་ཧིན་དུ་སྟཱན་བཟོ་སྐྲུན་ལས་སྡེ་ལུ་ལས་སྡེའི་སྒྲིག་གཞི་བསྒྱུར་བཅོས་འབད་མི་དང་བསྟུན་ཏི་རུ་ཚུ་མོ་རའི་སྒེར་གྱི་དངུལ་ཁང་གི་རྩིས་ཁྲ་ནང་བཙུགས་དགོ་པའི་ཞུ་ཡིག་བཏང་ནུག་ཟེར་ཨིན་མས། དེ་གིས་སྦེ་བཟོ་སྐྲུན་ལས་སྡེ་གིས་ཡང་བཀོད་རྒྱ་དང་འཁྲིལ་ཏེ་ལས་སྡེ་དང་འབྲེལ་བའི་མ་དངུལ་ཚུ་འབྲུག་པི་ཨེན་བི་དངུལ་ཁང་དང་འབྲུག་གི་དངུལ་ཁང་ནང་ལུང་ཕྱོགས་འཛིན་སྐྱོང་པ་བགྲེསཔ་གི་རང་དབང་གི་རྩིས་ཁྲ་ནང་བཙུགས་ཡོདཔ་ཨིན་མས། ཨིན་རུང་ཁྲིམས་ཀྱི་འདུན་ས་ལས་མ་དངུལ་དེ་ཚུ་ཕུན་ཚོགས་གླིང་ལུང་ཕྱོགས་ཡིག་ཚང་དང་ཐིམ་ཕུག་ལུ་ཡོད་པའི་ལས་སྡེའི་ཡིག་ཚང་ལྟེ་བ་ལས་གནང་བ་མེད་པར་མ་ཤེསཔ་སྦེ་བཙུགས་ནུག་ཟེར་བཀོད་ནུག། ཏེ་འབུམ་པ་དབང་མོ་གིས་སྤྱི་ལོ་2014ལས་2023སྤྱི་ཟླ་8པ་ཚུན་ཕུན་ཚོགས་གླིང་ལུ་བྷུ་ཊཱན་ཨིན་ཌསི་ཊི་རི་ཡལ་གེསི་ལས་སྡེའི་ལུང་ཕྱོགས་འཛིན་སྐྱོང་པ་སྦེ་ལཱ་འབད་ཡོདཔ་ཨིན་མས། དེའི་སྒང་དངུལ་ཀྲམ་ས་ཡ་ཕྱེད་དང་བཞི་དེ་ཅིག་མོ་རའི་རང་དབང་གི་དངུལ་ཁང་གི་རྩིས་ཁྲ་ནང་བཙུགས་ཡོདཔ་ཨིན་མས། ཏེ་འཁྲུན་ཆོད་དང་འཁྲིལཝ་ད་དེ་བཟུམ་འབད་མི་དེ་གིས་མོ་གིས་མ་དངུལ་ལོག་སྤྱོད་ཀྱི་བྱ་ངན་འབད་ཡོདཔ་གསལ་ཏོག་ཏོ་སྦེ་སྟོནམ་མས་ཟེར་ཨིན་མས། དེ་གིས་སྦེ་མ་དངུལ་ལོག་སྤྱོད་འབད་མི་ལུ་གཞི་བཞག་སྟེ་ཁྲིམས་ཀྱི་འདུན་ས་ལས་བྱ་ངན་དེ་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་དང་འཁྲིལ་སྒེར་སྡེ་ནང་དངུལ་འཛོལ་འབད་ཡོད་པའི་ཉེས་བྱ་ཉེས་ཅན་དབྱེ་རིམ་གཉིས་པ་བཀལ་ནུག། ད་རུང་འཁྲུན་ཆོད་ནང་མ་དངུལ་ལོག་སྤྱོད་འབད་མི་ཚུ་འཁྲུན་ཆོད་གནང་བའི་ཉིནམ་ལས་ཟླ་ངོ་དྲུག་གི་ནང་འཁོད་ལུ་ལས་སྡེ་ལུ་སྤྲོད་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་དབང་ཆུ་གློག་མེ་འཕྲུལ་ཁང་རྐྱབ་ནི་གི་ལཱ་ཚུ་འགོ་བཙུགས་ནི་སྦེ་ཡོདཔ་ལས་ད་རེས་འགོ་དཔོན་ཚུ་གིས་ས་གནས་ཀྱི་མི་ཚུ་དང་གཅིག་ཁར་འབྲེལ་བ་འཐབ་པའི་བསྒང་ར་འདུག། ཏེ་ལས་འགུལ་འདི་ནང་ཆུ་ཁ་དར་ལ་དང་སྦོང་སྒོ་རྒེད་འོག་དང་དར་དཀར་ན་ལྷ་མོའི་རྫིང་ཁ་རྒེད་འོག་ཚུ་ཚུད་དོ་ཡོདཔ་ཨིན་མས། གློག་ཤུགས་མེ་ག་ཝཊ་570འབད་མི་ལས་འགུལ་འདི་འབྲུག་སླར་འབྱུང་ནུས་ཤུགས་གོང་འཕེལ་གྱི་མདུན་ལམ་2040ཅན་མའི་འོག་ལུ་གཙོ་རིམ་གྱི་ལས་འགུལ་ཅིག་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་ནང་ལས་འགོ་དཔོན་ཚུ་གིས་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་སྦེ་འཕྲལ་ཁམས་ཅིག་ཁར་རྒེད་འོག་གསུམ་གྱི་མི་སེར་200ལྷགཔ་ཅིག་དང་ཕྱད་ནུག། དེ་སྒང་མི་མང་ཤོས་ཅིག་གིས་ར་ལས་འགུལ་འདི་ལུ་རྒྱབ་སྐྱོར་ཡོད་དེ་འབད་རུང་ལ་ལུ་ཅིག་གིས་ས་ཆ་དང་རྒྱུ་དངོས་ཀྱི་ཐད་ཁར་ཚ་གྱང་ཡོདཔ་སྦེ་ཞུ་བ་འབད་ཡོདཔ་ཨིན་མས། ཏེ་མི་ཚུ་གིས་སླབ་མིའི་ནང་མཇུག་ལས་མཇུག་སུ་ལས་འགུལ་འདི་གིས་གཞི་རྟེན་མཐུན་རྐྱེན་གོང་འཕེལ་དང་དཔལ་འབྱོར་ཡར་དྲག་དེ་ལས་གོ་སྐབས་ཚུ་ལེགས་ཤོམ་བཟོ་ཚུགས་པའི་རེ་བ་ཡོད་ཟེར་བཤད་ཅི། མི་སེར་ལུ་འདི་གནམ་མེད་ས་མེད་ཀྱི་ཏེ་ཕན་ཐོགས་འབྱུང་ནི་མས་ལགས། ད་ང་བཅས་ར་གཡུས་ཁ་ལས་ཁྲོམ་ཁ་ལུ་གནས་སྤོ་འགྱོ་ནི་གི་ཏེ་ང་བཅས་ར་གི་ཁྱིམ་གུང་པ་ཏེ་སྟོངམ་སྦེ་ལུས་མི་འདི་ཚུ་ལུ་ཕན་ཐོགས་སྦོམ་འབྱུང་ནི་མས་ཟེར་ཞུ་དོ་ལགས། ཏེ་ད་ལྟོ་མང་ཤོས་ར་དཀའ་ངལ་ག་ཅི་ཡོད་ཟེར་བ་ཅིན་ཏེ་ང་བཅས་གཡུས་ཁ་ལས་ན་གཞོན་འདི་ཚུ་ག་ར་ཁྲོམ་ཁར་འགྱོ་སྟེ་ཡོདཔ་ལགས། དེ་ལས་ང་བཅས་ར་སོ་ནམ་ཞིང་ལཱ་འདི་ཚུ་ད་གནམ་མེད་ས་མེད་ཀྱི་ང་བཅས་གཞུང་ལུ་ཡང་མ་ཡོང་མི་ཏེ་ཨ་ནི་འདི་ཚུ་གི་དཀའ་ངལ་ལས་ཏེ་ང་བཅས་ར་གིས་ཏེ་སེལ་ཚུགས་ནི་མས་ཟེར་ཞུ་དོ་ལགས། ང་བཅས་ཀྱི་གཡུས་ཁ་ལུ་ད་པྲོ་ཇེཀཊ་འོང་ནི་འོང་ནི་མས་ཟེར་ད་ལོ་ཡང་ལེ་ཤ་ཡར་སོ་ཡི། ལོ་ལེ་ཤ་ཡར་སོ་སྟེ་ད་དུས་ཅི་ལས་འབདན་ཏེ་ཡང་ཏེ་དཔེ་ཐེ་རི་བ་རི་ཅིག་ད་དུས་ཅི་ལས་འབདན་ཏེ་ཐག་བཅད་རེ་བཅདཔ་མས། ཏེ་པྲོ་ཇེཀཊ་འདི་འོང་པ་ཅིན་ང་བཅས་ལུ་ཨ་ལུ་ལས་འགོ་བཟུང་ཨ་ལུ་ལས་འགོ་བཟུང་སྟེ་ཕན་ཐོགས་པས་ལགས། ཏེ་མང་ཤོས་ཅིག་ལུ་ཕན་ཐོགས་པ་ཅིན་གནོད་པ་ཨ་ཙི་རེ་འབྱུང་མི་འདི་ཏེ་ང་བཅས་ལུ་ག་ནི་ཡང་མེད་མས། ད་ནི་འདི་གནོད་པ་འདི་འབྱུང་གནོད་པ་ཅིག་དང་ཕན་པ་ཅིག་འདི་གཅིག་ཁར་དྲག་དྲག་ས་ར་ཡོད་ཟེར། གཞུང་གི་ལས་འགུལ་སྦོམ་སྦེ་གི་ནམ་དུས་ནང་ལུ་མི་སེར་གྱི་ས་དང་འདི་ཚུ་ནང་ལས་ཕར་རེ་ཨ་ཙི་རེ་བྱ་སྟབས་མ་བདེཝ་རེ་ཐོན་ནི་མས་ཟེར་ཞུ་ནི་ལགས། ད་འདི་ད་ཅི་ཡར་གསལ་སྟོན་འབད་འབདཝ་ད་ཁྲིད་འབདཝ་ད་ལུ་འདི་ཏེ་གནམ་མེད་ས་མེད་རྒྱ་ཆེཝ་སྦེ་མི་སེར་གྱི་ཏེ་ས་དང་འདི་ཚུ་འདི་ནི་འབུད་བཏངམ་མས་ཟེར་ཞུ་ནི་ལགས། མང་ཤོས་ཅིག་ར་ང་བཅས་ར་གཞུང་གི་ས་ཁར་འདུག་ཟེར། ཨིན་རུང་ལཱ་འབད་གི་ནམ་དུས་ནང་ལུ་ཨ་ཙི་རེ་ཏེ་ད་གནོད་པ་འབྱུངམ་འདྲཝ་ཅིག་འབད་བ་ཅིན་འདི་ང་བཅས་རྫོང་ཁག་དང་ང་བཅས་རྒེད་འོག་དེ་ལས་ང་བཅས་ར་གཞུང་ག་ར་ཁ་སླབ་ཞིནམ་ལས་སྦེ་སྦུག་ལུ་བཙུགས་ཏེ་སེལ་དགོཔ་འདི་ངེས་ཏིག་ཨིན། དེ་དང་གཅིག་ཁར་འགོ་དཔོན་ཚུ་གིས་སླབ་མིའི་ནང་ལས་འགུལ་འདི་གནམ་དགུན་རྒྱལ་ཁབ་ནང་གློག་ཤུགས་མར་ཕབ་འགྱོ་བའི་དུས་ཚོད་ཁར་གློག་མེ་གི་དགོས་མཁོ་སྒྲུབ་ནིའི་དོན་ལུ་ཁག་ཆེ་ཤོས་ཅིག་ཨིན་ཟེར་བཤད་ཅི། ད་རུང་འགོ་དཔོན་ཚུ་གིས་ལས་འགུལ་འདི་འགོ་མ་བཙུགས་པའི་ཧེ་མ་མི་སེར་ཚུ་དང་འབྲེལ་བ་འཐབ་སྟེ་ཁོང་ལས་ཁས་ལེན་གྱི་གནང་བ་ལེན་དོ་ཟེར་ཨིན་མས། མི་སེར་ཚུ་དང་ཆ་བཞག་བཟུམ་ཅིག་སྦེ་ཏེ་ཁོང་ལས་གནང་བ་ཅིག་ལེན་དགོཔ་གནམ་མེད་ས་མེད་ཁག་ཆེ། ད་རེས་གནང་བ་འདི་ཁོང་ལས་ལེན་ཞིནམ་ལས་ཏེ་ང་བཅས་ཀྱིས་ཟླཝ་གཅིག་དང་གཉིས་ཀྱི་སྦུག་ནང་ལུ་ནཱ་གི་དབང་ཆུ་གི་གློག་མེ་ལས་འགུལ་འདི་ཏེ་བཟོ་སྐྲུན་འདི་འགོ་བཙུགས་ནི་སྦེ། ད་རེས་ཀྱི་ནཱ་570འབདཝ་ད་ཏེ་ང་བཅས་ཀྱིས་ད་ལོ་15གི་སྦུག་ནང་ལུ་ཏེ་གཞུང་གིས་བཀའ་གནང་བཞིན་དུ་ཏེ་ང་བཅས་ཁ་ཐུག་ལས་ཏེ་ཆུ་ལས་བརྟེན་གྱི་གློག་མེ་གི་ཤུགས་ཚད་འདི་15000འདི་ཏེ་ང་བཅས་ཀྱིས་འགྲུབ་སོང་ཟེར་གི་ཏེ་ད་རེས་ནཱ་ཡང་འགོ་བཙུགསཔ་ད་ཏེ་ང་བཅས་སེམས་དགའ་ཟེར་ཞུ་ནི། ཏེ་སྤྱི་ལོ་1995ལུ་ལས་འགུལ་གྱི་འགོ་ཐོག་སྙན་ཞུ་དང་གློག་ཤུགས་མེ་ག་ཝཊ་900བཏོན་ནི་སྦེ་ཡོད་རུང་སྤྱི་ལོ་2014ལུ་གློག་ཤུགས་མེ་ག་ཝཊ་570ལུ་བསྐྱར་ཞིབ་འབད་ཡོདཔ་ཨིན་མས། ཏེ་ན་ཧིང་སྤྱི་ཟླ་དགུ་པའི་ནང་འབྲུག་སླར་འབྱུང་གློག་མེ་ལས་འཛིན་དང་རྒྱ་གར་ཨ་ད་ནི་གློག་མེ་ལས་སྡེ་གཉིས་ཀྱིས་རྒྱ་གར་ལྡི་ལི་ལུ་སྦེ་གློག་མེ་ལས་འགུལ་འདི་མཉམ་འབྲེལ་འབད་དེ་རྐྱབ་ནི་སྦེ་གན་ཡིག་གུ་མཚན་རྟགས་ཡང་བཀོད་ནུག། ཏེ་གློག་མེ་ལས་འགུལ་འདི་དངུལ་ཀྲམ་ཐེར་འབུམ་60དེ་ཅིག་ཟད་འགྲོ་བཏང་སྟེ་ལོ་ལྔ་ལྷགཔ་ཅིག་ནང་མཇུག་བསྡུ་ཚུགས་པའི་རེ་བ་ཡོདཔ་ཨིན་མས། དེ་ལས་ཆུ་མཛོད་འདི་དར་ལ་རྒེད་འོག་ག་མ་ན་གཡུས་ཚན་ནང་རྐྱབ་ནི་ཨིན་མས། དེ་བཟུམ་སྦེ་ལས་འགུལ་འདི་ནང་གཞུང་ས་ཨེ་ཀར་750ལྷགཔ་ཅིག་དང་སྒེར་གྱི་ས་ཆ་ཨེ་ཀར་60ལྷགཔ་ཅིག་ཚུད་ནི་ཨིནམ་ད་དེ་ནང་ས་ཆ་ཨེ་ཀར་18མ་ལངམ་ཅིག་ཤིང་འབྲས་ཀྱི་ས་གཞི་དང་བྲིས་10དེ་ཅིག་བཙུགས་སྡོད་ཀྱི་ས་ཆ་ཚུ་ཚུདཔ་སྦེ་བཀོད་ནུག། ཨིན་རུང་ལས་འགུལ་ནང་ཚུད་མི་ས་ཆའི་ཇོ་བདག་ཚུ་གིས་ས་ཆ་ཚུད་མི་ཚུ་སའི་བཅའ་ཁྲིམས་དང་འཁྲིལ་ཏེ་ས་ཚབ་དང་ཡང་ཅིན་རྒུད་འཐུས་ཚུ་ལེན་དགོཔ་ཨིན་མས། ཏེ་དབང་ཆུ་གློག་མེ་ལས་འགུལ་འདི་གྲུབ་པའི་སྒང་ལས་དེ་གིས་རྒྱལ་ཁབ་ཀྱི་ནུས་ཤུགས་ཉེན་སྲུང་དང་ཡུན་བརྟན་སླར་འབྱུང་ནུས་ཤུགས་ཀྱི་དམིགས་ཡུལ་འདི་ལྷན་ཐབས་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། མགར་ས་རྫོང་ཁག་ལུང་ད་ནང་ལུ་གློག་ཤུགས་ཀི་ལོ་ཝཊ་500འབད་མི་གློག་མེ་ལས་འགུལ་ཆུང་བ་ཅིག་རྐྱབ་ནི་ཨིན་མས། ཏེ་ལས་འགུལ་དེ་ཡང་ལོ་ལྔ་འཆར་གཞི་13པའི་ནང་གློག་མེ་བཀྲམ་སྤེལ་དང་ས་སྣུམ་ལག་ལེན་འདི་མར་ཕབ་འབད་ནི་གི་དམིགས་གཏད་འཁྲིལ་ཏེ་ཨིན་མས། དེ་མ་ཚད་རྒྱ་མཚོའི་མཐའ་མ་ལས་མཐོ་ཚད་མི་ཊར་4200དེ་ཅིག་གི་ས་ཁར་གློག་མེ་ལས་འགུལ་རྐྱབ་ནི་ཨིན་མི་འདི་ལས་འགུལ་ཚུ་གི་གྲས་ལས་དང་པ་ཅིག་འོང་ནི་ཨིན་མས། ལས་འགུལ་དེ་ཡང་འབྲུག་སླར་འབྱུང་གློག་མེ་ལས་འཛིན་གྱིས་འགོ་འདྲེན་འཐབ་ནི་ཨིན་མས། ཏེ་ལས་འགུལ་དེ་གིས་འཕྲུལ་རིག་གི་ལཱ་ཚུ་བརྩིས་ཏེ་དངུལ་ཀྲམ་ས་ཡ་400་མ་ལངམ་ཅིག་འབད་མི་ལས་རིམ་དང་པ་འདི་སྒེར་གྱི་ལས་སྡེ་ཅིག་ལུ་རྩིས་སྤྲོད་ཡོདཔ་ད་ལཱ་དེ་ཚུ་ཡང་དུས་ཅི་སྤྱི་ཟླ་4་པའི་ནང་ལས་འགོ་བཙུགས་ཚུགས་པའི་རེ་བ་འདུག། དེ་བཟུམ་སྦེ་ར་འབྲུག་སླར་འབྱུང་གློག་མེ་ལས་འཛིན་གྱིས་ལས་འགུལ་དེ་གི་ལས་རིམ་གཉིས་པའི་དོན་ལས་ལས་སྒོ་ཚུ་སྒྲིག་པའི་བསྒང་ར་འདུག། ཏེ་འབྲུག་སླར་འབྱུང་གློག་མེ་ལས་འཛིན་དང་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་དང་འཁྲིལ་བ་ཅིན་གནམ་གཤིས་གནས་སྟངས་ལས་བརྟེན་བཟོ་སྐྲུན་གྱི་ལཱ་ཚུ་ལོ་གཉིས་ལྷགཔ་ཅིག་ར་འགོར་ནི་བཟུམ་ཅིག་འདུག་ཟེར་ཨིན་མས། ཅ་ཆས་ག་ཅི་ར་འབད་དེ་འབད་རུང་ཏེ་སྒལ་པར་འབག་སྟེ་བཀལ་དགོ་པས། མི་གིས་འབག་བཀལ་དགོ་པས་ལགས། ད་དེ་ནང་དེ་གཉིས་ལས་མི་གིས་འབག་བཀལ་དགོ་པའི་སྐོར་ལུ་ཏེ་ཅ་ལ་དེ་ཚུ་མི་གཅིག་གཉིས་ཀྱིས་འབག་ཚུགས་པའི་གི་ཅ་ལ་མེན། ཏེ་ད་ཉུང་མཐའ་ལུ་ཏེ་ད་ཊཱན་ལྷགཔ་སྦེ་ར་ཏེ་ཅ་ལ་ག་ར་ཨ་ནི་སྦེ་ཡོད། ཨ་ནི་འབདཝ་ད་ཏེ་གདོང་ལེན་འདི་ད་ཅ་ལ་སྐྱེལ་འདྲེན་ནང་ལུ་གནམ་མེད་ས་མེད་སྦོམ་ར་བྱུང་ནི་མས་ཟེར་ཞུ་ནི། ཏེ་ད་ལྟོ་འབད་བ་ཅིན་ལུ་ན་ན་གི་གཡུས་ཚན་དེ་ནང་ཉིན་དྲོད་ལས་བརྟེན་པའི་གློག་མེ་དང་ཐབ་ཤིང་ཚུ་ལུ་བརྟེན་དགོ་དོ་ཡོདཔ་ཨིན་མས། ཨིན་རུང་ལས་འགུལ་འདི་གྲུབ་པའི་སྒང་ལས་གནས་སྟངས་འདི་ཡར་དྲག་སོང་སྟེ་མི་རློབས་700་དེ་ཅིག་ཡོད་པའི་ལུ་ན་ན་གི་གཡུས་ཚན་13་དེ་ཅིག་ལུ་ཕན་སྦོམ་སྦེ་ར་ཐོགས་ནི་ཨིན་མས། ནུས་ཤུགས་ལྷན་ཁག་གི་ཁ་ཐུག་ལས་ད་གནམ་ལོ་2040་ཚུན་ཚོད་ལུ་ཏེ་ང་བཅས་ལམ་སྟོན་ཟེར་ཅིག་བཟོ་བཟོཝ་ཡོད་པས། དེའི་ནང་འཁོད་ལུ་ང་བཅས་ད་ཧའི་ཌྲོ་གིས་འབད་བ་ཅིན་མེ་ག་ཝཊ་20000་དེ་ཅིག། སོ་ལར་གྱིས་འབད་ཏེ་5000་དེམ་ཅིག་བཟོ་དགོ་པས། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱིས་གློག་མེ་ཏེ་འཕྲུལ་ཁང་ཆུང་ཀུ་ཅིག་བཙུགས་ནི་སྦེ་ཏེ་གནམ་མེད་ས་མེད་ར་སྦོམ་མེན། ཏེ་ཨ་ནེམ་ཅིག་བཙུགས་ཏེ་འབད་བ་ཅིན་མི་སེར་ལུ་ཕན་ཐོགས་ནི་མས་མནོ་སྟེ་ཨ་ནི་སྦེ་ཨིན། ལས་འགུལ་དེ་གི་དོན་ལས་མ་དངུལ་གྲོགས་རམ་ཚུ་ཡང་རྒྱ་གར་གཞུང་གིས་འབད་ནི་ཨིནམ་ད་དེ་ཡང་གློག་མེ་ལས་འགུལ་ཆུང་བ་དང་ཉིན་དྲོད་དང་རླུང་ལས་བརྟེན་པའི་ལས་འགུལ་ཚུ་གི་དོན་ལས་དངུལ་ཀྲམ་ཐེར་འབུམ་ཕྱེད་དང་གཉིས་མ་ལངམ་ཅིག་བགོ་བཀྲམ་འབད་ཡོད་མི་དེ་བརྒྱུད་དེ་ཨིན་མས། ཏེ་ལས་འགུལ་དེ་ལས་བརྟེན་མི་སྡེ་དེ་ནང་འཚོ་བའི་གནས་སྟངས་ཡར་དྲག་དང་ཡུན་བརྟན་གོང་འཕེལ་གྱི་རྒྱབ་སྐྱོར་དེ་ལས་གནས་སྤོ་འགྱོ་ནི་ལས་ཡང་བཀག་ནི་ནང་ལྷན་ཐབས་སྦོམ་སྦེ་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། རང་ལུགས་གནམ་ལོ་མེ་ཕོ་རྟ་ལོ་གི་ལོ་དེ་ནང་འབྱུང་བ་བཞི་གི་གྲས་ལས་མེ་དང་འབྲེལ་བའི་རྐྱེན་ངན་ཆེ་སུ་ཡོད་རུང་སྤྱིར་བཏང་ལུ་ལོ་ལེགས་ཤོམ་ཡོདཔ་ཨིན་མས། ཏེ་དུས་ཅི་ཆར་ཆུ་དུས་སུ་འབབ་ནི་ཨིནམ་ལས་སོ་ནམ་གྱི་ལཱ་འབད་མི་ཚུ་ལུ་ལེགས་ཤོམ་འོང་ནི་མས་ཟེར་བཤད་ཅི། གནམ་ལོ་གསརཔ་དེ་ཡང་རང་ཟླ་11་པའི་ཚེས་1་ལས་དབུ་ཐོབ་ཡོདཔ་ཨིན་མས། སྤང་རི་ཟམ་པ་རྩིས་གཞུང་མཐོ་རིམ་སློབ་གྲྭ་དང་འཁྲིལ་བ་ཅིན་རང་ལུགས་གནམ་ལོ་མེ་ཕོ་རྟ་ལོ་འདི་ནང་མེ་དང་འབྲེལ་བའི་རྐྱེན་ངན་འབྱུང་ནིའི་ཉེན་ཁ་ཆེ་སུ་ཡོདཔ་ཨིན་མས། དེ་གིས་སྦེ་མི་ཚུ་གིས་དེ་བཟུམ་གྱི་རྐྱེན་ངན་བཀག་ནི་གི་དོན་ལུ་དྲན་པ་བསྟེན་དགོཔ་ཁག་ཆེ་ཟེར་བཤད་ཅི། ད་དུས་ཅི་གི་ལོ་འདི་ནང་ལུ་ཨིནམ་བཟུམ་ཅིག་འབད་བ་ཅིན་ཏེ་འབྱུང་བ་བཞི་གི་ཏེ་རྐྱེན་ངན་ནང་ལས་ཏེ་འབྱུང་བ་མེ་གི་ཨིན་པས་ལགས། ད་ཨ་ནི་མེ་གི་རྐྱེན་འདི་ཨ་ཙི་ཅིག་ཆེ་སུ་ཅིག་ཡོདཔ་ལས་བརྟེན་ཏེ་གིས་སྦེ་ཏེ་ག་ར་གིས་གཟབ་གཟབ་མཛད་གནང་དགོ་པས་ཟེར། ཏེ་འདི་གི་འབྱུང་བའི་རང་བཞིན་བཅོ་ཐབས་འདི་བཅོ་ཐབས་རིམ་གྲོ་སྐུ་རིམ་འདི་ཚུ་ཏེ་ང་བཅས་འབྲུག་རྒྱལ་ཁབ་ནང་ག་ཏེ་ར་འབད་དེ་འབད་ས་ཅིག་རུང་གྲུབ་དང་གྲུབ་བཞིན་པ་ཡོད། ཏེ་ཨིན་རུང་སྐུ་རིམ་གཅིག་གིས་མི་བཏུབ། ཏེ་ང་བཅས་ར་ཆ་ཁྱབ་ཀྱིས་ཏེ་དྲནམ་བཏོན་ཏེ་གིས་སྦེ་ཏེ་ཕྱག་ལཱ་གནང་དགོ་ཟེར་ཞུ་ནི། ད་རུང་རྩིས་དང་འཁྲིལ་བ་ཅིན་ཆུ་མོ་ལུག་ལོ་ལུ་སྐྱེས་མི་ལོ་24་དང་ས་མོ་ལུག་ལོ་ལུ་སྐྱེས་མི་ལོ་48་ལང་མི་ཨམ་སྲུ་ཚུ་གིས་དུས་ཅི་གི་ལོ་འདི་ནང་ལཱ་གསརཔ་ཚུ་འགོ་བཙུགས་ནི་འདི་ལེགས་ཤོམ་འདུག་ཟེར་ཨིན་མས། ཨིན་རུང་དུས་ཅི་གི་གནམ་ལོ་འདི་སྟག་དང་བྱི་བ་སྟག་དང་ཁྱི་ལོ་ཚུ་ལུ་ཉེཝ་ལས་རྐྱེན་ངན་ཚུ་བཟློག་ནི་གི་དོན་ལུ་སྐུ་རིམ་ཚུ་སྒྲུབ་ནི་དང་འཛེམ་དགོཔ་ཡོད་མི་ཚུ་ལས་འཛེམ་དགོཔ་ཁག་ཆེ་ཟེར་བཤད་ཅི། དེ་དང་གཅིག་ཁར་ད་རེས་ཀྱི་རང་ཟླ་12་དང་ཟླཝ་དྲུག་པ་འདི་ཟླ་ནག་ཕོགཔ་ལས་དེ་སྒང་རྟེན་འབྲེལ་རྩིས་ནི་ཚུ་དང་ལཱ་ཁག་ཚུ་འགོ་བཙུགས་ནི་ཚུ་མི་བཏུབ་པས་ཟེར་ཨིན་མས། ཏེ་དུས་ཅི་གི་གནམ་ལོ་འདི་མེ་རྐྱེན་གྱི་ཉེན་ཁ་མ་གཏོགས་གཞན་སྤྱིར་བཏང་གི་ལེགས་ཤོམ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། མོང་སྒར་རྫོང་ཁག་དགོན་སྡེ་རྒེད་འོག་ནང་ཡོད་པའི་ས་གནས་ཡང་བ་རི་འདི་ལྟ་བཤལཔ་འོང་སའི་ས་གོ་ཅིག་ལུ་འགྱུར་ནི་ཨིནམ་ལས་ཤར་ཕྱོགས་ཁ་ཐུག་ལུ་ལྟ་བཤལཔ་ཡར་དྲག་བཏང་ནི་ནང་ཕན་ཐོགས་ནི་ཨིན་མས། དེ་ཡང་མོང་སྒར་ལུ་ཡོད་པའི་ནགས་ཚལ་སྡེ་ཚན་ཡིག་ཚང་གིས་གསེར་ཉ་དང་འབྲེལ་བའི་རྩེདམོ་རྩེ་ནི་ནང་སྤྲོ་བ་ཡོད་མི་ཚུ་གི་དོན་ལས་སྐྱེ་ལྡན་རྒན་ཁྱིམ་ཚུ་རྐྱབ་སྟེ་ཡོདཔ་ཨིན་མས། དེ་མ་ཚད་མ་འོངས་པའི་ནང་ས་གོ་འདི་མཐའ་འཁོར་དང་མཐུན་པའི་ལྟ་བཤལཔ་འོང་སའི་ས་གོ་ཅིག་སྦེ་བཟོ་ནིའི་འཆར་གཞི་ཚུ་ཡང་ཡོདཔ་ཨིན་མས། ད་རེས་ཡང་བ་རི་ལུ་གྲངས་མེད་ཆུ་གི་རྩ་བར་སྐྱེ་ལྡན་རྒན་ཁྱིམ་བདུན་རྐྱབ་སྟེ་ཡོདཔ་ད་དེ་ནང་བཞེས་སྒོ་བཟའ་སའི་ཁང་མིག་དང་ཕྱི་རུ་མེ་ཕུ་སྟེ་སྤྲོ་བ་སྟོན་སའི་མཐུན་རྐྱེན་ཚུ་ཡོདཔ་ཨིན་མས། ཏེ་མི་ཚུ་གིས་ཀུ་རི་གོང་རི་ལས་འགོ་བཙུགས་ཏེ་གཞལམ་སྒང་པན་སྦང་ཚུན་ཚོད་ར་གྲུ་ནང་སྦེ་གསེར་ཉ་ཚུ་བཟུང་ཡི་ར་ལོག་ཆུ་ནང་བཏང་སྟེ་རྩེདམོ་ཚུ་རྩེ་ཚུགས་ནི་ཨིནམ་མ་ཚད་སྐྱེ་ལྡན་རིགས་སྣ་ཚུ་ཡང་བལྟ་ཚུགས་ནི་ཨིན་མས། ཀུ་རི་གོང་རི་ཟམ་ས་ལས་སྦེ་ཏེ་ནཱ་ཡང་བ་རི་ཚུན་ཚོད་ ཏེ་ས་གོ་ས་གོ་ནང་ལས་ཕར་ཉ་བཟུང་ཉ་པར་བཏབ་དེ་ལས་བཏང་སྦེ་སྦེ་ཉིནམ་གཅིག་འདི་དེ་སྦེ་འགོར་ནི་མས། དེ་ལས་ཡང་བ་རི་ལས་སྦེ་ཏེ་མར་གཞལམ་སྒང་གི་ས་གོ་གཟར་རྐབ་ལ་ཚུན་ཚོད་འབདཝ་ད་ལུ་ཏེ་ཉིནམ་གཉིས་པམ་འདི་དེ་སྦེ་དེ་ལས་ཉིནམ་གསུམ་པམ་འདི་གཟར་རྐབ་ལ་ལས་སྦེ་དེ་ལས་མར་པན་སྦང་ཚུན་ཚོད་འབདཝ་ད་ལུ་ནཱ་ལས་ང་བཅས་ཀྱི་ལས་རིམ་སྤྱིར་བཏང་ལུ་ཉིནམ་གསུམ་འགོར་ནི་མས་ཞུ་ནི་ལགས། ཏེ་ན་ཧིང་པདྨ་དགའ་ཚལ་ལུ་སྦེ་འགོ་འདྲེན་འཐབ་མི་ཆུ་བཤེར་རྐྱབ་ནི་གི་དུས་སྟོན་གྱི་སྐབས་ལུ་སྒོ་འབྱེད་འབད་མི་སྐྱེ་ལྡན་རྒུན་ཁྱིམ་ཚུ་གིས་ས་གནས་ཀྱི་མི་ཚུ་ལུ་ལཱ་གཡོག་གི་གོ་སྐབས་ཚུ་བྱིན་ཏེ་དཔལ་འབྱོར་ཡར་དྲག་བཏང་ནི་ནང་ཕན་ཐོགས་ཏེ་འདུག། ཏེ་མཐུན་རྐྱེན་འདི་ཡང་ཡང་བ་རི་ལས་འཐུས་མི་བདུན་འབད་མི་སྡེ་ཚན་ཅིག་གིས་འཛིན་སྐྱོང་འཐབ་དོ་ཡོདཔ་ད་ན་ཧིང་སྤྱི་ཟླ་དགུ་པ་ལས་ཚུར་ལྟ་བཤལཔ་བརྒྱ་ལྷགཔ་ཅིག་ལུ་ཞབས་ཏོག་ཚུ་བྱིན་ནུག། མ་གཞི་མི་མང་ཤོས་ཅིག་ར་ཉི་མའི་ལྟོ་བཟའ་ནི་གི་དོན་ལས་མཐུན་རྐྱེན་འདི་ནང་འོང་དོ་ཡོདཔ་ད་ཕྱི་རུ་ཞག་སྡོད་མི་ཡང་འོང་དོ་ཡོདཔ་མ་ཚད་ལྟ་བཤལཔ་དག་པ་ཅིག་ཡང་འོང་དོ་ཡོདཔ་ཨིན་མས། ཧའུསི་ཀིཔིང་གི་ད་ལྟོ་ཊེ་ནིང་འདི་མ་ཐོབ་ལགས། དེ་འབདཝ་ད་ངེའི་ཆ་རོགས་ནི་ཧའུསི་ཀིཔིང་གི་ཊེ་ནིང་འབད་བ་ཅིན་ཁ་ང་ཆ་རོགས་སྦེ་ཡར་ཚུད་རུབ་སྦེ་འབད་དོ་ལགས། ཆ་རོགས་སྦེ། དེ་ལས་ནཱ་ཀི་ཅན་གྱི་ལཱ་འདི་ཚུ་ཨ་ཙི་རུབ་འདུག། ཧེ་མ་འབད་བ་ཅིན་ག་རི་གཅིག་དང་གཉིས་ལས་བརྒལ་འགྱོ་ནི་མེད། ཉིནམ་གཅིག་ལུ་ལགས། ང་ག་རི་ལམ་སྦོ་ལོགས་ཁར་ཨིན་ལགས་ང་ཨིན་ཤིམ། ཏེ་ད་ལྟོ་འབད་བ་ཅིན་འདི་ཧ་ལམ་ཅིག་ད་ལྟོ་ར་ཤུལ་ཏོ་ད་ལྟོ་ར་ཐལ་འགྱོ་ས་ས་སྦེ་ཧ་ལམ་ཅིག་ཉིནམ་གཅིག་ལུ་ག་དེམ་ཅིག་མེད་རུང་ཡོང་ཤུལ་ར་ག་རི་ཁལ་ཁ་ཁུ་ཅིག་ཨིན་པ་ཅིན་ 30 40 འདི་ཉིནམ་གཅིག་ལུ་ལམ་ཨ་ནི་འགྱོ་མས་ཟེར་ནི་ལགས། ཨ་ནི་འབདཝ་ད་ལུ་འདི་སོང་ཚུགས་པས་ཟེར་ནི་ལགས། བྱ་ནག་གོང་ས་ལགས། དེ་གི་ནང་འཁོད་ནང་ལས་ཧེ་མ་འོང་ནི་མེད། ད་དེ་ར་ནངས་པ་འདི་ཨེ་མ་ཨིན། ཏེ་ཨེ་མ་དང་ནཱ་ཕར་སོང་དགོཔ་ད་ལུ་འདི་ང་བཅས་ཡང་བ་རི་ནང་ལས་ར་ཨིན། གཞན་ཁ་ལས་སྐད་ཅིག་གང་ཡང་འབག་འོང་ནི་མེད། ཨ་ནི་བཟུམ་ཅིག་ཡང་ང་བཅས་ནཱ་ལུ་ཕན་ཐོགས་པས་ཟེར་ཞུ་ནི་ལགས། ད་ངེ་འབད་བ་ཅིན་ནཱ་ཤིང་གི་སྦོམ་སྦེ་ཤིང་ལ་སི་འགྲོ་སི་སི་སྦེ་འབདཝ་ད་ལུ་ད་ང་བཅས་མི་རྒྱུན་རིང་འཐབ་རུང་ཡང་གནམ་མེད་ས་མེད་འགྲོ་སི་སི་ཨིན་ཞུ་ནི་ལགས། ད་ལས་འགུལ་ད་ཨི་ཀོ་ལོ་ཇི་ཆ་སྦེ་ད་ང་བཅས་ནཱ་ཡང་བ་རི་གཡུས་ཁ་ལགས། ད་སྒོམ་བསོད་ནམས་ཅན་ཚུ་ཞབས་བཅགས་ཏེ་བྱིན་རླབས་དེ་ཐོག་ཁ་ལུ་ལགས། ཚོང་འབྲེལ་ཅིག་འབད་རུང་ཡང་ལགས། ད་ས་གོ་སོ་སོ་ནང་འབག་མ་དགོ་པར་ལགས། ད་ང་བཅས་ནཱ་ད་ནཱ་རང་སོང་ནི་གི་གོ་སྐབས་ཐོབ་པས་ཞུ་ནི་ལགས། ཏེ་སྐྱེ་ལྡན་རྒུན་ཁྱིམ་འདི་ལེགས་ཤོམ་སྦེ་འཛིན་སྐྱོང་འཐབ་ནི་གི་དོན་ལས་འཛིན་སྐྱོང་གི་ལམ་སྟོན་ཅིག་བཟོ་བའི་ཤུལ་མ་སྒེར་གྱི་ཚོང་ལཱ་འབད་མི་ཅིག་ལུ་རྩིས་སྤྲོད་ནི་ཨིན་མས། ཚོང་འབྲེལ་འཐབ་ད་ལུ་ཏེ་ནཱ་མི་སྡེ་གིས་འབད་བ་ཅིན་ཏེ་ཕྱི་གླིངཔ་དང་ཏེ་འབྲེལ་བ་མེདཔ་ལས་བརྟེན་ཏེ་གིས་སྦེ་ཏེ་ཁོང་གིས་ནཱ་ལུ་ལྟ་བཤལ་པ་འདི་ཚུ་འཁྱིད་མི་ཚུགས་པས། དེ་ལས་ཅིག་འདི་ནཱ་སྤུས་ཚད་ཅན་སྦེ་བཞག་མི་ཚུགས་ནི་མས། ཏེ་ཨ་ནི་ད་ལྟོ་སྒེར་ལུ་སྤྲོད་ད་པ་ཅིན་དང་པ་ཟེརཝ་ད་སྤུས་ཚད་ཅན་སྦེ་བཞག་ནི་མས། ཏེ་གཉིས་པ་ཟེརཝ་ད་ལུ་ཏེ་ཚོང་འབྲེལ་ཡང་ཏེ་ཁོང་རྒྱ་ཆེཝ་སྦེ་ད་རེས་ཉམས་མྱོང་ཅན་ཏེ་ག་ཅི་ལོ་ལེགས་ཤོམ་སྦེ་འབད་ཚུགས་ནི་གི་ཨིནམ་ལས་བརྟེན་ཏེ་གིས་སྦེ་ཏེ་སྒེར་ལུ་སྤྲོད་དགོ་མི་གི་འདི་ཨིན་ཞུ་ནི་ལགས། སྒེར་གྱི་ནང་ལུ་ཏེ་འགོ་འདྲེན་འཐབ་ནི་གི་དོན་ལས་བྱིན་རུང་ར་ཏེ་ལོ་དག་པ་ཅིག་དེ་ཅིག་བྱིན་སྦེ་གིས་སྦེ་ཏེ་ཨ་ནཱ་ལས་བརྟེན་རུང་ནཱ་ནང་འཁོད་ནང་ཡོད་མི་ན་གཞོན་འདི་ཚུ་ཡང་ཉམས་མྱོང་འདི་ཚུ་ཐོབ། དེ་ལས་འདི་ནང་ལས་ཡོན་ཏན་འདི་ཚུ་ཐོབ་སྟེ་གིས་སྦེ་ཏེ་ཁོང་ར་གིས་རང་མགོ་རང་འདྲོངས་སྦེ་ར་ཏེ་འགོ་འདྲེན་འཐབ་ཚུགས་འོང་ཟེར། ཏེ་ཨ་ནི་གིས་ཡང་ཁེ་ཕན་ཅིག་འབྱུང་ནི་མས་ཟེར། ཡོན་ཏན་སྦེ་ཅིག་ཤེས་ཀྱི་ད་སྒེར་གྱི་ནང་བྱིན་ད་པ་ཅིན་ད་རུང་ནཱ་ལུ་ད་རིལ་བུ་སྦེ་ཐོབ་ནི་བ་ཕྱེད་ཀ་ལས་ཕྱེད་བཅའ་སྒོ་རྐྱབ་པ་ཅིན་ཏེ་མི་སྡེ་ནང་ལུ་ཡང་ཏེ་ཕན་ཐོགས་ནི་གི་ཡང་ཏེ་ཨ་ཙི་ཅིག་མར་ཕབ་འབྱུང་འོང་ཟེར་ཨིན། ད་རུང་ས་གནས་འདི་ནང་མགྱོགས་པ་ར་མཐའ་འཁོར་དང་མཐུན་པའི་ལྟ་བཤལ་གྱི་ལས་རིམ་ཡང་འོང་ནི་ཨིན་མས། འདི་དང་གཅིག་ཁར་ཉ་བཟུང་ནི་གི་ལམ་སྟོན་པ་ཚུ་ལུ་ཁོང་རའི་རིག་རྩལ་དང་ཞབས་ཏོག་གི་སྤུས་ཚད་ཚུ་ཡར་དྲག་བཏང་ནི་གི་དོན་ལས་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནི་ཨིན་མས། འདི་མ་ཚད་ས་གནས་ཀྱི་མི་ཚུ་གིས་ཡང་འོང་འབབ་ཐེབས་བཟོ་ནི་གི་དོན་ལས་རྒྱས་ཤིང་སྐྱེ་བ་བཟུམ་གྱི་ནང་འཁོད་ཀྱི་ཐོན་སྐྱེད་ཚུ་ཡར་དྲག་བཏང་ནི་ཨིན་མས། ཏེ་ཐབས་ལམ་འདི་ལས་བརྟེན་ལྟ་བཤལཔ་ཚུ་ལོངས་སྤྱོད་འདྲ་མཉམ་སྦེ་ཡར་དྲག་བཏང་ནི་གིས་མ་དོ་བར་ས་གནས་ཀྱི་མི་སེར་ཚུ་ཡུན་བརྟན་དང་ལྡན་པའི་འོང་འབབ་ཀྱི་ཐོན་ཁུངས་ཅིག་སྦེ་ཡང་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་ མེ་རྐྱེན་འདི་ལས་བརྟེན་ཏེ་རི་དྭགས་སེམས་ཅན་འཁྱམ་སའི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་འདི་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་འདི་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་འདི་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་འདི་ཚུ་ཡང་ཉམས། ས་རུད་འདི་ཚུ་གིས་འཐེན། ས་གི་བཅུད་འདི་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་འདི་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་འདི་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་འདི་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་ས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་པའི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། Kuzuzangpo, this is the English news segment of the BBS. I am Pup Kim. In our main stories tonight, GST to apply on select services in Gelephu Mindfulness City. Civil servants to take home more pay under Income Tax Act 2025. And RMA's new Ngultrum notes make Bhutan's currency more inclusive. Even as Gelephu Mindfulness City operates outside the broader goods and services tax regime, certain services and goods will still attract GST. Telecommunication services for residents within the special administrative region and passenger vehicles will be liable to pay GST. The Finance Ministry said it will soon sign a memorandum of understanding with GMC to clarify GST application. Businesses operating within GMC will not be required to register for GST for now, as the city will continue following the Bhutan sales tax system amid other evolving regulatory frameworks. At the ground level, the GMC governor has been holding a series of meetings with business community members, regional heads, and residents to explain how GST and the existing sales tax system work. The GMC administration says its key focus is to keep policies simple and attractive for investors, especially during the city's early growth phase. We are not comparing with GST in Bhutan. BST དང་ GST compare འབདཝ་མེན་ལགས། Anywhere else, GST is a better tax system. Therefore, that's why all major, bigger, better performing economies are with GST. ཏེ་ང་བཅས་ནཱ་ལུ་ GMC ནང་ལུ་ can we have a better one ཟེར, more efficient one ཟེར. And then as we talk, there are many companies that are registered or that are in the process of registering with GMC. And then suddenly we are changing GMC's tax law overnight may not make a lot of sense. Despite GST not being applied within GMC, some services will still be taxed. GST will be levied on telecommunications services used by GMC residents, as the city does not yet have its own telecom services. GMC, they do not have their own telecommunication company with a different set of SIM card bundle differentiate འབད་མི་ཚུ་ཡོདཔ་ལགས་ང་བཅས་ཀྱིས། ས་ཨ་ནི་འབདཝ་ད་ཨ་ནི་གུ་འདི་ཕོག་རེས་གུ་འདི་རུང་མར་སེལསི་ཊེགསི་ར་ཕོག་སྟེ་སྡོད་འོང་ཟེར་ཞུ་ནི་སྦེ་ཨིན་ལགས། The Department of Revenue and Customs said it will soon notify other government-registered service providers in GMC, such as banks, insurance companies, and Bhutan Power Corporation, not to levy GST. The department also clarified that talks are underway to ensure that residents in the same country are not affected by two different tax jurisdictions. If goods imported from Gelephu to RGOB, whether that can be construed as import. Import འབད་ཟེར་བ་ཅིན་ཏེ་ད་ GST ཕོག་པས། Then applicable customs duty འདུག། Excisable goods འབད་བ་ཅིན་ excise goods འདུག། So ཨ་ནི་འབདཝ་ད་then same commodity imported from Phuentsholing, same commodity imported from Gelephu ཟེར་བ་ཅིན་ tax differential འོང་ནི་མས་པ་ལགས། This we will resolve ཟེར་ཞུ་ནི་སྦེ་ཨིན་ལགས། The Finance Ministry, during the press conference in Thimphu, said all outstanding issues are expected to be resolved soon with the signing of the MOU, which will harmonize the tax systems between GMC and the rest of the country. Meanwhile, to support businesses and residents, a taxpayer service center has been established at the Regional Revenue and Customs Office in Gelephu. The center will provide guidance on tax-related matters and is being supported by international tax experts. To manage the movement of goods, authorities have also strengthened customs arrangements. In addition to the customs office at the Bhutan-India border, two more customs offices have been set up, one at Shechamthang along the Gelephu-Tsirang highway and another at Serjong along the Gelephu-Zhemgang highway. With additional information from Pasang Dorji in Gelephu, this is Kinzang Lhaden, BBS News. Riksa Vajra Private Limited, the company involved in the construction of the Gelephu International Airport under the Gelephu Mindfulness City project, today achieved a major safety milestone of 1 million safe man-hours. In the construction sector, safe man-hours refer to the cumulative number of hours worked by all employees without any lost time injuries, accidents, or fatalities. The milestone reflects the project's strong emphasis on workplace safety at one of the country's largest ongoing infrastructure developments. At the celebration, the management attributed the milestone to the guidance and support of international experts from Changi Airport and MQDC, as well as to the strong cooperation of workers in adapting and adhering to the new safety systems. To mark the achievement, the company recognized well-performing workers by awarding prizes and certificates for their commitment to safety and exemplary performance. Currently, more than 1,700 workers are engaged at the Gelephu International Airport project, with plans to deploy additional workers as construction activities expand in the coming phases. For Pasang Dorji in Gelephu, this is Kinley Bidha for BBS News. All civil servants and public servants can expect a higher net take-home pay following the implementation of the Income Tax Act of Bhutan 2025, which comes into force this month. The new rules introduce a progressive individual tax slab system designed to make taxation fairer, more transparent, and employee-friendly. A major feature of the reform is a deduction of 15% from the employee's gross monthly salary before tax is calculated. This excludes a portion of income from the taxation, resulting in higher net earnings. Previously, only contributions to the Provident Fund and the group insurance scheme were tax exempt, amounting to a deduction of about 6%. Employees earning up to gross monthly salary of 25,000 ngultrum will not be subject to tax. Even those earning slightly more will face only modest deductions. Officials from the Department of Revenue and Customs explained that an employee earning 50,000 ngultrum per month will now have around 1,700 ngultrum deducted, compared to more than 3,300 ngultrum under the previous system. For high-income earners, tax is also calculated after a 15% deduction. In addition, the Income Tax Act of Bhutan 2025 provides that individuals will not be required to pay tax if their total annual taxable income does not exceed 300,000 ngultrum. Those with taxable income between 300,000 ngultrum and 500,000 ngultrum will be taxed at 5%, while income between 500,000 and 750 ngultrum will be taxed at 10%. Tax rates then increase across five income brackets, reaching a maximum of 30% for annual income exceeding 3.5 million ngultrum. According to the National Revenue Report 2024-2025, in financial year 2024-2025, personal income tax collections rose to 3.9 billion ngultrum, up from 3.3 billion ngultrum in the previous year. PIT contributed 6.32% to total domestic revenue. The report stated that the increase was mainly driven by the tax deducted at source from salaries. Namgay Wangdi for BBS News. Over the last 3 years, drug cases have been decreasing in the country. Police attribute the decrease to increased public awareness and enhanced drug enforcement efforts. Last year, there were 1,750 drug cases reported, which is 100 cases fewer than in 2024. Similarly, 2024 saw a drop in the number of cases compared to 2023. Over the past 3 years, Thimphu reported the highest number of drug-related cases with more than 2,000 cases. In contrast, Trongsa recorded the lowest with only 22 cases during the same period. Including these, over 5,500 cases were reported nationwide. If we get the support of the community and the people, we can go beyond that also. And it is not going to be far to come to zero drug and crime. We can. Our country is small. While drug cases have been decreasing, police said the country is seeing hard drugs such as cocaine, brown sugar, and heroin being smuggled in recent years. The deputy chief of police said that Bhutan is primarily being used as a transit point for these drugs rather than as a market. Rail of these hard drugs coming in is not possible to a great extent ཟེར་སླབ་ནི་མེད། But the adulterated ones coming into from across the border, yes, there is some possibility. ཁོང་གིས་ཨ་ནི་བྲའུན་ཤུ་གར་ཨིན་ལོ་ཨ་ནི་ཀོ་ཀེན་ཨིན་ལོ་ཟེར་བཟོ་སྟེ་གི་སྦེ་བཏངམ་མས་པ། And that is more harmful. He added suspected hard drugs are typically sent to the Bhutan Food and Drug Authority for verification. Consuming of drug not only damages physical health but also deteriorates the mind. Therefore, combating drug abuse requires collective responsibility and continued cooperation from the public. Singye Dema, BBS News. Every year, urban areas like Phuentsholing struggles to accommodate the growing number of children seeking admission to its primary schools. And this year is no different. With pre-primary applications far exceeding available seats, the Phuentsholing Thromde is planning to introduce shift classes to accommodate more students. The school admission issue in Phuentsholing Thromde remains persistent, driven by a rising population and limited educational infrastructure. While an overwhelming number of parents continue to seek admission for their children, there are only two primary schools, Sonamgang Primary School and Phuentsholing Primary School. According to Thromde, these two schools can accommodate little more than 150 students in total. This year alone, nearly 500 online applications were received for pre-primary admissions, far exceeding the intake capacity. ང་བཅས་ཀྱི་མི་རློབས་འདི་ཚུ་དོ་རུང་དེ་ནི་མའི་གི་རེ་ཤཱན། There are only two primary schools in Phuentsholing, and with the growing population, the admission pressure is immense. This year, we received a huge number of applicants. Our intake capacity is about 156 students. Most people here come from humble backgrounds, and enrolling children in private schools is not easy. Therefore, we are considering a shift system. ག་ར་ཉམ་ཆུང་ཙང་ཙང་མངམ་འདུག། According to the Thromde, introducing shift classes would allow the Thromde to accommodate over 300 students. Phuentsholing Thromde has already written to the Ministry of Education and Skills Development seeking approval and is currently awaiting a response. Meanwhile, the Thrompe said that a long-term solution is urgently needed, emphasizing the development of additional school infrastructure to address the recurring admission crisis. For Kinley Jigme in Phuentsholing, Tshering Zam, BBS News. For the first time in Bhutan's currency history, Ngultrum bank notes can be confidently identified by touch alone. With the introduction of new polymer notes featuring prominent tactile features and braille markings, persons with visual impairment can now identify money by touch, making currency not just functional but truly inclusive. The Royal Monetary Authority introduced the new polymer Ngultrum banknotes into public circulation on 1st of this month. While the notes were officially launched in November last year, a key feature gaining attention now is their accessibility. Unlike earlier series, the new banknotes feature prominent tactile embossed markings in distinct geometric shapes. These are located on the bottom right corner of the reverse side of each note, making them easier to identify by touch. ཨ་ནི་ཏི་རུ་གི་རྒྱུ་ལུ་ཨ་ནི་མཐའ་མ། This is 100 ngultrum. How we can identify it is that it has a triangle-shaped tactile feature. Similarly, this 500 ngultrum note also has a braille feature in an L shape, through which it can be identified. འདི་ཨ་ནཱ་ལུ་བྲེལ་གྱི་ཨ་ནི་ཨེལ་ཤེབ་ཅིག་འདུག་ལགས། RMA said the location of the tactile emboss feature was deliberately chosen to ensure the features are easy to locate. While previous banknotes included raised intaglio printing, a certain print RMA explained that these features often wore off over time due to the cotton-based paper material. ཏི་རུ་ངོ་ཕྱེ་ནི་གི་ངོ་རྟགས་འདི་ཧེ་མ་ལས། There are some features to identify the money in the old notes, but we cannot feel them properly by touch. So we often fail to identify the note. However, in the new notes, the braille dots are very prominent. སྣུམ་འདི་ད་རུང་བདའ་མི་ཟུན་པས། སྔོན་མ་འདི་ད་ང་བཅས་ནི་ཏི་རུ། When using the old notes, we had to seek help from people nearby and keep the money separately. Even now, the old notes are mostly used in the market, and even if we use the new notes, we may receive change in old notes. It would be helpful for us if other denominations are also introduced in the new ones. ག་ར་ལུ་ཏི་རུ་གསརཔ་ཡོདཔ་སྦེ། While the tactile features are currently limited to the 100, 500 and 1000 ngultrum denominations, RMA said similar accessibility features for lower denominations such as ngultrum 5, 10, 20 and 50 may be considered in future banknote designs. During the transition period, all existing ngultrum banknotes will remain legal tender and continue to circulate alongside the new series. RMA has also begun coordinating with relevant stakeholders to ensure persons with visual impairment are made aware of the new tactile features. As of 2023, Bhutan has around 3,400 persons with visual impairment. For them, the new notes represent more than just currency, they represent inclusion. This is Kinley Bidha for BBS News. In sports, Bhutan played out a 3-3 draw against Bangladesh in their second match of the inaugural SAFF Women's Futsal Championship in Thailand this afternoon. After a 1-1 draw in the first half, Bhutan took a two-goal lead in the second half. However, Bangladesh responded with a comeback equalizer, securing a point. With two games played, Bhutan currently sits at fifth place in the points table with 2 points. Bhutan will next play Sri Lanka on Monday. The team that finishes at the top of the points table will be crowned champions. A recap of the main stories. GST to apply on select services in Gelephu Mindfulness City. Civil servants to take home more pay under Income Tax Act 2025. And RMA's new ngultrum notes make Bhutan's currency more inclusive. In the weather forecast, partly cloudy weather is expected over the country during the next three days. Gusty winds are likely at isolated places over northern parts of the country during the same period. That ends the news from BBS. All our stories are on our website, bbs.bt, and our social media pages. Thank you for being with us. The Bhutan Development Bank invites interested and eligible national bidders to participate in the tender for annual goods 2026. The tender documents must be submitted within 16th of February 2026 before 11 a.m. and it will be open on the same day at 11:30 a.m. For further information or bid inquiries, please email to procurement.mailinglist@bdb.bt. The Royal University of Bhutan invites Class 12 pass candidates from previous years or Bhutanese candidates with equivalent qualifications from schools outside Bhutan to apply for admission to the university's programs, excluding Paro College of Education and Samtse College of Education. Applicants are required to upload scanned copies of the following documents in PDF or JPEG format latest by 30th January 2026 through http://register.rub.edu.bt. Class 12 mark sheet and pass certificate and citizenship identity card. Past year candidates wishing to apply for Bachelor of Education programs must directly apply to Paro College of Education and Samtse College of Education. Application dates for these colleges will be announced separately by the respective colleges. Students who have previously dishonored admissions may reapply for admission upon payment of Ngultrum 5,000 to the office of the Vice Chancellor, Thimphu. No application will be entertained after the deadline. For inquiries, please contact Mr. Pema Dorji at 17576085 and Ms. Sangcho Dema at 17896887 or 02336454 during office hours. The National Pension and Provident Fund invites expression of interest for contract work for construction of residential building, Samtse G+3 building with dismantling of old G+2 building from W3 category of work. Tender documents must be submitted within 23rd of January 2026 before 2:30 p.m. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of Ngultrum 50,000 for setting a forest fire and 200 Ngultrums per acre for area damage. Restoration costs for damages of Ngultrum 100 per tree and Ngultrum 50 per pole, and suppression cost of Ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. The Druk Air Corporation Limited announces that the selection interview for the following posts will be conducted as follows: Associate HR Officer, 20th January 2026; Associate Accounts Officer, 21st January 2026; Associate Airline Safety Officer, 22nd January 2026; Associate Ground Operation Officer, 23rd January 2026; Associate Marketing Officer, 26th January 2026; Associate Ramp Officer, 27th January 2026; Associate Sales Officer, 28th January 2026; Associate Security Officer, 29th January 2026; Passenger Service Agent, Lounge, 30th January 2026; Passenger Service Agent, Gelephu, 30th January 2026; Ramp Agent, Paro, 2nd February 2026; Ramp Agent, Gelephu, 2nd February 2026. Candidates must present your citizenship identity card and all relevant documents in original for verification at the time of the selection interview, failing which you will not be allowed to sit for the interview. Please visit Druk Air website www.drukair.com.bt for venue, time and other details. The Tenzin Education Consultancy and Placement Firm is now accepting student enrollments for the May and July 2026 intakes. Choose Tenzin ECPF and take advantage of exclusive offers available to our valued clients. Special offer on English proficiency test. Enjoy 50% off on PTE or IELTS test fees when you choose Tenzin ECPF. Tenzin Education Consultancy and Placement Firm is a direct agent of the following Australian universities: Curtin University, Edith Cowan University, Murdoch University, the University of Adelaide, Charles Darwin University. Why choose Tenzin ECPF? Trusted and professional guidance, affordable and transparent solutions, end-to-end support at every step, GS or SOP preparation. Contact us today. Office located at Thimphu Plaza Building, 3rd floor, room number 301, or 02341335 or 77172757, or email at tenzinecpf@gmail.com, or you may log on to www.tenzinecpf.com. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo and a very warm welcome to Bhutan This Week, our weekly news magazine program with me, Kinzang Lhaden. Our top stories this week. Work begins on Shambhala Dzong under Gelephu Mindfulness City, marking a key step in Bhutan's Vajrayana spiritual initiatives. Officials engage residents in Darla, Bongo and Lhamoizingkha on 570 megawatt Wangchu project. Yangbari emerges as promising golden mahseer fly fishing destination, nature tourism plans underway. Construction of the Shambhala Dzong, one of the major spiritual projects under the Gelephu Mindfulness City, has officially begun. Led by the central monastic body, the Dzong is expected to become a key center for Vajrayana training and preservation of sacred arts. Among the 14 planned spiritual projects within the Gelephu Mindfulness City, the Gelephu Dzong, now named Shambhala Dzong, is taking shape both on paper and on the ground. According to the project management team, the outer architectural designs of the Dzong are almost complete, while work on the internal designs is currently underway. On the ground, initial construction activities have begun with the development of labor camps and workspaces. As of today, the designs of the outer part of the Dzong are almost complete, and we are also working on the internal designs. For this project, we estimate that around 400 laborers will be required. We have already started constructing labor camps and workspaces for about 200 workers, and we are in the process of arranging the remaining workforce. The Dzong itself will rise on 7 acres within a broader 50-acre campus. Originally planned at the Phulari viewpoint, the project was later moved to the base of Phulari, opening up a far larger and more practical space for construction. Although the final cost of the project has yet to be determined, preliminary estimates suggest the structure could cost around 3 billion ngultrum. For now, our architects and engineers have not been able to determine the exact cost. However, based on the current designs and plans, we estimate that about 3 billion ngultrums will be required for the construction. In addition to the main Dzong, several other spiritual structures are planned under the Shambhala Dzong project. As part of the Shambhala Dzong project, we are undertaking three main projects: the Jarong Kashey Stupa, the Genyen Nekhang, and the Shambhala Dzong itself. We expect other related construction works to begin within this month. Expected to be completed alongside the Gelephu International Airport, the Shambhala Dzong will serve as a comprehensive Vajrayana training and exhibition center aimed at preserving sacred arts and ritual practices. For Pasang Dorji in Gelephu, this is Sonam Wangdi for BBS News. Just 2 weeks into 2026, four scams have been reported to the police. According to the police, victims often fall for these scams due to the attractive offers of the scammers or a lack of vigilance on their part. Since 2024, nearly 40 million ngultrum have been involved in scams, and so far, almost half of the amount has been recovered. In 2024, nearly 150 scam cases were recorded, which increased to over nearly 170 last year. Police were able to recover over 12 million ngultrum from scammers. Scams related to lottery prizes accounted for the highest number of cases last year, with over 50 instances reported, followed closely by currency exchange. Other scams include cryptocurrency schemes, house rent advertisements, investment opportunities, online shopping scams, and sharing of one-time passwords. From these, house rent advertisements accounted for the fewest reported scams last year. It's mostly is on the, ཨ་ནི་ང་བཅས་ཀྱི་forums ཏེ་group forums like Telegram, WhatsApp, WeChat. They conducting all these things, okay? And on Facebook also some. So these forums ནང་, these group ནང་ལུ་སྦེ་ཁོང་ཨ་ནི་འབདཝ་མས་པ། They do scamming all through these forums. In actuality, in, you know, disguise. And the scammers will never use me as me. I'll use as any of you. He added that a new type of scam is emerging in Bhutan called spoofing. Under the scam, scammers who are reportedly foreigners call a Bhutanese with the mobile number appearing as a Bhutanese number. The scammers then ask for OTP and personal information and use that to extort money from their account. This year, police recorded one such case. The other three scams reported this year include Australian dollar exchange and lottery prize. Individuals are advised to be vigilant, verify the sources, and contact the police and relevant authorities as and when approached by scammers. This is Singye Dema, BBS News. Nearly 1.5 million ngultrum was refunded to consumers between July and December last year. The refunds were made after investigations into consumer complaints. Most of the complaints involved sellers refusing refunds for defective products or poor quality services. This is according to the Competition and Consumer Affairs Authority's biannual report. The report was released last week. According to the report, an additional amount of over 956,000 ngultrum has yet to be refunded to seven consumers by an education consultancy and placement firm. The payment is expected by this month. The authority said the education consultancy and placement firm had taken fees and other charges from customers but failed to deliver the promised services. The authority registered a total of 215 consumer complaints between July and December last year, of which 129 cases have been resolved. The remaining 86 cases are currently under investigation, with 72 pending complaints linked to Pandora Biz. According to the report, most complaints were linked to businesses refusing to refund consumers for defective goods and poor quality services. Other complaints included goods that were paid for but never delivered. Complaints peaked in October with 74 cases, while July, August and September recorded significantly fewer cases with 17, 24 and 15 complaints respectively. On the regulatory enforcement, the authority inspected nearly 60% of the 3,000 businesses targeted for market inspection last year. The inspections focused on compliance with requirements such as price display, issuance of receipts, product labeling, and accuracy of pre-packaged goods. Of the 5,500 businesses and consumers slated for advocacy this fiscal year, 43% have been covered so far. The advocacy has been conducted for consumers and businesses in Dagana, Tsirang, Thimphu, Mongar, Trashigang, Trashiyangtse, and Samdrup Jongkhar. Tashi Dekar, BBS News. The Phuentsholing Dungkhag Court recently sentenced the former regional manager of Bhutan Industrial Gas, or BIG, to 9 years in prison for embezzlement. The court found Bumpa Wangmo guilty of diverting more than 3 million ngultrum of company funds into her personal bank accounts over a period of 5 years. Bhutan Industrial Gas, a a subsidiary of Drukda Private Limited, imports commercial LPG cylinders from the Indian Oil Corporation. According to the judgment, in November 2018, Bumpa Wangmo issued an official letter to the Hindustan Construction Company, directing the firm to deposit payments into her personal bank account, citing changes in company rules. Following this instruction, the Hindustan Construction Company deposited company-related payments into the former regional manager's personal accounts maintained with Druk Punjab National Bank and the Bank of Bhutan. The court noted that these transactions were carried out without the knowledge or authorization of either the Phuentsholing Regional Office or the company's head office in Thimphu. Bumpa Wangmo served as the regional manager of the Bhutan Industrial Gas in Phuentsholing from 2014 until September 2023. According to the judgment, this clearly established both the guilty act and the guilty intent required to establish embezzlement. Based on the amount involved, the court ruled that the offence constitutes embezzlement of funds in the private sector under the Anti-Corruption Act of Bhutan and graded it as a second-degree felony. The court also ordered to repay the full embezzled amount to Bhutan Industrial Gas within 6 months from the date of the judgment. Tashi Dekar, BBS News. As the Wangchu hydroelectric project moves closer to implementation, officials are engaging with residents in the areas where the project will be constructed. The project will span Darla and Bongo Gewogs in Chukha and Lhamui Zingkha Gewog in Dagana. The 570 megawatt project is a flagship initiative under Bhutan's Renewable Energy Development Roadmap 2040. Officials from Druk Green Power Corporation, along with representatives from relevant agencies, recently met more than 200 residents of the three gewogs. While many expressed their support for the project, some raised concerns related to land and property loss. Residents said they are hopeful the project will bring infrastructure development, economic growth, and better opportunities for future generations. མི་སེར་ལུ་འདི་གནམ་མེད་ས་མེད་ཀྱི་ཏེ་ཕན་ཐོགས་འབྱུང་ནི་མས་ལགས། The project will benefit people. It will greatly help rural-urban migration. Today, many of the youths in our villages have left for urban areas in search of better job opportunities. Our farm roads here will also get better, thereby improving road accessibility. མི་ཨ་ནི་འདི་ཚུ་གི་དཀའ་ངལ་ལས་ཏེ་ང་བཅས་ར་གིས་ཏེ་སེལ་ནི་མས་ཟེར་ཞུ་དོ་ལགས། ང་བཅས་ཀྱི་གཡུས་ཁ་ལུ་ད་པོར་ཅེཀ་འོང་ནི་འོང་ནི་མས་ཟེར་ད། It has been many years since we were told that a project would come. Now it has finally come. The project will benefit future generations. If it is helpful for most, we don't have any issue. གནོད་པ་ཅིག་དང་ཕན་པ་ཅིག་དེ་གཅིག་ཁར་འདྲབ་འདྲབ་ས་ར་ཡོད་ཟེར། གཞུང་གི་ལས་འགུལ་སྦོམ་སྦེ་གི་ནམ་དུས་ནང་ལུ་ There might be some issues because it's a big project and people are losing some of their land. When we look at the map, the project mainly falls in government land. When we are carrying out the project, we have to work to resolve it. ཁ་སླབ་ཞིནམ་ལས་སྦེ་སྦུག་ལུ་བཙུགས་ཏེ་སེལ་དགོཔ་འདི་ངེས་ཏིག་ཨིན་ཟེར། Officials said the project is crucial for meeting Bhutan's peak electricity demand during winter when power generation drops significantly. Officials also said that public consultation and consent are a priority before the construction begins. མི་སེར་ཚུ་དང་ཆ་བཞག་བཟུམ་ཅིག་སྦེ་ཏེ་ཁོང་ལས་གནང་བ་ཅིག་ལེན་དགོཔ་གནམ་མེད་ས་མེད་ཁག་ After consulting the people and obtaining their approval, we plan to start the work within the next few months. With several such projects coming up, we are confident of achieving our target of producing 15,000 megawatts of hydropower within the next 15 years. གྲུབ་ཚུན་ཚོད་ཀྱི་ཏེ་ད་རེས་ནཱ་ཡང་འགོ་བཙུགས་ད་ཏེ་ང་བཅས་སེམས་དགའ་ཟེར་ཞུ་ནི། An initial detailed project report prepared in 1995 proposed a 900 megawatt project, which was later revised in 2014 to 570 megawatt. In September last year, Druk Green Power Corporation and Adani Power signed key agreements in New Delhi to jointly develop the project. The project is expected to take over 5 years to complete, with an estimated cost of around 60 billion ngultrum. The dam will be constructed in Gamana village of Darla Gewog. The project involves more than 750 acres of government land, more than 60 acres of private land, nearly 18 acres of orchard, and nearly 10 decimals of institutional land. The affected individuals can either opt for substitute land or compensation as per the Land Act. Once completed, the Wangchu Hydroelectric Project is expected to play a key role in strengthening Bhutan's energy security and supporting the country's long-term renewable energy goals. For Kinley Dem in Chukha, this is Deki Lhazom for BBS News. Lunana in Gasa will soon get a 500 kilowatt mini hydropower project, a flagship project under the 13th Five-Year Plan to provide reliable electricity and reduce dependence on fossil fuels. The project will be Bhutan's first hydropower project constructed at high altitude, an elevation of about 4,200 meters above sea level. The Druk Green Power Corporation will implement the construction work by awarding the contract works to private companies. The contract for the first package, which includes civil and hydromechanical works, was awarded to a company at a contract price of approximately 390 million ngultrum. Works are expected to start from April this year. DGPC is now in the process of bidding for the second package involving electromechanical works. Later, the Bhutan Power Corporation will implement the transmission and local distribution network. According to the DGPC and the Energy and Natural Resources Ministry, construction works will take more than 2 years, considering the short working season due to harsh winter conditions. ཅ་ཆས་ག་ཅི་ར་འབད་དེ་འབད་རུང་ཏེ་སྒལ་པར་འབག་སྟེ་བཀལ་དགོ། མི་གིས་འབག་བཀལ་དགོ་པས་ལགས། We need to transport things manually. In addition, the things cannot be carried easily as the total weight of the equipment weighs over tons. So the challenge would be in transporting the things there. ད་གདོང་ལེན་འདི་ད་ཅ་ལ་སྐྱེལ་འདྲེན་ནང་ལུ་གནམ་མེད་ས་མེད་སྦོམ་ར་བྱུང་ནི་མས་ཞུ་ནི། For now, the remote highland communities of Lunana rely on solar home lighting systems for basic lighting and firewood for cooking and heating. The project is expected to benefit nearly 700 residents across 13 villages in Lunana. ནུས་ཤུགས་ལྷན་ཁག་གི་ཁ་ཐུག་ལས་ད་གནམ་ལོ་2040ཚུན་ཚོད། The ministry has developed an energy roadmap till 2040. In that, we aim to generate 20,000 megawatts of hydroelectricity and about 5,000 megawatts of solar energy. While a large hydropower project could not be planned, we have planned for a small one to benefit the people there. ཏེ་གནམ་མེད་ས་མེད་ར་སྦོམ་མེན། ཏེ་ཨ་ནེམ་ཅིག་བཙུགས་ཏེ་འབད་བ་ཅིན་མི་སེར་ལུ་ཕན་ཐོགས་ནི་མས་མནོ་སྟེ་ཨ་ནི་སྦེ་ཨིན། The project is funded by the Government of India under its Project Tied Assistance Framework through a 1.5 billion ngultrum allocation for small hydropower, solar, and wind projects. By improving energy access, the project is expected to strengthen local livelihoods, support sustainable rural development, and help residents remain in their ancestral villages. This is Kezang Chopel for BBS News. The new year is expected to see a higher risk of fire-related disasters. However, it is predicted to be a good year for farming, as this year will receive plenty of timely rainfall. The Bhutanese New Year, the Fire Male Horse Year, began on the first day of the 11th lunar month, which was last month. According to the Pangrizampa College of Astrology, the Fire Male Horse Year is associated with an increased risk of fire-related incidents. People have been advised to remain cautious to prevent such disasters. ད་དུས་ཅི་གི་ལོ་འདི་ནང་ལུ་ཨིནམ་བཟུམ་ཅིག་འབད་བ་ཅིན་ཏེ་འབྱུང་བ་བཞི་གི་ཏེ་རྐྱེན་ངན་ནང་ལས། This year, among the four elements, the fire element is dominant, increasing the risk of fire-related disasters. Although rituals are being conducted across the country, they alone are not enough. People must also remain careful and cautious. ཏེ་ཨིན་རུང་སྐུ་རིམ་གཅིག་གིས་མི་བཏུབ། ཏེ་ང་བཅས་ར་ཆ་ཁྱབ་ཀྱིས་ཏེ་དྲནམ་བཏོན་ཏེ་གིས་སྦེ་ཏེ་ཕྱག་ལཱ་གནང་དགོ་ཟེར་ཞུ་ནི། Astrologers say the year is good for starting new ventures for women born in the female water sheep year, aged 24, and the female earth sheep year, aged 48. However, those born in the horse, rat, tiger, and dog years are advised to be cautious, as the year is considered unlucky for them. The college recommends performing rituals for these birth years to avoid misfortunes. Meanwhile, the 6th and 12th months of the Bhutanese calendar are considered the most inauspicious. Astrologers advise avoiding the start of new activities during these periods. Apart from the high risk of fire-related disasters, it is predicted to be a good year overall. For Sangay Chazom, this is Deki Lhazom for BBS News. Yangbari in Mongar is set to become a tourist destination, a move that could promote tourist visits in the east, Capitalizing on the pristine Drangmechhu, the Divisional Forest Office in Mongar has constructed an eco-lodge for golden mahseer fly fishing enthusiasts, with plans to turn the area into a full-fledged nature-based tourism attraction. Spending your days in a well-furnished cottage in the middle of a wilderness and going fly fishing for leisure while you are out there in the wild. If this sounds like your idea of a getaway, look no further than Golden Mahseer Lodge in Yangbari when you are in Mongar. The establishment features seven furnished cottages, a dining room, and an outdoor campfire in a peaceful natural setting right next to the Drangmechhu. Visitors can access these amenities as a package. The expedition begins on a raft at Kuri Gongri, continues downstream to Panbang in Zhemgang, and expands as far as Manas. Guests can experience catch and release fishing of golden mahseer and explore the rich biodiversity along the banks of the Drangmechhu. ཀུ་རི་གོང་རི་འཛོམས་ས་ལས་སྦེ་ཏེ་ནཱ་ཡང་བ་རི་ཚུན་ཚོད། The expedition will begin at Kuri Gongri. Visitors will catch the golden mahseer, take pictures, and release it. We have identified fishing areas along the river. Visitors will be rafting, which will be an adventurous journey. They will rest at Yangbari and conclude day one. On the second day, we will head towards Zarkapla in Zhemgang and on the third to Panbang. Rafting, fishing, releasing is the catch, and enjoying the pristine Drangmechhu's biodiversity will complete the trip. Therefore, we are developing a 3-day itinerary. ང་བཅས་ཀྱི་ལས་རིམ་སྤྱིར་བཏང་ལུ་ཉིནམ་གསུམ་འགོར་ནི་མས་ཞུ་ནི་ལགས། Opened last year during bathing carnival in Pemagatshel, the lodge is already benefiting the community by employing locals and boosting local economy. A seven-member group from Yangbari currently manages the facility. Since September last year, it has hosted more than 100 visitors. While many visitors stop for lunch, a good number also stay overnight. The lodge also received a few tourists. ཧའུསི་ཀི་པིང་གི་ད་ལྟོ་ཊེ་ནིང་འདི་མ་ཐོབ་ལགས། I did not get a formal training for housekeeping, but two of my friends did. I learned from them and together we take care of the housekeeping. I also help in the kitchen. དེ་ལས་ནཱ་ཀི་ཅེན་གྱི་ལཱ་འདི་ཚུ་ཨ་ཙི་འབད་དོ། ཧེ་མ་འབད་བ་ཅིན་ག་རི་གཅིག་དང་གཉིས་ལས་བརྒལ་འགྱོ་ནི་མེད་ཉིནམ་གཅིག་ལུ་ལགས། ང་ག་རི་ལུ། Earlier, only a few vehicles drove by our community. I noticed this as my house is near the road. Now, on a daily basis, more than 20 to 30 vehicles come and go. We are able to sell cash crops such as fruits and chili to visitors. Similarly, whenever there are guests at the lodge, we can supply vegetables there. ད་ཉིནམ་འབད་བ་ཅིན་ནཱ་ཤིང་གི་སྦོམ་སྦེ་ཤིང་ལ་སི་འགྲོ་སི་སི་སྦེ་ཡོད་ད་ལུ། Earlier, where the lodge is now located was a dense forest. We could not come here even during daytime. Now, with this development, it has become a must-visit destination. Lately, we have been receiving very important guests, and we feel truly blessed. ས་གོ་སོ་སོ་ནང་འབག་མ་དགོ་པར་ལགས། ད་ང་བཅས་ནཱ་ད་ནཱ་རང་སོང་ནི་གི་གོ་སྐབས་ཐོབ་པས་ཞུ་ནི་ལགས། The lodge will soon be handed over to a private entrepreneur for efficiency after developing a proper management guideline. ཚོང་འབྲེལ་འཐབ་ད་ལུ་ཏེ་ནཱ་མི་སྡེ་གིས་འབད་བ་ཅིན། We will be releasing it to a private entrepreneur because we understand that locals lack connections within the tourism industry, which is a major setback in attracting tourists. Moreover, locals do not have the experience in running such a facility, so it would not serve its purpose. Therefore, for now, we will be leasing it to a private entity with experience in this field for maximum efficiency. ཚུགས་ནི་གི་ཨིནམ་ལས་བརྟེན་ཏེ་གིས་སྦེ་ཏེ་སྒེར་ལུ་སྤྲོད་དགོ་མི་གི་འདི་ཨིན་ཞུ་ནི་ལགས། སྒེར་གྱི་ནང་ལུ་ཏེ་འགོ་འདྲེན་འཐབ་ནི་གི། With private entities running the place, our youth will gain knowledge and exposure in this field. In the future, they will then be able to take care of their own. In the longer run, locals must take over to ultimately benefit the community. ཏེ་ཨ་ནི་གིས་ཁེ་ཕན་ཅིག་འབྱུང་ནི་མས། The full-fledged nature-based tourism is expected to commence soon. Meanwhile, the fishing area will have its spawning sites identified and protected with the help of the local community. Rafting and fishing guides will receive intermediate level training to improve their skills and service quality. Additionally, the community will promote local products such as tapioca to generate additional income. As Yangbari prepares to welcome more visitors, the Eco Lodge and river-based adventure tourism not only aim to pave the way for balanced regional tourism growth, but also create a sustainable source of income for residents. For Namgay Wangchuk in Mongar, this is Kinzang Lhaden, BBS News. That's all we have for this week. Thank you for watching. The Bhutan Development Bank invites interested and eligible national bidders to participate in the tender for annual goods 2026. The tender documents must be submitted within 16th of February 2026 before 11 a.m. and it will be open on the same day at 11:30 a.m. For further information or bid inquiries, please email to procurement.mailinglist@bdb.bt. The Royal University of Bhutan invites Class 12 pass candidates from previous years or Bhutanese candidates with equivalent qualifications from schools outside Bhutan to apply for admission to the university's programs, excluding Paro College of Education and Samtse College of Education. Applicants are required to upload scanned copies of the following documents in PDF or JPEG format latest by 30th January 2026 through http://register.rub.edu.bt. Class 12 mark sheet and pass certificate and citizenship identity card. Past year candidates wishing to apply for Bachelor of Education programs must directly apply to Paro College of Education and Samtse College of Education. Application dates for these colleges will be announced separately by the respective colleges. Students who have previously dishonored admissions may reapply for admission upon payment of Ngultrum 5,000 to the office of the Vice Chancellor, Thimphu. No application will be entertained after the deadline. For inquiries, please contact Mr. Pema Dorji at 17576085 and Ms. Sancho Dema at 17896887 or 02336454 during office hours. The National Pension and Provident Fund invites expression of interest for contract work for construction of residential building, Samtse G+3 building with dismantling of old G+2 building from W3 category of work. Tender documents must be submitted within 23rd of January 2026 before 2:30 p.m. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of Ngultrum 50,000 for setting a forest fire and 200 Ngultrums per acre for area damage. Restoration costs for damages of Ngultrum 100 per tree and Ngultrum 50 per pole, and suppression cost of Ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. The Druk Air Corporation Limited announces that the selection interview for the following posts will be conducted as follows: Associate HR Officer, 20th January 2026; Associate Accounts Officer, 21st January 2026; Associate Airline Safety Officer, 22nd January 2026; Associate Ground Operation Officer, 23rd January 2026; Associate Marketing Officer, 26th January 2026; Associate Ramp Officer, 27th January 2026; Associate Sales Officer, 28th January 2026; Associate Security Officer, 29th January 2026; Passenger Service Agent, Lounge, 30th January 2026; Passenger Service Agent, Gelephu, 30th January 2026; Ramp Agent, Paro, 2nd February 2026; Ramp Agent, Gelephu, 2nd February 2026. Candidates must present your citizenship identity card and all relevant documents in original for verification at the time of the selection interview, failing which you will not be allowed to sit for the interview. Please visit Druk Air website www.drukair.com.bt for venue, time and other details. The Tenzin Education Consultancy and Placement Firm is now accepting student enrollments for the May and July 2026 intakes. Choose Tenzin ECPF and take advantage of exclusive offers available to our valued clients. Special offer on English proficiency test. Enjoy 50% off on PTE or IELTS test fees when you choose Tenzin ECPF. Tenzin Education Consultancy and Placement Firm is a direct agent of the following Australian universities: Curtin University, Edith Cowan University, Murdoch University, the University of Adelaide, Charles Darwin University. Why choose Tenzin ECPF? Trusted and professional guidance, affordable and transparent solutions, end-to-end support at every step, GS or SOP preparation. Contact us today. Office located at Thimphu Plaza Building, 3rd floor, room number 301, or 02341335 or 77172757, or email at tenzinecpf@gmail.com, or you may log on to www.tenzinecpf.com. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Kuzuzangpo, this is the English news segment of the BBS. I am Pupgem. In our main stories tonight, GST to apply on select services in Gelephu Mindfulness City. Civil servants to take home more pay under Income Tax Act 2025. And RMA's new Ngultrum notes make Bhutan's currency more inclusive. Even as Gelephu Mindfulness City operates outside the broader goods and services tax regime, certain services and goods will still attract GST. Telecommunication services for residents within the Special Administrative Region and passenger vehicles will be liable to pay GST. The Finance Ministry said it will soon sign a memorandum of understanding with GMC to clarify GST application. Businesses operating within GMC will not be required to register for GST for now, as the city will continue following the Bhutan sales tax system amid other evolving regulatory frameworks. At the ground level, the GMC governor has been holding a series of meetings with business community members, regional heads, and residents to explain how GST and the existing sales tax system work. The GMC administration says its key focus is to keep policies simple and attractive for investors, especially during the city's early growth phase. We are not comparing with GST in Bhutan. BST དང་ GST compare འབདཝ་མེན་ལགས། Anywhere else, GST is a better tax system. Therefore, that's why all major, bigger, better performing economies are with GST. ཏེ་ང་བཅས་ནང་ལུ་ GMC ནང་ལུ, can we have a better one, say, more efficient one, say? And then as we talk, there are many companies that are registered or that are in the process of registering with GMC. And then suddenly we are changing GMC's tax law overnight may not make a lot of sense. Despite GST not being applied within GMC, some services will still be taxed. GST will be levied on telecommunications services used by GMC residents, as the city does not yet have its own telecom services. GMC, they do not have their own telecommunication company with a different set of SIM card differentiate འབད་མི་ཚུ་ཡོདཔ་ལགས་ང་བཅས་ཀྱིས། ས་ཨ་ནི་འབདཝ་ད་ཨ་ནི་གུ་འདི་ཕོག་རེསི་གུ་འདི་རུང་མར་སེལསི་ཊེགསི་ར་ཕོག་སྟེ་འདི་འོང་ཟེར་ཞུ་ནི་སྦེ་ཨིན་ལགས། The Department of Revenue and Customs said it will soon notify other government-registered service providers in GMC, such as banks, insurance companies, and Bhutan Power Corporation, not to levy GST. The department also clarified that talks are underway to ensure that residents in the same country are not affected by two different tax jurisdictions. If goods imported from Gelephu to RGOB, whether that can be construed as import. Import འབད་ཟེར་བ་ཅིན་ཏེ་ད་ GST ཕོག་པས། Then applicable customs duty འདུག། Excisable goods འབད་བ་ཅིན་ excise goods འདུག། So ཨ་ནི་འབདཝ་ད་then same commodity imported from Phuentsholing, same commodity imported from Gelephu ཟེར་བ་ཅིན་ tax differential འོང་ནི་མས་པ་ལགས། This we will resolve ཟེར་ཞུ་ནི་སྦེ་ཨིན་ལགས། The Finance Ministry, during the press conference in Thimphu, said all outstanding issues are expected to be resolved soon with the signing of the MOU, which will harmonize the tax systems between GMC and the rest of the country. Meanwhile, to support businesses and residents, a taxpayer service center has been established at the Regional Revenue and Customs Office in Gelephu. The center will provide guidance on tax-related matters and is being supported by international tax experts. To manage the movement of goods, authorities have also strengthened customs arrangements. In addition to the customs office at the Bhutan-India border, two more customs offices have been set up, one at Zhechamthang along the Gelephu-Tsirang highway and another at Serjung along the Gelephu-Zhemgang highway. With additional information from Pasang Dorji in Gelephu, this is Kinzang Lhaden, BBS News. Riksa Vajra Private Limited, the company involved in the construction of the Gelephu International Airport under the Gelephu Mindfulness City project, today achieved a major safety milestone of 1 million safe man-hours. In the construction sector, safe man-hours refer to the cumulative number of hours worked by all employees without any lost time injuries, accidents, or fatalities. The milestone reflects the project's strong emphasis on workplace safety at one of the country's largest ongoing infrastructure developments. At the celebration, the management attributed the milestone to the guidance and support of international experts from Changi Airport and MQDC, as well as to the strong cooperation of workers in adapting and adhering to the new safety systems. To mark the achievement, the company recognized well-performing workers by awarding prizes and certificates for their commitment to safety and exemplary performance. Currently, more than 1,700 workers are engaged at the Gelephu International Airport project, with plans to deploy additional workers as construction activities expand in the coming phases. For Pasang Dorji in Gelephu, this is Kinley Bidha for BBS News. All civil servants and public servants can expect a higher net take-home pay following the implementation of the Income Tax Act of Bhutan 2025, which comes into force this month. The new rules introduce a progressive individual tax slab system designed to make taxation fairer, more transparent, and employee-friendly. A major feature of the reform is a deduction of 15% from the employee's gross monthly salary before tax is calculated. This excludes a portion of income from the taxation, resulting in higher net earnings. Previously, only contributions to the Provident Fund and the group insurance scheme were tax exempt, amounting to a deduction of about 6%. Employees earning up to gross monthly salary of 25,000 ngultrum will not be subject to tax. Even those earning slightly more will face only modest deductions. Officials from the Department of Revenue and Customs explained that an employee earning 50,000 ngultrum per month will now have around 1,700 ngultrum deducted, compared to more than 3,300 ngultrum under the previous system. For high-income earners, tax is also calculated after a 15% deduction. In addition, the Income Tax Act of Bhutan 2025 provides that individuals will not be required to pay tax if their total annual taxable income does not exceed 300,000 ngultrum. Those with taxable income between 300,000 ngultrum and 500,000 ngultrum will be taxed at 5%, while income between 500,000 and 750 ngultrum will be taxed at 10%. Tax rates then increase across five income brackets, reaching a maximum of 30% for annual income exceeding 3.5 million ngultrum. According to the National Revenue Report 2024-2025, in financial year 2024-2025, personal income tax collections rose to 3.9 billion ngultrum, up from 3.3 billion ngultrum in the previous year. PIT contributed 6.32% to total domestic revenue. The report stated that the increase was mainly driven by the tax deducted at source from salaries. Namgay Wangdi for BBS News. Over the last 3 years, drug cases have been decreasing in the country. Police attribute the decrease to increased public awareness and enhanced drug enforcement efforts. Last year, there were 1,750 drug cases reported, which is 100 cases fewer than in 2024. Similarly, 2024 saw a drop in the number of cases compared to 2023. Over the past 3 years, Thimphu reported the highest number of drug-related cases with more than 2,000 cases. In contrast, Trongsa recorded the lowest with only 22 cases during the same period. Including these, over 5,500 cases were reported nationwide. If we get the support of the community and the people, we can go beyond that also. And it is not going to be far to come to zero drug and crime. We can. Our country is small. While drug cases have been decreasing, police said the country is seeing hard drugs such as cocaine, brown sugar, and heroin being smuggled in recent years. The deputy chief of police said that Bhutan is primarily being used as a transit point for these drugs rather than as a market. Rail of this drug, hard drugs coming in is not possible to a great extent, but the adulterated ones coming into from across the border, yes, there is some possibility. ཁོང་གིས་ཨ་ནི་བྲའུན་ཤུ་གར་ཨིན་ལོ་ཨ་ནི་ཀོ་ཀེན་ཨིན་ལོ་ཟེར་བཟོ་སྟེ་གི་སྦེ་བླངམ་མས་པ། And that is more harmful. He added suspected hard drugs are typically sent to the Bhutan Food and Drug Authority for verification. Consuming of drug not only damages physical health but also deteriorates the mind. Therefore, combating drug abuse requires collective responsibility and continued cooperation from the public. Singye Dema, BBS News. Every year, urban areas like Phuentsholing struggles to accommodate the growing number of children seeking admission to its primary schools. And this year is no different. With pre-primary applications far exceeding available seats, the Phuentsholing Thromde is planning to introduce shift classes to accommodate more students. The school admission issue in Phuentsholing Thromde remains persistent, driven by a rising population and limited educational infrastructure. While an overwhelming number of parents continue to seek admission for their children, there are only two primary schools, Sonamgang Primary School and Phuentsholing Primary School. According to Thromde, these two schools can accommodate little more than 150 students in total. This year alone, nearly 500 online applications were received for pre-primary admissions, far exceeding the intake capacity. ང་བཅས་ཀྱི་མི་རློབས་འདི་ཚུ་དོ་རུང་དེ་ནི་མའི་གི་རེ་ཤཱན། There are only two primary schools in Phuentsholing, and with the growing population, the admission pressure is immense. This year, we received a huge number of applicants. Our intake capacity is about 156 students. Most people here come from humble backgrounds, and enrolling children in private schools is not easy. Therefore, we are considering a shift system. According to the Thromde, introducing shift classes would allow the Thromde to accommodate over 300 students. Phuentsholing Thromde has already written to the Ministry of Education and Skills Development seeking approval and is currently awaiting a response. Meanwhile, the Thrompe said that a long-term solution is urgently needed, emphasizing the development of additional school infrastructure to address the recurring admission crisis. For Kinley Dim in Phuentsholing, Tshering Zam, BBS News. For the first time in Bhutan's currency history, Ngultrum banknotes can be confidently identified by touch alone. With the introduction of new polymer notes featuring prominent tactile features and braille markings, persons with visual impairment can now identify money by touch, making currency not just functional but truly inclusive. The Royal Monetary Authority introduced the new polymer Ngultrum banknotes into public circulation on 1st of this month. While the notes were officially launched in November last year, a key feature gaining attention now is their accessibility. Unlike earlier series, the new banknotes feature prominent tactile embossed markings in distinct geometric shapes. These are located on the bottom right corner of the reverse side of each note, making them easier to identify by touch. ཨ་ནི་ཏི་རུ་གི་རྒྱུ་ལུ་ཨ་ནི་མཐའ་མ། This is 100 ngultrum. How we can identify it is that it has a triangle-shaped tactile feature. Similarly, this 500 ngultrum note also has a braille feature in an L shape, through which it can be identified. འདི་ཨ་ནཱ་ལུ་བྲེལ་གྱི་ཨ་ནི་ཨེལ་ཤེཔ་ཅིག་འདུག་ལགས། RMA said the location of the tactile emboss feature was deliberately chosen to ensure the features are easy to locate. While previous banknotes included raised intaglio printing, a certain print, RMA explained that these features often wore off over time due to the cotton-based paper material. ཏི་རུ་ངོ་ཕྱེ་ནི་གི་ངོ་རྟགས་འདི་ཧེ་མ་ལས། There are some features to identify the money in the old notes, but we cannot feel them properly by touch. So we often fail to identify the note. However, in the new notes, the braille dots are very prominent. སྣུམ་འདི་ལྟ་རུང་བདའ་མི་ཟུན་པས། སྔོན་མ་འདི་ད་ང་བཅས་ནི་ཏི་རུ། When using the old notes, we had to seek help from people nearby and keep the money separately. Even now, the old notes are mostly used in the market, and even if we use the new notes, we may receive change in old notes. It would be helpful for us if other denominations are also introduced in the new ones. ག་ར་ལུ་ཏི་རུ་གསརཔ་ཡོདཔ་སྦེ། While the tactile features are currently limited to the 100, 500 and 1000 ngultrum denominations, RMA said similar accessibility features for lower denominations such as ngultrum 5, 10, 20 and 50 may be considered in future banknote designs. During the transition period, all existing ngultrum banknotes will remain legal tender and continue to circulate alongside the new series. RMA has also begun coordinating with relevant stakeholders to ensure persons with visual impairment are made aware of the new tactile features. As of 2023, Bhutan has around 3,400 persons with visual impairment. For them, the new notes represent more than just currency, they represent inclusion. This is Kinley Bidha for BBS News. In sports, Bhutan played out a 3-3 draw against Bangladesh in their second match of the inaugural SAFF Women's Futsal Championship in Thailand this afternoon. After a 1-1 draw in the first half, Bhutan took a two-goal lead in the second half. However, Bangladesh responded with a comeback equalizer, securing a point. With two games played, Bhutan currently sits at fifth place in the points table with 2 points. Bhutan will next play Sri Lanka on Monday. The team that finishes at the top of the points table will be crowned champions. A recap of the main stories. GST to apply on select services in Gelephu Mindfulness City. Civil servants to take home more pay under Income Tax Act 2025. And RMA's new ngultrum notes make Bhutan's currency more inclusive. In the weather forecast, partly cloudy weather is expected over the country during the next three days. Gusty winds are likely at isolated places over northern parts of the country during the same period. That ends the news from BBS. All our stories are on our website, bbs.bt, and our social media pages. Thank you for being with us. Bhutan Development Bank invites interested and eligible national bidders to participate in the tender for annual goods 2026. The tender documents must be submitted within 16th of February 2026 before 11 a.m. and it will be open on the same day at 11:30 a.m. For further information or bid inquiries, please email to procurement.mailinglist@bdb.bt. The Royal University of Bhutan invites Class 12 pass candidates from previous years or Bhutanese candidates with equivalent qualifications from schools outside Bhutan to apply for admission to the university's programs, excluding Paro College of Education and Samtse College of Education. Applicants are required to upload scanned copies of the following documents in PDF or JPEG format latest by 30th January 2026 through http://register.rub.edu.bt. Class 12 mark sheet and pass certificate and citizenship identity card. Past year candidates wishing to apply for Bachelor of Education programs must directly apply to Paro College of Education and Samtse College of Education. Application dates for these colleges will be announced separately by the respective colleges. Students who have previously dishonored admissions may reapply for admission upon payment of Ngultrum 5,000 to the office of the Vice Chancellor, Thimphu. No application will be entertained after the deadline. For inquiries, please contact Mr. Pema Dorji at 17576085 and Ms. Sancho Dema at 17896887 or 02336454 during office hours. The National Pension and Provident Fund invites expression of interest for contract work for construction of residential building, Samtse G+3 building with dismantling of old G+2 building from W3 category of work. Tender documents must be submitted within 23rd of January 2026 before 2:30 p.m. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of Ngultrum 50,000 for setting a forest fire and 200 Ngultrums per acre for area damage. Restoration costs for damages of Ngultrum 100 per tree and Ngultrum 50 per pole, and suppression cost of Ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. The Druk Air Corporation Limited announces that the selection interview for the following posts will be conducted as follows: Associate HR Officer, 20th January 2026; Associate Accounts Officer, 21st January 2026; Associate Airline Safety Officer, 22nd January 2026; Associate Ground Operation Officer, 23rd January 2026; Associate Marketing Officer, 26th January 2026; Associate Ramp Officer, 27th January 2026; Associate Sales Officer, 28th January 2026; Associate Security Officer, 29th January 2026; Passenger Service Agent, Lounge, 30th January 2026; Passenger Service Agent, Gelephu, 30th January 2026; Ramp Agent, Paro, 2nd February 2026; Ramp Agent, Gelephu, 2nd February 2026. Candidates must present your citizenship identity card and all relevant documents in original for verification at the time of the selection interview, failing which you will not be allowed to sit for the interview. Please visit Druk Air website www.drukair.com.bt for venue, time and other details. The Tenzin Education Consultancy and Placement Firm is now accepting student enrollments for the May and July 2026 intakes. Choose Tenzin ECPF and take advantage of exclusive offers available to our valued clients. Special offer on English proficiency test. Enjoy 50% off on PTE or IELTS test fees when you choose Tenzin ECPF. Tenzin Education Consultancy and Placement Firm is a direct agent of the following Australian universities: Curtin University, Edith Cowan University, Murdoch University, the University of Adelaide, Charles Darwin University. Why choose Tenzin ECPF? Trusted and professional guidance, affordable and transparent solutions, end-to-end support at every step, GS or SOP preparation. Contact us today. Office located at Thimphu Plaza Building, 3rd floor, room number 301, or 02341335 or 77172757, or email at tenzinecpf@gmail.com, or you may log on to www.tenzinecpf.com. Experience every every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo and a very warm welcome to Bhutan This Week, our weekly news magazine program with me, Kinzang Lhaden. Our top stories this week. Work begins on Shambhala Dzong under Gelephu Mindfulness City, marking a key step in Bhutan's Vajrayana spiritual initiatives. Officials engage residents in Darla, Bongo and Lhamoizingkha on 570 megawatt Wangchu project. Yangbari emerges as promising golden mahseer fly fishing destination, nature tourism plans underway. Construction of the Shambhala Dzong, one of the major spiritual projects under the Gelephu Mindfulness City, has officially begun. Led by the central monastic body, the Dzong is expected to become a key center for Vajrayana training and preservation of sacred arts. Among the 14 planned spiritual projects within the Gelephu Mindfulness City, the Gelephu Dzong, now named Shambhala Dzong, is taking shape both on paper and on the ground. According to the project management team, the outer architectural designs of the Dzong are almost complete, while work on the internal designs is currently underway. On the ground, initial construction activities have begun with the development of labor camps and workspaces. As of today, the designs of the outer part of the Dzong are almost complete, and we are also working on the internal designs. For this project, we estimate that around 400 laborers will be required. We have already started constructing labor camps and workspaces for about 200 workers, and we are in the process of arranging the remaining workforce. The Dzong itself will rise on 7 acres within a broader 50-acre campus. Originally planned at the Phulari viewpoint, the project was later moved to the base of Phulari, opening up a far larger and more practical space for construction. Although the final cost of the project has yet to be determined, preliminary estimates suggest the structure could cost around 3 billion ngultrum. For now, our architects and engineers have not been able to determine the exact cost. However, based on the current designs and plans, we estimate that about 3 billion ngultrums will be required for the construction. In addition to the main Dzong, several other spiritual structures are planned under the Shambhala Dzong project. As part of the Shambhala Dzong project, we are undertaking three main projects: the Jarong Kashey Stupa, the Gye Nyane Nekhang, and the Shambhala Dzong itself. We expect other related construction works to begin within this month. Expected to be completed alongside the Gelephu International Airport, the Shambhala Dzong will serve as a comprehensive Vajrayana training and exhibition center aimed at preserving sacred arts and ritual practices. For Pasang Dorji in Gelephu, this is Sonam Wangdi for BBS News. Just 2 weeks into 2026, four scams have been reported to the police. According to the police, victims often fall for these scams due to the attractive offers of the scammers or a lack of vigilance on their part. Since 2024, nearly 40 million ngultrum have been involved in scams, and so far, almost half of the amount has been recovered. In 2024, nearly 150 scam cases were recorded, which increased to over nearly 170 last year. Police were able to recover over 12 million ngultrum from scammers. Scams related to lottery prizes accounted for the highest number of cases last year, with over 50 instances reported, followed closely by currency exchange. Other scams include cryptocurrency schemes, house rent advertisements, investment opportunities, online shopping scams, and sharing of one-time passwords. From these, house rent advertisements accounted for the fewest reported scams last year. It's mostly is on the, ཨ་ནི་ང་བཅས་ཀྱི་forums ཏེ, group forums like Telegram, WhatsApp, WeChat. They conducting all these things, okay? And on Facebook also some. So these forums ནང་, these group ནང་ལུ་སྦེ་ཁོང་ཨ་ནི་འབདཝ་མས་པ། They do scamming all through these forums. In actuality, in, you know, disguise. And the scammers will never use me as me. I'll use as any of you. He added that a new type of scam is emerging in Bhutan called spoofing. Under the scam, scammers who are reportedly foreigners call a Bhutanese with the mobile number appearing as a Bhutanese number. The scammers then ask for OTP and personal information and use that to extort money from their account. This year, police recorded one such case. The other three scams reported this year include Australian dollar exchange and lottery prize. Individuals are advised to be vigilant, verify the sources, and contact the police and relevant authorities as and when approached by scammers. This is Singye Dema, BBS News. Nearly 1.5 million ngultrum was refunded to consumers between July and December last year. The refunds were made after investigations into consumer complaints. Most of the complaints involved sellers refusing refunds for defective products or poor quality services. This is according to the Competition and Consumer Affairs Authority's biannual report. The report was released last week. According to the report, an additional amount of over 956,000 ngultrum has yet to be refunded to seven consumers by an education consultancy and placement firm. The payment is expected by this month. The authority said the education consultancy and placement firm had taken fees and other charges from customers but failed to deliver the promised services. The authority registered a total of 215 consumer complaints between July and December last year, of which 129 cases have been resolved. The remaining 86 cases are currently under investigation, with 72 pending complaints linked to Pandora Biz. According to the report, most complaints were linked to businesses refusing to refund consumers for defective goods and poor quality services. Other complaints included goods that were paid for but never delivered. Complaints peaked in October with 74 cases, while July, August and September recorded significantly fewer cases with 17, 24 and 15 complaints respectively. On the regulatory enforcement, the authority inspected nearly 60% of the 3,000 businesses targeted for market inspection last year. The inspections focused on compliance with requirements such as price display, issuance of receipts, product labeling, and accuracy of pre-packaged goods. Of the 5,500 businesses and consumers slated for advocacy this fiscal year, 43% have been covered so far. The advocacy has been conducted for consumers and businesses in Dagana, Tsirang, Thimphu, Mongar, Trashigang, Trashiyangtse, and Samdrup Jongkhar. Tashi Dekar, BBS News. The Phuentsholing Dungkhag Court recently sentenced the former regional manager of Bhutan Industrial Gas, or BIG, to 9 years in prison for embezzlement. The court found Bumpa Wangmo guilty of diverting more than 3 million ngultrum of company funds into her personal bank accounts over a period of 5 years. Bhutan Industrial Gas, a subsidiary of Drukda Private Limited, imports commercial LPG cylinders from the Indian Oil Corporation. According to the judgment, in November 2018, Bumpa Wangmo issued an official letter to the Hindustan Construction Company, directing the firm to deposit payments into her personal bank account, citing changes in company rules. Following this instruction, the Hindustan Construction Company deposited company-related payments into the former regional manager's personal accounts maintained with Druk Punjab National Bank and the Bank of Bhutan. The court noted that these transactions were carried out without the knowledge or authorization of either the Phuentsholing Regional Office or the company's head office in Thimphu. Bumpa Wangmo served as the regional manager of the Bhutan Industrial Gas in Phuentsholing from 2014 until September 2023. According to the judgment, this clearly established both the guilty act and the guilty intent required to establish embezzlement. Based on the amount involved, the court ruled that the offence constitutes embezzlement of funds in the private sector under the Anti-Corruption Act of Bhutan and graded it as a second-degree felony. The court also ordered to repay the full embezzled amount to Bhutan Industrial Gas within 6 months from the date of the judgment. Tashi Dekar, BBS News. As the Wangchu hydroelectric project moves closer to implementation, officials are engaging with residents in the areas where the project will be constructed. The project will span Darla and Bongo Gewogs in Chukha and Lhamui Zingkha Gewog in Dagana. The 570 megawatt project is a flagship initiative under Bhutan's Renewable Energy Development Roadmap 2040. Officials from Druk Green Power Corporation, along with representatives from relevant agencies, recently met more than 200 residents of the three gewogs. While many expressed their support for the project, some raised concerns related to land and property loss. Residents said they are hopeful the project will bring infrastructure development, economic growth, and better opportunities for future generations. མི་སེར་ལུ་འདི་གནམ་མེད་ས་མེད་ཀྱི་ཏེ་ཕན་ཐོགས་འབྱུང་ནི་མས་ལགས། The project will benefit people. It will greatly help rural-urban migration. Today, many of the youths in our villages have left for urban areas in search of better job opportunities. Our farm roads here will also get better, thereby improving road accessibility. མི་ཨ་ནི་འདི་ཚུ་གི་དཀའ་ངལ་ལས་ཏེ་ང་བཅས་ར་གིས་ཏེ་སེལ་ནི་མས་ཟེར་ཞུ་དོ་ལགས། ང་བཅས་ཀྱི་གཡུས་ཁ་ལུ་ད་པྲོ་ཇེཀཊ་འོང་ནི་འོང་ནི་མས་ཟེར་ད། It has been many years since we were told that a project would come. Now it has finally come. The project will benefit future generations. If it is helpful for most, we don't have any issue. གནོད་པ་ཅིག་དང་ཕན་པ་ཅིག་དེ་གཅིག་ཁར་འདྲབ་འདྲབ་ས་ར་ཡོད་ཟེར། གཞུང་གི་ལས་འགུལ་སྦོམ་སྦེ་གི་ནམ་དུས་ནང་ལུ་ There might be some issues because it's a big project and people are losing some of their land. When we look at the map, the project mainly falls in government land. When we are carrying out the project, we have to work to resolve it. ཁ་སླབ་ཞིནམ་ལས་སྦེ་སྦུག་ལུ་བཙུགས་ཏེ་སེལ་དགོཔ་འདི་ངེས་ཏིག་ཨིན་ཟེར། Officials said the project is crucial for meeting Bhutan's peak electricity demand during winter, when power generation drops significantly. Officials also said that public consultation and consent are a priority before the construction begins. མི་སེར་ཚུ་དང་ཆ་བཞག་བཟུམ་ཅིག་སྦེ་ཏེ་ཁོང་ལས་གནང་བ་ཅིག་ལེན་དགོཔ་གནམ་མེད་ས་མེད་ཁག་ After consulting the people and obtaining their approval, we plan to start the work within the next few months. With several such projects coming up, we are confident of achieving our target of producing 15,000 megawatts of hydropower within the next 15 years. གྲུབ་ཚུན་ཚོད་ཀྱི་ཏེ་ད་རེས་ནཱ་ཡང་འགོ་བཙུགསཔ་ད་ཏེ་ང་བཅས་སེམས་དགའ་ཟེར་ཞུ་ནི། An initial detailed project report prepared in 1995 proposed a 900 megawatt project, which was later revised in 2014 to 570 megawatt. In September last year, Druk Green Power Corporation and Adani Power signed key agreements in New Delhi to jointly develop the project. The project is expected to take over 5 years to complete, with an estimated cost of around 60 billion ngultrum. The dam will be constructed in Gamana village of Darla Gewog. The project involves more than 750 acres of government land, more than 60 acres of private land, nearly 18 acres of orchard, and nearly 10 decimals of institutional land. The affected individuals can either opt for substitute land or compensation as per the Land Act. Once completed, the Wangchhu hydroelectric project is expected to play a key role in strengthening Bhutan's energy security and supporting the country's long-term renewable energy goals. For Kinley Dem in Chukha, this is Deki Lhazom for BBS News. Lunana in Gasa will soon get a 500 kilowatt mini hydropower project, a flagship project under the 13th Five-Year Plan to provide reliable electricity and reduce dependence on fossil fuels. The project will be Bhutan's first hydropower project constructed at high altitude, an elevation of about 4,200 meters above sea level. The Druk Green Power Corporation will implement the construction work by awarding the contract works to private companies. The contract for the first package, which includes civil and hydromechanical works, was awarded to a company at a contract price of approximately 390 million ngultrum. Works are expected to start from April this year. DGPC is now in the process of bidding for the second package involving electromechanical works. Later, the Bhutan Power Corporation will implement the transmission and local distribution network. According to the DGPC and the Energy and Natural Resources Ministry, construction works will take more than 2 years, considering the short working season due to harsh winter conditions. ཅ་ཆས་ག་ཅི་ར་འབད་དེ་འབད་རུང་ཏེ་སྒལ་པར་འབག་སྟེ་བཀལ་དགོ་པས། མི་གིས་འབག་བཀལ་དགོ་པས་ལགས། We need to transport things manually. In addition, the things cannot be carried easily as the total weight of the equipment weighs over tons. So the challenge would be in transporting the things there. ད་གདོང་ལེན་འདི་ད་ཅ་ལ་སྐྱེལ་འདྲེན་ནང་ལུ་གནམ་མེད་ས་མེད་སྦོམ་ར་བྱུང་ནི་མས་ཞུ་ནི། For now, the remote highland communities of Lunana rely on solar home lighting systems for basic lighting and firewood for cooking and heating. The project is expected to benefit nearly 700 residents across 13 villages in Lunana. ནུས་ཤུགས་ལྷན་ཁག་གི་ཁ་ཐུག་ལས་ད་གནམ་ལོ་2040ཚུན་ཚོད། The ministry has developed an energy roadmap till 2040. In that, we aim to generate 20,000 megawatts of hydroelectricity and about 5,000 megawatts of solar energy. While a large hydropower project could not be planned, we have planned for a small one to benefit the people there. ཏེ་གནམ་མེད་ས་མེད་ར་སྦོམ་མེན། ཏེ་ཨ་ནེམ་ཅིག་བཙུགས་ཏེ་འབད་བ་ཅིན་མི་སེར་ལུ་ཕན་ཐོགས་ནི་མས་མནོ་སྟེ་ཨ་ནི་སྦེ་ཨིན། The project is funded by the Government of India under its Project Tied Assistance Framework through a 1.5 billion ngultrum allocation for small hydropower, solar, and wind projects. By improving energy access, the project is expected to strengthen local livelihoods, support sustainable rural development, and help residents remain in their ancestral villages. This is Kezang Chopel for BBS News. The new year is expected to see a higher risk of fire-related disasters. However, it is predicted to be a good year for farming, as this year will receive plenty of timely rainfall. The Bhutanese New Year, the Fire Male Horse Year, began on the first day of the 11th lunar month, which was last month. According to the Pangrizampa College of Astrology, the Fire Male Horse Year is associated with an increased risk of fire-related incidents. People have been advised to remain cautious to prevent such disasters. ད་དུས་ཅི་གི་ལོ་འདི་ནང་ལུ་ཨིནམ་བཟུམ་ཅིག་འབད་བ་ཅིན་ཏེ་འབྱུང་བ་བཞི་གི་ཏེ་རྐྱེན་ངན་ནང་ལས། This year, among the four elements, the fire element is dominant, increasing the risk of fire-related disasters. Although rituals are being conducted across the country, they alone are not enough. People must also remain careful and cautious. ཏེ་ཨིན་རུང་སྐུ་རིམ་གཅིག་གིས་མི་བཏུབ། ཏེ་ང་བཅས་ར་ཆ་ཁྱབ་ཀྱིས་ཏེ་དྲནམ་བཏོན་ཏེ་གིས་སྦེ་ཏེ་ཕྱག་ལཱ་གནང་དགོ་ཟེར་ཞུ་ནི། Astrologers say the year is good for starting new ventures for women born in the female water sheep year, aged 24, and the female earth sheep year, aged 48. However, those born in the horse, rat, tiger, and dog years are advised to be cautious, as the year is considered unlucky for them. The college recommends performing rituals for these birth years to avoid misfortunes. Meanwhile, the 6th and 12th months of the Bhutanese calendar are considered the most inauspicious. Astrologers advise avoiding the start of new activities during these periods. Apart from the high risk of fire-related disasters, it is predicted to be a good year overall. For Sangay Chazom, this is Deki Lhazom for BBS News. Yangbari in Mongar is set to become a tourist destination, a move that could promote tourist visits in the east. Capitalizing on the pristine Drangmechhu, the Divisional Forest Office in Mongar has constructed an eco-lodge for golden mahseer fly fishing enthusiasts, with plans to turn the area into a full-fledged nature-based tourism attraction. Spending your days in a well-furnished cottage in the middle of a wilderness and going fly fishing for leisure while you are out there in the wild. If this sounds like your idea of a getaway, look no further than Golden Mahseer Lodge in Yangbari when you are in Mongar. The establishment features seven furnished cottages, a dining room, and an outdoor campfire in a peaceful natural setting right next to the Drangmechhu. Visitors can access these amenities as a package. The expedition begins on a raft at Kuri Gongri, continues downstream to Panbang in Zhemgang, and expands as far as Manas. Guests can experience catch and release fishing of golden mahseer and explore the rich biodiversity along the banks of the Drangmechhu. ཀུ་རི་གོང་རི་འཛོམས་ས་ལས་སྦེ་ཏེ་ནཱ་ཡང་བ་རི་ཚུན་ཚོད། The expedition will begin at Kuri Gongri. Visitors will catch the golden mahseer, take pictures, and release it. We have identified fishing areas along the river. Visitors will be rafting, which will be an adventurous journey. They will rest at Yangbari and conclude day one. On the second day, we will head towards Zarkapla in Zhemgang and on the third to Panbang. Rafting, fishing, releasing is the catch, and enjoying the pristine Drangmechhu's biodiversity will complete the trip. Therefore, we are developing a 3-day itinerary. ང་བཅས་ཀྱི་ལས་རིམ་སྤྱིར་བཏང་ལུ་ཉིནམ་གསུམ་འགོར་ནི་མས་ཞུ་ནི་ལགས། Opened last year during bathing carnival in Pemagatshel, the lodge is already benefiting the community by employing locals and boosting local economy. A seven-member group from Yangbari currently manages the facility. Since September last year, it has hosted more than 100 visitors. While many visitors stop for lunch, a good number also stay overnight. The lodge also received a few tourists. ཧའུསི་ཀིཔ་ཨིན་ད་ལྟོ་ཊེ་ནིང་འདི་མ་ཐོབ་ལགས། I did not get a formal training for housekeeping, but two of my friends did. I learned from them and together we take care of the housekeeping. I also help in the kitchen. དེ་ལས་ནཱ་ཀི་ཅེན་གྱི་ལཱ་འདི་ཚུ་ཨ་ཙི་ཅིག་འདུག། ཧེ་མ་འབད་བ་ཅིན་ག་རི་གཅིག་དང་གཉིས་ལས་བརྒལ་འགྱོ་ནི་མེད་ཉིནམ་གཅིག་ལུ་ལགས། ང་ག་རི་ལུ། Earlier, only a few vehicles drove by our community. I noticed this as my house is near the road. Now, on a daily basis, more than 20 to 30 vehicles come and go. We are able to sell cash crops such as fruits and chili to visitors. Similarly, whenever there are guests at the lodge, we can supply vegetables there. ད་ངེ་འབད་བ་ཅིན་ནཱ་ཤིང་གི་སྦོམ་སྦེ་ཤིང་ལ་སི་འགྲོ་སི་སི་སྦེ་ཡོད་ད་ལུ། Earlier, where the lodge is now located was a dense forest. We could not come here even during daytime. Now, with this development, it has become a must-visit destination. Lately, we have been receiving very important guests, and we feel truly blessed. ས་གོ་སོ་སོ་ནང་འབག་མ་དགོ་པར་ལགས། ད་ང་བཅས་ནཱ་ད་ནཱ་རང་སོང་ནི་གི་གོ་སྐབས་ཐོབ་པས་ཞུ་ནི་ལགས། The lodge will soon be handed over to a private entrepreneur for efficiency after developing a proper management guideline. ཚོང་འབྲེལ་འཐབ་ད་ལུ་ཏེ་ནཱ་མི་སྡེ་གིས་འབད་བ་ཅིན་ཏེ། We will be releasing it to a private entrepreneur because we understand that locals lack connections within the tourism industry, which is a major setback in attracting tourists. Moreover, locals do not have the experience in running such a facility, so it would not serve its purpose. Therefore, for now, we will be leasing it to a private entity with experience in this field for maximum efficiency. ཚུགས་ནི་གི་ཨིནམ་ལས་བརྟེན་ཏེ་གིས་སྦེ་ཏེ་སྒེར་ལུ་སྤྲོད་དགོ་མི་གི་འདི་ཨིན་ཞུ་ནི་ལགས། སྒེར་གྱི་ནང་ལུ་ཏེ་འགོ་འདྲེན་འཐབ་ནི་གི། With private entities running the place, our youth will gain knowledge and exposure in this field. In the future, they will then be able to take care of their own. In the longer run, locals must take over to ultimately benefit the community. ཏེ་ཨ་ནི་གིས་ཁེ་ཕན་ཅིག་འབྱུང་ནི་མས། The full-fledged nature-based tourism is expected to commence soon. Meanwhile, the fishing area will have its spawning sites identified and protected with the help of the local community. Rafting and fishing guides will receive intermediate level training to improve their skills and service quality. Additionally, the community will promote local products such as tapioca to generate additional income. As Yangbari prepares to welcome more visitors, the Eco Lodge and river-based adventure tourism not only aim to pave the way for balanced regional tourism growth, but also create a sustainable source of income for residents. For Namgay Wangchuk in Mongar, this is Kinzang Lhaden, BBS News. That's all we have for this week. Thank you for watching. The Bhutan Development Bank invites interested and eligible national bidders to participate in the tender for annual goods 2026. The tender documents must be submitted within 16th of February 2026 before 11 a.m. and it will be open on the same day at 11:30 a.m. For further information or bid inquiries, please email to procurement.mailinglist@bdb.bt. The Royal University of Bhutan invites Class 12 pass candidates from previous years or Bhutanese candidates with equivalent qualifications from schools outside Bhutan to apply for admission to the university's programs, excluding Paro College of Education and Samtse College of Education. Applicants are required to upload scanned copies of the following documents in PDF or JPEG format latest by 30th January 2026 through http://register.rub.edu.bt. Class 12 mark sheet and pass certificate and citizenship identity card. Past year candidates wishing to apply for Bachelor of Education programs must directly apply to Paro College of Education and Samtse College of Education. Application dates for these colleges will be announced separately by the respective colleges. Students who have previously dishonored admissions may reapply for admission upon payment of Ngultrum 5,000 to the office of the Vice Chancellor, Thimphu. No application will be entertained after the deadline. For inquiries, please contact Mr. Pema Dorji at 17576085 and Ms. Sancho Dema at 17896887 or 02336454 during office hours. The National Pension and Provident Fund invites expression of interest for contract work for construction of residential building, Samtse G+3 building with dismantling of old G+2 building from W3 category of work. Tender documents must be submitted within 23rd of January 2026 before 2:30 p.m. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of Ngultrum 50,000 for setting a forest fire and 200 Ngultrums per acre for area damage. Restoration costs for damages of Ngultrum 100 per tree and Ngultrum 50 per pole, and suppression cost of Ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. The Druk Air Corporation Limited announces that the selection interview for the following posts will be conducted as follows: Associate HR Officer, 20th January 2026; Associate Accounts Officer, 21st January 2026; Associate Airline Safety Officer, 22nd January 2026; Associate Ground Operation Officer, 23rd January 2026; Associate Marketing Officer, 26th January 2026; Associate Ramp Officer, 27th January 2026; Associate Sales Officer, 28th January 2026; Associate Security Officer, 29th January 2026; Passenger Service Agent, Lounge, 30th January 2026. Passenger Service Agent, Gelephu, 30th January 2026. Ramp Agent, Paro, 2nd February 2026. Ramp Agent, Gelephu, 2nd February 2026. Candidates must present your citizenship identity card and all relevant documents in original for verification at the time of the selection interview, failing which you will not be allowed to sit for the interview. Please visit Druk Air website www.drukair.com.bt for venue, time and other details. The Tenzin Education Consultancy and Placement Firm is now accepting student enrollments for the May and July 2026 intakes. Choose Tenzin ECPF and take advantage of exclusive offers available to our valued clients. Special offer on English proficiency test. Enjoy 50% off on PTE or IELTS test fees when you choose Tenzin ECPF. Tenzin Education Consultancy and Placement Firm is a direct agent of the following Australian universities: Curtin University, Edith Cowan University, Murdoch University, the University of Adelaide, Charles Darwin University. Why choose Tenzin ECPF? Trusted and professional guidance, affordable and transparent solutions, end-to-end support at every step, GS or SOP preparation. Contact us today. Office located at Thimphu Plaza Building, 3rd floor, room number 301, or 02341335 or 77172757, or email at tenzinecpf@gmail.com, or you may log on to www.tenzinecpf.com. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being.